ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། འཕྲལ་ཁམས་ཅིག་ཁར་ལུ་བློན་ཆེན་གྱིས་སྤྱི་ཚོགས་ནང་ལུ་གཞུང་གི་ཁྲིམས་བཟོ་དང་ལོ་ལྟར་འཆར་གཞི་དང་གཅིག་ཁར་ལུ་གཞུང་གི་གཙོ་རིམ་གྱི་ལས་རིམ་འདི་ཚུ་གི་སྐོར་ལས་རྒྱལ་ཁབ་ཀྱི་གནས་སྟངས་སྙན་ཞུ་ཅིག་ཕུལ་མི་ལུ་ལྡོག་ཕྱོགས་ཚོགས་པ་གིས་ཚ་གྱང་ཡོདཔ་ཨིན་པས། དེ་ཏེ་ད་རིས་གནས་ཚུལ་ཞལ་འཛོམས་ཀྱི་ཚོགས་ས་ལུ་ལྡོག་ཕྱོགས་ཚོགས་པའི་གི་འཐུས་མི་འདི་ཚུ་གིས་སྙན་ཞུ་དེ་དབྱེ་ཞིབ་ཧིང་སངས་ས་ཅིག་འབད་འབདཝ་མིན་ནུག་ཟེར་ཨིནམ་ད་འཆར་གཞི་དེ་ལེགས་ཤོམ་སྦེ་མ་འགྲིག་པས་ཟེར་ཨིན་པས། ལྡོག་ཕྱོགས་ཚོགས་པ་དང་འཁྲིལཝ་ད་ལོ་ལྟར་གྱི་སྙན་ཞུ་ནང་རྒྱལ་ཁབ་ཀྱི་དཔལ་འབྱོར་བཅུ་ཐབ་ཀྱི་ཡར་སེང་འབད་ནི་དམིགས་ཡུལ་བསྐྱེད་མི་གི་གནད་དོན་འདི་ཧིང་སངས་ས་སྦེ་བསྐྱེད་དེ་མིན་འདུག་ཟེར་ཨིན་མས། དེ་ཡང་དམིགས་ཡུལ་འདི་སྦོམ་ཅིག་ཨིན་རུང་དེ་ནམ་འགྲུབ་ནི་ཨིན་ན་གི་ཞག་དུས་དང་མ་དངུལ་བགོ་བཀྲམ་དེ་ལས་ལྟ་རྟོག་གི་ཐབས་ལམ་ཚུ་གསལ་རི་རི་སྦེ་མིན་འདུག་ཟེར་ཨིན་མས། ཏེ་གཞུང་གིས་རྒྱལ་ཁབ་ནང་ནུས་ཤུགས་དང་སོ་ནམ་ལྟ་བཤལ་དང་འཕྲུལ་རིག་ཞབས་ཏོག་དང་བཟོ་སྐྲུན་དེ་ལས་ས་གཏེར་གྱི་ལས་སྡེ་ནང་མ་རྩ་བཙུགས་མི་ཡར་སེང་འབད་ནིའི་དོན་ལས་དཔལ་འབྱོར་མདུན་ལམ་འཆར་གཞི་འདི་ཧེ་མའི་ཟླཝ་ནང་སྒོ་འབྱེད་འབད་ནུག། ང་བཅས་ཀྱིས་ག་ཅི་ར་འབད་རུང་ད་ཨ་ནི་ཨའུཊ་མའི་གི་རེ་ཤཱན་ལོ་ཨེག་སོ་ཌས་ཀྱི་ཐད་ཁར་ཀོ་ཤཱན་འབད་རུང་ད་ཨ་ནི་10X 2050 གི་10X ཡོད་ཟེར་མས་པ། ང་བཅས་ཀྱི་ཨི་ཀོ་ནོ་མིག་རོཌ་མེཔ། དེ་འབདཝ་ད་ད་ང་བཅས་ཀྱིས་འབད་བ་ཅིན་ད་རུང་ཨི་མི་ཌི་ཡེཊ་པི་ལེན་ཅིག་དགོ་པས་ལགས། ཨ་ནི་ཚུ་སེལ་ནི་ཤོཊ་ཊརམ་པི་ལེན་དགོ་ལགས། མི་ཌི་ཡམ་ཊརམ་པི་ལེན་དགོ་ལགས། ལོང་ཊརམ་དགོ་པས། ཨ་ནི་ཚུ་ག་ཅི་ཡང་གསལ་རི་རི་སྦེ་མིན་འདུག། And that too 2050 འདི་ཊུ་ཕར་ལགས། ད་རུང་ལྡོག་ཕྱོགས་ཚོགས་པ་གིས་གཞུང་གིས་སྤྱི་ལོ་2029ལས་ཕྱིའི་མ་རྩ་གཞི་བཙུགས་འདི་དངུལ་ཀྲམ་ཐེར་འབུམ་500བཟོ་ནིའི་དམིགས་ཡུལ་སྦོམ་བསྐྱེད་དེ་ཡོད་རུང་དེ་འགྲུབ་ནིའི་དོན་ལུ་ཞིབ་འཇུག་ཡོངས་སུ་རྫོགསཔ་སྦེ་མ་འབད་བས་ཟེར་ཨིན་མས། དེ་དང་གཅིག་ཁར་དཔལ་འབྱོར་གོང་འཕེལ་ནང་སྒེར་སྡེ་གྲལ་ཚུད་འབད་ནིའི་དོན་ལས་སྒྲིག་གཞི་བསྐྱར་ཞིབ་དང་མ་དངུལ་གྲོགས་རམ་ཐོབ་ནི་དེ་ལས་ཚོང་ལཱ་ཆུང་བ་དང་བར་མ་ཚུ་ལུ་རྒྱབ་སྐྱོར་འབད་ནིའི་དོན་ལས་ཐབས་ཇུས་ཧིང་སངས་ས་ཅིག་མིན་འདུག་ཟེར་བཤད་ཅི། དེ་བཟུམ་སྦེ་གཞན་མི་ལས་འགུལ་ཚུ་གི་དོན་ལུ་ཡང་ཞིབ་འཚོལ་དང་འཆར་གཞི་ལེགས་ཤོམ་འབད་དགོཔ་འདུག་ཟེར་ཨིན་མས། འཆར་གཞི་ནང་ག་ཅི་བཙུགས་ནུག་སྨོ་ཟེར་བ་ཅིན་ཏེ་ཨ་ལུ་གསུམ་པ་སྐྱེཝ་ད་གི་མ་དངུལ་ཡང་བཙུགས་ནུག། དེ་དང་འདྲཝ་སྦེ་ཚེ་ཚད་ངན་ཚད་བཙུགས་ནུག་ལགས། དེ་ང་བཅས་ལྡོག་ཕྱོགས་ཚོགས་པའི་ཁ་ཐུག་ལས་རྒྱབ་སྐྱོར་ཕུལ་ཡི་ལགས། རྒྱབ་སྐྱོར་ཕུལ་དགོ་མི་འདི་དེ་མི་སེར་ལུ་ཕན་པས་ཟེར། དེ་འབདཝ་ད་གཞུང་གི་ཁ་ཐུག་ལས་དེ་ནང་ལུ་ཞིབ་འཚོལ་ལམ་ལུགས་སྲིད་བྱུས་ཏེ་གཏན་འཁེལ་ཅིག་རྡོག་རྡོག་རུ་ཅིག་སྟོན་ནི་ག་ནི་ཡང་མིན་འདུག་ལགས། དེ་ང་བཅས་ཚ་གྱང་ལང་ཡི་ཟེར་ཞུ་ནི་སྦེ། ཏེ་ལྡོག་ཕྱོགས་ཚོགས་པ་གིས་འབད་བ་ཅིན་གཞུང་གི་དམིགས་ཡུལ་ཚུ་འགྲུབ་ནིའི་དོན་ལས་ཞིབ་འཚོལ་ཡོངས་རྫོགས་སྦེ་འབད་ཡོད་པའི་འཆར་གཞི་དང་མ་དངུལ་བགོ་བཀྲམ་ཚུ་ཧིང་སངས་ས་སྦེ་འབད་དགོཔ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྩིས་ལོ་2024 དང་25ལོ་ལུ་གཞུང་གིས་གསར་སྒྲུབ་ཀྱི་མ་དངུལ་དངུལ་ཀྲམ་ཐེར་འབུམ་38ལྷགཔ་ཅིག་བགོ་བཀྲམ་འབད་ཡོདཔ་ཨིན་པས། ཨིན་རུང་མ་དངུལ་བརྒྱ་ཆ་40འདི་ལག་ལེན་འཐབ་མ་ཚུགས་པར་ཡོདཔ་ཨིན་པས། ཏེ་ད་རེས་གནས་ཚུལ་ཞལ་འཛོམས་ཀྱི་ཚོགས་ས་ལུ་ལྡོག་ཕྱོགས་ཚོགས་པའི་གི་འཐུས་མི་འདི་ཚུ་གིས་མ་དངུལ་ལག་ལེན་འཐབ་མ་ཚུགས་པར་ལུས་མི་དེ་མི་སྟོབས་མ་ལང་བའི་དཀའ་ངལ་དང་མ་དངུལ་བགོ་བཀྲམ་གྱི་འཆར་གཞི་ལེགས་ཤོམ་སྦེ་མ་བརྩམ་མི་ལུ་བརྟེན་ཏེ་ཨིན་པས་ཟེར་བཤད་ཅི། ང་བཅས་ཀྱིས་ཞིབ་འཚོལ་ཅིག་འབད་འབདཝ་ད་དང་པ་ར་མི་སྟོབས་འདི་ར་མཁས་མཆོག་མིན་འདུག་པ་ལགས། བཟོ་རིག་པ། ང་བཅས་མང་ཤོས་ར་བཟོ་རིག་པ་ཨིན་མས་ལགས། བཟོ་རིག་པ་ཟེར་རྫོང་ཁ་ནང་ལས་ཕར་ག་ཏེ་འགྱོ་རུང་བཟོ་རིག་པ་མིན་འདུག་ཟེར། དེ་ལས་ང་བཅས་ར་གི་པྲོ་ཕེ་ཤ་ནཱལ་ཨ་ནི་HR ཚུ་ག་ར་དགོངསམ་ཞུ་འགྱོ། ད་ལྟོ་ཨ་ནེམ་ཅིག་ལུ་གནམ་མེད་ས་མེད་གནས་སྟངས་མ་འདྲཝ་སྦེ། དེ་ལས་ཅིག་ང་བཅས་ཀྱི་ད་ཨ་ནི་སར་ཊེན་གྱི་མ་དངུལ་ནང་འབད་རུང་པི་ལེ་ནིང་དང་ཨ་ནི་ད་ང་བཅས་ཀྱི་ཌི་ཛའིན་ཚུ་ཡང་གནམ་མེད་ས་མེད་ཝིཀ་འདུག་ལགས། ཨ་ནི་འབད་ནི་དེ་གིས་དེ་ལས་ཅིག་ང་བཅས་ཀྱི་དང་ཤེས་ཞུ་པྲོ་ཀིའུར་མེནཊ་གི་ཨ་ནི་ང་བཅས་ཀྱི་མཁོ་སྒྲུབ་ཀྱི་ཨ་ནི་ལམ་ལུགས་འདི་དང་ཊེན་ཌ་རིང་ལོ་ཨ་ནི་ཚུ་གི་གནམ་མེད་ས་མེད་རིངམ་མས་ཟེར། དབང་འདུས་ཕོ་བྲང་ཤར་གླིང་སྤང་ཁ་དགོན་པ་ལུ་འགྱོ་ས་གི་སྣུམ་འཁོར་ལམ་འདི་ཉམས་བཅོས་འབད་ཚར་དོ་ཡོདཔ་ལས་ས་གནས་དེ་ཁར་གྱི་མི་སེར་འདི་ཚུ་ལུ་ཕན་ཐོགས་ནི་ཨིན་མས། ཏེ་ལྷ་ཁང་འདི་ནང་ལུ་དགའ་སེལ་ཚོགས་གོངམ་དང་དགའ་སེལ་ཚོགས་འོགམ་རྒེད་འོག་གཉིས་ཀྱི་མི་སེར་འདི་ཚུ་གིས་ཆོས་ཕྱོགས་ཀྱི་ལས་རིམ་འདི་ཚུ་ཡང་འགོ་འདྲེན་འཐབ་དོ་ཡོདཔ་ཨིན་མས། རྒེད་འོག་ལྟེ་བའི་ལྟག་ལས་ཤར་གླིང་སྤང་ཁ་དགོན་པ་ལུ་འགྱོ་སའི་ལམ་ཀི་ལོ་མི་ཊར་10ལྷགཔ་ཅིག་ཡོད་མི་འདི་སྤྱི་ལོ་2004ལུ་བསལ་ཡོདཔ་ཨིན་མས། ཏེ་དགའ་སེལ་ཚོགས་གོངམ་དང་དགའ་སེལ་ཚོགས་འོགམ་རྒེད་འོག་གཉིས་ཀྱི་མི་སེར་ཚུ་གིས་གཡུས་ཁ་ལུ་ལོ་མཆོད་ལྟ་རྟོག་ལེན་ནིའི་དོན་ལས་ཤར་གླིང་སྤང་ཁ་དགོན་པ་ལུ་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་ཨིན་པས་བཤད་ཅི། དགོན་པ་འདི་དུས་རབས་19པའི་ནང་བླམ་བསོད་ནམས་རྒྱལ་མཚན་གྱིས་བཞེངས་ཡོདཔ་ད་ད་རེས་དགོན་པ་འདི་ཞིང་སྐྱོང་དབང་མོ་དང་ས་གནས་ཀྱི་གནས་བདག་བུམ་པ་རིག་པ་གིས་བཞུགས་གནས་ཨིནམ་སྦེ་ཡིད་ཆེས་བསྐྱེདཔ་ཨིན་མས། ད་ལྟོ་ཚུན་ལམ་གྱི་གནས་སྟངས་འདི་སྐྱོ་དྲགས་ཐལ་ཡོདཔ་ལས་དམིགས་བསལ་གྱིས་གནམ་བྱཱར་གྱི་སྐབས་སྣུམ་འཁོར་ཚུ་གྱེས་རྟ་རྐྱབ་སྟེ་ཐུག་རྐྱེན་འབྱུང་ནིའི་ཉེན་ཁ་ཡོདཔ་ཨིན་མས། གཡུས་ཁའི་མི་ཚུ་གིས་སླབ་མིའི་ནང་ལམ་འདི་ལས་སྣུམ་འཁོར་རྒྱུན་འགྲུལ་འཐབ་མི་ཡར་སེང་འགྱོ་མི་དང་ཉམས་བཅོས་ཀྱི་ལཱ་ཚུ་མ་འབད་མི་ལུ་བརྟེན་ཧ་ཀ་ཧོ་ཀ་གི་སྒང་འདི་མེདཔ་ཐལ་ཡོདཔ་སྦེ་བཤད་ཅི། ཏེ་མ་དངུལ་མ་ལང་པའི་དཀའ་ངལ་ལས་བརྟེན་དུས་ཅི་ཚུན་རྒེད་འོག་བདག་སྐྱོང་གིས་ཉམས་བཅོས་ཀྱི་ལཱ་སྦོམ་ཅིག་འབད་མ་ཚུགསཔ་ཨིན་མས། ཡར་གྱི་དཀའ་ངལ་འདི་ཏེ་ལམ་ཡང་རྫ་སུ་ཅིག་ཡོད། ཏེ་དེ་ལས་འདི་ནང་ལུ་ས་རུབ་རྡོ་རུབ་འདི་ཚུ་ལུ་ལུ་མེད། ཏེ་ཆརཔ་དུམ་གྲ་རེ་རྐྱབ་པའི་སྐབས་སུ་རླུང་འཁོར་ཚུ་ཏེ་ཞུ་དག་རྐྱབ་ཞིནམ་ལས་མར་ལམ་འོག་ལུ་མར་འཛུལ་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ལགས། ད་ཨ་ནི་བཟུམ་མའི་གཉིས་གཉིས་བཙུགས་ཏེ་ར་འབད་ས་ཅིག་རུང་ཏེ་ང་བཅས་ར་གཡུས་ཁ་ལས་ལུ་གཉིས་གཉིས་གསུམ་པ་འགྱོ་ནི་གི་ཏེ་སྤྲོ་བ་དང་དང་འདོད་ཡོད་དེ་ར་འབད་ས་ཅིག་རུང་ཏེ་ཡར་ལུ་མི་སེར་གྱི་ནང་ལས་ཡར་རྐང་སྟོང་སྦེ་འགྱོ་ནི་ལུ་ལམ་ཐག་རིང་འགྱོ་མི་ཚུགས་ལགས། ཏེ་སྣུམ་འཁོར་ནང་འགྱོཝ་ད་ལུ་གནམ་ཆར་ཆུ་ལོང་མི་ངང་ལས་ཏེ་ག་རི་ལམ་འདི་གནས་སྟངས་འདི་སྐྱོ་སི་སི་ཅིག་སྦེ་སྦེ་ཐབས་ཆག་ཏྲག་སྦེ་ཡོད་ཞིནམ་ལས་སྣུམ་འཁོར་མ་ཐལ་སྦེ་སྦེ་འབདཝ་ད་ལུ། ད་རེས་སྐབས་འདི་ཏེ་ཡར་ལམ་ཕྱེད་ཁ་ལས་ག་རི་ཡར་བཞག་སྦེ་སྦེ་ཏེ་རྐང་སྟོང་སྦེ་འགྱོ་དགོཔ་ཐོན་པས་ལགས། ཏེ་རེས་སྐབས་འདི་ཡར་ལྷོད་ལྷོད་འགྱོ་སྟེ་འབད་ས་ཅིག་རུང་ཏེ་ད་ག་རི་འདི་ཚུ་ཏེ་ད་མེདཔ་བཏང་ནི་གི་ཨ་ནི་འདུག་པ་སྨོ་ཤིག་ལགས། མེདཔ་བཏང་ཡང་བཏངམ་མས་ལགས། ཏེ་ད་གནམ་དགུན་འདི་འབད་ས་ཅིག་རུང་ད་ག་ར་རྡོ་ཧ་ཀ་ཧོ་ཀོ་འབད་ནི་གི་ཡར་མི་ཐལ་ལགས། ཏེ་ག་ཐལ་ས་ས་ལྷོདཔ་ད་འགྱོ་སྦེ་སྦེ་ག་ཐལ་ས་ས་ལས་རྐང་སྟོང་སྦེ་འགྱོ་སྦེ་སྦེ་དགོ་པས་ལགས། ད་ལྟོ་ཚུན་ལམ་ཉམས་བཅོས་ཀྱི་ལཱ་70%དེ་ཅིག་འབད་ཚར་ཏེ་ཡོདཔ་ད་ལཱ་འདི་བྱ་འགྲོ་མཐུན་ལམ་ལས་འགུལ་གྱི་འོག་ལུ་འགོ་འདྲེན་འཐབ་ཨིན་མས། ཆརཔ་རྐྱབ་ཅིན་ཏེ་སྣུམ་འཁོར་འདི་ཚུ་ཏེ་དེ་ནང་ལུ་གྱེས་རྟ་རྐྱབ་སྟེ་གིས་སྦེ་ཏེ་དེ་ནང་ལུ་མི་གི་ཚེ་སྲོག་ལུ་ཡང་ཉེན་ཁ་སྦོམ་སྦེ་ར་ཡོདཔ་མ་ཚད་མི་སེར་འདི་ཚུ་ཡར་ལུ་རྩ་ལས་ར་འགྲོ་འགྲུལ་འབད་མི་ཚུགས་ཟེར་འགྲོ་འགྲུལ་འཐབ་མི་ཚུགས་ཟེར་འགྱོ་ཡང་མི་ཚུགས་ཟེར་ཞུ་ནི་ལགས། ད་ལྟོ་གི་ཏེ་ལས་འགུལ་འདི་ལས་བརྟེན་ཏེ་གིས་སྦེ་གནམ་བྱཱར་དགུན་གཉིས་ཆ་ར་ཐོགས་པ་མེད་པར་དུས་དང་དུས་སུ་ནམ་འགྱོ་དགོཔ་ཅིག་འགྱོ་ཚུགསཔ་སྦེ་མ་དངུལ་འདི་གི་ཚད་གཞི་འདི་འབད་བ་ཅིན་ཏེ་རྒྱ་གཞུང་གི་མ་དངུལ་གྲོགས་རམ་གྱི་ཐོག་ལས་སྦེ་ད་ས་ཡ་16.1ལྷགཔ་ཅིག་ཏེ་ང་བཅས་ཀྱིས་ད་ལྟོ་དེ་ནང་ལུ་བཏང་སྟེ་གིས་སྦེ་ཏེ་ཡོད་ཟེར་ཞུ་ནི། ད་རུང་རྒཔོ་གིས་སླབ་མིའི་ནང་ལཱ་ཚུ་ག་ར་ལེགས་ཤོམ་སྦེ་འགྱོ་དོ་ཟེར་ཨིན་མས། ཏེ་ལམ་ཉམས་བཅོས་ཀྱི་ལཱ་འདི་དང་ཞག་སྤྱི་ཟླ་གསུམ་པའི་ནང་ལས་འགོ་བཙུགས་ཡོདཔ་ད་སང་ཕོད་སྤྱི་ཟླ་གསུམ་པ་ལས་འབད་ཚར་བའི་རྩིས་ཨིན་མས། ང་ར་ལོ་ངོ་གཉིས་དེ་ཅིག་གི་ཧེ་མ་ཨ་ནི་གི་ལམ་བདའ་སྟེ་གིས་སྦེ་ཡར་མར་རྒྱུན་འགྲུལ་འཐབ་པའི་གི་གནས་སྐབས་དེ་ནང་ལུ་ལམ་གྱི་གནས་སྟངས་དེ་སྐྱོ་དྲགས་སྦེ་ཡོད་པ་ལས་བརྟེན་ཏེ་གིས་སྦེ་སྣུམ་འཁོར་ཆུང་བ་ཚུ་འདི་ཕར་སྦེ་ར་བཞག། ཡུདཔ་ཅིག་ཧའི་ལགསི་དང་བོ་ལེ་རོ་ཚུ་གིས་ཡང་ཏེ་ཡར་དང་མར་འགྱོ་ཚུགས་མ་ཚུགས་པའི་གི་གནས་སྟངས་ནང་ལུ་ལྷོད་དེ་གིས་སྦེ་འདུག་ཟེར་ཞུ་ནི། ཨིན་རུང་ད་རེས་ལོག་སྟེ་གིས་སྦེ་ར་ས་གནས་དེ་ནང་ལས་ཕར་ལྷོད་བལྟ་སྦེ་འབདཝ་ད་ལུ་ཏེ་ལམ་འདི་ལེགས་བཅོས་འབད་དེ་གིས་སྦེ་ཡུདཔ་ཅིག་སྣུམ་འཁོར་ཆེ་ཆུང་མེདཔ་གི་ཐོགས་ཆགས་ག་ནི་ཡང་མེད་པར་ཤ་ར་ར་འགྱོ་ཚུགསཔ་སྦེ་བཟོ་སྟེ་གིས་སྦེ་འདུག་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ཏེ་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་གིས་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་ལྔ་པའི་གི་21་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་ལོ་ནག་ཕོག་པའི་གི་ཁར་ཟླ་ནག་ཕོགཔ་ལས་གྲིབ་ཅན་མཛད་གནང་དགོཔ་འདི་ཁག་ཆེ་དྲགས་ཅིག་ཨིན་པས་ཟེར་ཞུ་ནི། དེ་བཟུམ་སྦེ་ཏེ་མགྱོནམ་ཁས་ལེན་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་ལྔ་པའི་གི་22་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་ཁྱིམ་གསར་པའི་ནང་སོན་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་ལོ་ནག་ཕོག་པའི་གི་ཁར་ཟླ་ནག་ཕོགཔ་ལས་གྲིབ་ཅན་མཛད་གནང་དགོཔ་འདི་ཁག་ཆེ་དྲགས་ཅིག་ཨིན་པས་ཟེར་ཞུ་ནི། དེ་བཞིན་ཚོང་ལཱ་གསརཔ་འགོ་བཙུགས་ནི་དང་ས་དང་བ་དན་ཡོདཔ་ལས་དར་འཕྱར་ནི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ། དེ་ལས་ཕྱི་རུ་གི་ཆུ་ཚོད་4་དང་སྐར་མ་25་ལས་དུས་དབྱངས་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན། གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། BYD Atto་3་འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175་དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱེལ་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་real time tire pressure monitoring system ཚུ་ཡང་བཙུགས་ཏེ་ཡོདཔ་ཨིན། DC fast charging ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་མཇལ་གནང་། ཐིམ་ཕུག་ཁྲོམ་སྡེ་གིས་སྤྱི་ཟླ་བདུན་པའི་སྤྱི་ཚེས་4་ལུ་གསལ་བསྒྲགས་འབད་མི་དང་བསྟུན་ཁྲོམ་སྡེ་གིས་ཟླ་མཚན་གྱི་བར་ན་བདག་མེད་སྦེ་བཞག་ཡོད་པའི་ནོར་39བཟུང་བཞག་སྟེ་ཡོད་ཟེར་ཨིནམ་ད་ཁྱབ་བསྒྲགས་ཚུ་ཡང་ལས་ཡང་དུ་འབད་རུང་ཇོ་བདག་ག་གིས་ཡང་ནོར་ལེན་པར་མ་འོང་ཟེར་མས། ཁྲོམ་སྡེ་གིས་ནོར་ཚུ་བདག་འཛིན་ལེགས་ཤོམ་སྦེ་འཐབ་སྟེ་སྒོ་ནོར་གྱི་ཐོན་སྐྱེད་ལོངས་སྤྱོད་ཐབས་ལུ་བཟུང་བཞག་མི་ནོར་སེམས་ཅན་ཚུ་དང་འདོད་ཡོད་མི་སྔོ་ལྗང་དང་མི་སྡེ་ལས་ཚོགས་ཡང་ན་གཙུག་སྡེ་ཚུ་ལུ་ལམ་ལུགས་ཐོག་ལས་ནང་འགན་བཟོ་སྟེ་རྩིས་སྤྲོད་ནི་ཟེར་མས། སེམས་ཅན་འདི་ཚུ་སོ་ནམ་ལཱ་གི་ལུད་དང་ཡང་ན་དེའི་ཐོན་སྐྱེད་ཀྱི་དོན་ལུ་མ་གཏོགས་ཚོང་འབྲེལ་དང་དམར་གསོད་འབད་མི་ཆོག་ཟེར་ཨིནམ་ད་ག་དེ་ཅིག་སྦེ་བྱ་ངན་འདི་འབད་ས་མཐོང་པ་ཅིན་ཁྲིམས་ལུགས་དང་འཁྲིལ་ངོས་ལེན་དམ་དམ་སྦེ་ར་འབད་འོང་ཟེར་མས། ཇོ་བདག་ཚུ་གིས་རང་གི་སྒོ་ནོར་སེམས་ཅན་ཚུ་བཟུང་སྟེ་ཡོདཔ་སྦེ་དོགས་པ་ཡོད་པ་ཅིན་གཞན་ལུ་རྩིས་མ་སྤྲོད་པའི་སྔ་གོང་ལས་ཁྲོམ་སྡེ་དང་གཅིག་ཁར་17771655གི་ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་སྟབས་བདེ་ཏོག་ཏོ་སྦེ་ལེན་ཐབས་ལུ་དམིགས་ཏེ་ད་ལས་ཕར་5G Fixed Wireless Access Plan ཟེར་མི་གསར་གཏོད་འབད་དེ་ཡོད་ཟེར་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་ཧེ་མ་ལས་ལྷགཔ་སྦེ་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་ཚུགས་ཟེར་མས། འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579པ་དང་འཁྲིལ་ས་གནས་གཞུང་ནང་གཤམ་འཁོད་གོ་གནས་ས་སྟོང་ཐོན་ཡོད་མི་ཚུ་འབྲུག་གི་བཙག་འཐུ་ལྷན་ཚོགས་ཀྱི་དུས་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དང་པ་བུམ་ཐང་རྫོང་ཁག་ཨུ་ར་རྒེད་འོག་གི་རྒཔོ་གི་གོ་གནས་ཀྱི་དོན་ལུ། གཉིས་པ་མགར་ས་རྫོང་ཁག་ཁ་སྨད་རྒེད་འོག་གི་དམངས་མིའི་གོ་གནས་ཀྱི་དོན་ལུ་དང་གསུམ་པ་བསམ་རྩེ་རྫོང་ཁག་བསྟན་འབྲུག་རྒེད་འོག་དགའ་ཆེན་སྐུ་ཆེན་སྤྱི་འོག་ནང་ལུ་རྒེད་འོག་ཚོགས་པ་ཚུ་གི་དོན་ལུ་དུས་མིན་བཙག་འཐུ་གི་ཚོགས་རྒྱན་གྱི་ཉིནམ་འདི་སྤྱི་ཟླ་བརྒྱད་པའི་སྤྱི་ཚེས་11ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གོང་འཁོད་རྒེད་འོག་དང་སྤྱི་འོག་ནང་ལས་དང་འདོད་ཅན་གྱི་འདེམས་ངོ་དང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་དུས་མིན་བཙག་འཐུ་འགོ་འདྲེན་འཐབ་ནི་གི་དོན་ལུ་ངོས་ལེན་འགོ་དཔོན་སྦེ་བསྐོ་བཞག་གནང་ཡོད་མི་འབྲེལ་ཡོད་རྫོང་ཁག་བཙག་འཐུ་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་འབྲུག་པའི་ཁྲིམས་ཀྱི་འདུན་ས་ཐིམ་ཕུག་རྫོང་ཁག་ཁྲིམས་དོན་གྱིས་གསལ་བསྒྲགས་འབད་མི་ནང་མི་ཁུངས་ངོ་སྤྲོད་ལག་ཁྱེར་ཨང་1000700111600ཅན་མ་འཆང་མི་རྩོད་ཟླ་ཕ་ཇོ་དངོས་གྲུབ་དང་འབྲེལ་ཡོད་རྩོད་རྩ་དང་རྩོད་གྲོགས་པ་རྩ་ཕན་ཡོངས་ལུ་མངོན་མཐོ་ཁྲིམས་དོན་ལས་སྤྱི་ལོ་2025སྤྱི་ཟླ་ལྔ་པའི་སྤྱི་ཚེས་22ལུ་བཀའ་ཤོག་གནང་མི་ལྟར་སྤྱི་ཟླ་ལྔ་པའི་སྤྱི་ཚེས་21ཚུན་ངོམ་ཕ་ཇོ་དངོས་གྲུབ་དང་འབྲེལ་བ་ཡོད་པའི་རྩོད་གཞི་ཐོག་མཐའ་བར་གསུམ་གྱི་ཁྲིམས་དོན་ཁག་ལས་མཐའ་གཅིག་གི་འཁྲུན་ཆོད་གནང་ཡོདཔ་ཨིན་རུང་བསྟར་སྤྱོད་མ་ཚུགས་པར་ལུས་ཡོད་ཚེ་སྤྱི་ཟླ་འདི་གི་སྤྱི་ཚེས་29གི་ནང་འཁོད་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་སའི་བསྟར་སྤྱོད་སྡེ་ཕྲན་ནང་ལུ་ཆད་ལུས་མེད་པར་བཙུགས་དགོཔ་དང་དེ་བཞིན་ཕ་ཇོ་དང་འབྲེལ་བ་ཡོད་པའི་འཁྲུན་ཆོད་བསྟར་སྤྱོད་བཙུགས་ཡོད་པའི་འབྲེལ་ཡོད་རྩ་ཕན་ག་ར་སྤྱི་ཟླ་བདུན་པའི་སྤྱི་ཚེས་30ལུ་རྒྱལ་ཡོངས་ཁྲིམས་དོན་གཙུག་སྡེའི་ཞལ་འཛོམས་ཁང་ནང་ལུ་དྲོ་པ་ཆུ་ཚོད་9དང་སྐར་མ་30ལུ་འཛོམས་དགོཔ་དང་ཁ་གསལ་གྱི་དོན་ལུ་ཀླད་ཀོར་2331154གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579པ་དང་འཁྲིལ་ས་གནས་གཞུང་ནང་གཤམ་འཁོད་གོ་གནས་གསར་གཏོང་ཐོན་ཡོད་མི་ཚུ་འབྲུག་གི་བཙག་འཐུ་ལྷན་ཚོགས་ཀྱི་དུས་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དང་པ་བུམ་ཐང་རྫོང་ཁག་ཨུ་ར་རྒེད་འོག་གི་ཁབ་ཀྱི་གོ་གནས་ཀྱི་དོན་ལུ། གཉིས་པ་མགར་ས་རྫོང་ཁག་ཁ་སྨད་རྒེད་འོག་གི་དམངས་མིའི་གོ་གནས་ཀྱི་དོན་ལུ་དང་གསུམ་པ་བསམ་རྩེ་རྫོང་ཁག་སྟེང་འབྲུག་རྒེད་འོག་དགའ་ཆེན་སྐུ་ཆེན་སྤྱི་འོག་ནང་ལུ་རྒེད་འོག་ཚོགས་པ་ཚུ་གི་དོན་ལུ་དུས་མིན་བཙག་འཐུ་གི་ཚོགས་རྒྱན་གྱི་ཉིནམ་འདི་སྤྱི་ཟླ་8པའི་སྤྱི་ཚེས་11ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གོང་འཁོད་རྒེད་འོག་དང་སྤྱི་འོག་ནང་ལས་དང་འདོད་ཅན་གྱི་འདེམས་ངོ་དང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་དུས་མིན་བཙག་འཐུ་འགོ་འདྲེན་འཐབ་ནི་གི་དོན་ལུ་ངོས་ལེན་འགོ་དཔོན་སྦེ་བསྐོ་བཞག་གནང་ཡོད་མི་འབྲེལ་ཡོད་རྫོང་ཁག་བཙག་འཐུ་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་འབྲུག་པའི་ཁྲིམས་ཀྱི་འདུན་ས་ཐིམ་ཕུག་རྫོང་ཁག་ཁྲིམས་དོན་གྱིས་གསལ་བསྒྲགས་འབད་མི་ནང་མི་ཁུངས་ངོ་སྤྲོད་ལག་ཁྱེར་ཨང་80070001600016 ཅན་མ་འཆང་མི་རྩོད་ཟླ་ཕ་ཇོ་དངོས་གྲུབ་དང་འབྲེལ་ཡོད་རྩོད་རྩ་དང་རྩོད་གྲོགས་པ་རྩ་ཕན་ཡོངས་ལུ་མངོན་མཐོ་ཁྲིམས་དོན་ལས་སྤྱི་ལོ་2025སྤྱི་ཟླ་ལྔ་པའི་སྤྱི་ཚེས་22ལུ་བཀའ་ཤོག་གནང་མི་ལྟར་སྤྱི་ཟླ་ལྔ་པའི་སྤྱི་ཚེས་21ཚུན་ངོམ་ཕ་ཇོ་དངོས་གྲུབ་དང་འབྲེལ་བ་ཡོད་པའི་རྩོད་གཞི་ཐོག་མཐའ་བར་གསུམ་གྱི་ཁྲིམས་དོན་ཁག་ལས་མཐའ་དཔྱད་ཀྱི་འཁྲུན་ཆོད་གནང་ཡོདཔ་ཨིན་རུང་བསྟར་སྤྱོད་མ་ཚུགས་པར་ལུས་ཡོད་ཚེ་སྤྱི་ཟླ་འདི་གི་སྤྱི་ཚེས་29གི་ནང་འཁོད་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་སའི་བསྟར་སྤྱོད་སྡེ་ཕྲན་ནང་ལུ་ཆད་ལུས་མེད་པར་བཙུགས་དགོཔ་དང་དེ་བཞིན་ཕ་ཇོ་དང་འབྲེལ་བ་ཡོད་པའི་འཁྲུན་ཆོད་བསྟར་སྤྱོད་བཙུགས་ཡོད་པའི་འབྲེལ་ཡོད་རྩ་ཕན་ག་ར་སྤྱི་ཟླ་བདུན་པའི་སྤྱི་ཚེས་30ལུ་རྒྱལ་ཡོངས་ཁྲིམས་དོན་གཙུག་སྡེའི་ཞལ་འཛོམས་ཁང་ནང་ལུ་དྲོ་པ་ཆུ་ཚོད་9དང་སྐར་མ་30ལུ་འཛོམས་དགོཔ་དང་ཁ་གསལ་གྱི་དོན་ལུ་02331154གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཝའི་ཌི་ཨེ་ཊོ་ཐི་རི་འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་འོས་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་རི་ཡལ་ཊའིམ་ཊ་ཡར་པེ་རེ་ཤར་མོ་ནི་ཊ་རིང་སིསི་ཊེམ་ཚུ་ཡང་བཙུགས་ཏེ་ཡོདཔ་ཨིན། ཌི་སི་ཕཱསཊ་ཅར་ཇིང་ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཐིམ་ཕུག་ཁྲོམ་སྡེ་གིས་སྤྱི་ཟླ་བདུན་པའི་སྤྱི་ཚེས་4ལུ་གསལ་བསྒྲགས་འབད་མི་དང་བསྟུན་ཁྲོམ་སྡེ་གིས་ཟླ་ཚན་གྱི་བར་ན་བདག་མེད་སྦེ་བཞག་ཡོད་པའི་ནོར་39བཟུང་བཞག་སྟེ་ཡོད་ཟེར་ཨིནམ་ད་ཁྱབ་བསྒྲགས་ཚུ་ཡང་ལས་ཡང་དུ་འབད་རུང་ཇོ་བདག་ག་གིས་ཡང་ནོར་ལེན་པར་མ་འོང་ཟེར་ཨིན་མས། ཁྲོམ་སྡེ་གིས་ནོར་ཚུ་བདག་འཛིན་ལེགས་ཤོམ་སྦེ་འཐབ་སྟེ་སྒོ་ནོར་གྱི་ཐོན་སྐྱེད་ལོངས་སྤྱོད་ཐབས་ལུ་བཟུང་བཞག་མི་ནོར་སེམས་ཅན་ཚུ་དང་འདོད་ཡོད་མི་སྔོ་ལྗང་དང་མི་སྡེ་ལས་ཚོགས་ཡང་ན་གཙུག་སྡེ་ཚུ་ལུ་ལམ་ལུགས་ཐོག་ལས་ནང་རྐྱེན་བཟོ་སྟེ་རྩིས་སྤྲོད་ནི་ཟེར་ཨིན་མས། སེམས་ཅན་འདི་ཚུ་སོ་ནམ་ལཱ་གི་ལུད་དང་ཡང་ན་དེའི་ཐོན་སྐྱེད་ཀྱི་དོན་ལུ་མ་གཏོགས་ཚོང་འབྲེལ་དང་དམར་གསོད་འབད་མི་ཆོག་ཟེར་ཨིནམ་ད་ག་དེ་ཅིག་སྦེ་བྱ་ངན་འདི་འབད་ས་མཐོང་པ་ཅིན་ཁྲིམས་ལུགས་དང་འཁྲིལ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཨིན་མས། ཇོ་བདག་ཚུ་གིས་རང་གི་སྒོ་ནོར་སེམས་ཅན་ཚུ་བཟུང་སྟེ་ཡོདཔ་སྦེ་དོགས་པ་ཡོད་པ་ཅིན་གཞན་ལུ་རྩིས་མ་སྤྲོད་པའི་སྔ་གོང་ལས་ཁྲོམ་སྡེ་དང་གཅིག་ཁར་17771655གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་སྟབས་བདེ་ཏོག་ཏོ་སྦེ་ལེན་ཐབས་ལུ་དམིགས་ཏེ་ད་ལས་ཕར་5G Fixed Wireless Access Plan ཟེར་མི་གསར་གཏོད་འབད་དེ་ཡོད་ཟེར་ཨིན་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་ཧེ་མ་ལས་ལྷགཔ་སྦེ་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་དགོངས་འདུས་ཀྱི་ད་ཆོས་སྐོར་འདི་ཧ་ལམ་མཇུག་བསྡུ་རན་པའི་གི་སྐབས་ལུ་ལྷོད་ཅི། ཏེ་འདི་ལུ་མ་གཞི་སྤྱིར་བཏང་གི་ད་ག་ར་གིས་ད་བླ་མ་དགོངས་པ་འདུས་པའི་ཆོས་ནང་ལུ་ག་ཅི་དང་ག་ཅི་ཡོད་ག་ག་ཅི་ཐོན་ཡི་ག་ཟེར་ཏེ་འཇམ་ཏོང་ཏོ་སྦེ་དྲི་བ་འབད་འོང་པས། ད་འདི་ནང་ལས་ཐོན་མི་འདི་ཏེ་བསམ་གྱིས་མི་ཁྱབ་པ་ཨིན་མས། ད་འདི་ང་བཅས་ཀྱི་སེམས་ལུ་བཞག་ནི་འདི་ཕར་བཞག་མིང་གི་རྣམ་གྲངས་ཙམ་ཅིག་ཡང་ཏེ་བརྗོད་དཀའ་བ་ཅིག་ཏེ་རྣ་བ་ལུ་ཏེ་ཐོས་ཚརཝ་ཅིག་དེ་ལས་བརྗེད་འགྱོ་མི་ཅིག་ཨིནམ་ད་ལུ་ཏེ་རྩ་ལས་ར་ང་བཅས་ཀྱི་སེམས་ལུ་བཞག་མི་ཚུགས་ཧ་གོ་མི་ཚུགས། ཨིན་དེ་ར་འབད་ས་ཅིག་རུང་འདི་ཚུ་མདོར་བསྡུས་ཏེ་གིས་བཤད་པ་ཅིན་ཏེ་སྤྱིར་གྱི་ཐེག་པ་རིམ་པ་དགུ་ད་འདིའི་ནང་བསྟན་ལས་ཏེ་ཡ་སྔགས་བསྐྱེད་པ་མ་ཧཱ་ཡོ་ག་དང་བསྟུན་པའི་དེ་ལས་བསྐྱེད་རིམ་གྱི་སྐོར། ད་བསྐྱེད་རིམ་གྱི་སྐོར་འདི་ནང་ལུ་དེ་ལས་བླ་མ་ཡི་དམ་མཁའ་འགྲོ་ཏེ་བསམ་གྱིས་མི་ཁྱབ་པ་ཅིག་འདུག། དེ་ལས་མ་ཧཱ་ཡོ་ག་དང་བསྟུན་པའི་དེ་ལས་རྫོགས་རིམ་ཏེ་རྩ་རླུང་ཐིག་ལེ་ཉམས་ལེན་གྱི་སྐོར་ཏེ་འདི་ཚུ་ཡང་བསམ་གྱིས་མི་ཁྱབ་པ་ཨིན་པས། ཏེ་ང་བཅས་ར་གི་ཉམས་ལེན་ཏེ་ཨ་ཙི་རེ་ཨ་ཙི་རེ་ཏེ་འབད་ཚུགས་མི་ཡོད། ཏེ་ལྷག་པར་དུ་ཏེ་རྩ་རླུང་ཐིག་ལེ་ཏེ་རང་ལུས་ཐབས་ལྡན་དང་ཏེ་གཞན་ལུས་ལམ་གྱི་བོགས་འདོན། ད་གཞན་ལུས་ལམ་གྱི་བོགས་འདོན་གྱི་ཐོག་ལས་ཏེ་དེ་མཐར་གནས་ལུགས་སྐྱེ་མི་དེ་ཏེ་ཁ་ཙ་གུ་རུ་རིན་པོ་ཆེ་གིས་དཔེ་བཞག་སྟེ་གིས་ཏེ་སྤྱིར་གྱི་ང་བཅས་ར་ཏེ་མི་བརྒྱ་ཕྲག་གི་ནང་ན་ཆོས་ལུ་བློ་འཇུག་མི་དེ་རེ་རེ་ཙམ། ཏེ་ད་ཆོས་ལུ་སྒོར་ཞུགས་མི་དེ་ལས་ཏེ་སྟོང་ཕྲག་སྟོང་ཕྲག་གི་ནང་ན་ལས་ཏེ་གསང་སྔགས་ལུ་མོས་པ་དེ་རེ་རེ་ཙམ། དེ་ལས་གསང་སྔགས་ཀྱི་སྒོར་ཞུགས་མི་དེ་ལས་ ཁྲི་ཕྲག་འབུམ་ཕྲག་གི་ནང་ན་ལས་ད་འདི་གི་ཉམས་ལེན་ལུ་གནད་དུ་བསྣུན་པ་འབད་མི་འདི་དེ་ལས་ཏེ་ད་ཤིན་ཏུ་དཀོན་ཟེར་མས། ཏེ་གསང་སྔགས་ཀྱི་ཉམས་ལེན་འབད་མི་དུང་ཕྱུར་གཅིག་གི་ནང་ན་ལས་མཐར་ཕྱིན་མི་དེ་རེ་རེ་གཉིས་གཉིས་ཙམ་ཅིག་མ་གཏོགས་མི་འོང་ཟེར་གསུངས་འདུག། ཏེ་མཐར་ཐུག་ད་རྫོགས་པའི་ཨ་ཏི་ཡོ་གའི་རིམ་པ་གི་འདི་ནང་ལུ་ཏེ་ཤིན་ཏུ་སྤྲོས་མེད། དེ་ལས་ད་མ་བཅོས་རིག་པ་རང་བབས་ལུ་ངོ་སྤྲོད་པར་བྱེད་པའི་ཏེ་རྫོགས་པ་ཆེན་པོ། དེ་ལས་ཀ་དག་ཁྲེགས་ཆོད་ལྟ་བ་ད་ཁྲེགས་ཆོད། དེ་ལས་དགོངས་པ་ལྷུན་གྲུབ་ཀྱི་ཉམས་ལེན་ད་རྒྱས་ཤིང་རྒྱས་པ་ཅིག་འདུག། ད་འདི་བཟུམ་སྦེ་ཏེ་ཕྱག་རྒྱ་ཆེན་པོ། དེ་ལས་མཐའ་བྲལ་ཀློང་ཡངས་ཀྱི་སྐོར་ལས་ཏེ་ཁ་ཙ་པོ་ཏི་གཅིག་ཙམ་ཅིག་ཏེ་ཐོན་ཡི། ཏེ་ཨ་ནི་ནང་ལུ་ད་ཉམས་ལེན་གྱི་གནད་བསམ་གྱིས་མི་ཁྱབ་པ་ཅིག་འདུག། ད་འདི་བཟུམ་སྦེ་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཏེ་བདུད་བཞི་ངོས་འཛིན་པའི་གདམས་ངག་ཏེ་འདི་ཡང་ཧ་ལམ་པོ་ཏི་ལྷག་ལྷག་ཅིག་ཏེ་ཐོན་ཡི། ཏེ་ཨ་ནི་ཚུ་ང་བཅས་ཀྱིས་ད་ཉམས་སུ་ལེན་དགོཔ་ཁག་ཆེ་ཏོག་ཏོ་ཨིན་པས། ཏེ་འདི་ཚུ་རང་གི་བློ་དང་མཐུན་པ་ཅིག་གི་ཐོག་ལས་སྦེ་ཏེ་ལྷག་པར་དུ་ཡང་དེ་ལས་བདུད་ཀྱི་ངོས་འཛིན་འདི་ཚུ་ད་སེམས་དང་མ་བྲལ་བ་ཅིན་བདུད་དང་མ་བྲལ་བ་ཟེར་ཏེ་ང་བཅས་ཀྱི་རྣམ་རྟོག་དང་མ་བྲལ་བ། ཏེ་ག་ར་ལུ་བདུད་འདུག། ཏེ་ང་བཅས་ཀྱིས་ཆོས་དང་པོར་འབད་བའི་སྒོ་ལས་ར་ཏེ་སྐྱིད་ཏོང་ཏོ་དགོ་ནི་གི་མནོ་བསམ་ཅིག་བཏང་། དེ་ལས་སྙན་གྲགས་དགོ་ནི་གི་མནོ་བསམ་ཅིག་བཏང་། ཏེ་ང་གིས་དུས་རྒྱུན་དུ་ཏེ་སླབ་སླབ་ས་ར་ཨིན། ཏེ་ང་བཅས་ར་ད་ལྟོ་སྔོན་འགྲོ་ཅིག་བཏང་པར་འགྱོ་སྟེ་འབད་ས་ཅིག་རུང་ཏེ་དང་པོ་འབད་བ་ཅིན་ཏེ་རང་གིས་བསོད་སྙོམས་རྐྱབ་རྒྱགས་ཀྱི་འདི་དཀོར་ཆ་འབད་ཞིནམ་ད་ཏེ་ཡར་རི་ཁྲོད་ལུ་ལྷོད་ཞིནམ་ལས་ཏེ་མར་རྩ་ལས་འབབ་ནི་མེད། ཏེ་ཡོད་རུང་མེད་རུང་ཏེ་ཨ་ནི་ཅིག་ཟ་སྦེ་སྦེ། ཏེ་ལྷག་པར་དུ་ད་བོད་གངས་ཅན་ལྗོངས་བཟུམ་ཅིག་གི་མནོ་བསམ་བཏང་པ་ཅིན་ཏེ་ཧེ་མ་གྲུབ་དབང་ཤཱཀྱ་ཤྲཱི་སྐུ་མདུན་ལུ་ཏེ་འགྱོ་མི་ཏེ་ལ་ལུ་ཅིག་གིས་ལོ་རྒྱུས་སླབ་ས་ལུ་བལྟཝ་ད་དེ་ལས་ཏེ་དང་པ་བསོད་སྙོམས་རྐྱབ་པར་འགྱོ། ཏེ་བསོད་སྙོམས་ཟེར་རུང་ཡང་ཏེ་ཕྱེ་ཕུད་ད་གང་ཐུབ་ཅིག་ཨིན་པས། ཏེ་ཨ་ནི་ཕྱེ་འདི་ཚུ་བླ་མ་གི་སྐུ་མདུན་ལུ་དེ་ལས་ཏེ་ཚད་རྐྱབ། ཏེ་བླ་མ་གིས་ཉིནམ་གཅིག་གཉིས་གསུམ་བཞི་ཉིནམ་ཨ་ནི་གཅིག་ཨ་ནི་ཟ་ཟེར་ཨ་ནི་ཉིན་གྲངས་འདི་མ་ཚང་གི་བར་དུ་ཏེ་ཕྱི་ཁ་ལུ་ཏེ་བསོད་སྙོམས་ལྷང་པར་འགྱོ་མི་ཆོག་ཟེར། ཏེ་ཡོ་བྱད་དཀོན་མི་དཀོན་ལུ་མནོ་བསམ་བཏང་པ་ཅིན་ཏེ་བསོད་སྙོམས་ལྷང་པར་འགྱོ་བའི་སྐབས་སུ་དེ་ལས་ཏེ་རྩམ་ཁུག་གིས་ཁེབས་སྦེ་དེ་ནང་ཟེར། དེ་ལས་རང་གི་ཁྱིམ་ནང་ལྷོད་པའི་སྐབས་སུ་ཏེ་ཡར་གུར་གྱི་ཁྱིམ་ཐོག་གིས་ཁེབས་སྦེ་བཀབ། ཏེ་ཐ་ན་གྱང་འདི་འབད་བ་ཅིན་མེ་ཆ་སྦེ་བཀབ། ཆོས་ཞུ་བར་འགྱོ་བའི་སྐབས་སུ་གཟན་སྦེ་བཀབ། ཐ་ན་རང་གི་ལུས་ཀྱི་གཟན་གཅིག་གི་དབང་དུ་བཏང་སྟེ་འབད་ས་ཅིག་རུང་ཏེ་ཨ་ནི་སྦེ་གོ་ལ་གཅིག་གི་གོན་ཐངས་ཡང་ཨ་ནི་སྦེ་འདུག། ཏེ་ད་ང་བཅས་ར་འབྲུག་ལུང་པ་མཐུན་རྐྱེན་འཛོམས་པའི་སྐབས་ལུ་འབད་ས་ཅིག་རུང་ཏེ་ད་ང་བཅས་ཀྱི་ཤེསཔ་ཅིག་གི་དུས་ན་ཡང་ཏེ་སྔོན་འགྲོ་ཅིག་བཏང་པའི་གནས་སྐབས་ལུ་ཏེ་རང་གི་དེ་ལས་གྲྭ་ཚང་ཏེ་གཞུང་བཀའ་དྲིན་ཅན་ཏེ་ལྟོ་ཕོགས་ཅིག་ཐོབ་པས། ཏེ་ཨ་ནི་ལྟོ་ཕོགས་འདི་གིས་དེ་ལས་དུས་རྒྱུན་དུ་ཅིག་ཟ། ཏེ་དཀར་མེ་ཏིང་ཆུ་གང་ཕུལ། དེ་ལས་གྲོལཝ་ད་ལུ་ཏེ་གཏང་རག་གི་ཚོགས་འཁོར་མདོར་བསྡུས་ཅིག་བཏང་ནི་མ་གཏོགས་དེ་ཅིག་ག་ནི་ཡང་འཚོལ་ནི་མེད། ཏེ་ད་རེས་ནངས་པ་ཐུན་བཏང་མི་ཚུ་གིས་ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པར་དུ་ཏེ་གཞུང་གི་ལྟོ་ཕོགས་འདི་ཡོད་པ་གཞིར་བཞག། ཡོད་པ་གཞིར་བཞག་གི་སྒོ་ལུ་ཏེ་དང་པ་ར་དེ་ལས་མཚམས་བཅད་ནི་གི་མཆོད་བཤམས་ཅ་ལ་སྒྲིག་སྦེ་ག་ཅི་སྒྲིག་སྦེ་ཧ་ལམ་གནམ་མེད་ས་མེད་དེ་ལས་ཏི་རུ་སྟོང་ཕྲག་ 50 60 འབུམ་ལང་མ་ལང་ཅིག་གིས་ཏེ་ད་རུང་བཅའ་སྒྲིག་རྐྱབ། དེ་ལས་སྦྱིན་བདག་ཚུ་དེ་ལས་སྦྱིན་བདག་ཚུ་ལུ་ཡང་དེ་ལས་དཀར་མེ་གི་སྦྱིན་བདག་ཨིན། ཚོགས་ཀྱི་སྦྱིན་བདག་ཨིན། ཇ་པ་ཏི་གི་སྦྱིན་བདག་ཨིན། དེ་ལས་ག་ཅི་ན་ཅིག་གི་སྦྱིན་བདག་ཨིན། སྦྱིན་བདག་རང་ས་རང་ས་འདི་གི་ཕྱིའུ་འཐབ། འདི་ཕྱིའུ་མ་རྫོགསཔ་ལས་དེ་ལས་ད་མཚམས་གྲོལ་རནམ་ད་གཏང་རག་ཚོགས་འཁོར་གྱི་སྦྱིན་བདག་ཨིན་ཟེར། ཏེ་ཨ་ནི་མཚམས་འདི་གྲོལ་བའི་གནས་སྐབས་ལུ་དངོས་གྲུབ་བླང་ཆོག་འདི་ཁུ་སིམ་སིམ་སྦེ་ཐོ་རངས་ཀྱི་དུས་ལུ་ག་གིས་ཡང་མ་ཤེས་པར་ཏེ་དངོས་གྲུབ་བླང་བཞག་ནི་མ་གཏོགས་ཏེ་ག་ནི་ཡང་འབད་ནི་མེད། ཏེ་གཏང་རག་འདི་ཨིན་པ་ཅིན་ཏེ་ཆོས་སྐྱོང་ལུ་དེ་ལས་ཏེ་རྒྱས་རྒྱས་སྦེ་བཏང་། ཏེ་དེའི་སྐབས་ལུ་ཏེ་རང་དང་དམ་ཚིག་མཐུན་པ་དེ་ལས་ཨ་ཙི་རེ་འཛོམས་པའི་སྲོལ་ཡོད། ཏེ་ད་རེས་ནངས་པ་འདི་དེ་མེན་པས། ཏེ་མཚམས་ཅིག་གྲོལ་ནི་ཨིན་པ་ཅིན་མཚམས་མ་གྲོལ་ཧེམ་ལས་ང་ཨ་ནེམ་ཅིག་ཁར་དེ་ལས་མཚམས་གྲོལ་ནི་ཨིན་ཟེར་གདུང་པ་འདི་ཤར་ལྷོ་ནུབ་དེ་ལས་ལ་གི་ལུང་གི་དེ་གི་མགོན་པོ་གནམ་མེད་ས་མེད་ཀྱི་ཏེ་བཞག་ཐབས་བཞག་ཐབས་རྐྱབ། ཨ་ནི་ཚུ་མཚམས་འགོ་འཛུགས་འགོ་ལས་ར་འཇིག་རྟེན་ཆོས་བརྒྱད་ཀྱི་ཀུན་སློང་བདུད་ཀྱི་དབང་དུ་ཤོར་ཚརཝ་ཨིན། ཏེ་ད་ཁ་ཙ་གུ་རུ་རིན་པོ་ཆེ་གིས་ད་གདམས་པ་མང་པོ་མང་རབས་ཅིག་གསུངས་པའི་ནང་ན་ལུ་ཆ་མཉམ་གྱི་ནང་ན་ལུ་ར་འཇིག་རྟེན་ཆོས་བརྒྱད་སྤང་འཇིག་རྟེན་ཆོས་བརྒྱད་སྤང་ཟེར། ཏེ་ང་གིས་ད་ཆོས་ཉིད་བཤད་པའི་སྐབས་ལུ་ཏེ་ན་ཧིང་ལས་འགོ་བཙུགས་འཇིག་རྟེན་ཆོས་བརྒྱད་སྤང་དགོ། བླ་མ་གིས་འཇིག་རྟེན་ཆོས་བརྒྱད་སྤང་དགོ། ཞུ་མི་གིས་འཇིག་རྟེན་ཆོས་བརྒྱད་སྤང་དགོ། སྦྱིན་བདག་གིས་འཇིག་རྟེན་ཆོས་བརྒྱད་སྤང་དགོ། ཏེ་བླ་མ་ཚུ་གིས་ད་ང་གོ་ས་མཐོན་པོ་ཨིན། སྤྲུལ་སྐུ་ཨིན། ད་ལུ་ཁྲི་དགོ་གདན་དགོ་ཐོབ་ཐང་མིན་འདུག་ཟེར་བ་ཅིན་འཇིག་རྟེན་ཆོས་བརྒྱད་ཨིན། སྦྱིན་བདག་ཚུ་གིས་ང་བཅས་ཆོས་འགོ་བཙུགས་པའི་འདི་ལུ་ཡོ་བྱད་དགོ། ཏི་རུ་ཕར་ལས་བླངས་ཚུར་ལས་བླངས་ཏེ་བར་ན་ཀོ་ལས་བླངས། དེ་ལས་མཇུག་བསྡུ་ད་གཏང་རག་དེ་ལས་འབུལ་བ་ཕུལ་ནི་གི་དོན་ལས་ཏི་རུ་བླངས། དེ་ལས་ད་ཆ་མཉམ་གཏམ་རྣམ་ཅོ་གི་ལུགས་ཚུ་ཆ་མཉམ་འཇིག་རྟེན་ཆོས་ཀྱི་ད་ཆ་མཉམ་བདུད་དང་མ་འབྲེལ་བར་བདུད་ཀྱི་དབང་དུ་ཤོར་ཚར་འོང་མས། ཏེ་ཨ་ནི་བདུད་ཟེར་ཏེ་ད་སངས་རྒྱས་བཅོམ་ལྡན་འདས་ལུ་ཏེ་མཚོན་ཆ་གི་ཆར་ཕབ། མི་སྡུག་པའི་གཟུགས་སྟོན། མི་སྙན་པའི་སྒྲ་བསྒྲགས་མི་འདི་ཏེ་དྲང་དོན་ཨིན་ཟེར་མས། ཏེ་སངས་རྒྱས་ཀྱིས་ད་བདུད་ཨ་ནི་སྦེ་བཅོམ་སྟེ་སངས་རྒྱས་ཅི་ཟེར་ཏེ་གདུལ་བྱ་ལུ་སྟོན་ནི་གི་དོན་ལུ་མ་གཏོགས་ངོ་མ་ལུ་ཏེ་སངས་རྒྱས་ཚར་ཏེ་བདུད་མེད། བདུད་ཡོད་པའི་སྐབས་སུ་སངས་མ་རྒྱས། བདུད་ཟེར་མི་འདི་རྣམ་པར་རྟོག་པ་ཨིན། ཏེ་ད་ང་བཅས་ར་ལུ་ད་འདི་བཟུམ་མའི་གི་བདུད་འདི་ཏེ་འོང་དགོ་མནོ་རུང་ཏེ་རྩ་ལས་འོང་མི་བཏུབ་མི་འོང་། ཏེ་མིན་འདུག་པ་བདུད་ཕྱི་ཁ་ལུ། ང་བཅས་ཀྱི་བདུད་འདི་རྣམ་རྟོག་དང་གཅིག་ཁར་དེ་ལས་ཏེ་ལྟ་བུ་ན་བུ་ཏེ་ང་བཅས་བདུད་ཀྱི་དབང་དུ་ཏེ་ཤོར་ཤོར་ས་ཨིན་པས། ཏེ་ཨ་ནི་ཚུ་ཏེ་སེམས་ཁར་བཞག་ནི་འདི་ཁག་ཆེ་དྲགས་ཅིག་ཨིན་མས། དེ་ལས་གཙོ་བོ་ར་ད་ལྟོ་ད་ང་སྒྲུབ་ཐབས་བསམ་གྱིས་མི་ཁྱབ་པ་ཅིག་སྟོན་པའི་ནང་ལས་ཏེ་ཐུན་མོང་གི་ལས་ཚོགས། དེ་ལས་ཞི་བའི་ལས་ཚོགས། རྒྱས་པའི་ལས་ཚོགས། དབང་གི་ལས་ཚོགས། དྲག་པོའི་ལས་ཚོགས། དཔེར་ན་དབང་དུ་བསྡུ་བ་ཅིག་གི་ནང་ན་ལུ་ཏེ་ད་དགེ་བཤེས་དབང་དུ་བསྡུ་བ་ལོ། སྔགས་པ་དབང་དུ་བསྡུ་བ་ལོ། སྐྱེས་པ་དབང་དུ་བསྡུ་བ་ལོ། བུད་མེད་དབང་དུ་བསྡུ་བ་ལོ། རྒྱལ་པོ་དབང་དུ་བསྡུ་བ་ལོ་ཟེར་དོ་བཟུམ། དེ་ལས་དྲག་པོ་གི་ལས་ནང་ལུ་ཡང་གནམ་མེད་ས་མེད་སྟོན། ད་ལ་ལུ་ཅིག་གིས་མནོ་བསམ་བཏང་འོང་། ཨའོ་ལས་ཚོགས་བསམ་གྱིས་མི་ཁྱབ་པ་ཅིག་འདུག། ཨ་ནི་ཚུ་སྒྲུབ་ལྟ་བ་ཅིན་ནུས་པ་ཅིག་ཐོན་ནི་འདྲས་མནོ་བའི་གི་ཏེ་ང་བཅས་ར་ད་སྤྱིར་བཏང་ཅིག་ལུ་རྣམ་པར་རྟོག་པ་ཅིག་འོང་སྲིད། ཏེ་ཨ་ནི་འདི་ད་འདི་ང་བཅས་ཀྱིས་སྒྲུབ་མི་ཚུགས། ད་ག་ཅི་སྨོ་ཟེར་བ་ཅིན་འདི་ལས་ཚོགས་ཟེར་མི་འདི་མ་པ་བླ་མ་དགོངས་པ་འདུས་པ་རྐྱངམ་ཅིག་མེན། གཏེར་ཁ་ཆ་མཉམ་ནང་ལུ་ཡོད། ཏེ་སྔགས་ཀྱི་རྒྱུད་སྡེ་ཚུ་ནང་ལུ་ཡང་ཏེ་རེ་རེ་བཞིན་དུ་ཏེ་ལས་ཚོགས་མ་འདྲཝ་ལེ་ཤ་ཡོད། ཨ་ནི་ལས་ཚོགས་སྒྲུབ་པར་བྱེད་པ་ལུ་དང་པར་དུ་སྐྱབས་སུ་འགྲོ་བ་སེམས་བསྐྱེད་པ་གཉིས་ཀྱིས་གཞི་བཟུང་སྟེ་གིས་ཏེ་ཧེ་མ་ར་ཨ་ནི་ཡི་དམ་གྱི་ལྷ་འདི་སྒྲུབ་དགོ་པས། ཡི་དམ་གྱི་ལྷ་འདི་སྒྲུབ་ཞིནམ་ད་དེ་གི་བསྐྱེད་རིམ་ལུ་བརྟན་པ་ཐོབ་དགོ་པས། ཨ་ནི་བསྐྱེད་རིམ་གྱི་བརྟན་པ་འདི་ཐོབ་ཞིནམ་ད་དེ་ལས་བསྟན་པ་དང་དེ་ལས་སེམས་ཅན་གྱི་དོན་གལ་ཆེན་པོ་ཅིག་ལུ་ལས་སྦྱོར་འདི་བརྩམ་དགོ་པས། ད་དེང་སང་ང་བཅས་ལུ་འདི་རྩ་ལས་མེད། ང་བཅས་ཕལ་པ་ཅིག་གི་དབང་དུ་བཏང་སྟེ་དཔེར་ན་རྐང་མགྱོགས་ཀྱི་གདམས་པ་ཅིག་དེ་ལས་ཏེ་རླུང་རྟ་ལུ་ཞོན་ཏེ་གིས་འགྱོ་ནི་གི་གདམས་པ་ཅིག་ཡོད་ཟེར་བ་ཅིན་ད་མནོ་བསམ་ག་ཅི་བཏངམ་ཟེར་བ་ཅིན་ད་ལ་ལུ་གིས་ཨའོ་ཨ་ནེམ་ཅིག་ཡོད་པ་ཅིན་སྒྲུབ་དགོ་ནི་མས། དེ་ལས་ང་ཨ་ནི་བང་རྒྱུགཔ་ད་དེ་ལས་ཨང་དང་པ་ཐོབ། དེ་ལས་ཏི་རུ་ཅིག་ཐོབ་ནི་ཨིན་པས། ད་དཔེར་ན་ད་ལྟོ་ང་བཅས་ཕྱི་རོལ་པའི་ཡོ་ག་ལག་ལེན་དང་རླུང་བཟུང་ནི་འདི་ཚུ་ཏེ་འགྲན་ཟླ་དང་བྲལ་བ་འདུག། ཕན་པ་ཡང་འདུག། ཕན་པ་འདུགཔ་ད་ལུ་དེ་ལུ་སྐྱབས་འགྲོ་ཡང་མིན་འདུག། སེམས་བསྐྱེད་ཡང་མིན་འདུག། རླུང་སེམས་དབྱེར་མེད་ཀྱི་ཉམས་ལེན་མིན་འདུག། རྩ་དག་པ་སྤྲུལ་སྐུར་གྲོལ་ནི། རླུང་དག་པ་ལོངས་སྐུར་གྲོལ་ནི། ཐིག་ལེ་དག་པ་ཆོས་སྐུར་གྲོལ་ནི་གི་གནད་འགག་ག་ནི་ཡང་མིན་འདུག། ཏེ་ཨ་ནི་ལག་ལེན་འདི་འབད་རླུང་འདི་བཟུང་དེ་གི་མཐར་ཐུག་གི་གྲུབ་འབྲས་འདི་ར་ག་ཅི་གུ་མནོ་བསམ་བཏངམ་ཟེར་བ་ཅིན་ཏེ་ལུས་བདེ་ཏོག་ཏོ་འགྱོ་ཡི་ཟེར། ལུས་ཡང་ཁོལ་ཁོལ་འགྱོ་ཡི། ཏེ་ནད་ཉུང་། ཏེ་སེམས་ཡང་ཧིང་སངས་སངས་འགྱོ་ཡི་ཟེར། ཏེ་ཨ་ནེམ་ཅིག་མ་གཏོགས་ཏེ་གྲུབ་འབྲས་གཞན་ག་ནི་ཡང་སྟོན་ནི་མེད། ཏེ་ཨ་ནི་འདི་བཟུམ་སྦེ་ཏེ་ལས་ཚོགས་འདི་ཚུ་ཡང་ཏེ་དང་པར་དུ་ཏེ་བསྐྱེད་རིམ་གྱི་བརྟན་པ་ཐོབ་པ་འདི་ཏེ་ཁག། བསྐྱེད་རིམ་བརྟན་པ་ཐོབ་པ་ཁག་ནི་འདི་གིས་ཏེ་འདི་གི་ནུས་པ་འདི་ཐོན་དཀའ། ཏེ་ནུས་པ་འདི་ཐོན་འགྱོ་ཅི་འབད་ས་ཅིན་ད་ཏེ་བསྟན་པ་དང་སེམས་ཅན་སངས་རྒྱས་ནི་གི་དོན་ལུ་མེན་པར་ཞིནམ་ད་ཏེ་ཚེ་འདི་གི་ཚེ་ཐབས་ཀྱི་དབང་དུ་ཤོར་ཏེ་ད་དཔེར་ན་ད་ཅི་བཟུམ་སྦེ་རྐང་མགྱོགས་བཟུམ་ཅིག་འབད་བ་ཅིན་བང་རྒྱུག་ནི་ལུ་ཕན་ནི་བཟུམ་ཅིག། ད་དབང་དུ་བསྡུ་བའི་མན་ངག་ཅིག་སྒྲུབ་འདི་ལེགས་ཤོམ་སྦེ་ནུས་པ་ཐོན་ཡར་སོང་པ་ཅིན་ཏེ་མི་ག་ར་རང་གི་དབང་དུ་བསྡུ་གཡོག་བཀོལ། ད་ལྟོ་ང་བཅས་ར་ད་སྲིད་ཚོགས་ཀྱི་དོན་ལས་ཏེ་ཏི་རུ་བཏང་ཐབས་ཤེས་ཀྱི་སྐོང་དོ་བཟུམ་སྦེ་ཨ་ནེམ་ཅིག་མ་གཏོགས་དེ་ལས་ཏེ་མི་འོང་། ཏེ་ཐ་ན་དྲག་པོའི་ཕྲིན་ལས་བཟུམ་ཅིག་འབད་དེ་འབད་ས་ཅིག་རུང་དང་པོར་དུ་འདི་ནུས་པ་ཐོན་པ་དཀའ། ནུས་པ་ཅིག་ཐོན་འགྱོ་ཅི་འབད་ས་ཅིན་བསྟན་པ་དང་སེམས་ཅན་གྱི་དོན་སངས་རྒྱས་པའི་གི་དོན་སྒྲུབ་ནི་འདི་ཕར་བཞག། དེ་ལས་རང་དང་རང་ལུ་མ་དགའ་མི་ཏེ་རང་གིས་སླབ་ད་ཉན་མ་བཏུབ་མི་རང་གི་མི་གཞི་མེད་མི་དེ་ལས་རང་གི་འཆམ་ཏོག་ཏོ་དང་མ་འགྲིག་མི་ཨ་ནི་ཚུ་དམ་བཏགས་བཏང་བཏང་གི་མནོ་བའི་མ་གཏོགས་དེ་བཞིན་ག་ནི་མི་འོང་། ཨ་ནི་ཚུ་གུ་ཤོར་ཡར་སོང་པ་ཅིན་དེ་ལས་གནམ་མེད་ས་མེད་ཏེ་སྡིག་པ་ཏེ་ཁོ་ར་གི་ནང་ན་ཡང་ཏེ་གང་བྱུང་བྱུང་ལུ་མི་བྱ་ཟེར་སྡིག་པ་ཡོད་ཟེར་གསུངས་འདུག། དེ་ལས་དཔེར་ན་རྗེ་བཙུན་མི་ལ་རས་པ་གིས་ད་ཡུམ་གྱི་བཀའ་སྒྲུབ་པའི་ཕྱིར་དུ་ཏེ་ཧེ་མ་མཐུ་ཏེ་གཟའ་གདོང་དམར་ནག་ཧཱུྃ་ཤི་ཕེ་རྒྱལ་དང་ཏེ་སེར་བ་མཛུབ་ཁྲིད་ཟེར་སེར་བ་མཛུབ་ཁྲིད་ཟེར་མི་འདི་ ཏེ་ལག་པའི་མཛུབ་མོ་ཨ་ནེ་སྦེ་སྟོནམ་ཅིག་ཏེ་སེར་བ་འདི་ཐ་ར་ར་འབབ་ཚུགས་མི་ཅིག། ཐུགས་བཟའ་བཏུང་བར་ན་ཧཱུྃ་ཤི་ཕཊ་འགྱེལ་ཟེར་བ་ཅིན་ཏེ་ཧཱུྃ་ཟེར་བ་ཅིན་ཕར་ལུ་འདི་ཤི་ནི་ཨིན་མས། ཕཊ་ཟེར་བ་ཅིན་ཏེ་དྲན་མེད་དུ་བརྡབ་འགྱེལ་ནི་གི་ཨ་ནི་བཟུམ་མའི་གི་ནུས་པ་དང་ལྡན་པའི་མཐུ་ཡོད་དེ་འབད་ས་ཅི་རུང་ཏེ་ཐེངས་པོ་གཅིག་ཏེ་གནམ་མེད་ས་མེད་ཏེ་རང་ལུ་དཀའ་ངལ་ཏེ་རང་གི་ཡུལ་ལུ་ཏེ་བཟོད་མ་ཚུགས་པའི་དཀའ་ངལ་བཏང་མི་ཚུ་ལུ་རྐྱབ་ནུག། ཏེ་འདི་གིས་ཏེ་བླ་མ་དང་མཇལ། ཏེ་དཀའ་བ་སྤྱད་དེ་གིས་སངས་རྒྱས་པའི་རྒྱུ་ཡང་དེ་འབད་ནུག། དེ་ཕྱིན་ཆད་ལུ་རྗེ་བཙུན་མི་ལ་རས་པ་གིས་མཐུ་ཟེར་མི་དེ་གཞན་ལུ་རྩ་ལས་མ་གནང་པས། རྐྱབ་ཡང་མ་རྐྱབ་པས། སྟོན་ཡང་མ་སྟོན་པས། མཐའ་མ་དེ་ལས་དགེ་བཤེས་ཕྲག་དོག་ཅན་ཚུ་གིས་གནམ་མེད་ས་མེད་སྐུར་པ་བཏབ། དེ་ལས་ཨ་ནི་སྦེ་འབད་དེ་འབད་ས་ཅི་རུང་དེ་ལས་ཏེ་ག་ནི་ཡང་མ་མཛད་ད་ཞིནམ་ལས་ཏེ་རྗེ་བཙུན་རས་ཆུང་པ་ཐུགས་རྩ་ལས་མ་རངས་པར་ད་འདི་ཚུ་ཚར་བཅད་པ་ལུ་ཏེ་རྒྱ་གར་ལུ་མཐུ་ཅིག་ལྷབ་པར་འགྱོ་དགོ་པས་ཟེར་དགོངས་སྐོར་ཞུ་རུང་ཁྱོད་མཐུ་ལྷབ་མི་དགོ། འདི་བས་ཏེ་གདམས་ངག་ལྷག་རྒྱུ་ཡོད་མི་ཚུ་ཞུ་སྟེ་ཤོག་ཟེར་གསུངས། ཏེ་རྒྱ་གར་ནང་བྱོན་གདམས་པ་ཞུ། ཏེ་དེའི་ཞོར་ཁར་ད་རུང་མུ་སྟེགས་པ་ཅིག་དང་ཕྱད་དེ་དེ་གིས་མཐུ་ཅིག་ཏེ་སྟོན་ནུག། ཨ་ནི་མཐུ་འདི་ཚུ་སྟོན་ཏེ་ཡར་བོད་ལུ་འབག་འོང་པའི་སྐབས་སུ་རྗེ་བཙུན་མི་ལ་རས་པ་ཐབས་ཤེས་རྣམ་པ་སྣ་ཚོགས་བསྐོར་ཏེ་ཏེ་རས་ཆུང་པ་གིས་ཏེ་མཐུ་ཡི་ངན་སྔགས་ཀྱི་དཔེ་ཆ་འདི་ཚུ་ཡང་ག་ར་མེ་བཏང་སྦེ་སྦེ་ཏེ་འདི་དང་ཁ་ཕྱེ་སྦེ་ཏེ་ཐར་ལུ་ཨ་ནི་སྦེ་མཛད་དོ། ད་ཨ་ནི་འབདཝ་ད་འདི་ཚུ་ལུ་དགོས་པ་ཕན་པ་བས་ཏེ་གནོད་པ་ཆེ་བ་ཅིག་ཨིན་པས། ད་འདི་བཟུམ་སྦེ་གི་མཐུ་ཡི་གདམས་པ་ལག་ལེན་འདི་དེ་ལས་ད་དཔེར་ན་ཡེ་ཤེས་མགོན་པོ་གི་སྐོར་ལས་ཀྱི་ལས་སྦྱོར་བསམ་གྱིས་མི་ཁྱབ་པ་ཡོད་མི་ཚུ་ད་ག་ཅི་བཟུམ་ཅིག་གིས་འབད་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་བླ་མ་དེ་ལས་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གིས་མཛད་ནུག། ད་ཨ་ནི་ངག་དབང་རྣམ་རྒྱལ་གྱིས་མཛད་མི་འདི་ཏེ་ག་ར་ཡང་ང་བཅས་མིག་གིས་མཐོང་ས་ཤེས་ས། ཏེ་ང་བཅས་ར་ད་ལྷོ་མོན་པ་ཁ་བཞི་འདི་དབང་དུ་བསྡུ་སྟེ་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་ཕྲིན་ལས་བརྩམ་ནི་གི་དོན་ལུ་དེ་ལས་ཏེ་ཁོ་གིས་མཐུ་སྒྲུབ་སྟེ་གིས་ཏེ་མཛད་མི་འདི་ཏེ་དོན་དག་དགོས་པ་ཨ་ནེམ་ཅིག་གི་དོན་ལས་ཀྱི་མཛད་མཛདཔ་མ་གཏོགས་ཏེ་རང་དོན་གྱི་དོན་ལས་ཏེ་མཐུ་སྒྲུབ་རྩ་ལས་ར་མ་མཛད་པས། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ར་གི་ཆོས་སྒྲུབ་མི་ཆ་ཁྱབ་ཀྱིས་དེ་ལས་ཐུན་མོང་གི་གྲུབ་རྟགས་དང་ཐུན་མོང་གི་ལས་ཕྲན་ཚེགས་ཆ་ཁྱབ་ལུ་དེ་ལས་སེམས་ཤོར་ཏེ་གིས་དེ་ལས་འབད་ནི་ཅིག་མེན། སྤྱིར་གྱིས་ང་བཅས་གསང་སྔགས་ཟེར་མི་འདི་མིང་འདྲ་བ་ལུ་དོན་གནམ་ས་ཙམ་ཅིག། ཏེ་གསང་སྔགས་ཟེར་མི་འདི་བརྡ་ཨིན་མས་པ། གསང་སྔགས་ཀྱི་ཨ་ནི་དོན་ཟབ་མོ་སྦོམ་ང་བཅས་ར་གིས་འབད་མ་ཚུགས་མི་ཅིག་མིག་གིས་མ་མཐོང་མི་འདི་ད་ལྟོ་མིག་གིས་མཐོང་སྟེ་ཡོད་མི་གི་ལཱ་ཅིག་ལུ་བརྟེན་ཞིནམ་ད་དོན་དག་འདི་ཨ་ནི་གི་ཤུགས་ཀྱིས་སྦེ་སྟོན་ཏེ་འོང་མས། ད་ལྟོ་ང་བཅས་ར་གི་རྒྱུད་ལུ་ཏེ་དགྲ་ཟེར་མི་འདི་ག་ཅི་སྨོ་ཟེར་བ་ཅིན་དགྲ་ཟེར་མི་འདི་གནོད་སྐྱེལ་མི་ཅིག་མས། གནོད་སྐྱེལ་མི་འདི་ངོ་མ་འདི་ག་ཨིན་མས་ཟེར་བ་ཅིན་དགྲ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག། དགྲ་ཁོ་བས་སྦོམ་ཅིག་མིན་འདུག། ཚེ་རབས་འཁོར་བ་ཐོག་མ་མེད་པ་ལས་ཏེ་ཁམས་གསུམ་འཁོར་བ་འདི་ནང་ལུ་འཁྱམས། ལྷག་པར་དུ་ཏེ་དམྱལ་བ་གི་ནང་ན་ལུ་ཏེ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ལ་སོགས་པའི་སྡུག་བསྔལ་མྱོང་བཅུག་མི་དགྲ་ཤིང་ནགས་ཤོད་འདི་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ལྟོ་ང་བཅས་ཕྱི་གི་དགྲ་ག་དེ་ཅིག་ར་ཤུགས་ཡོད་དེ་གིས་འབད་ས་ཅི་རུང་ཏེ་ང་བཅས་ལུ་སྡུག་པོ་ག་ནི་ཡང་བཏང་མི་ཚུགས། ཏེ་ད་ལྟོ་ཨ་ཙི་ནོར་ལོངས་སྤྱོད་རེ་འཕྱོག་ཏེ་ད་རེ་དྲང་ད་ཨ་ནེམ་ཅིག་མ་གཏོགས། ད་ཨ་ནི་ཉོན་མོངས་པ་དུག་ལྔ་འདི་བསྒྲལ་དགོཔ་ད་ལུ་ཏེ་ཉོན་མོངས་པ་དུག་ལྔ་ནང་དངོས་སུ་ཐོན་འོང་དེ་གིས་བྱིའུ་གཟུགས་སུ་མིན་འདུག། དམག་རྐྱབ་ས་མིན་འདུག། གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་འདི་བསྒྲལ་བའི་ཐབས་འདི་ག་ཅི་འབདཝ་སྨོ་ཟེར་བ་ཅིན་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་ཏེ་ད་ལྟོ་སྟོད་ལས་བྱང་ཆུབ་སྒྲུབ་པ་དང་སྨད་ལས་དགྲ་བགེགས་བསྒྲལ་བ་ཟེར། སྨད་ལས་དགྲ་བགེགས་བསྒྲལ་བ་འདི་ནང་ལྷོད་པའི་སྐབས་སུ་དེ་ལས་ལྕགས་ཀྱི་ཧོམ་ཁུང་གྲུ་གསུམ་པ་ཅིག་ཏེ་གདོང་ཁ་ལུ་བཀལ་འོང་མས། ཏེ་ད་ཨ་ནི་ཏེ་རྣམ་པར་ཐར་པའི་སྒོ་གསུམ་ཏེ་སྟོང་པ་ཉིད་ཨིན་མས། ཨ་ནི་སྟོང་པ་ཉིད་ཀྱི་འདི་འབྲུབ་ཁུང་འདི་གི་ནང་ན་ལུ་ཏེ་དགྲ་བོ་གི་ལིང་ག་ཅིག་བསད་འོང་མས། དགྲ་བོའི་ལིང་ག་ཅིག་བསད་དེ་གིས་ཏེ་ཨ་ནི་དགྲ་འདི་ག་ཨིན་མས་ཟེར་བ་ཅིན་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ད་ལྟོ་རང་ལུ་གནོད་སྐྱེལ་མི་གི་དགྲ་མི་གཅིག་དངོས་སུ་ཡོད་པ་ཆ་བཞག་སྟེ་འབད་ས་ཅི་རུང་ཨ་ནི་དགྲ་ཁོ་ར་གི་ངོ་བོ་སེམས་ཉིད་འདི་བདེ་བར་གཤེགས་པའི་སྙིང་པོ་ཏེ་སངས་རྒྱས་ཨིན་མས། རང་དང་དགྲ་གཉིས་ལུ་ཁྱད་པར་རྩ་ལས་མིན་འདུག། ཁོ་གི་རྒྱུད་ལུ་ཡོད་པའི་ཉོན་མོངས་པ་དུག་ལྔ་འདི་གིས་ཀུན་ནས་བསླངས་ཏེ་ང་བཅས་ལུ་གནོད་སྐྱེལཝ་ད་ལུ་ཏེ་ང་བཅས་ཀྱིས་ད་ཨ་ནི་དགྲ་བོ་འདི་བཀུག། དེ་ལས་ཏེ་བསྒྲལ། དེ་ལས་བསྒྲལ་ཟེར་མི་འདི་གཙོ་བོ་འདི་ཉོན་མོངས་པ་དུག་ལྔ་འདི་བསྒྲལ་འོང་མས། དེ་ལས་ཏེ་ཤ་ཟ་ཁྲག་འཐུང་ཟེརཝ་ད་ཏེ་འདོད་ཆགས་ཤ་ལ་ཁ་ཡི། ཞེ་སྡང་རུས་ལ་ཁ་ཡི། གཏི་མུག་ཤ་ལ་ཁ་ཡི། ཨ་ནི་ཉོན་མོངས་པ་དུག་ལྔ་འདི་ལས་ཏེ་འདོད་ཆགས་ཞེ་སྡང་གཏི་མུག་འདི་དེ་ལས་ཏེ་ཤ་རུས་པ་ཁྲག་འདི་ཏེ་ཨ་ནི་ཨིན་པས། ཏེ་འདི་བཟུམ་སྦེ་དཔེར་ན་ཡར་མཆོད་པ་ཕུལ་བའི་སྐབས་ལུ་ཡང་ དེ་ལས་ཏེ་དགྲ་བོའི་ཤ་ཆེན་ཤ་སྣ་རི་ལྟར་སྤུངས་ཟེར། ད་ཨ་ནི་ཚུ་ངོ་བོ་ཟག་མེད་ཀྱི་ཡེ་ཤེས་བདུད་རྩི་སོ་སོ་རང་རིག་པའི་ཡེ་ཤེས་འདི་རྣམ་པ་དེ་ལས་ཏེ་དགྲ་བགེགས་ཀྱི་ཤ་ཁྲག་གི་རྒྱ་མཚོ་རུས་པའི་རི་བོ་ལ་སོགས་པ་ལུ་སྤྲུལ་ཏེ་ཕུལ་བ་མ་གཏོགས་ཏེ་ང་བཅས་སེམས་ཅན་བསད་དེ་གིས་ཕུལ་དགོཔ་ཅིག་ཏེ་ནང་པ་སངས་རྒྱས་པའི་ཆོས་ནང་ལུ་རྩ་ལས་ར་མེད། སེམས་ཅན་གཅིག་གི་སྲོག་ཡང་བཅད་མི་ཚུགས་པ་ལུ་ཏེ་ཤ་ཡི་རི་བོ་འཛམ་བུ་གླིང་གི་སེམས་ཅན་བསད་རུང་ཡང་ཤ་ཡི་རི་བོ་ལང་མི་ཚུགས། འཛམ་བུ་གླིང་གི་སེམས་ཅན་ཆ་མཉམ་འདི་རུང་ཁྲག་གི་རྒྱ་མཚོ་ཡང་འཁྱིལ་མི་ཚུགས། ཏེ་སེམས་ཅན་གཅིག་དང་གཉིས་ཡང་བསད་པ་ལཱ་ཁག་ཡོད། ཏེ་དེ་ཚུན་ཚོད་བསད་ཡང་མི་ཚུགས། བསད་ཡང་མི་སྟེར་བར་ཨ་ནི་ཚུ་དོན་དག་ག་ར་དེ་ལས་ཏེ་ནང་དམིགས་པ་གི་ཐོག་ལས་སྦེ་སྤྲུལ་ཏེ་ཕུལ། ཨ་ནི་འབདཝ་ད་ཕར་དགྲ་བོ་གི་རྣམ་པར་ཤེས་པ་ཡར་དེ་ལས་ཏེ་དག་པའི་ཞིང་དུ་འདྲེན། ད་དཔེར་ན་གསང་སྔགས་ཀྱི་ཚིག་ནང་ལུ་ཏེ་ག་དེ་སྦེ་ཐོན་ནི་ཟེར་བ་ཅིན་རྣམ་ཤེས་མནར་མེད་ཀྱི་གནས་སུ་མཱ་ར་ཡ་ཟེར། དགྲ་བོའི་རྣམ་པར་ཤེས་པ་རྣམ་ཤེས་དམྱལ་བའི་འདུན་སར་བོར་ཟེར་མར་མནར་མེད་ལུ་བོར་ཟེར། ད་ཨིན་ན་མནར་མེད་ནང་ལུ་ཏེ་དགྲ་བོ་མནར་མེད་ནང་ལུ་བཏང་པ་ཅིན་འདི་ཏེ་གནམ་མེད་ས་མེད་ཀྱི་སྡིག་པ་བསགས་པས་ཟེར་བ་ཅིན་ཏེ་ཀུན་ནས་མནར་བ་མེད་པའི་དོན་དེ་འོག་མིན་ཨིན་ཟེར། དོན་ངོ་མ་དེ་ཡང་འོག་མིན་གྱི་ཞིང་ཁམས་ལུ་སྤར་ཟེར་གོཝ་མས། ཨ་ནི་གསང་སྔགས་ཀྱི་དོན་དེ་ཧ་མ་གོཝ་ད་ད་ལྟོ་ང་བཅས་གསང་སྔགས་ཀྱི་ལག་ལེན་འབད་ཐངས་འདི་ལུ་ཏེ་ང་བཅས་སེམས་ཅན་གྱིས་མ་དད་པ་སྐྱེཝ་ད་ཨའོ་ནང་པ་སངས་རྒྱས་པ་བཀྲ་མ་ཤིསཔ་ཨིན་མས། ཏེ་སེམས་ཅན་ལུ་སྙིང་རྗེ་མི་སྒོམ། སེམས་ཅན་ལུ་ཉེ་རིང་ཕྱེ། དེ་ལས་ཏེ་དགྲ་ལུ་དགྲ་སྦེ་བརྩི། དེ་ལས་དགྲ་བོ་འདི་བསད་ངན་རྐྱབ་ཟེར། ཏེ་ཨ་ནི་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ཏེ་ང་བཅས་ར་དར་མི་ཚུགས་པར་ཏེ་འདི་ལུ་དགྲ་འབད་མི་མང་སྟེ་ཏེ་བསྟན་པ་བསྣུབ་དགོ་པའི་རྒྱུ་མཚན་ཅིག་འདི་ཨིན་ཟེར་ཁ་ཙ་ཁ་ཉིནམ་ཏེ་མཁན་པོ་གིས་གསལ་བཤད་ཞུ་སྟེ། ཏེ་ཨ་ནི་གསང་སྔགས་ཀྱི་ཆོས་འདི་གསང་སྟེ་ཉམས་སུ་ལེན་ཏེ་ཨ་ནི་གསང་སྔགས་ཀྱི་དོན་དག་འདི་ཤེས་པའི་སྒོ་ལས་སྦེ་འབད་དགོཔ་ཨིན། ཏེ་ཨ་ནི་འབདཝ་ད་ཏེ་གསང་སྔགས་ཀྱི་ད་ཕྱག་ལེན་ཕྲན་ཚེགས་ཕྲན་ཚེགས་ཆ་ཁྱབ་ལུ་དེ་ལས་ཐག་བཅད་དེ་གིས་འབད་བ་ཅིན་ནོར་བ་འདུག། དེ་ལས་ནོར་བ་མེད་མི་དེ་ག་ཅི་སྨོ་ཟེར་བ་ཅིན་ད་དེ་ཚེ་གུ་རུ་རིན་པོ་ཆེ་གིས་གསུངས་མི་ལྟ་བ་རྫོགས་པ་ཆེན་པོ། སྒོམ་པ་ཕྱག་རྒྱ་ཆེན་པོ། སྤྱོད་པ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ། ད་ཨ་ནི་གི་ཐོག་ལས་རང་གི་རྣམ་པར་རྟོག་པའི་གི་བདུད་འདི་ཚུ་ངོས་འཛིན་ཏེ་གིས་འབད་ནི་འདི་དེ་ལས་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། ཏེ་ད་དང་པ་ཕྱི་དྲོ་གསོལཝ་གྲོལ་ཞིནམ་ལས་ཁ་ཙ་དགོན་པའི་བསྐང་བ་གཡུལ་ལས་རྣམ་རྒྱལ་གྱི་སྐོར་ཅིག། ཏེ་བདེན་པའི་ད་འདི་དགོན་པའི་བསྐང་བ་གཡུལ་ལས་རྣམ་རྒྱལ་ཟེར་མི་འདི་ཀུན་མཁྱེན་པདྨ་དཀར་པོའི་གསུང་ཀུན་མཁྱེན་བཀའ་འབུམ་ནང་ན་ལུ་འདུག། ཏེ་ཧེ་མ་ལས་ར་ཀུན་མཁྱེན་བཀའ་འབུམ་ནང་ལུ་ཡོད་དེ་འབད་ས་ཅི་རུང་ད་ཀུན་མཁྱེན་ཁོ་ར་གི་མགོན་པོ་འདི་མགོན་པོ་ལྷ་མང་ད་ལྟོ་མགོན་བང་རིམ་ཕྱོགས་སྒྲིག་མཛད་ད་ཞིནམ་ལས་ཏེ་ད་མགོན་པོ་གི་ཡིག་ཆ་མགོན་པོ་གི་སྒྲུབ་ཐབས་ད་ཐམས་ཅད་ཀྱི་ནང་ནས་ཁྱད་དུ་འཕགས་པ། དེ་ལས་ཏེ་ཚིག་མང་ཉུང་རན་པ་ད་དོན་ཟབ་པ་ཏེ་འདི་ལུ་ལག་ཏུ་ལེན་ཏེ་གིས་ཏེ་མགོན་པོའི་སྒྲུབ་ཐབས་ཏེ་གཞན་དང་གཞན་དེ་ལས་གནམ་མེད་ས་མེད་ཅིག་འབད་དགོཔ་མ་ཐོན་པས། ཏེ་ངག་དབང་ཆོས་རྒྱལ་གྱིས་མཛད་པའི་མགོན་པོ་རྙིང་པ་ཟེར་མི་ཏེ་ཧ་ཅང་གི་རྒྱས་པ་ཡོད་མི་ཚུ་ཡང་ཏེ་ད་བོད་གསང་སྔགས་ཆོས་གླིང་ཚུ་གིས་བཏང་ནི་འདུག། ཏེ་ང་བཅས་ཀྱིས་བཏང་ནི་མེད། ཏེ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་འདི་ཏེ་མདོར་བསྡུས་སུ་ཅིག་མ་གཏོགས་མིན་འདུག། ཏེ་ཀུན་མཁྱེན་གྱིས་གསུངས་འབདཝ་ད་ཏེ་འདི་ཡང་ཏེ་སྐབས་སྐབས་རེ་མགོན་པོ་ཉག་ཆེན་གྱི་དོན་ལུ་བཏང་ནི་ཡོད་པ་ཅིན་ལེགས་ཤོམ་འོང་ནི་ཨིན་པས། ད་ཨ་ནི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཡར་ཕྱོགས་བཅུར་བཞུགས་པའི་བླ་མ་དང་ཟེར་མི་འདི་ལས་མར་མཇུག་ཚུན་ཚོད་ཀུན་མཁྱེན་ཁོ་ར་གི་གསུང་ཉག་རྐྱང་ཨིན། ད་ཨ་ནི་ལྷན་རྒྱས་ཀྱིས་བདག་གི་ཡིག་ཐོག་ཚུ་ནང་ལུ་ཚིག་ཟུར་ཨ་ཙི་རེ་མ་འདྲ་བ་ཡོད་མི་ཚུ་ཏེ་འདི་ནང་ཡོད་མི་འདི་ཀུན་མཁྱེན་གསུང་ཉག་རྐྱང་ཨིན། ཏེ་ད་ལྟོ་ང་བཅས་ཨ་ཙི་རེ་མ་འདྲཝ་ཡོད་མི་འདི་ཏེ་ངག་དབང་ཆོས་རྒྱལ་གསུང་དང་དེ་བཞིན་ཏེ་ཨ་ཙི་རེ་ཏེ་ཁ་བསྐང་སྟེ་ཏེ་ཨ་ནི་སྦེ་འདུག། ཏེ་ཨ་ནི་བསྐང་བ་གཡུལ་ལས་རྣམ་རྒྱལ་ད་འདི་ཐོག་ལས་གཞིར་བཞག་གིས་ཡང་བཏུབ་ཨིན་པས། དེ་ལས་ཨ་ཙི་ཅིག་ཨ་ནི་རྒྱས་སུ་ཅིག་སྦེ་བཏང་ནི་གི་དོན་ལས་ཏེ་ཁ་སྐོང་འདི་ཡང་ད་ཀུན་མཁྱེན་ཁོ་ར་གི་གསུང་མགོན་པོ་ལྷ་མང་ད་ལྟོ་ང་བཅས་ཀྱི་མགོན་བང་རིམ་ཟེར་མི་ཏེ་ཨ་ནི་གི་ནང་ན་ལས་ཨ་ཙི་ཅིག་ཏེ་ང་གིས་ཚུར་ཁ་སྐོང་འདི་བཟོ་ཡི། བཟོཝ་ད་ལུ་ཚུར་ཀུན་མཁྱེན་གྱི་གསུང་འདི་ལྷད་རྐྱབ་སྟེ་གིས་འདི་ནང་ལུ་མ་བཙུགས། མ་བཙུགས་པར་ཟུར་འདེབས་སྦེ་ལོགས་སུ་སྦེ་བཟོ། ཏེ་བཏང་དགོ་པ་ཅིན་ཟུར་འདེབས་ལུ་གཟིགས་ཟེར། ཏེ་ཨ་ནི་ད་དཔེ་ཆ་གཞུང་ངོ་མ་འདི་ཡོད་མི་ཚུ་འདི་གིས་ར་བཏུབ། ཏེ་ཟུར་འདེབས་འདི་ད་ཕར་མགོན་བང་རིམ་ནང་ཡོད་ནི་འདི་གིས་ཏེ་འདི་ཚིག་ཆོག་མི་ཚུ་གིས་ཏེ་རང་བཞིན་གྱིས་ར་ཆོག་སྟེ་འོང་། ཨ་ནི་གཞུང་ངོ་མ་དང་ཟུར་འདེབས་འདི་ལོགས་སུ་སྦེ་མ་འདྲེས་པར་བཟོ་དགོ་མི་འདི་ཨ་ནི་ཁོ་ར་གཞུང་ངོ་མ་འདི་ལུ་ང་བཅས་ཀྱིས་རྩ་ལས་ར་དེ་ལས་ལྷད་རྐྱབ་སྟེ་གིས་དཀྲོག་གཏམ་མི་ཆོག། ཏེ་ད་རུང་ཆོས་བདག་རྩ་བ་ལས་གསར་དུ་ཕྱོགས་སྒྲིག་མཛད་མི་ཚུ་གིས་ཏེ་མཛད་དེ་འབད་ས་ཅི་རུང་ད་དེང་སང་ངན་པ་ཅིག་ག་ཅི་འདུག་ཟེར་བ་ཅིན་ད་ཧེ་མ་གི་དཔེ་ཆ་འདི་གུ་གཞིར་བཞག་རྩ་ལས་མི་བཞག་པར་ ད་འདི་ནང་ལུ་ཨ་ཙི་བཙུགས་དགོ་མི་ཚུ་འདི་དཔེ་ཆ་གཅིག་ཚུ་འདི་དང་གཅིག་ཁར་བཞག་སྦེ་སྦེ་ཏེ་འདི་ནང་བཏང་དགོཔ་དང་འདི་དཔེ་ཆ་འདི་ལོག་བཏང་མ་དགོཔ་ད་བཞག་རུང་བཏུབ་ནི་ཨིན་པ་ལུ་ཨིན་ཅི་མིན་ཅི་ཏེ་ཨ་ནི་དཔེ་ཆ་འདི་ནང་ལུ་བཙུགས་ཏེ་སྨོན་ལམ་ཅིག་ཨིན་རུང་ག་ཡོད་བཀྲ་ཤིས་ཅིག་ཨིན་རུང་ཡར་ལས་མར་ཨིན་རུང་ཆ་མཉམ་འདི་ནང་སླ་བསྲེ་གཅིག་ཁར་སྒྲིག། ཏེ་འདི་ནང་སྒྲིག་ད་ཞིནམ་ལས་དེ་ལས་ཏེ་ཡང་ན་ཨིན་ཅི་མིན་ཅི་བཏང་དགོཔ་ཅིག་ཏེ་ཡང་ན་ཁྱེད་ཆ་རུ་མ་ཨ་ནི་རོགས་དང་ཕུ་གི་གཏེར་གཞུང་འདི་ཚུ་ལུས་ལྟ་བུ་ཅིག། ཏེ་འདི་ལུ་ཞྭ་གོས་ལྷམ་གསུམ་འཛོམས་པའི་ཆོས་བདག་ཚུ་གིས་ཏེ་ད་ལྟོ་སྒྲུབ་ཆེན་ཚུ་ནང་བལྟ་བ་ཅིན་དེ་ལས་ཏེ་ཁ་སྐོང་ལུ་ཟུར་འདེབས་ལུ་ཟེར་རང་ས་རང་ས་སྦེ་འོང་། ད་དེང་སང་འདི་མེན་པར་ཡར་བླ་མ་ཅིག་གིས་མཛད་མི་འདི་གུ་ལུ་དེ་ལས་རང་གིས་བཏང་དགོ་མི་འདི་ཆ་མཉམ་འདི་ནང་བཙུགས་སྒྲིག། མར་བསམ་འཆམ་གུ་ལྷོདཔ་ད་ཏེ་ཡར་བླ་མ་འདི་གི་མཚན་བརྗོད་འདི་གི་མཛད་པ་འོང་ཟེར། ད་ལ་ལུ་ཅིག་རང་གིས་བཙུགས་བླ་མ་འདི་གིས་གསུང་རྩ་སྒྲིག་བཞག་ཞིནམ་ད་ཏེ་ད་རང་གིས་བྲིས་པ་འོང་ཟེར། ཏེ་ལ་ལུ་ཅིག་ཏེ་ག་ནི་ཡང་མ་བྲི་བར་ཏེ་མར་མཇུག་ལས་ག་གིས་བཟོ་བཟོཝ་ཨིན་ན་ག་གིས་མཛད་མཛདཔ་ཨིན་ན་ལུང་ཡོདཔ་ཨིན་ན་མེདཔ་ཨིན་ན་ཡང་མ་ཤེས། ཨ་ནི་བཟུམ་ཐ་ན་རབ་གནས་རྒྱས་བསྡུས་ཅིག་ར་འབད་ས་ཅི་རུང་ཏེ་ཡར་གོང་མ་གིས་མཛད་པའི་གི་རྒྱས་འབྲིང་བསྡུས་གསུམ་གྱི་ཆིངས་འདི་ལུ་མི་བཞག་པར་ཏེ་ཐོབ་ཐང་མེད་པ་ལུ་བཙུགས། དེ་ལས་ཏེ་གཞན་ཁར་ལུ་ཨ་ནི་སྦེ་འདུག། དེ་སྦེ་བཙུགས་པ་ཅིན་དྲག་ནི་ཨིན་པས་མནོ། དེ་ལས་ཏེ་རང་གི་ཕོ་ཚོད་གུ་བཀལ་ཏེ་གིས་ཏེ་དེ་ནང་འདྲ་མི་འདྲ་བཙུགས་མི་འདི་ཨ་ནི་ངན་པ་ཅིག་ཨིན། ཏེ་ད་ལྟོ་བླ་མ་སློབ་དཔོན་དེ་ལས་དེ་གི་ཕྱག་ལཱ་མཛད་མི་ཚུ་གིས་ཨ་ནི་ཐུགས་ཁར་བཞག་སྟེ་གིས་ཏེ་གཞན་ལུ་ཡང་སློབ་སྟོན་འབད་དགོཔ་ཅིག་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་པས། དེ་ལས་ད་དེ་གི་ཞོར་ཁ་ལུ་ད་ང་བཅས་ར་ཆོས་འདི་ད་ཉམ་ཕྲ་བའི་དུས་ཅིག་མེན། ཉེན་ཁ་ཆེ་བའི་དུས་ཨིན། ད་ཉེན་ཁ་ཆེ་བ་ལུ་ཏེ་བླམ་ཆོས་པ་ཚུ་གིས་ད་ཕྱི་ནང་གསང་གསུམ་གྱི་སྤྱོད་ལམ་འདི་གཟབ་དགོ་ཟེར། ཕྱི་ནང་གསང་གསུམ་གྱི་སྤྱོད་ལམ་ད་སྦོམ་ཚུ་ཏེ་མ་མཁྱེནམ་ཅིག་མི་འོང་། ཏེ་ག་ར་ལེགས་ཤོམ་སྦེ་ར་འགྱོ་དོ། དེ་ལས་ད་ཕྲ་ཞིང་ཕྲ་བ་ཅིག་གི་དབང་དུ་བཏང་པ་ཅིན་ཏེ་ད་ལྟོ་ང་བཅས་ཀྱི་མི་སེར་གྱིས་དེ་ལས་ཏེ་ཆོ་ག་བཏང་པའི་གནས་སྐབས་ལུ་ཏེ་ཨ་ནི་ཆང་ཁྱིམ་ཚུ་གི་དོན་ལས་ཏེ་ཨ་ཙི་ཅིག་ཐུགས་དྲན་པ་བཏོན་དགོཔ་ཅིག་སྦོམ་སྦེ་ར་འདུག། ཏེ་འདི་ཡང་སྦོམ་དགོ་ཡོད་དགོ་མི་འདི་གཅིག་ང་བཅས་སྦྱིན་བདག་དད་པ་ཅན་འདི་གིས་བསོད་ནམས་བསག་ནི་གི་ཐབས་ལམ་ཡོད་མི་ཅིག་དང་སྦྱིན་བདག་དད་པ་ཅན་གྱིས་བསོད་ནམས་བསག་དགོ་མནོ་བའི་གི་ཨ་ནི་མནོ་བསམ་མེད་པར་སྤྱིར་བཏང་གི་ཨ་ནི་ཤོ་ཕོག་འགྱོ་ནི་ཅིག་གཉིས་འདུག་པ། ད་དཔེར་ན་དབང་ཅིག་ཞུ་སྟེ་འབད་རུང་གཤིན་པོ་ཅིག་མེ་བཏང་སྟེ་འབད་ས་ཅིག་རུང་ཨ་ནི་སྦྱིན་བདག་འདི་གིས་ཡ་གཤིན་པོ་འདི་ད་ངན་སོང་ལས་གྲོལ་དགོ། གཤིན་པོ་འདི་ཚོགས་བསག་དགོ། བྱང་ཆུབ་ཐོབ་དགོ། མི་བཏུབ། ད་གཤིན་པོ་འདི་ལུ་ཡོད་རིགས་ཡོད་ཚད་ཅིག་ཐ་ན་གདན་མལ་ཆ་ལས་འགོ་བཟུང་སྟེ་གིས་ཕུལ་དགོ་ཟེར་མི་གི་ལུགས་སྲོལ་ཅིག་ཡོད། ད་ཨ་ནི་ནད་པ་ལས་མར་ཡང་འདུག། ཏེ་ཧེ་མ་ང་བཅས་རྗེ་ཞིང་པའི་ཕྱག་ཞུ་སྡོདཔ་ད་ཏེ་ནད་པ་འདི་གི་པ་ལང་དང་དེ་ལས་རྫམ་བཟའ་ཆ་ཆ་མཉམ་དེ་ལས་ཏེ་ང་བཅས་ཀྱིས་དེ་སྦེ་བཞེས་མྱོང་། ད་འདི་མེན་པའི་གི་ད་མི་ཤི་ནི་འདི་ཤི་ཚར། བཏང་དགོ་འདི་མ་མནོ། ཏི་རུ་འདི་ལུ་ཕངས། མ་བཏང་པ་ཅིན་རོགས་ཀྱིས་ཁ་བཏང་འོང་། རོགས་ཀྱིས་ཤོ་ཕོགཔ་ད་ལུ་ཡ་འདི་བཏང་དགོ་ག་འབད་དགོ་ག་ཟེར། དེ་ལས་ཏེ་གཞན་གྱིས་ཡང་ད་ཁྱེད་ནང་པ་གི་ཆོས་འདི་མཐའ་སྡུག་ཨིན་མས། ཏེ་རང་སྡུག་བསྔལ་ཕོག་སྡོདཔ་ད་ལྷག་པར་དུ་དེ་ལས་གྱོང་བཀལ་མི་ཨིན་པས། ཏེ་ཚོགས་བསགས་སྒྲིབ་སྦྱང་གི་ལོ་རྒྱུས་ར་མིན་འདུག་པ། ཨ་ནི་བཟུམ་གྱི་མདུན་ལུ་ཏེ་ང་བཅས་ཀྱིས་མནོ་བསམ་བཏང་དགོཔ་འདི་སྦོམ་འདུག་ཟེར་སླབ་ནི་ཨིན། ཏེ་སྤྱིར་གྱིས་ང་བཅས་ཆོས་པ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱི་ད་འདུལ་བ་སངས་རྒྱས་ཀྱི་འདུལ་བ་འདི་ཏེ་བསླབ་བྱ་འདུལ་ཁྲིམས་253ཡོདཔ་ད་ལུ་ལ་ལུ་ཅིག་ངོ་བོ་སྡིག་པ་ཨིནམ་ལས་བརྟེན་ཏེ་གིས་མ་བཏུབ་པས་གསུངས་མི་ཅིག། ལ་ལུ་ཅིག་ཨ་ནི་སྡིག་པ་འདི་ཚུར་རང་ལུ་འབྱུང་ནི་གི་ཉེན་ཁ་བཀག་ནི་གི་དོན་ལས་གསུངས་གསུངསམ་ཅིག། དེ་ལས་ལ་ལུ་ཅིག་དེ་ལས་ད་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ་ཅིག། ཨ་ནི་སངས་རྒྱས་ཀྱི་ད་ངོ་བོ་ལུ་སྡིག་པ་ཡང་མེན། དགེ་བ་ཡང་མེན། ག་ནི་ཡང་མེན། འཇིག་རྟེན་གཞན་གྱི་སེམས་དེ་ཚུལ་འཆོས་དང་འདི་སླ་བསྲེ་ནི་མི་འོང་། ཚུལ་འཆོས་མེན་པར་ཕ་རོལ་པོ་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ། ཏེ་ཉེས་བྱས་ནང་ལས་ཀྱི་བསླབ་བྱ་ཕྲ་ཞིང་ཕྲ་བ་མང་ཤོས་ཅིག་ཏེ་གཞན་གྱིས་མ་དད་པ་བསྲུང་བའི་ཕྱིར་དུ་གསུངས་གསུངསམ་ཙང་ཙང་ཨིན། ད་ཨ་ནི་འབདཝ་ད་ད་ལྟོ་ང་བཅས་ད་བླམ་ཆོསཔ་ད་གྲྭ་ཚང་ཨིན་རུང་ཡང་འདྲ། ད་ཕྱི་རོལ་གྱི་ད་ཆོས་སྡེ་གཞན་ཨིན་རུང་ཡང་འདྲ། ཏེ་ག་ལུ་ཡང་དཀའ་ངལ་བྱུང་བའི་ལོ་རྒྱུས་ཅིག་གོ་ཡི། ད་དེང་སང་གི་ད་བརྒྱུད་འཕྲིན་དེ་མོ་བིལ་ཅིག་འབག། མ་གཞི་འདི་ནང་ལུ་ད་དཔེ་ཆ་ག་ར་འདི་ནང་ལས་སྟོན་བཏུབ་པས། ཏེ་རོགས་དཔེ་ཆ་མེད་མི་ཚུ་འདི་ནང་ལས་དཔེ་ཆ་ལྟ་ནི་གི་དོན་ལས་ཨིན་པ་ཅིག་ཀུན་མིན་འདུག་པ། ཨ་ནི་ཆོས་སྒོ་གི་ཁ་ལུ་ཨ་ནི་མོ་བིལ་དེ་ཁ་ཕྱེ་ཞིནམ་ད་དེ་ལས་ཚིག་འདི་ཏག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 ་སླབ་འགྱོ་བ་ཅིན། ལ་ལུ་ཅིག་གིས་འདི་མེན་པར་འདི་ལྟ་སྦེ་སྦེ་དེ་ལས་ཚིག་སླབ་མ་བཏུབ། དེ་ལས་རྔ་ལེགས་ཤོམ་སྦེ་བརྡུང་མ་བཏུབ། དུང་ཕུ་བའི་དུས་ལུ་དུང་ཕུ་མ་བཏུབ། རྒྱ་གླིང་ཕུ་བའི་དུས་ལུ་རྒྱ་གླིང་ཕུ་མ་བཏུབ། ཨ་ནི་གིས་ཏེ་ཆོ་ག་བཏང་མི་ཚོང་འགོཔ་དང་ཨ་ནི་ཚུ་ཡང་རྩིགཔ་ཟ་དབུགས་སྐམ་ཏེ་སྦྱིན་བདག་ཚུ་ཡང་མ་བདེ་བར་སྐྱེ་བའི་གི་ལོ་རྒྱུས་ཨ་ནི་ལེ་ཤ་ཅིག་གོཝ་མས། ད་ཨ་ནི་འབདཝ་ད་ག་དང་ག་གིས་ར་འབད་ས་ཅི་རུང་ད་རང་གིས་ཨ་ནི་འགྲོ་དོན་ཚོགས་ནང་བྱོན་པའི་གནས་སྐབས་ལུ་ཨ་ནི་འདི་རྩ་ལས་ལག་ལེན་མ་འཐབ། ཏེ་རོགས་པ་དཔེ་ཆ་ཚིག་སླབ་ནི་གི་དོན་ལས་འབད་བ་ཅིན་ཁྱད་མིན་འདུག། ཏེ་འདི་མེན་པ་ཅིན་འདི་རྩ་ལས་ར་ཏེ་སྟོན་ནི་མེདཔ་ཅིག་ད་གཅིག་གིས་གཅིག་ལུ་ག་ར་གིས་བསླབ་བྱ་རྐྱབ་དགོཔ་འདི་ཁག་ཆེ་དྲགས་འདུག་ཟེར། ད་ཨ་ནི་འགྲོ་དོན་ལུ་བྱོན་པའི་གནས་སྐབས་ལུ་ག་ཅི་དགོཔ་སྨོ། ཏེ་སེམས་བསྐྱེད་ལེགས་ཤོམ་དགོ་པས། ཏེ་ད་གཤིན་པོ་ཨིན་པ་ཅིན་དམིགས་ཡུལ་གཤིན་པོ་འདི་ཐར་པ་ཐོབ་ནི་གི་དོན་ལུ། སྦྱིན་བདག་ཨིན་པ་ཅིན་སྦྱིན་བདག་གི་ནད་གདོན་བགེགས་བར་ཆད་སེལ་ཏེ་ཁོ་གི་དམིགས་ཡུལ་དོན་དག་འགྲུབ་ནི་གི་དོན་ལས། ཏེ་ཆོ་ག་བཏང་པ་ཅིན་ཏེ་ཆོ་ག་གི་ད་འབད་ཚུགས་པ་ཅིན་ཏེ་འདི་ནང་གི་ཏེ་ལྷ་བསྐྱེད་ཏིང་ངེ་འཛིན་སྒོམ་ནི་མང་ར་ག་དེམ་ཅིག་འདུག། ཏེ་འདི་ཚུ་ག་ནི་འབད་མ་ཚུགས་ཏེ་འབད་ས་ཅི་རུང་ཏེ་སེམས་མ་ཡེངས་པ་གི་ཐོག་ལས་འབད་ཏེ་སེམས་འདི་ཏེ་ད་སྙིང་རྗེ་མར་ཡུལ་འོག་མ་ལུ་སྙིང་རྗེ་སྒོམ་ནི་ཨིན་པས། ཡར་གོང་མ་ལུ་དད་པ་བསྐྱེད་ནི་ཨིན་པས། ཨ་ནི་འདི་ཁག་ཆེ་དྲགས་འདུག། ཨ་ནི་འབདཝ་ད་ཏེ་ཡང་ཡེངས་སྡོད་ནི་གི་ཏེ་དུས་ཚོད་འདི་མ་པ་ལས་ར་མིན་འདུག། ཏེ་ང་བཅས་ར་གིས་ཉམས་ལེན་ག་ཅི་ར་འབད་དེ་འབད་ས་ཅི་རུང་ཐབས་དང་ཤེས་རབ་དེ་ལས་ཡ་མ་བྲལ་བར་འབད་དགོཔ་ཁག་ཆེ། ཏེ་ང་བཅས་ལས་དང་པོ་པ་ལུ་ཨ་ནི་ལཱ་ཁག་ཡོད། འདི་རྩ་ལས་འགྱོ་མི་བཏུབ། དཔེར་ན་བསྐྱེད་རིམ་སྒོམ་པའི་སྐབས་སུ་རྫོགས་རིམ་མེད། རྫོགས་རིམ་སྒོམ་པའི་སྐབས་སུ་བསྐྱེད་རིམ་མེད། སྟོང་ཉིད་སྒོམ་པའི་སྐབས་ལུ་སྙིང་རྗེ་མེད། སྙིང་རྗེ་སྒོམ་པའི་སྐབས་ལུ་དེ་ལས་སྟོང་ཉིད་མེད། འདི་གཉིས་ཟུང་འཇུག་ཨིན་ཟེརཝ་ད་འདི་གཉིས་གཅིག་ཁར་འོང་མ་བཏུབ། དེ་ལས་ཨ་ནི་ཚུ་ཏེ་རང་གི་རྒྱུད་ལུ་དེ་ལས་ཉམས་སུ་ལེན་པའི་ཐབས་ལུ། འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579པ་དང་འཁྲིལ་ས་གནས་གཞུང་ནང་གཤམ་འཁོད་གོ་གནས་གསར་གཏོང་ཐོན་ཡོད་མི་ཚུ་འབྲུག་གི་བཙག་འཐུ་ལྷན་ཚོགས་ཀྱི་དུས་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དང་པ་བུམ་ཐང་རྫོང་ཁག་ཨུ་ར་རྒེད་འོག་གི་ཁབ་ཀྱི་གོ་གནས་ཀྱི་དོན་ལུ། གཉིས་པ་མགར་ས་རྫོང་ཁག་ཁམས་སྨད་རྒེད་འོག་གི་དམངས་མིའི་གོ་གནས་ཀྱི་དོན་ལུ་དང་གསུམ་པ་བསམ་རྩེ་རྫོང་ཁག་བསྟན་འབྲུག་རྒེད་འོག་དགའ་ཆེན་སྐུ་ཆེན་སྤྱི་འོག་ནང་ལུ་རྒེད་འོག་ཚོགས་པ་ཚུ་གི་དོན་ལུ་དུས་མིན་བཙག་འཐུ་གི་ཚོགས་རྒྱན་གྱི་ཉིནམ་འདི་སྤྱི་ཟླ་8པའི་སྤྱི་ཚེས་11ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གོང་འཁོད་རྒེད་འོག་དང་སྤྱི་འོག་ནང་ལས་དང་འདོད་ཅན་གྱི་འདེམས་ངོ་དང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་དུས་མིན་བཙག་འཐུ་འགོ་འདྲེན་འཐབ་ནི་གི་དོན་ལུ་ངོས་ལེན་འགོ་དཔོན་སྦེ་བསྐོ་བཞག་གནང་ཡོད་མི་འབྲེལ་ཡོད་རྫོང་ཁག་བཙག་འཐུ་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་འབྲུག་པའི་ཁྲིམས་ཀྱི་འདུན་ས་ཐིམ་ཕུག་རྫོང་ཁག་ཁྲིམས་དོན་གྱི་གསལ་བསྒྲགས་འབད་མི་ནང་མི་ཁུངས་ངོ་སྤྲོད་ལག་ཁྱེར་ཨང་1-87-70-116 ཅན་མ་འཆང་མི་རྩོད་ཟླ་ཕ་ཇོ་དངོས་གྲུབ་དང་འབྲེལ་ཡོད་རྩོད་རྩ་དང་རྩོད་གྲོགས་པ་རྩ་ཕན་ཡོངས་ལུ་མངོན་མཐོ་ཁྲིམས་དོན་ལས་སྤྱི་ལོ་2025སྤྱི་ཟླ་5པའི་སྤྱི་ཚེས་22ལུ་བཀའ་ཤོག་གནང་མི་ལྟར་སྤྱི་ཟླ་5པའི་སྤྱི་ཚེས་21ཚུན་ངོམ་ཕ་ཇོ་དངོས་གྲུབ་དང་འབྲེལ་བ་ཡོད་པའི་རྩོད་གཞི་ཐོག་མཐའ་བར་གསུམ་གྱི་ཁྲིམས་དོན་ཁག་ལས་མཐའ་དཔྱད་ཀྱི་འཁྲུན་ཆོད་གནང་ཡོདཔ་ཨིན་རུང་བསྟར་སྤྱོད་མ་ཚུགས་པར་ལུས་ཡོད་ཚེ་སྤྱི་ཟླ་འདི་གི་སྤྱི་ཚེས་29གི་ནང་འཁོད་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་སའི་བསྟར་སྤྱོད་སྡེ་ཕྲན་ནང་ལུ་ཆད་ལུས་མེད་པར་བཙུགས་དགོཔ་དང་དེ་བཞིན་ཕ་ཇོ་དང་འབྲེལ་བ་ཡོད་པའི་འཁྲུན་ཆོད་བསྟར་སྤྱོད་བཙུགས་ཡོད་པའི་འབྲེལ་ཡོད་རྩ་ཕན་ག་ར་སྤྱི་ཟླ་7པའི་སྤྱི་ཚེས་30ལུ་རྒྱལ་ཡོངས་ཁྲིམས་དོན་གཙུག་སྡེའི་ཞལ་འཛོམས་ཁང་ནང་ལུ་དྲོ་པ་ཆུ་ཚོད་9དང་སྐར་མ་30ལུ་འཛོམས་དགོཔ་དང་ཁ་གསལ་གྱི་དོན་ལུ་ཀླད་ཀོར་2331154གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཝའི་ཌི་ཨེ་ཊོ་3འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱེལ་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་རི་ཡལ་ཊའིམ་ཊ་ཡར་པེ་རེ་ཤར་མོ་ནི་ཊ་རིང་སིས་ཊམ་ཚུ་ཡང་བཙུགས་ཏེ་ཡོདཔ་ཨིན། ཌི་སི་ཕཱསཊ་ཅར་ཇིང་ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་མཇལ་གནང་། ཐིམ་ཕུག་ཁྲོམ་སྡེ་གིས་སྤྱི་ཟླ་7པའི་སྤྱི་ཚེས་4ལུ་གསལ་བསྒྲགས་འབད་མི་དང་བསྟུན་ཁྲོམ་སྡེ་གིས་ཟླ་མཚན་གྱི་བར་ན་བདག་མེད་སྦེ་བཞག་ཡོད་པའི་ནོར་39བཟུང་བཞག་སྟེ་ཡོད་ཟེར་ཨིནམ་ད་ཁྱབ་བསྒྲགས་ཚུ་ཡང་ལས་ཡང་དུ་འབད་རུང་ཇོ་བདག་ག་གིས་ཡང་ནོར་ལེན་པར་མ་འོང་ཟེར་མས། ཁྲོམ་སྡེ་གིས་ནོར་ཚུ་བདག་འཛིན་ལེགས་ཤོམ་སྦེ་འཐབ་སྟེ་སྒོ་ནོར་གྱི་ཐོན་སྐྱེད་ལོངས་སྤྱོད་ཐབས་ལུ་བཟུང་བཞག་མི་ནོར་སེམས་ཅན་ཚུ་དང་འདོད་ཡོད་མི་སྔོ་ལྗང་དང་མི་སྡེ་ལས་ཚོགས་ཡང་ན་གཙུག་སྡེ་ཚུ་ལུ་ལམ་ལུགས་ཐོག་ལས་ནང་འགན་བཟོ་སྟེ་རྩིས་སྤྲོད་ནི་ཟེར་ཨིན་མས། སེམས་ཅན་འདི་ཚུ་སོ་ནམ་ལཱ་གི་ལུད་དང་ཡང་ན་དེའི་ཐོན་སྐྱེད་ཀྱི་དོན་ལུ་མ་གཏོགས་ཚོང་འབྲེལ་དང་དམར་གསོད་འབད་མི་ཆོག་ཟེར་ཨིནམ་ད་ག་དེ་ཅིག་སྦེ་བྱ་ངན་འདི་འབད་ས་མཐོང་པ་ཅིན་ཁྲིམས་ལུགས་དང་འཁྲིལ་ངོས་ལེན་དམ་དམ་སྦེ་ར་འབད་འོང་ཟེར་མས། ཇོ་བདག་ཚུ་གིས་རང་གི་སྒོ་ནོར་སེམས་ཅན་ཚུ་བཟུང་སྟེ་ཡོདཔ་སྦེ་དོགས་པ་ཡོད་པ་ཅིན་གཞན་ལུ་རྩིས་མ་སྤྲོད་པའི་སྔ་གོང་ལས་ཁྲོམ་སྡེ་དང་གཅིག་ཁར་17771655གི་ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་ སྟབས་བདེ་ཏོག་ཏོ་སྦེ་ལེན་ཐབས་ལུ་དམིགས་ཏེ་ད་ལས་ཕར་5G Fixed Wireless Access Plan ཟེར་མི་གསར་གཏོད་འབད་དེ་ཡོད་ཟེར་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་ཧེ་མ་ལས་ལྷགཔ་སྦེ་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་ཚུགས་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལོ་འདི་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། ལྡོག་ཕྱོགས་ཚོགས་པ་དང་འཁྲིལཝ་ད་བློན་ཆེན་གྱིས་སྤྱི་ཚོགས་ནང་ལུ་གཞུང་གི་ཁྲིམས་བཟོ་དང་ལོ་ལྟར་འཆར་གཞི་དང་གཅིག་ཁར་ལུ་གཞུང་གི་གཙོ་རིམ་ལས་རིམ་འདི་ཚུ་གི་སྐོར་ལས་རྒྱལ་ཁབ་ཀྱི་གནས་སྟངས་སྙན་ཞུ་ཕུལ་མི་ལུ་ཚ་གྱང་ཡོད་ཟེར་ཨིན་པས། རྒྱལ་ཁབ་ནང་དཔལ་འབྱོར་གོང་འཕེལ་གཏང་ནི་དང་རྒྱལ་ཡོངས་ཀྱི་དམིགས་ཡུལ་འདི་ཚུ་སྒྲུབ་ནི་གི་དོན་ལས་བཅོས་རིག་ཨེ་ཨའི་གོང་འཕེལ་གྱི་གོ་བསྡུར་ཞལ་འཛོམས་ཅིག་འགོ་འདྲེན་འཐབ་དོ་ཡོདཔ་ཨིན་པས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། འཕྲལ་ཁམས་ཅིག་ཁར་ལུ་བློན་ཆེན་གྱིས་སྤྱི་ཚོགས་ནང་ལུ་གཞུང་གི་ཁྲིམས་བཟོ་དང་ལོ་ལྟར་འཆར་གཞི་དང་གཅིག་ཁར་ལུ་གཞུང་གི་གཙོ་རིམ་ལས་རིམ་འདི་ཚུ་གི་སྐོར་ལས་རྒྱལ་ཁབ་ཀྱི་གནས་སྟངས་སྙན་ཞུ་ཕུལ་མི་ལུ་ལྡོག་ཕྱོགས་ཚོགས་པ་གིས་ཚ་གྱང་ཡོདཔ་ཨིན་པས། དེ་ད་རེས་གནས་ཚུལ་ཞལ་འཛོམས་ཅིག་ཚོགས་ས་ལུ་ལྡོག་ཕྱོགས་ཚོགས་པའི་གི་འཐུས་མི་འདི་ཚུ་གིས་སྙན་ཞུ་འདི་དབྱེ་ཞིབ་ཧིང་སངས་ས་ཅིག་འབད་འབདཝ་མིན་ནུག་ཟེར་ཨིནམ་ད་ཏེ་འཆར་གཞི་འདི་ལེགས་ཤོམ་སྦེ་མ་འགྲིག་པས་ཟེར་ཨིན་པས། ལྡོག་ཕྱོགས་ཚོགས་པ་དང་འཁྲིལཝ་ད་ལོ་ལྟར་གྱི་སྙན་ཞུ་ནང་རྒྱལ་ཁབ་ཀྱི་དཔལ་འབྱོར་བཅུ་ཐབ་ཀྱི་ཡར་སེང་འབད་ནིའི་དམིགས་ཡུལ་བསྐྱེད་མི་གི་གནད་དོན་འདི་ཧིང་སངས་ས་སྦེ་བཀོད་དེ་མིན་འདུག་ཟེར་ཨིན་མས། དེ་ཡང་དམིགས་ཡུལ་འདི་སྦོམ་ཅིག་ཨིན་རུང་དེ་ནམ་འགྲུབ་ནི་ཨིན་ན་གི་ཞག་དུས་དང་མ་དངུལ་བགོ་བཀྲམ་དེ་ལས་ལྟ་རྟོག་གི་ཐབས་ལམ་ཚུ་གསལ་རི་རི་སྦེ་མིན་འདུག་ཟེར་ཨིན་མས། ཏེ་གཞུང་གིས་རྒྱལ་ཁབ་ནང་ནུས་ཤུགས་དང་སོ་ནམ་ལྟ་བཤལ་དང་འཕྲུལ་རིག་ཞབས་ཏོག་དང་བཟོ་སྐྲུན་དེ་ལས་ས་གཏེར་གྱི་ལས་སྡེ་ནང་མ་རྩ་བཙུགས་མི་ཡར་སེང་འབད་ནིའི་དོན་ལས་དཔལ་འབྱོར་མདུན་ལམ་འཆར་གཞི་འདི་ཧེ་མའི་ཟླཝ་ནང་སྒོ་འབྱེད་འབད་ནུག། ང་བཅས་ཀྱིས་ག་ཅི་ར་འབད་རུང་ད་ཨ་ནི་ཨའུཊ་མའི་གི་རེ་ཤཱན་ལོ་ཨེག་སོ་ཌས་ཀྱི་ཐད་ཁར་ཀོ་ཤཱན་འབད་རུང་ད་ཨ་ནི་10X 2050 གི་10X ཡོད་ཟེར་མས་པ། ང་བཅས་ཀྱི་ཨི་ཀོ་ནོ་མིག་རོཌ་མེཔ། དེ་འབདཝ་ད་ད་ང་བཅས་ཀྱིས་འབད་བ་ཅིན་ད་རུང་ཨི་མི་ཌི་ཡེཊ་པི་ལེན་ཅིག་དགོ་པས་ལགས། ཨ་ནི་ཚུ་སེལ་ནི་ཤོཊ་ཊརམ་པི་ལེན་དགོ་ལགས། མི་ཌི་ཡམ་ཊརམ་པི་ལེན་དགོ་ལགས། ལོང་ཊརམ་དགོ་པས། ཨ་ནི་ཚུ་ག་ཅི་ཡང་གསལ་རི་རི་སྦེ་མིན་འདུག། And that too 2050 འདི་ཊུ་ཕར་ལགས། ད་རུང་ལྡོག་ཕྱོགས་ཚོགས་པ་གིས་གཞུང་གིས་སྤྱི་ལོ་2029ལས་འཕྲི་མ་རྩ་གཞི་བཙུགས་ཏེ་དངུལ་ཀྲམ་ཐེར་འབུམ་500བཟོ་ནིའི་དམིགས་ཡུལ་སྦོམ་བསྐྱེད་དེ་ཡོད་རུང་དེ་འགྲུབ་ནིའི་དོན་ལུ་ཞིབ་འཇུག་ཡོངས་སུ་རྫོགསཔ་སྦེ་མ་འབད་བས་ཟེར་ཨིན་མས། དེ་དང་གཅིག་ཁར་དཔལ་འབྱོར་གོང་འཕེལ་ནང་སྒེར་སྡེ་གྲལ་ཚུད་འབད་ནིའི་དོན་ལས་སྒྲིག་གཞི་བསྐྱར་ཞིབ་དང་མ་དངུལ་གྲོགས་རམ་ཐོབ་ནི་དེ་ལས་ཚོང་ལས་ཆུང་བ་དང་བར་མ་ཚུ་ལུ་རྒྱབ་སྐྱོར་འབད་ནིའི་དོན་ལས་ཐབས་ཇུས་ཧིང་སངས་ས་ཅིག་མིན་འདུག་ཟེར་བཤད་ཅི། དེ་བཟུམ་སྦེ་གཞན་མི་ལས་འགུལ་ཚུ་གི་དོན་ལུ་ཡང་ཞིབ་འཚོལ་དང་འཆར་གཞི་ལེགས་ཤོམ་འབད་དགོཔ་འདུག་ཟེར་ཨིན་མས། འཆར་གཞི་ནང་ག་ཅི་བཙུགས་ནུག་སྨོ་ཟེར་བ་ཅིན་ཏེ་ཨ་ལུ་གསུམ་པ་སྐྱེཝ་ད་གི་མ་དངུལ་ཡང་བཙུགས་ནུག། དེ་དང་འདྲཝ་སྦེ་ཚེ་ཚད་ངན་ཚད་བཙུགས་ནུག་ལགས། དེ་ང་བཅས་ལྡོག་ཕྱོགས་ཚོགས་པའི་ཁ་ཐུག་ལས་རྒྱབ་སྐྱོར་ཕུལ་ཡི་ལགས། རྒྱབ་སྐྱོར་ཕུལ་དགོ་མི་འདི་དེ་མི་སེར་ལུ་ཕན་པས་ཟེར། དེ་འབདཝ་ད་གཞུང་གི་ཁ་ཐུག་ལས་དེ་ནང་ལུ་ཞིབ་འཚོལ་ལམ་ལུགས་སྲིད་བྱུས་ཏེ་གཏན་འཁེལ་ཅིག་རྡོག་རྡོག་རུ་ཅིག་སྟོན་ནི་ག་ནི་ཡང་མིན་འདུག་ལགས། དེ་ང་བཅས་ཚ་གྱང་ལང་ཡི་ཟེར་ཞུ་ནི་སྦེ། ཏེ་ལྡོག་ཕྱོགས་ཚོགས་པ་གིས་འབད་བ་ཅིན་གཞུང་གི་དམིགས་ཡུལ་ཚུ་འགྲུབ་ནིའི་དོན་ལས་ཞིབ་འཚོལ་ཡོངས་རྫོགས་སྦེ་འབད་ཡོད་པའི་འཆར་གཞི་དང་མ་དངུལ་བགོ་བཀྲམ་ཚུ་ཧིང་སངས་ས་སྦེ་འབད་དགོཔ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྩིས་ལོ་2024དང་25ནང་ལུ་གཞུང་གིས་གསར་སྒྲུབ་ཀྱི་མ་དངུལ་དངུལ་ཀྲམ་ཐེར་འབུམ་38ལྷགཔ་ཅིག་བགོ་བཀྲམ་འབད་ཡོདཔ་ཨིན་མས། ཨིན་རུང་མ་དངུལ་བརྒྱ་ཆ་40འདི་ལག་ལེན་འཐབ་མ་ཚུགས་པར་ལུས་ཡོདཔ་ཨིན་པས། ཏེ་ད་རེས་གནས་ཚུལ་ཞལ་འཛོམས་ཅིག་ཚོགས་ས་ལུ་ལྡོག་ཕྱོགས་ཚོགས་པའི་གི་འཐུས་མི་འདི་ཚུ་གིས་མ་དངུལ་ལག་ལེན་འཐབ་མ་ཚུགས་པར་ལུས་མི་འདི་མི་སྟོབས་མ་ལང་བའི་དཀའ་ངལ་དང་མ་དངུལ་བགོ་བཀྲམ་གྱི་འཆར་གཞི་ལེགས་ཤོམ་སྦེ་མ་བརྩམ་མི་ལས་བརྟེན་ཏེ་ཨིན་པས་ཟེར་བཤད་ཅི། ང་བཅས་ཀྱིས་ཞིབ་འཚོལ་ཅིག་འབད་འབདཝ་ད་དང་པ་ར་མི་སྟོབས་འདི་ར་མཁས་མཆོག་མིན་འདུག་པ་ལགས། བཟོ་རིག་པ། ང་བཅས་མང་ཤོས་ར་བཟོ་རིག་པ་ཨིན་མས་ལགས། བཟོ་རིག་པ་ཟེར་རྫོང་ཁག་ནང་ལས་ཕར་ག་ཏེ་འགྱོ་རུང་བཟོ་རིག་པ་མིན་འདུག་ཟེར། དེ་ལས་ང་བཅས་ར་གི་པྲོ་ཕེ་ཤ་ནཱལ་ཨ་ནི་ཨེཆ་ཨར་ཚུ་ག་ར་དགོངསམ་ཞུ་འགྱོ། ད་ལྟོ་ཨ་ནེམ་ཅིག་ལུ་གནམ་མེད་ས་མེད་གནས་སྟངས་མ་འདྲཝ་སྦེ། དེ་ལས་ཅིག་ང་བཅས་ཀྱི་ད་ཨ་ནི་གསར་སྐྲུན་གྱི་མ་དངུལ་ནང་འབད་རུང་པི་ལེ་ནིང་དང་ཨ་ནི་ད་ང་བཅས་ཀྱི་ཌི་ཛའིན་ཚུ་ཡང་གནམ་མེད་ས་མེད་ཝིཀ་འདུག་ལགས། ཨ་ནི་འབད་ནི་དེ་གིས་དེ་ལས་ཅིག་ང་བཅས་ཀྱིས་དང་ཤ་ཞུ་པྲོ་ཀིའུར་མེནཊ་གི་ཨ་ནི་ང་བཅས་ཀྱི་མཁོ་སྒྲུབ་ཀྱི་ཨ་ནི་ལམ་ལུགས་འདི་ད་ཊེན་ཌ་རིང་ལོ་ཨ་ནི་ཚུ་གིས་གནམ་མེད་ས་མེད་རིངམ་མས་ཟེར། དབང་འདུས་ཕོ་བྲང་ཤ་ལི་སྤང་ཁ་དགོན་པ་ལུ་འགྱོ་ས་གི་སྣུམ་འཁོར་ལམ་འདི་ཉམས་བཅོས་འབད་ཚར་དོ་ཡོདཔ་ལས་ས་གནས་དེ་ཁ་གི་མི་སེར་འདི་ཚུ་ལུ་ཕན་ཐོགས་ནི་ཨིན་མས། ཏེ་ལྷ་ཁང་འདི་ནང་ལུ་དགའ་སེ་མཚོ་གོངམ་དང་དགའ་སེ་མཚོ་འོགམ་རྒེད་འོག་གཉིས་ཀྱི་མི་སེར་འདི་ཚུ་གིས་ཆོས་ཕྱོགས་ཀྱི་ལས་རིམ་འདི་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། རྒེད་འོག་ལྟེ་བའི་ལྟག་ལས་ཤ་ལི་སྤང་ཁ་དགོན་པ་ལུ་འགྱོ་སའི་ལམ་ཀི་ལོ་མི་ཊར་10ལྷགཔ་ཅིག་ཡོད་མི་འདི་སྤྱི་ལོ་2004ལུ་བསལ་ཡོདཔ་ཨིན་མས། ཏེ་དགའ་སེ་མཚོ་གོམ་དང་དགའ་སེ་མཚོ་འོམ་རྒེད་འོག་གཉིས་ཀྱི་མི་སེར་ཚུ་གིས་གཡུས་ཁ་ལུ་ལོ་ཕྱུགས་ལྟ་རྟོག་ལེན་ནིའི་དོན་ལས་ཤར་གླིང་སྤང་ཁ་དགོན་པ་ལུ་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་ཨིནམ་སྦེ་བཤད་ཅི། དགོན་པ་འདི་དུས་རབས་19པའི་ནང་བླམ་བསོད་ནམས་རྒྱལ་མཚན་གྱིས་བཞེངས་ཡོདཔ་ད་ད་རེས་དགོན་པ་འདི་ཞིང་སྐྱོང་དབང་མོ་དང་ས་གནས་ཀྱི་གནས་བདག་འབུམ་པ་རིག་པ་གི་བཞུགས་གནས་ཨིནམ་སྦེ་ཡིད་ཆེས་བསྐྱེདཔ་ཨིན་མས། ད་ལྟོ་ཚུན་ལམ་གྱི་གནས་སྟངས་འདི་སྐྱོ་དྲགས་ཐལ་ཡོདཔ་ལས་དམིགས་བསལ་གྱིས་གནམ་བྱཱར་གྱི་སྐབས་སྣུམ་འཁོར་ཚུ་གྱེས་ཐང་རྐྱབ་སྟེ་ཐུག་རྐྱེན་འབྱུང་ནིའི་ཉེན་ཁ་ཡོདཔ་ཨིན་མས། གཡུས་ཁའི་མི་ཚུ་གིས་སླབ་མི་ནང་ལམ་འདི་ལས་སྣུམ་འཁོར་རྒྱུན་འགྲུལ་འཐབ་མི་ཡར་སེང་འགྱོ་མི་དང་ཉམས་བཅོས་ཀྱི་ལཱ་ཚུ་མ་འབད་མི་ལུ་བརྟེན་ཧ་ཀ་ཧོ་ཀ་གི་སྒང་འདི་མེདཔ་ཐལ་ཡོདཔ་སྦེ་བཤད་ཅི། ཏེ་མ་དངུལ་མ་ལང་པའི་དཀའ་ངལ་ལས་བརྟེན་དུས་ཅི་ཚུན་རྒེད་འོག་བདག་སྐྱོང་གིས་ཉམས་བཅོས་ཀྱི་ལཱ་སྦོམ་ཅིག་འབད་མ་ཚུགསཔ་ཨིན་མས། ཡར་གྱི་དཀའ་ངལ་འདི་ཏེ་ལམ་ཡང་རྫ་སུ་ཅིག་ཡོད། ཏེ་དེ་ལས་འདི་ནང་ལུ་ས་རུ་རྡོ་རུ་འདི་ཚུ་བླུག་བླུགཔ་མེད། ཏེ་ཆརཔ་དུམ་གྲ་རེ་རྐྱབ་པའི་སྐབས་སུ་རླུང་འཁོར་ཚུ་ཏེ་ཞུ་དག་རྐྱབ་ཞིནམ་ལས་མར་ལམ་འོག་ལུ་མར་འཛུལ་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ལགས། ད་ཨ་ནི་བཟུམ་མའི་གཉིས་གཉིས་བཙུགས་ཏེ་ར་འབད་ས་ཅིག་རུང་ཏེ་ང་བཅས་ར་གཡུས་ཁ་ལས་ལུ་གཉིས་གཉིས་གསུམ་པ་འགྱོ་ནི་གི་ཏེ་སྤྲོ་བ་དང་དང་འདོད་ཡོད་དེ་ར་འབད་ས་ཅིག་རུང་ཏེ་ཡར་ལུ་མི་སེར་གྱིས་ནཱ་ལས་ཡར་རྐང་སྟོང་སྦེ་འགྱོ་ནི་ལུ་ལམ་ཐག་རིང་འགྱོ་མི་ཚུགས་ལགས། ཏེ་སྣུམ་འཁོར་ནང་འགྱོཝ་ད་ལུ་གནམ་ཆར་ཆུ་ལོང་མི་ངང་ལས་ཏེ་ག་རི་ལམ་འདི་གནས་སྟངས་འདི་སྐྱོ་སི་སི་ཅིག་སྦེ་སྦེ་ཐབས་ཆག་དྲགས་སྦེ་ཡོད་ཞིནམ་ལས་སྣུམ་འཁོར་མ་ཐལ་སྦེ་སྦེ་འབདཝ་ད་ལུ། ད་རེས་སྐབས་འདི་ཏེ་ཡར་ལམ་ཕྱེད་ཁ་ལས་ག་རི་ཡར་བཞག་སྦེ་སྦེ་ཏེ་རྐང་སྟོང་སྦེ་འགྱོ་དགོཔ་ཐོན་པས་ལགས། ཏེ་རེས་སྐབས་འདི་ཡར་ལྷོད་ལྷོད་འགྱོ་སྟེ་འབད་ས་ཅིག་རུང་ཏེ་ད་ག་རི་འདི་ཚུ་ཏེ་ད་མེདཔ་བཏང་ནི་གི་ཨ་ནི་འདུག་པ་སྨོ་ཤིག་ལགས། མེདཔ་བཏང་ཡང་བཏངམ་མས་ལགས། ཏེ་ད་གནམ་དགུན་འདི་འབད་ས་ཅིག་རུང་ད་ག་ར་རྡོ་ཧ་ཀ་ཧོ་ཀོ་འབད་ནི་གི་ཡར་མི་ཐལ་ལགས། ཏེ་ག་ཐལ་ས་ས་ལྷོདཔ་ད་འགྱོ་སྦེ་སྦེ་ག་ཐལ་ས་ས་ལས་རྐང་སྟོང་སྦེ་འགྱོ་སྦེ་འབད་དགོ་པས་ལགས། ད་ལྟོ་ཚུན་ལམ་ཉམས་བཅོས་ཀྱི་ལཱ་བརྒྱ་ཆ་70དེ་ཅིག་འབད་ཚར་ཏེ་ཡོདཔ་ད་ལཱ་འདི་བྱ་འགྲོ་མཐུན་ལམ་ལས་འགུལ་གྱི་འོག་ལུ་འགོ་འདྲེན་འཐབ་ཨིན་མས། ཆརཔ་རྐྱབ་ཅིན་ཏེ་སྣུམ་འཁོར་འདི་ཚུ་ཏེ་དེ་ནང་ལུ་གྱེས་ཐང་རྐྱབ་སྟེ་གིས་སྦེ་ཏེ་དེ་ནང་ལུ་མི་གི་ཚེ་སྲོག་ལུ་ཡང་ཉེན་ཁ་སྦོམ་སྦེ་ར་ཡོདཔ་མ་ཚད་མི་སེར་འདི་ཚུ་ཡར་ལུ་རྩ་ལས་ར་འགྲོ་འགྲུལ་འབད་མི་ཚུགས་ཟེར་འགྲོ་འགྲུལ་འཐབ་མི་ཚུགས་ཟེར་འགྱོ་ཡང་མི་ཚུགས་ཟེར་ཞུ་ནི་ལགས། ད་ད་ལྟོ་གི་ཏེ་ལས་འགུལ་འདི་ལས་བརྟེན་ཏེ་གིས་སྦེ་གནམ་བྱཱར་དགུན་གཉིས་ཆ་ར་ཐོགས་པ་མེད་པར་དུས་དང་དུས་སུ་ནམ་འགྱོ་དགོཔ་ཅིག་འགྱོ་ཚུགསཔ་སྦེ། མ་དངུལ་འདི་གི་ཚད་གཞི་འདི་འབད་བ་ཅིན་ཏེ་རྒྱ་གཞུང་གི་མ་དངུལ་གྲོགས་རམ་གྱི་ཐོག་ལས་སྦེ་ད་ས་ཡ་16དང་ཚེག་གཅིག་ལྷགཔ་ཅིག་ཏེ་ང་བཅས་ཀྱིས་ད་ལྟོ་དེ་ནང་ལུ་བཏང་སྟེ་གིས་སྦེ་ཏེ་ཡོད་ཟེར་ཞུ་ནི། ད་རུང་རྒཔོ་གིས་སླབ་མི་ནང་ལཱ་ཚུ་ག་ར་ལེགས་ཤོམ་སྦེ་འགྱོ་དོ་ཟེར་ཨིན་མས། ཏེ་ལམ་ཉམས་བཅོས་ཀྱི་ལཱ་འདི་དང་ཞག་སྤྱི་ཟླ་3པའི་ནང་ལས་འགོ་བཙུགས་ཡོདཔ་ད་སང་ཕོད་སྤྱི་ཟླ་3པ་ལས་འབད་ཚར་བའི་རྩིས་ཨིན་མས། ང་ར་ལོ་ངོ་གཉིས་དེ་ཅིག་གི་ཧེ་མ་ཨ་ནི་གི་ལམ་བདའ་སྟེ་གིས་སྦེ་ཡར་མར་རྒྱུན་འགྲུལ་འཐབ་པའི་གི་གནས་སྐབས་དེ་ནང་ལུ་ལམ་གྱི་གནས་སྟངས་དེ་སྐྱོ་དྲགས་སྦེ་ཡོདཔ་ལས་བརྟེན་ཏེ་གིས་སྦེ་སྣུམ་འཁོར་ཆུང་བ་ཚུ་འདི་ཕར་སྦེ་ར་བཞག། ཡོདཔ་ཅིག་ཧའི་ལེགསི་དང་བོ་ལེ་རོ་ཚུ་གིས་ཡང་ཏེ་ཡར་དང་མར་འགྱོ་ཚུགས་མ་ཚུགས་པའི་གི་གནས་སྟངས་ནང་ལུ་ལྷོད་དེ་གིས་སྦེ་འདུག་ཟེར་ཞུ་ནི། ཨིན་རུང་ད་རེས་ལོག་སྟེ་གིས་སྦེ་ར་ས་གནས་དེ་ནང་ལས་ཕར་ལྷོད་བལྟ་སྦེ་འབདཝ་ད་ལུ་ཏེ་ལམ་འདི་ལེགས་བཅོས་འབད་དེ་གིས་སྦེ་ཡོདཔ་ཅིག་སྣུམ་འཁོར་ཆེ་ཆུང་མེདཔ་གི་ཐོགས་ཆགས་ག་ནི་ཡང་མེད་པར་ཤ་ར་ར་འགྱོ་ཚུགསཔ་སྦེ་བཟོ་སྟེ་གིས་སྦེ་འདུག་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་དཔལ་འབྱོར་གོང་འཕེལ་གཏང་ནི་དང་རྒྱལ་ཡོངས་ཀྱི་དམིགས་ཡུལ་འདི་ཚུ་སྒྲུབ་ནི་གི་དོན་ལས་AIཟེར་བཅོས་རིག་ལག་ལེན་འཐབ་ནི་གི་ལཱ་འདི་ཚུ་འབད་དོ་ཡོདཔ་ཨིན་པས། ཏེ་བཅོས་རིག་དེ་འབྲུག་ལུ་སོ་ནམ་དང་གློག་མེ་ལས་འགུལ་དེ་ལས་བརྟག་ཞིབ་ཀྱི་ལས་སྡེ་འདི་ཚུ་ནང་ལུ་ལག་ལེན་འཐབ་ནི་ནང་ལུ་གཙོ་རིམ་བཟུང་ནི་སྦེ་བཀོད་ནུག། ཏེ་དེ་གི་དོན་ལས་གཞུང་གིས་United Arab Emiratesགི་ཕྱི་འབྲེལ་ལྷན་ཁག་དང་Eurasia Groupདེ་ལས་G42སྡེ་ཚན་འདི་ཚུ་དང་གཅིག་ཁར་ལུ་མཉམ་འབྲེལ་འབད་དེ་བཅོས་རིག་གོང་འཕེལ་གྱི་གོ་བསྡུར་ཞལ་འཛོམས་ཅིག་འགོ་འདྲེན་འཐབ་དོ་ཡོདཔ་ཨིན་པས། གོ་བསྡུར་ཞལ་འཛོམས་འདི་ནང་གནད་དོན་གཙོ་བོ་ཅིག་འབྲུག་ལུ་མི་སྡེ་དཔལ་འབྱོར་གོང་འཕེལ་གྱི་ལས་འགུལ་ཚུ་ནང་བཅོས་རིག་AIའདི་ལག་ལེན་འཐབ་ནི་གི་འོས་འབབ་ཚུ་བལྟ་ནི་ལུ་གཙོ་རིམ་བཟུང་ནི་ཨིན་མས། དེ་གི་དོན་ལུ་འབྲུག་གཞུང་འཕྲུལ་རིག་ལས་སྡེ་གིས་ཤེས་རིག་དང་གསོ་བ་དེ་ལས་རྐྱེན་ངན་འཛིན་སྐྱོང་ཚུ་བརྩིས་ཏེ་གཞན་ལས་སྡེ་ཚུ་ཡར་དྲག་བཏང་ནི་གི་དོན་ལས་བཅོས་རིག་ལག་ལེན་འཐབ་ནི་གི་རྒྱལ་ཡོངས་ཀྱི་ཐབས་ཇུས་ཅིག་བཟོ་བའི་བསྒང་ར་འདུག། The strategy is only the beginning. We now need to invest in ཐབས་ཇུས་འདི་འགོ་བཙུགསཔ་ཅིག་འབདཝ་ལས་ད་ལས་ཕར་འཕྲུལ་རིག་གི་གཞི་རྟེན་མཁོ་ཆས་དང་རིག་རྩལ་དེ་ལས་གསར་གཏོད་ཚུ་ནང་མ་རྩ་བཙུགས་དགོཔ་མ་ཚད་མཉམ་འབྲེལ་ཡང་འབད་དགོཔ་ཡོད། ད་རུང་ང་བཅས་ཀྱིས་བཅོས་རིག་འདི་གིས་དཔལ་འབྱོར་གྱི་འོས་འབབ་ལས་ལྷག་སྟེ་འདི་གིས་ཁེ་ཕན་དང་མ་རྩ་བཙུགས་མི་འོང་པའི་རེ་བ་ཡོད། Inward investments. ད་རུང་བློན་ཆེན་གྱིས་གསུངས་མི་ནང་བཅོས་རིག་ལས་བརྟེན་ལས་སྡེ་ག་ར་ལུ་ཕན་ཐོགས་འབྱུང་ཚུགས་ཟེར་ཨིན་མས། ཏེ་གློག་མེ་ལས་འགུལ་འདི་ནང་ཨིན་པ་ཅིན་བཅོས་རིག་ལག་ལེན་འཐབ་སྟེ་ཉམས་བཅོས་དང་ལྟ་རྟོག་དང་གཅིག་ཁར་སྤུས་ཚད་ཡར་དྲག་བཏང་ནི་ལུ་ཕན་ཐོགས་པས་གསུངས་ཡི། In agriculture, AI holds the potential to boost productivity. སོ་ནམ་གྱི་ལཱ་ནང་བཅོས་རིག་འདི་གིས་ཐོན་སྐྱེད་ཡར་སེང་འབད་ནི་དང་ལོ་ཐོག་གི་འཆར་གཞི་ཚུ་ཡར་དྲག་བཏང་ནི་དེ་ལས་བཟའ་འཐུང་ཉེན་སྲུང་ཡོདཔ་སྦེ་བཟོ་ནི་དེ་བཟུམ་སྦེ་སོ་ནམ་པ་ཚུ་ལུ་སོ་ནམ་དང་འབྲེལ་བའི་གནད་དོན་དང་དེ་གི་ཐབས་ལམ་ཚུ་གི་རྒྱབ་སྐྱོར་འབད་ཚུགས་ནི་ཨིན་མས། ད་རུང་བཅོས་རིག་འདི་གིས་ལྟ་བཤལཔ་གི་སྲིད་བྱུས་ཚུ་ཡང་ཡར་དྲག་བཏང་ཚུགས་ནི་མས། Public service delivery. ཞལ་འཛོམས་འདི་ནང་བཅོས་རིག་གི་ཁེ་ཕན་དང་གཅིག་ཁར་འདི་དང་འབྲེལ་བའི་ཉེན་ཁ་ཚུ་གི་སྐོར་ལས་ཡང་གྲོས་བསྟུན་འབད་ནུག། བློན་ཆེན་གྱིས་གསུངས་མི་ནང་ད་རེས་ཀྱི་གོ་བསྡུར་ཞལ་འཛོམས་ཀྱི་སྙན་ཞུ་འདི་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ནང་གསལ་ཞུ་ཕུལ་འོང་ཟེར་ཨིན་མས། ཏེ་ཞལ་འཛོམས་འདི་ནངས་པ་འཕྲོ་མཐུད་དེ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་གཡང་རྩེ་བ་ནི་བེམ་མཁར་སྤྱི་འོག་ནང་ལུ་ཨམ་སྲུ་མང་ཤོས་ཅིག་གིས་ར་འོང་འབབ་ཀྱི་དོན་ལས་སོ་ནམ་གྱི་ལཱ་འདི་ཚུ་གི་གྲས་ལས་ཨུར་ཀ་བང་ལ་ཟེར་མི་ཨེ་མ་གི་ལཱ་འདི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་པས། ཏེ་མི་འདི་ཚུ་གིས་ཨེ་མ་འདི་བཙོང་སྟེ་སྦེ་ལོ་རེ་ནང་ལུ་འོང་འབབ་དངུལ་ཀྲམ་འབུམ་གཅིག་ལས་གསུམ་དེ་ཅིག་གི་བར་ན་བཟོ་དོ་ཡོདཔ་ལས་མི་སྡེ་ནང་ལུ་འོང་འབབ་ཀྱི་ཐོན་སྐྱེད་གཙོ་བོ་ཅིག་ཨེ་མ་འདི་ཨིན་པས། གཡང་རྩེ་བེམ་མཁར་ལས་སྐྱེས་ལོ་31ལང་མི་བདེ་ཆེན་མཚོ་མོ་འདི་ད་རིས་ནངས་པ་ཨུར་ཀ་བང་ལ་ཟེར་མི་ཨེ་མ་བཏོག་པའི་བསྒང་ར་ཡོདཔ་ད་དེ་ནང་མོ་རའི་བཟའ་ཚང་ཚུ་གིས་ཡང་ལཱ་གི་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཏེ་དྲོཔ་རན་ཆད་ར་མོ་གིས་ཨེ་མ་རྩེཝ་གང་གང་བཏོག་སྟེ་བཀྲ་ཤིས་གཡང་རྩེ་ཁྲོམ་ཁར་ཚོང་འབྲེལ་འཐབ་ཨིན་མས། ཨམ་སྲུ་ཚུ་མངམ་ར་ཚལ་སེལ་གྱི་ལཱ་འབདཝ་ལགས། ཚལ་སེལ་གྱི་ལཱ་འབད་འབད་ཨ་ནི་ཡོང་འབབ་བཟོ་མས་ཟེར། ཏེ་ཨ་ནི་ད་ཚལ་སེལ་གྱི་ལཱ་ནང་ར་ང་བཅས་ཨེ་མ་འདི་ཨ་ནི་མངམ་སྦེ་བཙོང་ལགས་ཟེར། ཨ་ནི་ག་ཅི་སྨོ་ང་བཅས་ཀྱི་ཨ་ནི་འོང་འབབ་གཙོ་བོ་འདི་ཨེ་མ་གི་བརྟེན་དོ་ལགས། ད་ང་བཅས་ཀྱི་ཨིན་ཀམ་འདི་ལགས། མེན་ཨིན་ཀམ་འདི། ད་ཨ་ནི་ཨེ་མ་འདི་བཙོང་འབད་ས་ག་ཅི་སྨོ་ང་བཅས་ཝིན་ཊར་ནང་ག་ཅི་བཙོང་མི་སྨོ་ཟེར། ཏི་རུ་ཐོབ་ས་མིན་འདུག་མེན་ན་ཟེར། ཨ་ནི་འབད་ནི་འདི་གིས་ང་བཅས་ཨ་ནི་ཝིན་ཊར་གྱི་དོན་ལས་ཨ་ནི་བསགས་ཏེ་བཞག་མས་ཟེར། ཟད་འགྲོ་བཏང་ནི་གི་དོན་ལས། ཏེ་ཅིག་འདི་ཨ་ལུ་སི་ཀུལ་བཏང་ནི་གི་ཕན་ཐོགས་པས་ཟེར། བདེ་ཆེན་བཟུམ་སྦེ་གཡུས་ཁའི་ཨམ་སྲུ་མང་ཤོས་ཅིག་ར་ཨེ་མ་བཏོག་པའི་བསྒང་ར་འདུག། དེ་ལས་མི་ཚུ་སྡེ་ཚན་སྦེ་བཟོ་བའི་ཤུལ་སྣུམ་འཁོར་ཅིག་གླ་ཁར་ལེན་ཏེ་ཨེ་མ་ཚུ་བཀྲ་ཤིས་གཡང་རྩེ་ཁྲོམ་ཁར་བཙོང་པར་འབག་དོ་ཡོདཔ་ད་ཨེ་མའི་གོང་ཡང་ཉོ་མི་དང་འཁྲིལ་ཏེ་ཨེ་མ་ཀེ་ཇི་གང་ལུ་དངུལ་ཀྲམ་70ལས་200གི་བར་ན་བཙོང་དོ་ཡོདཔ་སྦེ་བཤད་ཅི། གཞན་མི་རྫོང་ཁག་གི་ད་འབདཝ་ད་ནཱ་བཀྲ་ཤིས་གཡང་རྩེ་རྫོང་ཁག་ལུ་ཨེ་མ་ཨུར་ཀ་ཨེ་མ་ཟེར་གནམ་མེད་ས་མེད་མིང་གཏམ་ཅིག་འདུག་པ་ལགས། ཨ་ནི་འབད་ནི་དེ་གིས་ང་བཅས་ཨུར་ཀ་ཨེ་མ་ལུ་གཙོ་བཏོན་སྦེ་ལཱ་འབད་མི་འདི་དེ་ཨིན་ཟེར་ཞུ་དོ་ལགས། མེདཔ་འགྱོ་བ་ཅིན་འདི་ནཱ་ཨ་ལམ་ཅིག་ལས་མི་ཐོབ་ལགས། མེདཔ་འགྱོ་བ་ཅིན་སྟོང་ཕྲག་60་70ཨ་ནེམ་ཅིག་དེ་ལས་མི་ཐོབ་པས་ལགས། ཏེ་མངམ་ར་ཐོབ་པ་ཅིན་འབུམ་གཉིས་གསུམ་དེ་ཅིག་ཐོབ་པས་ལགས། ཏེ་ཨེ་མའི་རྡོག་མ་ཧ་སུ་ཅིག་སྦེ་བཏང་ནི་གི་དོན་ལུ་ལྕངམ་ཚུ་སྔོ་ཚལ་བཤས་ཁྱིམ་ནང་བཙུགས་ཏེ་ཤུལ་ལས་ལྕངམ་ཚུ་འབལ་ཏེ་ཞིང་ཁར་བཙུགས་དོ་ཡོདཔ་ཨིན་མས། ཨེ་མ་འདི་ལོ་རེ་ནང་ཚར་གསུམ་བཙུགས་དོ་ཡོདཔ་ད་ཨེ་མ་བཙོང་ནིའི་དུས་ཚོད་ངོ་མ་འདི་སྤྱི་ཟླ་བདུན་པ་ལས་10པ་ཚུན་ཚོད་ཨིན་མས། ཏེ་ན་ཧིང་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་རྒྱབ་སྐྱོར་འབད་དེ་སོ་ནམ་ཡིག་ཚང་གིས་ཡུརམ་མར་ཕབ་རྐྱབ་ནི་གི་དོན་ལུ་འགྱིབ་ཤོག་ཚུ་བྱིན་ཏེ་ཡོདཔ་ལས་དེ་གིས་ཐོན་ཤུགས་ཡར་སེང་འབད་ནི་ལུ་ཕན་ཐོགས་བྱུང་ནུག། དེ་དང་གཅིག་ཁར་ན་ཧིང་བེམ་མཁར་ལུ་ཁྱིམ་གུང་པ་40དེ་ཅིག་ཡོད་མི་ཚུ་གིས་ཨུར་ཀ་བང་ལ་ཟེར་མི་ཨེ་མ་འདི་ས་གཞི་ཨེ་ཀར་30དེ་ཅིག་ནང་ལཱ་འབད་དེ་ཨེ་མ་མེ་ཊིག་ཊཱན་48དེ་ཅིག་བཏོན་ཡོདཔ་ཨིན་མས། དེ་བཟུམ་སྦེ་དུས་ཅི་ཡང་གནམ་བཟང་མི་ལུ་བརྟེན་ཐོན་ཤུགས་ལེགས་ཤོམ་སྦེ་འོང་བའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཁ་གསལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་ཞུ་གེ། ལྡོག་ཕྱོགས་ཚོགས་པ་དང་འཁྲིལཝ་ད་བློན་ཆེན་གྱིས་སྤྱི་ཚོགས་ནང་ལུ་གཞུང་གི་ཁྲིམས་བཟོ་དང་ལོ་ལྟར་འཆར་གཞི་དང་གཅིག་ཁར་ལུ་གཞུང་གི་གཙོ་རིམ་ལས་རིམ་འདི་ཚུ་གི་སྐོར་ལས་རྒྱལ་ཁབ་ཀྱི་གནས་སྟངས་སྙན་ཞུ་ཕུལ་མི་ལུ་ཚ་གྱང་ཡོད་ཟེར་ཨིན་པས། རྒྱལ་ཁབ་ནང་དཔལ་འབྱོར་གོང་འཕེལ་བཏང་ནི་དང་རྒྱལ་ཡོངས་ཀྱི་དམིགས་ཡུལ་འདི་ཚུ་སྒྲུབ་ནི་གི་དོན་ལས་བཅོས་རིག་ཨེ་ཨའི་གོང་འཕེལ་གྱི་གོ་བསྡུར་ཞལ་འཛོམས་ཅིག་འགོ་འདྲེན་འཐབ་དོ་ཡོདཔ་ཨིན་པས། རྒྱང་བསྒྲགས་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་བཟུམ་སྦེ་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་ལྔ་པའི་གི་21གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་གོ་གནས་གསརཔ་བཀོད་ནི། སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཁྱིམ་ལཱ་གསརཔ་འགོ་བཙུགས་ནི་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་འདི་ཚུ་ལེགས་ཤོམ་འབད་རུང་ལོ་ནག་ཕོག་པའི་གི་ཁར་ཟླ་ནག་ཡང་ཕོགཔ་ལས་གྲིབ་ཅན་མཛད་གནང་དགོཔ་འདི་ཁག་ཆེ་དྲགས་ཅིག་ཨིན་པས་ཟེར་ཞུ་ནི། ཨིན་རུང་ཏེ་མགྱོནམ་ཁས་ལེན་འབད་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་ལྔ་པའི་གི་22གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི། ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི། རྩིས་རིག་གི་སློབ་སྦྱོང་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི། དེ་ལས་རྒྱན་ཆ་བཏགས་ནི་འདི་ཚུ་ལེགས་ཤོམ་འབད་རུང་ལོ་ནག་ཕོག་པའི་གི་ཁར་ ད་ནད་ཕོགཔ་ལས་ཏེ་སྒྲིབ་བཅོས་མཛད་གནང་དགོཔ་འདི་ཁག་ཆེ་དྲགས་ཅིག་ཨིན་པས་ཟེར་ཞུ་ནི། དེ་བཞིན་ཚོང་ལཱ་གསརཔ་འགོ་བཙུགས་ནི་དང་ས་དང་བ་དན་ཡོདཔ་ལས་དར་འཕྱར་ནི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་ཕྱི་རུ་གི་ཆུ་ཚོད་4་དང་སྐར་མ་25་ལས་དུས་ཡང་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། BYD Atto་3་འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175་དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་real time tyre pressure monitoring system ཚུ་ཡང་བཙུགས་ཏེ་ཡོདཔ་ཨིན། DC ཕཱསཊ་ཅར་ཇིང་ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88་ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420་ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཐིམ་ཕུག་ཁྲོམ་སྡེ་གིས་སྤྱི་ཟླ་7་པའི་སྤྱི་ཚེས་4་ལུ་གསལ་བསྒྲགས་འབད་མི་དང་བསྟུན་ཁྲོམ་སྡེ་གིས་བརྡ་མཚོན་གྱི་བར་ན་བདག་མེད་སྦེ་བཞག་ཡོད་པའི་ནོར་39་བཟུང་བཞག་སྟེ་ཡོད་ཟེར་ཨིནམ་ད་ཁྱབ་བསྒྲགས་ཚུ་ཡང་ལས་ཡང་དུ་འབད་རུང་ཇོ་བདག་ག་གིས་ཡང་ནོར་ལེན་པར་མ་འོང་ཟེར་མས། ཁྲོམ་སྡེ་གིས་ནོར་ཚུ་བདག་འཛིན་ལེགས་ཤོམ་སྦེ་འཐབ་སྟེ་སྒོ་ནོར་གྱི་ཐོན་སྐྱེད་ལོངས་སྤྱོད་ཐབས་ལུ་བཟུང་བཞག་མི་ནོར་སེམས་ཅན་ཚུ་དང་འདོད་ཡོད་མི་སྔོ་ལྗང་དང་མི་སྡེ་ལས་ཚོགས་ཡང་ན་གཙུག་སྡེ་ཚུ་ལུ་ལམ་ལུགས་ཐོག་ལས་ནང་འགན་བཟོ་སྟེ་རྩིས་སྤྲོད་ནི་ཟེར་ཨིན་མས། སེམས་ཅན་འདི་ཚུ་སོ་ནམ་ལཱ་གི་ལུད་དང་ཡང་ན་དེའི་ཐོན་སྐྱེད་ཀྱི་དོན་ལུ་མ་གཏོགས་ཚོང་འབྲེལ་དང་དམར་གསོད་འབད་མི་ཆོག་ཟེར་ཨིནམ་ད་ག་དེ་ཅིག་སྦེ་བྱ་ངན་འདི་འབད་ས་མཐོང་པ་ཅིན་ཁྲིམས་ལུགས་དང་འཁྲིལ་ངོས་ལེན་དམ་དམ་སྦེ་ར་འབད་འོང་ཟེར་མས། ཇོ་བདག་ཚུ་གིས་རང་གི་སྒོ་ནོར་སེམས་ཅན་ཚུ་བཟུང་སྟེ་ཡོདཔ་སྦེ་དོགས་པ་ཡོད་པ་ཅིན་གཞན་ལུ་རྩིས་མ་སྤྲོད་པའི་སྔ་གོང་ལས་ཁྲོམ་སྡེ་དང་གཅིག་ཁར་17771655གི་ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་སྟབས་བདེ་ཏོག་ཏོ་སྦེ་ལེན་ཐབས་ལུ་དམིགས་ཏེ་ད་ལས་ཕར་5G Fixed Wireless Access Plan ཟེར་མི་གསར་གཏོད་འབད་དེ་ཡོད་ཟེར་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་ཧེ་མ་ལས་ལྷགཔ་སྦེ་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་ཚུགས་ཟེར་མས། འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579པ་དང་འཁྲིལ་ས་གནས་གཞུང་ནང་གཤམ་འཁོད་གོ་གནས་གསར་བསྡུ་ཐོན་ཡོད་མི་ཚུ་འབྲུག་གི་བཙག་འཐུ་ལྷན་ཚོགས་ཀྱི་དུས་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དང་པ་བུམ་ཐང་རྫོང་ཁག་ཨུ་ར་རྒེད་འོག་གི་ཁབ་ཀྱི་གོ་གནས་ཀྱི་དོན་ལུ། གཉིས་པ་མགར་ས་རྫོང་ཁག་ཁ་སྨད་རྒེད་འོག་གི་དམངས་མིའི་གོ་གནས་ཀྱི་དོན་ལུ་དང་གསུམ་པ་བསམ་རྩེ་རྫོང་ཁག་བསྟན་འབྲུག་རྒེད་འོག་དགའ་ཆེན་སྐུ་ཆེན་སྤྱི་འོག་ནང་ལུ་རྒེད་འོག་ཚོགས་པ་ཚུ་གི་དོན་ལུ་དུས་མིན་བཙག་འཐུ་གི་ཚོགས་རྒྱན་གྱི་ཉིནམ་འདི་སྤྱི་ཟླ་8པའི་སྤྱི་ཚེས་11་ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གོང་འཁོད་རྒེད་འོག་དང་སྤྱི་འོག་ནང་ལས་དང་འདོད་ཅན་གྱི་འདེམས་ངོ་དང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་དུས་མིན་བཙག་འཐུ་འགོ་འདྲེན་འཐབ་ནི་གི་དོན་ལུ་ངོས་ལེན་འགོ་དཔོན་སྦེ་བསྐོ་བཞག་གནང་ཡོད་མི་འབྲེལ་ཡོད་རྫོང་ཁག་བཙག་འཐུ་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་འབྲུག་པའི་ཁྲིམས་ཀྱི་འདུན་ས་ཐིམ་ཕུག་རྫོང་ཁག་ཁྲིམས་དོན་གྱིས་གསལ་བསྒྲགས་འབད་མི་ནང་མི་ཁུངས་ངོ་སྤྲོད་ལག་ཁྱེར་ཨང་108760#ཅན་མ་འཆང་མི་རྩོད་ཟླ་ཕ་ཇོ་དངོས་གྲུབ་དང་འབྲེལ་ཡོད་རྩོད་ཟླ་དང་རྩོད་གྲོགས་པ་རྩ་ཕན་ཡོངས་ལུ་མངོན་མཐོ་ཁྲིམས་དོན་ལས་སྤྱི་ལོ་2025སྤྱི་ཟླ་5པའི་སྤྱི་ཚེས་22ལུ་བཀའ་ཞུ་གནང་མི་ལྟར་སྤྱི་ཟླ་5པའི་སྤྱི་ཚེས་21ཚུན་ངོམ་ཕ་ཇོ་དངོས་གྲུབ་དང་འབྲེལ་བ་ཡོད་པའི་རྩོད་གཞི་ཐོག་མཐའ་བར་གསུམ་གྱི་ཁྲིམས་དོན་ཁག་ལས་མཐའ་གཅིག་གི་འཁྲུན་ཆོད་གནང་ཡོདཔ་ཨིན་རུང་བསྟར་སྤྱོད་མ་ཚུགས་པར་ལུས་ཡོད་ཚེ་སྤྱི་ཟླ་འདི་གི་སྤྱི་ཚེས་29གི་ནང་འཁོད་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་སའི་བསྟར་སྤྱོད་སྡེ་ཕྲན་ནང་ལུ་ཆད་ལུས་མེད་པར་བཙུགས་དགོཔ་དང་དེ་བཞིན་ཕ་ཇོ་དང་འབྲེལ་བ་ཡོད་པའི་འཁྲུན་ཆོད་བསྟར་སྤྱོད་བཙུགས་ཡོད་པའི་འབྲེལ་ཡོད་རྩ་ཕན་ག་ར་སྤྱི་ཟླ་7པའི་སྤྱི་ཚེས་30ལུ་ རྒྱལ་ཡོངས་ཁྲིམས་དོན་གཙུག་སྡེའི་ཞལ་འཛོམས་ཁང་ནང་ལུ་དྲོ་པ་ཆུ་ཚོད་9:30ལུ་འཛོམས་དགོཔ་ད་ཁ་གསལ་གྱི་དོན་ལུ་ཀླད་ཀོར་2331154གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་22དྲོ་པ་ཆུ་ཚོད་10:30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577དང་579པ་དང་འཁྲིལ་ས་གནས་གཞུང་ནང་གཤམ་འཁོད་གོ་གནས་གསར་གཏོང་ཐོན་ཡོད་མི་ཚུ་འབྲུག་གི་བཙག་འཐུ་ལྷན་ཚོགས་ཀྱི་དུས་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དང་པ་བུམ་ཐང་རྫོང་ཁག་ཨུ་ར་རྒེད་འོག་གི་རྒཔོ་གི་གོ་གནས་ཀྱི་དོན་ལུ། གཉིས་པ་མགར་ས་རྫོང་ཁག་ཁ་སྨད་རྒེད་འོག་གི་དམངས་མིའི་གོ་གནས་ཀྱི་དོན་ལུ་དང་གསུམ་པ་བསམ་རྩེ་རྫོང་ཁག་བསྟན་འབྲུག་རྒེད་འོག་དགའ་ཆེན་སྐུ་ཆེན་སྤྱི་འོག་ནང་ལུ་རྒེད་འོག་ཚོགས་པ་ཚུ་གི་དོན་ལུ་དུས་མིན་བཙག་འཐུ་གི་ཚོགས་རྒྱན་གྱི་ཉིནམ་འདི་སྤྱི་ཟླ་8པའི་སྤྱི་ཚེས་11ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གོང་འཁོད་རྒེད་འོག་དང་སྤྱི་འོག་ནང་ལས་དང་འདོད་ཅན་གྱི་འདེམས་ངོ་དང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་དུས་མིན་བཙག་འཐུ་འགོ་འདྲེན་འཐབ་ནི་གི་དོན་ལུ་ངོས་ལེན་འགོ་དཔོན་སྦེ་བསྐོ་བཞག་གནང་ཡོད་མི་འབྲེལ་ཡོད་རྫོང་ཁག་བཙག་འཐུ་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་འབྲུག་པའི་ཁྲིམས་ཀྱི་འདུན་ས་ཐིམ་ཕུག་རྫོང་ཁག་ཁྲིམས་དོན་གྱིས་གསལ་བསྒྲགས་འབད་མི་ནང་མི་ཁུངས་ངོ་སྤྲོད་ལག་ཁྱེར་ཨང་1087000011600ཅན་མ་འཆང་མི་རྩོད་ཟླ་ཕ་ཇོ་དངོས་གྲུབ་དང་འབྲེལ་ཡོད་རྩོད་རྩ་དང་རྩོད་གྲྭ་པ་རྩ་ཕན་ཡོངས་ལུ་མངོན་མཐོ་ཁྲིམས་དོན་ལས་སྤྱི་ལོ་2025སྤྱི་ཟླ་5པའི་སྤྱི་ཚེས་22ལུ་བཀའ་ཤོག་གནང་མི་ལྟར་སྤྱི་ཟླ་5པའི་སྤྱི་ཚེས་21ཚུན་ངོམ་ཕ་ཇོ་དངོས་གྲུབ་དང་འབྲེལ་བ་ཡོད་པའི་རྩོད་གཞི་ཐོག་མཐའ་བར་གསུམ་གྱི་ཁྲིམས་དོན་ཁག་ལས་མཐའ་དཔྱད་ཀྱི་འཁྲུན་ཆོད་གནང་ཡོདཔ་ཨིན་རུང་བསྟར་སྤྱོད་མ་ཚུགས་པར་ལུས་ཡོད་ཚེ་སྤྱི་ཟླ་འདི་གི་སྤྱི་ཚེས་29གི་ནང་འཁོད་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་སའི་བསྟར་སྤྱོད་སྡེ་ཕྲན་ནང་ལུ་ཕྱི་ལུས་མེད་པར་བཙུགས་དགོཔ་དང་དེ་བཞིན་ཕ་ཇོ་དང་འབྲེལ་བ་ཡོད་པའི་འཁྲུན་ཆོད་བསྟར་སྤྱོད་བཙུགས་ཡོད་པའི་འབྲེལ་ཡོད་རྩ་ཕན་ག་ར་སྤྱི་ཟླ་7པའི་སྤྱི་ཚེས་30ལུ་རྒྱལ་ཡོངས་ཁྲིམས་དོན་གཙུག་སྡེའི་ཞལ་འཛོམས་ཁང་ནང་ལུ་དྲོ་པ་ཆུ་ཚོད་9:30ལུ་འཛོམས་དགོཔ་དང་ཁ་གསལ་གྱི་དོན་ལུ་ཀླད་ཀོར་2331154གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཝའི་ཌི་ཨེ་ཊོ་3འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱེལ་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་རི་ཡལ་ཊའིམ་ཊ་ཡར་པེ་རེ་ཤར་མོ་ནི་ཊ་རིང་སིསི་ཊེམ་ཚུ་ཡང་བཙུགས་ཏེ་ཡོདཔ་ཨིན། ཌི་སི་ཕཱསཊ་ཅར་ཇིང་ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཐིམ་ཕུག་ཁྲོམ་སྡེ་གིས་སྤྱི་ཟླ་བདུན་པའི་སྤྱི་ཚེས་4ལུ་གསལ་བསྒྲགས་འབད་མི་དང་བསྟུན་ཁྲོམ་སྡེ་གིས་ཟླ་མཚན་གྱི་བར་ན་བདག་མེད་སྦེ་བཞག་ཡོད་པའི་ནོར་39བཟུང་བཞག་སྟེ་ཡོད་ཟེར་ཨིནམ་ད་ཁྱབ་བསྒྲགས་ཚུ་ཡང་ལས་ཡང་དུ་འབད་རུང་ཇོ་བདག་ག་གིས་ཡང་ནོར་ལེན་པར་མ་འོང་ཟེར་མས། ཁྲོམ་སྡེ་གིས་ནོར་ཚུ་བདག་འཛིན་ལེགས་ཤོམ་སྦེ་འཐབ་སྟེ་སྒོ་ནོར་གྱི་ཐོན་སྐྱེད་ལོངས་སྤྱོད་ཐབས་ལུ་བཟུང་བཞག་མི་ནོར་སེམས་ཅན་ཚུ་དང་འདོད་ཡོད་མི་སྔོ་ལྗང་དང་མི་སྡེ་ལས་ཚོགས་ཡང་ན་གཙུག་སྡེ་ཚུ་ལུ་ལམ་ལུགས་ཐོག་ལས་ནང་འགན་བཟོ་སྟེ་རྩིས་སྤྲོད་ནི་ཟེར་ཨིན་མས། སེམས་ཅན་འདི་ཚུ་སོ་ནམ་ལཱ་གི་ལུད་དང་ཡང་ན་དེའི་ཐོན་སྐྱེད་ཀྱི་དོན་ལུ་མ་གཏོགས་ཚོང་འབྲེལ་དང་དམར་གསོད་འབད་མི་ཆོག་ཟེར་ཨིནམ་ད་ག་དེམ་ཅིག་སྦེ་བྱ་ངན་འདི་འབད་ས་མཐོང་པ་ཅིན་ཁྲིམས་ལུགས་དང་འཁྲིལ་ངོས་ལེན་དམ་དམ་སྦེ་ར་འབད་འོང་ཟེར་མས། ཇོ་བདག་ཚུ་གིས་རང་གི་སྒོ་ནོར་སེམས་ཅན་ཚུ་བཟུང་སྟེ་ཡོདཔ་སྦེ་དོགས་པ་ཡོད་པ་ཅིན་གཞན་ལུ་རྩིས་མ་སྤྲོད་པའི་སྔ་གོང་ལས་ཁྲོམ་སྡེ་དང་གཅིག་ཁར་17771655གི་ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་སྟབས་བདེ་ཏོག་ཏོ་སྦེ་ལེན་ཐབས་ལུ་དམིགས་ཏེ་ད་ལས་ཕར་5G Fixed Wireless Access Plan ཟེར་མི་གསར་གཏོད་འབད་དེ་ཡོད་ཟེར་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་ཧེ་མ་ལས་ལྷགཔ་སྦེ་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་ཚུགས་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུ་ན་གཙང་ཆུ། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་བ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་ཡོད་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཨིན་པ་ཅིན་ར་སེ་ཁུངས་བཙུན་གྱི་ལས་རིམ་ནང་གྲོས་བསྡུར་གྱི་རིམ་པ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར། ད་ད་རེས་སྤྱི་ཚོགས་བཞི་པའི་གི་ཚོགས་ཐེངས་གསུམ་པ་རྒྱལ་ཡོངས་ཚོགས་སྡེ་གི་རྒྱལ་ཡོངས་ཚོགས་འདུ་གི་ཚོགས་ཐེངས་གསུམ་པ་མཇུག་བསྡུ་འབདཝ་ད་ལུ་ང་བཅས་ར་ལྡོག་ཕྱོགས་ཚོགས་པའི་གི་ཁ་ཐུག་ལས་གནས་ཚུལ་ཞལ་འཛོམས་ཅིག་འགོ་འདྲེན་འཐབ་ཅི་ཟེར། ད་གནས་ཚུལ་ཞལ་འཛོམས་འདི་ནང་ལུ་གསུང་གྲོས་ཀྱི་རིམ་པ་ཚུ་ག་ཅི་ར་བྱུང་ཡི་ཟེར་བ་ཅིན་སྤྱི་ཚོགས་བཞི་པའི་གི་ཚོགས་ཐེངས་གསུམ་པ་ནང་ལུ་གསུང་གྲོས་ག་ཅི་ར་བྱུང་ཡོད་ག་དེ་ཚུ་གི་ཐུགས་ཀྱི་ས་ཆ་དེ་ཚུ་གུ་སྟབས་བདེཝ་དང་མ་བདེཝ་ག་ཅི་ཡོད་ག་ཨ་གུ་གཞི་བཟུང་སྟེ་གི་སྦེ་ད་རེས་གནས་ཚུལ་ཞལ་འཛོམས་ཅིག་འགོ་འདྲེན་འཐབ་འབདཝ་ད་ལུ་དེ་ནང་ལུ་གྲོས་གཞི་ཁག་དག་པ་ཅིག་མི་མང་ལུ་དོགས་སེལ་ཕུལ་དགོ་པའི་གི་རིམ་པ་ཤར་ཏེ་གི་སྦེ་ཡོད་ཟེར། དེ་གི་དོན་ལུ་ང་ར་གི་སྐུ་མགྲོན་ནཱ་ལྡོག་ཕྱོགས་ཀྱི་ངོ་ཚབ་གཉིས་ནཱ་བཞུགས་ཏེ་གི་སྦེ་ཡོད་ཟེར། དང་པ་ར་ནཱ་སྤྱི་ཚོགས་ཀྱི་འཐུས་མི་སྒང་ཟུར་སྨིན་བྱེད་ཀྱི་འདེམས་ཁོངས་ཀྱི་འཐུས་མི་ཨིན་ལགས། ཁོ་ར་བཟུམ་ཅིག་འབད་བ་ཅིན་མཚན་འདི་བློ་གྲོས་ཚེ་བརྟན་ཟེར་ཞུ་ཡི། དེ་བཟུམ་སྦེ་བར་མཚམས་ཤོང་ཕུ་གི་སྤྱི་ཚོགས་ཀྱི་འཐུས་མི་རིན་ཆེན་དབང་འདུས་གཉིས་ནཱ་བཞུགས་ཏེ་གི་སྦེ་ཡོད་ཟེར། ནཱ་འཐུས་མི་གཉིས་ཀྱི་ཁ་ཐུག་ལས་དུས་ནམ་ར་འབད་རུང་ཡང་ང་བཅས་བརྡ་བརྒྱུད་ལུ་རྒྱབ་སྐྱོར་ཁ་བ་ཧྲིལ་བ་སྦེ་གནང་བ་གིས་མ་ཚད་དེ་བཟུམ་མའི་གི་ལས་རིམ་ནང་ལུ་དུས་ཨ་རྟག་ར་བྱོན་མི་ད་རེས་བྱོན་གནང་ཡི། བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་ད་ཅི་ཉིནམ་ང་བཅས་ར་ཞལ་འཛོམས་ཅིག་འགོ་འདྲེན་འཐབ་འབདཝ་ད་ལུ་གསུང་གྲོས་ཀྱི་རིམ་པ་ཅིག་འགོ་ཅིག་ག་དེ་སྦེ་བྱུང་ཡི་ཟེར་བ་ཅིན་ལྡོག་ཕྱོགས་ཀྱི་འགན་ཁུར་འབག་ཐངས་ནང་ལུ་མི་མང་གིས་ས་ཆ་དང་དོགས་པ་བཞེས་དོ་ཡོད་པའི་གི་གསུང་གྲོས་ཅིག་བྱུང་ཡི་ཟེར། ཨ་ནི་འབདཝ་ད་ནཱ་ནི་ག་གིས་འགོ་བཙུགས་རུང་བཏུབ་པས་ལགས། ད་ལྟོ་གཉིས་ཆ་ར་ལྡོག་ཕྱོགས་ཀྱི་ངོ་ཚབ་སྦེ་འབདཝ་ད་ལུ་ལྡོག་ཕྱོགས་ཀྱི་འགན་ཁུར་འབག་ནི་ནང་ལུ་འཐུས་ཤོར་དོ་ཟེར་གྱི་ཐུགས་ཀྱི་ས་ཆ་རེ་བཞེས་དོ་ག་ཟེར། ལགས་སོ་ལགས། ད་དང་པ་ར་ང་བཅས་ད་ལྡོག་ཕྱོགས་ཚོགས་པའི་ཧོངས་ལས་ད་ནཱ་འབྲུག་རྒྱང་བསྒྲགས་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ཅི་གནས་ཚུལ་ཞལ་འཛོམས་ཅིག་གནང་སྟེ་དེ་ཤུལ་ལས་ཏེ་ད་ད་ལྟོ་ནཱ་ང་བཅས་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་ང་བཅས་འབད་རུང་གནམ་མེད་ས་མེད་གོ་སྐབས་བཟང་པོ་ཅིག་ཨིན་མས་ལགས། ཏེ་མི་སེར་ལུ་གོ་བ་བརྡ་སྤྲོད་སྤྲོད་ནི་འདི་གནམ་མེད་ས་མེད་ཁག་ཆེ་ཟེར། ད་ང་བཅས་ར་གི་དམངས་གཙོའི་ལམ་ལུགས་ནང་ལུ་ཨ་ནི་སྦེ་གནམ་མེད་ས་མེད་གལ་ཆེ་ཤོས་ཅིག་ཨིན་མས་ལགས། ད་ལྡོག་ཕྱོགས་ཀྱི་འགན་ཁུར་འདི་གནམ་མེད་ས་མེད་ད་ང་བཅས་ར་གི་རྩ་ཁྲིམས་ཆེན་མོ་དོན་ཚན་18པ་དང་འཁྲིལཝ་ད་འདི་གནམ་མེད་ས་མེད་ཁག་ཆེ་ཏོག་ཏོ་འདུག་ལགས། དེ་ལས་ད་ང་བཅས་ར་གི་སྤྱི་ཚོགས་ནང་འབད་རུང་ཏེ་མ་པ་ང་བཅས་ཀྱིས་ཞུ་ཞུ་ས་ཨིན། ཏེ་ད་གནམ་མེད་ས་མེད་འགན་ཁུར་ལེ་ཤ་ཅིག་ཡོད་པའི་ནང་ལས་ཁག་ཆེ་ཤོས་འདི་གསུམ་འདུག་པ་ལགས། ང་བཅས་ར་གི་སྤྱི་ཚོགས་ཀྱི་འགན་ཁུར་འདི་ལགས། དང་པ་ར་ཁྲིམས་བཟོ། ཏེ་གཉིས་པ་འདི་ང་བཅས་ར་གི་མི་སེར་གྱི་འཐུས་མི་མས་ལགས། ཁོང་ར་གི་སྐུ་ཚབ་གསུང་ཚབ་སྦེ་ང་བཅས་ཀྱི་ནཱ་ཏེ་ཚོགས་ཁང་ནང་ལུ་ཏེ་ད་བཅའ་མར་གཏོགས་སྦེ་ཏེ་ཁོང་ར་གི་མ་གི་དཀའ་ངལ་ཚུ་ཏེ་ག་དེ་སྦེ་ཨིན་ན་ཏེ་གཞུང་ལུ་ཞུ་ནི་གི་ཏེ་གཉིས། ཏེ་གསུམ་པ་ཟེརཝ་ད་ང་བཅས་ར་གི་ཨོ་བར་སའིཊ་ཕང་ཤཱན་ད་འགན་གནས་ཨིན་མས་ལགས། ཨ་ནི་གསུམ་ལུ་གཞི་བཞག་སྦེ་ཏེ་ང་བཅས་ཀྱིས་ད་ཨ་ནི་གཞི་རྩ་འདི་འདི་ལུ་བཞག། དེ་ལས་ད་ང་བཅས་ལྡོག་ཕྱོགས་ཀྱི་ཧོངས་ལས་ཏེ་ད་ང་བཅས་ར་གི་རྩ་ཁྲིམས་ཆེན་མོ་གི་རྩ་ཚན་18་དང་འཁྲིལ་ཏེ་ད་གཙོ་བོ་ར་ང་བཅས་ར་གི་ད་ནེ་ཤ་ནཱལ་ཨིན་ཊེ་རེསཊ་ཟེར་མི་ད་ང་བཅས་ར་གི་རྒྱལ་ཡོངས་ཀྱི་ད་དེ་དམིགས་ཡུལ་འདི་ག་དེ་སྦེ་སྒྲུབ་ནི་ཨིན་ན། དེ་ལས་གཉིས་པ་ཟེརཝ་ད་ང་བཅས་ར་གི་ཀོན་སི་ཊྲག་ཊིབ་ཀི་རི་ཊི་སི་ཛམ་ཟེརཝ་ད་ག་ཅི་ར་འབད་རུང་གཞུང་གིས་ཕྱག་ལཱ་གནང་མི་གཞུང་གི་ད་སྲིད་བྱུས་ལམ་ལུགས་ག་ཅི་ར་བརྩམས་ཏེ་འབད་རུང་ང་བཅས་ཀྱིས་དགག་པ་རྐྱངམ་ཅིག་མེན་པར་ཐབས་ཤེས་གནས་སྐབས་ག་དེ་སྦེ་ཡོདཔ་ཨིན་ན། ཨལ་ཊར་ནེ་ཊིབ་བིའུ་ཟེར་ང་བཅས་ར་གི་ལྡོག་ཕྱོགས་ཀྱི་ཧོངས་ལས་ད་ཐབས་ཤེས་གནས་སྐབས་ཞིབ་འཚོལ་འབད་ཨ་ནི་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་ལགས། དེ་ལས་གསུམ་པ་ཟེརཝ་ད་ད་ཅེཀ་ཨེནཌ་བེ་ལེནསི་ང་བཅས་ར་གི་དགག་བཤེར་དང་ཚད་མཉམ་འདི་གནམ་མེད་ས་མེད་ཁག་ཆེ། དམངས་གཙོའི་ལམ་ལུགས་ནང་ལུ། ཨ་ནི་བཟུམ་སྦེ་འབདཝ་ད་ང་བཅས་ར་གི་ཧོངས་ལས་འབད་བ་ཅིན་ད་ལྡོག་ཕྱོགས་ཀྱི་འགན་ཁུར་འདི་ད་ཧྲིལ་བུམ་སྦེ་ང་བཅས་ཀྱིས་ལེགས་ཤོམ་སྦེ་ར་འབག་དོ། ཏེ་ད་དཔེ་མ་ཤེས་པ་ཅིན་ད་ང་བཅས་ར་གི་ཕར་ཚོགས་ཁང་ནང་འབད་རུང་ད་དང་པ་ཟེརཝ་ད་དྲི་བ་བཀོད་ཐངས་ཀྱི་ཏེ་ལམ་ལུགས་ཅིག་འདུག་ལགས། དེ་གི་ཐོག་ལས་གཉིས་པ་ཟེརཝ་ད་གྲོས་དོན་ཕུལ་ནི་གི་ཨ་ནི་ཅིག་འདུག། དེ་ལས་གསུམ་པ་ཟེརཝ་ད་ཏེ་ང་བཅས་ར་གི་རྩོད་བསྡུར་ལེ་ཤ་ཅིག་ར་བྱུང་འབདཝ་ད་ང་བཅས་ཀྱི་ལྡོག་ཕྱོགས་ཀྱི་ད་ཧོངས་ལས་ད་ང་བཅས་ར་གི་བརྡ་བརྒྱུད་འབད་རུང་མི་སེར་འབད་རུང་ག་ར་གིས་ད་ང་བཅས་ར་གིས་ལེགས་ཤོམ་སྦེ་ར་གཟིགས་འོང་ལགས། ཏེ་ང་བཅས་ག་ཅི་ར་ཞུ་སྟེ་འབད་རུང་ཏེ་ང་བཅས་ཀྱི་ད་རྒྱལ་ཡོངས་ཀྱི་དམིགས་ཡུལ་རྒྱལ་ཡོངས་ཀྱི་དམིགས་གཏད་དེ་ལས་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཚུ་ག་དེ་སྦེ་སྒྲུབ་ནི་ཨིན་ན་འདི་ལུ་ད་དམིགས་གཏད་འདི་འདི་ལུ་བསྐྱེད་དེ་ཚ་གྱང་སྦོམ་སྦེ་ར་འབག་སྟེ་སྦེ་ཏེ་ང་བཅས་ཀྱིས་ད་གཞུང་ལུ་འབད་རུང་ད་ང་བཅས་ར་གི་དགག་བཤེར་དང་ཚད་མཉམ་འདི་ཏེ་གཞི་འདི་ལུ་བཞག་སྟེ་ར་འབད་དོ་ཟེར་ཞུ་ནི། དེ་ལས་ད་ང་བཅས་ར་གི་འདེམས་ཁོངས་ཀྱི་འདི་གནམ་མེད་ས་མེད་ཁག་ཆེ། འདེམས་ཁོངས་ཀྱི་ད་ང་བཅས་ར་གི་འགན་ཁུར་སྦོམ་ཨིན་རུང་ད་ང་བཅས་ཀྱི་རྒྱལ་ཡོངས་ཀྱི་དམིགས་ཡུལ་འདི་ར་ལེགས་ཤོམ་སྦེ་སྒྲུབ་འགྱོ་བ་ཅིན་འདེམས་ཁོངས་ཀྱི་འདི་རང་བཞིན་གྱིས་འགྲུབ་འགྱོ་ནི་མས་པ་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་ཤུགས་གཙོ་བོ་འདི་ར་ཏེ་རྒྱལ་ཡོངས་ཀྱི་ར་ང་བཅས་ཀྱི་ད་རྒྱལ་ཡོངས་ཀྱི་ནང་ལུ་ཚ་གྱང་ག་དེ་སྦེ་འབད་ན་སྲིད་བྱུས་ག་ཅི་མ་བཏུབ་ཨིན་ན་ཁྲིམས་ག་ཅི་མ་བཏུབ་ཨིན་ན་ཨ་ནི་ཚུ་ཐོག་ཁར་ཤུགས་བཏོན་ཞིབ་འཚོལ་ལེགས་ཤོམ་སྦེ་འབད་དེ་ང་བཅས་ཀྱིས་ད་གྲོས་འདེབས་ཚུ་ལེགས་ཤོམ་སྦེ་ཕུལ་ཏེ་ར་ཡོད་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ད་ལྟོ་ནཱ་འཐུས་མི་ཅིག་གི་འཕྲོ་ནེམ་འདི་གིས་སྦེ་ང་ནཱ་ལུ་ཡང་གོ་སྐབས་ཅོག་ར་འཐདཔ་སྦེ་ཕུལ་དགོ་ནི་མས་ཟེར། ད་ལྡོག་ཕྱོགས་ཟེར་བའི་སྒང་ལས་མནོ་བསམ་ཅིག་བཏངམ་ད་ལུ་འགན་ཁུར་འཇམ་དོ་བཟུམ་ཅིག་ཨིན་པས་ཟེར། ག་ཅི་སྨོ་ཟེར་བ་ཅིན་གཞུང་གིས་མཛད་མི་འདི་མ་བཏུབ་མི་བཏུབ་པས་ཟེར་བཏུབ་བཏུབ་པས་ཟེར་སླབ་ནི་གི་འགན་ཁུར་ཅིག་བ་གིས་བསྣམ་མི་དགོ་ནི་བཟུམ་སྦེ། ཏེ་ཕྱོགས་གཅིག་ཁ་ཐུག་ལས་མནོ་བསམ་ལེགས་ཤོམ་སྦེ་བཏང་འབདཝ་ད་ལུ་ད་ཅི་ནཱ་ལས་གསུང་དོ་བཟུམ་སྦེ་ར་ཨིན་པས་ལགས། རྩ་ཁྲིམས་ཆེན་མོ་གི་རྩ་ཚན་18་པའི་ནང་ལུ་རྩ་ཆེ་ཏོག་ཏོ་གི་འགན་ཁུར་ལེ་ཤ་བསྣམ་དགོཔ་འབདཝ་ད་གཅིག་འདི་རྒྱལ་ཡོངས་ཀྱི་མཐའ་དོན་ལུ་ར་གཙོ་བོ་བཟུང་དགོ་པས་ཟེར། ད་རྒྱལ་ཡོངས་ཀྱི་མཐའ་དོན་གུ་གཙོ་བོ་བཟུང་ནི་འདི་ད་ཏེ་ཨིན་པ་ཨིནམ་དང་མེན་པ་མེནམ་འདི་གུ་དགག་པ་རྐྱབ་ནི་རྒྱབ་སྐྱོར་ཕུལ་ནི་གི་ཐད་ཁར་ལྷོདཔ་ད་འདི་ནང་ས་སྟོང་རེ་ཆགས་སྦེ་སྦེ་མི་རེ་རེ་གཉིས་གཉིས་ཀྱི་དོགས་པ་རེ་ཆགསཔ་མེན་ན་ཟེར། ལྡོག་ཕྱོགས་ཀྱི་འགན་ཁུར་ཅིག་སྒྲིང་སྒྲིང་མེད་པར་སྦེ་ཨ་ཙི་ཁུ་སིམ་སིམ་སྦེ་སྡོདཔ་མས་ཟེར་གྱི་དོགས་སེལ་ཅིག་ནཱ་ལས་བཀའ་དྲིན་བསྐྱང་གནང་ཟེར། ལགས། བཀའ་དྲིན་ཆེ་སློབ་དཔོན་ཕུན་ཚོགས། ད་ང་ར་གི་ཧོངས་ཏོ་ལས་འབད་དེ་འབད་རུང་ཏེ་ནཱ་གོ་སྐབས་ཡང་བསྐྱར་དུ་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་སླབ་ས་ཅིག་ཡོད་པ་ལགས། ང་བཅས་ར་མི་ནོར་རེ་མི་གཅིག་བྱ་སྤུ་རེ་མི་གཅིག་ཟེར། ཏེ་ང་བཅས་ར་མནོ་བསམ་བཏང་ཐངས་འདི་སོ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 ་སྦེ་ཡོད་དོ་འོང་ཟེར་མནོ་ནི། ད་འདི་ཡང་ག་ཅི་སྦེ་ཟེར་བ་ཅིན་ད་སྔོན་མ་སྔོན་མ་ང་བཅས་ར་ད་དམངས་གཙོ་གི་ལམ་ལུགས་འདི་འགོ་བཙུགས་ཞིནམ་ལས་ཡོདཔ་ཅིག་ད་ལོ་འབད་བ་ཅིན་15་ཡང་ལྷག་སོ་སྨོ་ཤིག་ལགས། ཨ་ནི་སྦེ་འབདཝ་ད་ལུ་ཏེ་འདི་སྒང་གི་བྱ་བའི་གི་གནས་ཚད་ཏེ་བྱ་བའི་གི་རིམ་པ་ལཱ་འབད་ཐངས་འདི་ཚུ་དང་ཏེ་ད་རེས་ཨ་ཙི་ཙི་སོ་སོ་ཅིག་སྦེ་ཡོད་ནི་འདི་གིས་ཏེ་ང་བཅས་ར་མི་སེར་ལ་ལུ་ཅིག་གི་ཐུགས་ཁ་ལུ་ཏེ་ང་བཅས་ལྡོག་ཕྱོགས་ཚོགས་པ་གི་ཧོངས་ཏོ་ལས་ཁུ་སིམ་སིམ་སྦེ་སྡོདཔ་མས་ཟེར་མི་འདི་ཏེ་རྒྱུ་མཚན་དེ་ལས་མེན་ན་ཟེར་མནོཝ་མས་ཟེར་ཞུ་ནི། ང་བཅས་ར་གི་ཧོངས་ཏོ་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་ངེས་ཏིག་སྦེ་ཏེ་གཞུང་ལུ་སྙན་འབུལ་ཞུ་དགོ་པའི་གི་གནད་དོན་ཡོདཔ་འདྲཝ་ཅིག་འབད་བ་ཅིན་ཏེ་སྔོན་མ་བཟུམ་སྦེ་ཏེ་བློ་འདི་བརྡ་བརྒྱུད་འདི་ཚུ་སྦུག་ན་བཙུགས་ཏེ་གི་སྦེ་སླབ་ནི་གི་སྲོལ་འདི་ང་བཅས་ཀྱི་ཧོངས་ཏོ་ལས་ཏེ་མེདཔ་སྦེ་བཟོ་ཡི་ཟེར་ཞུ་ནི། ཏེ་འདི་ཏེ་བློན་ཆེན་ཁོ་ར་གིས་འབད་དེ་འབད་རུང་ཡང་ཏེ་སྟབས་མ་བདེཝ་ཡོད་པ་ཅིན་ཕྲང་ཕྲང་ས་ར་ཏེ་ང་ལུ་ཏེ་སླབ་དགོ་ཟེར་ཏེ་དེ་སྦེ་ར་གསུངས་ཏེ་ཡོད་ཟེར་ཞུ་ནི། ཏེ་དཔེ་འདི་དང་ཅོག་ར་འཐདཔ་སྦེ་ང་བཅས་ཀྱི་ཧོངས་ཏོ་ལས་དགག་པ་རྐྱབ་དགོ་པའི་གི་གནད་དོན་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ཨིན་ཅི་མིན་ཅི་ཏེ་ང་བཅས་ར་མི་རྗེ་ལྡོག་ཕྱོགས་འགོ་ཁྲིདཔ་གི་ཏེ་ཧོངས་ཏོ་ལས་སྦེ་ཡི་གུ་སྦེ་ཏེ་བློན་ཆེན་ཁོ་ར་ལུ་ཡི་གུ་སྦེ་བཏང་སྟེ་གི་ཡོད་ཟེར་ཞུ་ནི། དེ་གི་གྲུབ་འབྲས་འདི་ཚུ་ཡང་ཏེ་ད་མ་ཏེ་ག་དེམ་ཅིག་སྦེ་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཕུལ་འོང་ཟེར་ཞུ་ནི། ཏེ་ང་བཅས་ཀྱིས་སྔོན་མ་བཟུམ་སྦེ་ཏེ་བརྡ་བརྒྱུད་སྦུག་ན་བཙུགས་ཡང་ཚོགས་ཁང་ནང་ལུ་ཏེ་གཅིག་གིས་གཅིག་ཏེ་སྦོ་ལོགས་ཤུབ་ནང་འཛིང་བསྟན་སྦེ་འབད་དགོཔ་མིན་འདུག་ཟེར། ཏེ་ང་བཅས་ར་ལྡོག་ཕྱོགས་ཚོགས་པ་ཨིན་ཏེ་འབད་རུང་ཡང་འདྲ་གཞུང་སྐྱོང་ཚོགས་པ་ཨིན་ཏེ་འབད་རུང་ཡང་འདྲ་དམིགས་ཡུལ་འདི་ཅོག་ར་འཐད་ཟེར་ལགས། ང་བཅས་ར་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་འདི་ང་བཅས་ར་འཆར་གཞི་13པ་གི་ད་ གནད་དོན་དང་དམིགས་ཡུལ་འདི་ཚུ་སྒྲུབ་ནི་འདི་རྒྱལ་ཁབ་འདི་ཡར་རྒྱས་གཏང་ནི་གི་ཨིན་མས་ཟེར། ཏེ་སྤྱི་ཚོགས་ནང་ལྷོད་པའི་སྒང་ལས་ང་བཅས་ར་ག་ར་འཐུས་མི་ཨིན་ལགས། ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་ར་འཐུས་མི་གི་འགན་ཁུར་འདི་ཧྲིལ་བུམ་སྦེ་འབག་གེ་ཟེར། ཏེ་ང་བཅས་ར་གིས་ནཱ་གིས་མཁྱེན་དང་མཁྱེན་བཞིན་པ་ཨིན་ལགས། ག་ཅི་ར་འབད་རུང་ང་བཅས་ར་ཚོགས་ཆུང་འདི་ཚུ་ཡོད་ཟེར་ཞུ་ནི། ཚོགས་ཆུང་འདི་ཚུ་ནང་ལུ་ཡང་ང་བཅས་ཀྱིས་ཨིནམ་ཨིནམ་དང་མེནམ་མེནམ་ཤེས་ཤེསཔ་མཐོང་མཐོངམ་འདི་ང་བཅས་ར་གིས་བསྟན་ཞིབ་འཚོལ་འབད། མ་ཤེསཔ་མ་མཐོངམ་ཡོདཔ་འདྲཝ་ཅིག་འབད་བ་ཅིན་ཏེ་རུང་ཤེསཔ་མཐོང་མི་ཚུ་ལུ་དྲིས་ཞིནམ་ལས་ཏེ་ག་དེ་སྦེ་འབད་བ་ཅིན་དྲག་པས་ག་ཟེར། ཏེ་ང་བཅས་ཀྱིས་ཚོགས་ཆུང་འདི་ནང་ལུ་བཅུད་བཏོན། ཏེ་ཚོགས་ཆུང་གི་གྲོས་འདེབས་འདི་ཏེ་ང་བཅས་ར་སྤྱི་ཚོགས་ནང་འབད་འབདཝ་ད་ལུ་ང་བཅས་ཀྱིས་གཞུང་ལུ་ཡང་རྒྱབ་སྐྱོར་ཁ་བོ་ཧྲིལ་བུ་སྦེ་འབད་ཚུགསཔ་ཅིག་ཟེར་ཞུ་ནི། ཏེ་ཨ་ནི་སྦེ་འབད་ནི་འདི་གིས་ང་བཅས་ར་གི་ཧོངས་ཏོ་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཅིག་ཏེ་ཚ་གྱང་སྦོམ་ཅིག་མེད་ཟེར་ཞུ་ནི། ཨིན་དེ་ར་འབད་རུང་ཏེ་སྔོན་མ་གི་བཟུམ་སྦེ་མ་འབད་ནི་འདི་གིས་ཏེ་མི་སེར་ལ་ལུ་ཅིག་གི་ཐུགས་ཁ་ལུ་ཏེ་དེ་སྦེ་ཏེ་ཐེ་ཚོམ་ཆགསཔ་འདི་དོན་དུ་འོང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ང་ར་གིས་མནོ་མི་འདི་ར་ནཱ་གིས་གསུངམ་ཨིན་པས། བཀའ་དྲིན་ཆེ་ཟེར། ང་ར་གིས་འབད་རུང་མནོ་བསམ་ཅིག་འདི་ར་བཏང་ཡི་ལགས། ད་ལྡོག་ཕྱོགས་ཀྱི་རིམ་པ་ཚུ་སོར་ཡི་སོར་ཡི་འོངམ་མས་ཟེར། ག་ཅི་སྨོ་ཟེར་བ་ཅིན་བཙག་འཐུ་ལས་གྲུབ་དགོཔ་འབདཝ་ད་མི་སེར་གྱི་གདམ་ཁ་ཨིན་པས། ལྡོག་ཕྱོགས་རང་རང་སོ་སོ་གི་ཐབས་ཤེས་གནས་སྐབས་གཞུང་དང་གཅིག་ཁར་མཉམ་འབྲེལ་དང་གཅིག་མཐུན་གྱི་སྒོ་ལས་ཕྱག་ཞུ་ཐངས་ཀྱི་རིམ་པ་དུམ་གྲ་ཅིག་སོངམ་ད་ལུ་མི་གི་མཐོང་སྣང་དང་རྣམ་རྟོག་ཡང་འདྲ་མི་འདྲ་ཆགས་མི་འདི་འདི་ཨིན་ན་འདི་ཨིན་པས་ཟེར་ང་ར་གིས་དེ་སྦེ་ར་མནོ་བསམ་བཏང་ཡི་ལགས། ད་ལོག་སྟེ་ར་ང་ནཱ་གངས་ཟུར་སྨིན་བྱེད་ལུ་ར་གོ་སྐབས་ཕུལ་དགོ་ནི་མས་ཟེར། ཅིག་ད་ཅི་ང་བཅས་ར་ནང་དུ་གསུང་གྲོས་ཚ་ཏོག་ཏོ་ཅིག་ག་ཅི་བྱུང་ཡི་ཟེར་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་རང་གི་བང་མཛོད་ནང་ལས་ག་བཏོན་ནི་མིན་འདུག་ཟེར། ཡོད་མི་འདི་ཏེ་འཆར་དངུལ་བགོ་བཀྲམ་འབད་འབདཝ་ད་གསར་སྒྲུབ་ཀྱི་ཐད་ཁར་ལྷོདཔ་ད་ལུ་ཏེ་ལག་ལེན་ཡོངས་སུ་རྫོགསཔ་སྦེ་འཐབ་མ་ཚུགས་པའི་གི་ས་ཆ་འདི་ད་ལྟོ་མེན་པས་ལགས། 2013་14་ཅིག་ལས་ར་གནམ་མེད་ས་མེད་ཚབས་ཆེན་ཅིག་སྦེ་ར་བྱུང་སྟེ་འདུག་ཟེར། ད་རེས་ཀྱི་བར་ན་ཡང་ལ་ལུ་ཅིག་གིས་འདི་ལོ་ལྟར་གྱི་རིམ་གྲོ་ཨིན་ཟེར་ཏེ་སྐྱོན་བརྗོད་འབད་མི་ཡང་བདེན་པས་མནོ་བཏངམ་མས་ལགས། ཨ་ནི་འབདཝ་ད་ལྡོག་ཕྱོགས་ཀྱི་ཁ་ཐུག་ལས་འབད་བ་ཅིན་ད་ད་རེས་ལོ་རྒྱུས་ཅིག་ཐོན་འབད་རུང་སང་ཕོད་དུས་ཚོད་ཨ་ནེམ་ཅིག་ཁར་ཡང་དྭངས་ནི་ས་བཞག་སྦེ་ར་མི་ལུས་ནི་བཟུམ་སྦེ་མི་གཟིགས་པས་ག་ཟེར། ལགས་སོ། བཀའ་དྲིན་ཆེ་ལགས། ཐུགས་བདེན་ཟེར་ཞུ་ནི། ད་ང་བཅས་ར་འཆར་དངུལ་ལག་ལེན་འཐབ་མ་ཚུགས་པའི་གི་དཀའ་ངལ་འདི་ལགས། ཏེ་འདི་ནང་དེ་ཉིད་ལས་ཡང་གསར་སྒྲུབ་ཀྱི་མ་དངུལ་ལག་ལེན་འཐབ་མ་ཚུགས་པའི་གི་དཀའ་ངལ་འདི་ཏེ་ཐོན་ཐོན་ས་ར་ཡོད་ཟེར་ཞུ་ནི། ད་ང་བཅས་སྤྱིར་བཏང་ལུ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་འདས་པའི་གི་ལོ་ཚུ་ནང་ལུ་གསར་སྒྲུབ་ཀྱི་མ་དངུལ་གྱི་བརྒྱ་ཆ་ལས་བཅད་པ་ཅིན་ཡོདཔ་ཅིག་བརྒྱ་ཆ་20་དེ་ཅིག་ཏེ་སྤྱོད་མ་ཚུགས་པའི་གི་དཀའ་ངལ་འདུག་ཟེར་ཞུ་ནི། ཏེ་དམིགས་བསལ་གྱིས་ང་བཅས་ར་སང་ན་ཧིང་གི་ཏེ་འཆར་ལོ་ནང་ཨིན་མས་ལགས། 2024་དང་25་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ཡོདཔ་ཅིག་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ད་ལྟོ་གནས་ཚུལ་ཧིང་སངས་ས་སྦེ་འདི་མིན་འདུག། གོ་དོ་བཟུམ་འབད་བ་ཅིན་ཡོདཔ་ཅིག་བརྒྱ་ཆ་40་དེ་ཅིག་ར་སྤྱོད་མ་ཚུགས་པའི་གི་དཀའ་ངལ་ཐོན་ཏེ་གི་ཡོདཔ་སྦེ་འདུག་ཟེར་ཞུ་ནི། ཏེ་འདི་ཚུ་གིས་ཡང་ཏེ་ང་བཅས་ར་ཏེ་གསུང་གྲོས་ལེགས་ཤོམ་སྦེ་གནང་ཡི་ཟེར་ཞུ་ནི་ཨིན་ལགས། ད་འཆར་དངུལ་སྤྱོད་མ་ཚུགས་པའི་གི་དཀའ་ངལ་ལས་བརྟེན་ཏེ་གི་སྦེ་ང་བཅས་ར་རྒྱལ་ཁབ་ཏེ་ང་བཅས་ར་གི་ཏེ་རྫོང་ཁག་ནང་འབད་དེ་འབད་རུང་ཡང་འདྲ། རྒེད་འོག་ནང་ལས་ཕར་འབད་དེ་འབད་རུང་ཡང་འདྲ། ལྷན་ཁག་དང་ལས་ཁུངས་ནང་ལས་འབད་དེ་འབད་རུང་ཡང་འདྲ། ཏེ་ང་བཅས་ར་སྤྱོད་མ་ཚུགསཔ་ད་ར་ཏེ་ང་བཅས་ར་གི་འཆར་གཞི་གི་དམིགས་ཡུལ་འདི་འགྲུབ་མི་ཚུགས་པས་པ་ལགས། ཏེ་འདི་རྐྱངམ་ཅིག་མེན་ཟེར་ཞུ་ནི་ཨིན་ལགས། ཏེ་རྒྱལ་སྤྱི་གི་གནས་སྟངས་ནང་ལུ་ཡང་ང་བཅས་ར་ད་ཅི་ཏེ་ཞལ་འཛོམས་ཚོགསཔ་ད་ཞུ་ཡི། ང་གིས་བ་ཇེཊ་མེ་ནེཇ་མེནཊ་ཟེར་ང་བཅས་ར་འཆར་དངུལ་འཛིན་སྐྱོང་གི་ལམ་ལུགས་དབྱེ་ཞིབ་འབད་ནི་ཡོད་ཟེར་ཞུ་ནི་ཨིན་ལགས། རྒྱལ་སྤྱི་གི་ཧོངས་ཏོ་ལས། ཏེ་ང་བཅས་ཀྱི་འཆར་དངུལ་འདི་ལོ་ཨ་རྟག་ར་ཏེ་མང་སུ་ཅིག་སྦེ་ཆ་འཇོག་གྲུབ། ཏེ་ཟད་འགྲོ་འདི་ལོ་ཨ་རྟག་ར་ཉུང་སུ་ཅིག་སླབ་འདི་ནང་གི་ཆ་འཇོག་གྲུབ་མི་དང་དེ་ལས་ཟད་འགྲོ་བཏང་མི་གི་བར་ན་གི་ཁྱད་པར་འདི་སྦོམ་སུ་སྦོམ་སུ་འགྱོཝ་ད་ལུ་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་འཆར་དངུལ་འཛིན་སྐྱོང་གི་ལམ་ལུགས་འདི་ལེགས་ཤོམ་མེད་པའི་གི་གྲལ་ཁར་ཚུད་པས་ཟེར་ཞུ་ནི་ཨིན་ལགས། ཏེ་ཨ་ནི་མེད་པའི་གི་གྲལ་ཁར་ཚུདཔ་ད་ར་ཏེ་ཡང་ཅིན་སྐྱིན་འགྲུལ་གནང་མི་འདི་ཚུ་ཡང་སྐྱིན་འགྲུལ་འདི་ཚུ་ཡང་ལེགས་ཤོམ་མེད་གནང་ནི་གི་ཉེན་ཁ་དང་ཨ་ནི་ཚུ་ཡོད་ཟེར་ཞུ་ནི། ཏེ་ཨ་ནི་སྦེ་འབད་ནི་འདི་གིས་ང་བཅས་ར་གི་ཧོངས་ཏོ་ལས་འདི་ད་ད་ལྟོ་སྐབས་ཅིག་འདི་ཏེ་འཆར་དངུལ་ལག་ལེན་འཐབ་མ་ཚུགས་མི་འདི་གཅིག་འདི་མི་རློབས་ལས་ར་བརྟེན་ཏེ་ཨིན་མས་ཟེར། མི་རློབས་འདི་ཚུ་ལངམ་སྦེ་མིན་འདུག་ཟེར་ལགས། དཔེ་སྦེ་ཞུཝ་འདྲཝ་ཅིག་འབད་བ་ཅིན་ང་ར་ད་ཞག་གཡུས་ཁ་འདེམས་ཁོངས་ལྟ་སྐོར་ནང་འགྱོ་སྦེ་འབདཝ་ད་ལུ་རྒེད་འོག་བརྒྱད་ཡོད་ཟེར་ཞུ་ནི་ལགས། ང་བཅས་ཀྱི་རྫོང་ཁག་ནང་ལུ་ཏེ་རྒེད་འོག་བརྒྱད་ཀྱི་རྒཔོ་ག་ར་ཏེ་རྫོང་ཁག་ནང་ལུ་བཟོ་རིག་པ་གཉིས་ལྷགཔ་མིན་འདུག་ལགས། ཁོང་གཏིང་བདའ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། གཅིག་ཤུལ་གཉིས་ཤུལ་བདའ་སྟེ་གི་སྦེ་ཏེ་རྒྱུ་མཚན་འདི་ལས་བརྟེན་ཏེ་གི་སྦེ་སྤྱོད་མ་ཚུགསཔ་འདུག། ཏེ་དུས་ཅི་གི་འཆར་དངུལ་གྱི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཀྱིས་གཞུང་ལུ་ཞུ་བ་འདི་ག་ཅི་ཕུལ་ཟེར་བ་ཅིན་ཡང་ཅིན་མི་རློབས་འདི་ར་སྒྲིང་སྒྲི་སྦེ་བཙུགས་ད་ཟེར། ཡང་ཅིན་འཆར་དངུལ་འདི་ར་མར་ཕབ་སྦེ་ཏེ་ནངས་པ་གནངས་ཚེ་མི་རློབས་འདི་ཚུ་ཏེ་ང་བཅས་ར་སྤྱོད་ནི་གི་ཏེ་ལྕོགས་གྲུབ་འདི་ཚུ་ཡར་སེང་འགྱོ་སྦེ་འབདཝ་ད་ལུ་ཏེ་ཨ་ནི་སྦེ་བཏང་པ་ཅིན་མི་དྲག་ག་ཟེར་ཏེ་ང་བཅས་ཀྱིས་ཏེ་དེ་སྦེ་ར་ཕུལ་ཟེར་ཞུ་ནི། ཨིན་རུང་ཡང་ཏེ་ནཱ་གིས་ག་དེམ་ཅིག་མཁྱེན། ང་བཅས་ར་གི་དམངས་གཙོ་གི་ལམ་ལུགས་དང་འཁྲིལཝ་ད་ལུ་ཏེ་ག་ར་མང་མི་ཐོག་ལས་སྦེ་ཕྱག་ཞུ་གྲུབ་དགོ་པས། ཏེ་ཨ་ནི་སྦེ་འབད་ནི་འདི་གིས་ཏེ་དུས་ཅི་ཡང་ཏེ་ཟད་འགྲོ་གི་འཆར་དངུལ་གྱི་དབང་དུ་བཏང་པ་ཅིན་ཏེ་འབོར་ཆེ་ཏོག་ཏོ་སྦེ་ར་བཏང་ཡི་ཟེར་ཞུ་ནི། མ་པ་འདི་ཚུ་ཏེ་ང་བཅས་ར་གི་ཁྲིམས་དང་འགལ་བ་དང་ཚུ་ག་ནི་ཡང་མེད། ཏེ་ལམ་ལུགས་དང་འཁྲིལ་ཏེ་ར་ཨིན་ཟེར་ཞུ་ནི། ཨིན་རུང་ཡང་ཏེ་ང་བཅས་ཀྱི་ཚ་གྱང་ཅིག་འདི་ཏེ་འཆར་དངུལ་ལག་ལེན་འཐབ་མ་ཚུགས་པའི་གི་དཀའ་ངལ་འདི་ཏེ་སེལ་དགོཔ་ཅིག་ང་བཅས་ར་ནཱ་གི་རྐྱངམ་ཅིག་མེན་པར་ཏེ་རྒྱལ་སྤྱི་གི་མཐོང་སྣང་ལུ་ཡང་ཏེ་འདི་ཨ་ཙི་ཁག་ཆེ་ཏོག་ཏོ་སྦེ་མཐོང་ཡི་ཟེར་ཞུ་ནི། ལགས། ད་ལྟ་མ་འཕྲོ་མཐུད་དེ་གི་སྦེ་གོ་སྐབས་ལོག་ནཱ་ལུ་ཕུལཝ་ད་ལུ་དཔལ་འབྱོར་ལུ་དེ་ལས་བརྟེན་ཏེ་གི་སྦེ་ཉེན་ཁ་ག་དེ་སྦེ་ཡོད་ག་གི་གོ་སྐབས་ཞུ་དགོ་ནི་མས་ཟེར། ད་ལྟོ་གི་ནཱ་ང་བར་མཚམས་ཤོང་ཕུ་གི་འཐུས་མི་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་ད་ཅི་ང་བཅས་ར་གྲོས་བསྡུར་གྱི་རིམ་པ་ནང་ཡང་ཞལ་འཛོམས་ཚོགསཔ་ད་གྲོས་བསྡུར་ཡང་ག་ཅི་བྱུང་ཡི་ཟེར་བ་ཅིན་མི་སྟོབས་ཟེར་བའི་སྒང་ལས་ཏེ་གཅིག་འདི་དང་པ་ཅིག་མེད་མི་གི་ས་གོ་ནང་བཏང་ཚུགས་ག་མི་ཚུགས་ག་ཡང་གཟིགས་དགོ་པས་ཟེར། ད་ལྟོ་གི་གནས་སྟངས་ནང་བལྟ་བ་ཅིན་ཏེ་ད་ལྟོ་མི་རློབས་གང་མེད་ས་ཡོད་མི་ནང་ལས་མཁས་རིག་ཅན་ཉམས་མྱོང་ཅན་གྱངས་ཁ་ཆོདཔ་ཅིག་འོང་གི་མི་འདི་ཚུ་ཡང་དགོངསམ་ཞུ་བའི་གི་གནས་སྟངས་ཚབས་ཆེན་ཅིག་གུ་འབདཝ་ད་ལུ་ནཱ་ལས་ཕར་ཡང་མི་སྟོབས་འདི་དེ་སྦེ་ར་ལུས་འབད་བ་ཅིན་ད་ལྟོ་ཡོད་མི་ཚུ་གིས་འདི་འཆར་དངུལ་ཨ་ནི་སྦེ་འབོར་ཆེ་ཏོག་ཏོ་སྦེ་བགོ་བཀྲམ་འབད་མི་འདི་སང་ཕོད་ཐང་ཐིག་ཅིག་སྦེ་ར་ལུས་ནི་ཨིན་པས་མེན་ན་ཟེར། ད་རེས་འདི་བརྒྱ་ཆ་40ཟེར་མ་པ་བརྟན་ཏོག་ཏོ་འདི་མེདཔ་སྦེ་གསུངས་ཏེ་ཨིན་རུང་40ཨིན་པས་སྤྱིར་བཏང་གི་སྦེ་ཞུ་བ་ཅིན་ལགས། ཨིན་དེ་གིས་འབད་རུང་སང་ཕོད་ད་དགོངསམ་ཞུ་མི་འཕྲོ་མཐུད་དེ་ར་འགྱོཝ་མས་ཟེར། ཏེ་ཕར་ལས་ཐོན་མི་འདི་རེ་རེ་གཉིས་གཉིས་བ་གིས་མིན་འདུག། དེ་ཚུ་བགོ་བཀྲམ་འབདཝ་ད་ལུ་ཁྱབ་ཚུགས་པ་གིས་རྐྱ་གཅིག་ཁྱབ་མ་ཚུགས་པ་གིས་རྐྱ་གཉིས་ཐོནམ་ཨིན་པས་ཟེར། ཨ་ནི་འབདཝ་ད་སང་ཕོད་འཆར་དངུལ་བགོ་བཀྲམ་འཆར་དངུལ་སྤྱོད་མ་ཚུགས་པའི་གི་གནད་དོན་འདི་དེ་སྦེ་ར་མི་ཤར་ག་ཟེར། དེ་གི་ཉེན་ཁ་འདི་སེལ་བ་ཐད་རི་བ་རི་འདི་མི་སྟོབས་ཨིན་པས་གསུངས་ཏེ་མི་སྟོབས་ལུ་འོས་འབབ་མེན། ད་རུང་ཐབས་ཤེས་གནས་སྐབས་གཞན་མི་འདུག་ག་ལགས་ཟེར། ལགས། ད་མ་པ་ང་ར་གི་མཉམ་རུབ་ཀྱི་ཞུ་བཟུམ་སྦེ་ར་ད་སྔོན་མ་གི་འཆར་གཞི་དང་ད་ལྟོ་གི་འཆར་གཞི་འདི་མི་འདྲ་ལགས། ད་ལྟོ་གི་འཆར་གཞི་འདི་ད་13ཨིན་མས། འཆར་གཞི་13འདི་ད་འཆར་གཞི་12པ་དང་ཕྱད་པ་ཅིན་ཏེ་བརྒྱ་ཆ་63གི་ཨ་ནི་སྦོམ་ལགས། དེ་ལས་གཅིག་འདི་ད་ང་བཅས་ར་གི་གསར་སྐྲུན་གྱི་མ་དངུལ་འདི་གནམ་མེད་ས་མེད་འབོར་ཆེ་ཏོག་ཏོ། དེ་ལས་ད་ལས་སྣ་དང་ལས་འགུལ་ལས་རིམ་ཚུ་གནམ་མེད་ས་མེད་སྦོམ་མས། ཨ་ནི་སྦེ་འབདཝ་ད་ད་ཅི་ཞུ་དོ་བཟུམ་སྦེ་ད་ང་བཅས་ར་གི་ད་འཆར་གཞི་ལུ་མི་སྟོབས་ལུ་དེ་ལས་འཆར་དངུལ་གསུམ་འདི་མ་པ་ཟུང་འབྲེལ་སྦེ་ར་འགྱོ་དགོཔ་འདི་གནམ་མེད་ས་མེད་ཁག་ཆེ། ཏེ་ང་བཅས་ཀྱིས་ཕར་ཚོགས་ཁང་ནང་འབད་རུང་འདི་གུ་ར་ཤུགས་བཏོན་ཏེ་ར་ང་བཅས་ཀྱིས་ཞུ་ཡི། ཏེ་ད་ན་ཧིང་གི་འཆར་དངུལ་ནང་འབད་རུང་ང་བཅས་ར་གི་ད་ཕར་མི་སྟོབས་ཀྱི་ནང་ལུ་ད་ཡང་ཅིན་འཆར་དངུལ་གྱིས་མ་ལངམ་འདྲས་ཟེར། ཡང་ཅིན་ད་མི་སྟོབས་འདི་ལྕོགས་གྲུབ་བཟོ་ནི་ལུ་འཆར་དངུལ་མེདཔ་འདྲས་ཟེར། ད་ཨ་ནི་གིས་འབད་ནི་དེ་གིས་ང་བཅས་ར་གིས་ཕར་གྲོས་འདེབས་འདི་ཕུལ། དེ་ལས་རོགས་དམངས་ཀྱིས་འབད་ར་ཏེ་ཚོགས་དམངས་ཀྱིས་ར་ཆ་འཇོག་གནང་ཡི་ལགས། ད་ཐེར་འབུམ་4.9མི་སྟོབས་ནང་བཏང་དགོ་པས། དེ་ཡང་ག་ཅི་སྦེ་ཟེར་བ་ཅིན་ད་ང་བཅས་ར་གི་ད་ག་ར་གིས་མཁྱེན་ས་ཨིན། ཏེ་ང་བཅས་ཀྱི་མཁས་རིག་ཅན་ད་ཨེགསི་པརཊསི་སླབ་མས། ད་ཨ་ནི་ཚུ་མང་ཤོས་དགོངསམ་ཞུ་འབདཝ་ད་ང་བཅས་ཀྱི་ཀ་ཆེན་ར་ཨ་ནི་ཚུ་ཨིན་མས་ལགས། པི་ལེ་ཝེལ་གྱི་འདི། ད་ཡར་གྱི་ད་ཡར་སྦེ་ར་སྡོད་འོང་། མར་གྱི་མར་སྦེ་ར་བར་ན་གི་ཕྱག་ལཱ་ངོ་མ་གནང་མི་འདི་པྲོ་ཕེ་ཤ་ནཱལ་ཚུ་ག་ར་དགོངསམ་ཞུ་འབདཝ་ད་འདི་གི་ཚབ་མ་སྦེ་ད་ལྕོགས་གྲུབ་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། ད་མི་ཐེབས་འདི་བཙུགས་མས། དེ་འབདཝ་ད་ད་ལྟོ་ང་བཅས་ར་གི་སྦྱོང་བརྡར་ལོ་ཉམས་མྱོང་ལོ་ཨ་ནི་ཚུ་མེད་འབདཝ་ད་ད་ལྟོ་ཚར་གཅིག་གུ་ང་བཅས་ཀྱིས་འབད་མི་ཚུགས་པས་ལགས། ད་ཨ་ནི་བཟུམ་འབདཝ་ད་ད་ང་བཅས་ཀྱི་འཆར་དངུལ་དང་ཚུ་ལོགས་སུ་ཅིག་སྦེ་ཐེབས་སྦེ་ཏེ་ཡང་ཅིན་འཆར་གཞི་ཨམ་འདི་ར་གསརཔ་སྦེ་བཟོ་དགོཔ་སྦེ་ང་བཅས་ཀྱིས་གྲོས་འདེབས་ཕུལ། ཏེ་ཕར་ལས་གྲོས་ཆོད་ཨ་ནི་སྦེ་ར་བྱུང་སྟེ་ཏེ་ད་ད་ལྟོ་ང་བཅས་ར་གི་ལས་ཁུངས་དང་ལྷན་རྒྱས་ཚུ་གིས་ཏེ་ཕྱག་ལཱ་གནང་མི་ག་འོང་ཟེར་མནོ་མས། ཏེ་གཅིག་འདི་ང་བཅས་ར་གི་ད་ལྷན་ཁག་དང་ལས་སྡེ་ནང་ལས་ཕར་འབད་རུང་འདྲ། ཏེ་ང་བཅས་ར་གི་ཕར་འདེམས་ཁོངས་ནང་ལས་ཕར་ལྟ་སྐོར་འགྱོ་འབད་རུང་ད་ལྟོ་ང་ར་གི་བཀྲ་ཤིས་སྒང་རྫོང་ཁག་སྦོམ་ཤོས་ཅིག་ཨིན་ལགས། རྒེད་འོག་15ཨིན། ཨ་ནི་ནང་ལུ་ད་ང་བཅས་ར་གི་རྒེད་འོག་བདག་སྐྱོང་མ་པ་ད་ཅི་གནས་ཚུལ་གསལ་སྟོན་ནང་ཨ་ནི་སྦེ་ང་བཅས་ར་གི་གསུང་གྲོས་བྱུང་ཡི། ད་ཕར་རྒེད་འོག་15ནང་ལུ་རྒེད་འོག་བདག་སྐྱོང་འདི་ང་བཅས་ཀྱི་གཏན་འཇགས་ཀྱི་རྒེད་འོག་བདག་སྐྱོང་འདི་གཉིས་ར་ཨིན་ལགས། 13འདི་ཁག་འབགཔ་ནང་འདུག། ཏེ་ང་བཅས་ཀྱིས་དྲི་བ་ཡང་བཀོད། ད་ཨ་ནི་ང་བཅས་ར་གི་གཙུག་སྡེ་འདི་གནམ་མེད་ས་མེད་ཁག་ཆེ། ས་གནས་གཞུང་གི་གཙུག་སྡེ། ཏེ་གཙུག་སྡེ་ནང་ལས་ཡང་ད་རུང་རྒེད་འོག་ནང་ལུ་ཏེ་རྒེད་འོག་བདག་སྐྱོང་འདི་ཨིན་ཅི་མིན་ཅི་དགོཔ་སྦེ་ཨིན་ལགས། སྙིང་པོ་ངོ་མ་ར་ཁོ་ཨིན། ཨ་ནི་སྦེ་འབདཝ་ད་ད་ག་ར་ཁག་འབགཔ་ནང་བཙུགས་བཞག། ཏེ་ཁག་འབགཔ་ཚུ་ལུ་ང་བཅས་ཀྱིས་དྲིས་བལྟཝ་ད་ཡང་ཅིན་ཟླཝ་གཉིས་སྡོད་ནི་ལོ། ཡང་ཅིན་ཟླཝ་གསུམ་སྡོད་ནི་ཟེར། རྟག་པ་བརྟན་པ་ག་ཅི་ཡང་མིན་འདུག་པ་ལགས། སྐབས་ཅིག་ནང་ན་སྐབས་ཅིག་ཕྱི་ཁར། ཨ་ནི་གིས་ཡང་ཐོ་ཕོག་དོ་བཟུམ་ཅིག་སྦེ་ང་གིས་ཏེ་ཨ་ནི་སྦེ་ཚོར་ཡི། ག་ཅི་སྨོ་ཟེར་བ་ཅིན་རོགས་རྒཔོ་དང་ཨ་ནི་ཚུ་གིས་ག་ར་རོགས་བདག་སྐྱོང་ལུ་རྩིས་སྤྲོད། བདག་སྐྱོང་གིས་སྦེ་ད་ག་ར་མར་གྱི་ཨ་ནི་བདག་སྐྱོང་གི་ཨ་ནི་ཚུ་མང་ཤོས་ར་ཁོང་གིས་འབད་ནི་མས་པ་ལགས། ཨ་ནི་གིས་གཅིག། དེ་ལས་གཅིག་ང་བཅས་ར་གི་པྲོ་ཀིའུར་མེནཊ་རུལསི་སྨོ་ལགས། ང་བཅས་ར་གི་ད་མཁོ་སྒྲུབ་ཊེན་ཌ་རིང་ཚུ་གི་ད་སྟབས་མ་བདེཝ་སྦོམ་ཤོས་ཨ་ནི་འདུག་པ་ལགས། ད་ང་བཅས་ར་གིས་ག་ཅི་ར་འབད་རུང་ལས་འགུལ་སྦོམ་དེ་ལས་ལས་རིམ་སྦོམ་ཚུ་ཏེ་ང་བཅས་ཀྱིས་སྔོན་མ་ལས་ཌི་ཛའིན་ལོ་འཆར་གཞི་ཨ་ནི་ཚུ་ག་ར་རྩིས་ཁྲ་ཚུ་སྔོན་མ་མི་བཏོན་ལགས། ཏེ་མ་དངུལ་མ་ལྷོདཔ་ཚུན་ཚོད་ཨ་ནི་སྦེ་ར་ལུས་མས་པ། ཏེ་མར་ལས་རོགས་ང་བཅས་ར་གི་རོགས་རམ་གྱི་མ་དངུལ་ཚུ་འོང་། དེ་ལས་རྐྱངམ་ཅིག་ཁོང་གིས་འགོ་བཙུགསཔ་ད་ཟླཝ་དྲུག་དེ་ཅིག་ད་ཨ་ནི་ར་ནང་ར་འགྱངས་མས་ལགས། ང་བཅས་ཀྱི་དུས་ཚོད་འདི་ཨ་ནི་སྦེ་གཅིག། དེ་ལས་ཅིག་ང་བཅས་ར་གི་ནཱ་ལས་མ་དངུལ་བཏང་ཐངས་དུས་ཚོད་ལུ་ད་རི་ལིསི་སླབ་མས། ད་ཨ་ནི་ཚུ་ང་བཅས་ར་གི་ཕར་ས་གནས་གཞུང་སྐྱོང་ནང་ལུ་དྲི་འབདཝ་ད་ཏེ་ཟླཝ་གསུམ་བཞི་དེ་ཅིག་གནམ་མེད་ས་མེད་ཨ་ནི་ཕྱིས་སོ་ནུག་ལགས། ཨ་ནི་ཕྱིས་འབདཝ་ད་ང་བཅས་ར་གི་ད་ལས་རིམ་ལས་སྣ་ལས་འགུལ་ག་ཅི་ར་འབད་རུང་འཆར་གཞི་དང་འཁྲིལ་ཏེ་འགྱོ་མ་ཚུགས་པས། ཨ་ནི་གིས་འབད་ནི་འདི་ང་བཅས་ད་ལྟོ་ང་བཅས་ཀྱིས་ལོག་སྟེ་ལེགས་ཤོམ་སྦེ་ཞིབ་འཚོལ་འབད་བལྟཝ་ད་ཟླཝ་དྲུག་དེ་རྒྱབ་ཁར་ལུས་སོ་ནུག། ལགས། ཨ་ནི་བཟུམ་གྱི་གནས་སྟངས་ནང་འབདཝ་ད་ད་ང་བཅས་ར་གི་མ་དངུལ་འདི་སྤྱོད་མ་ཚུགས། དེ་ལས་མི་སྟོབས་འདི་ད་མི་སྟོབས་ཟེརཝ་ད་ང་བཅས་བཟོ་རིག་འགོ་དཔོན་ཚུ་མས། བཟོ་རིག་འགོ་དཔོན་ཚུ་འདི་ད་རྫོང་ཁག་ནང་ལས་ཕར་འགྱོ་འབདཝ་ད་ཏེ་ཨ་ནི་ཉམས་མྱོང་ཡོད་མི་དང་ཨ་ནི་མིན་འདུག། མང་ཤོས་ར་ད་ལྟོ་གསརཔ་ཨ་ནི་སྦེ་འབད་འབདཝ་ད་འདི་གི་ལྕོགས་གྲུབ་ཉམས་མྱོང་ཐོབ་ནི་གི་དེ་ལས་ར་དུས་ཚོད་མངམ་དགོ་མས་ལགས། སྦྱོང་བརྡར་བྱིན་དགོ་པས། ཨ་ནི་གིས་འབདཝ་ད་འདི་ཚུ་གིས་སྦེ་ག་ར་ཨ་ནི་གཅིག་ཁར་སྦེ་བསྡོམས་འབདཝ་ད་ང་བཅས་ར་གི་ད་ལྟོ་ལེགས་ཤོམ་སྦེ་འགྱོ་མ་ཚུགས་མི་འདི་འདི་ལས་བརྟེན་ཏེ་མེན་ན་ཟེར་ང་ར་གི་དོགས་པ་ཨིན། ཏེ་ད་ང་བཅས་ཀྱིས་ཞིབ་འཚོལ་ཅིག་ལེགས་ཤོམ་སྦེ་འབད་ད་རུང་ཏེ་ཞི་གཡོགཔ་ཚུ་ལུ་ཨ་ནི་སྦེ་དྲི་འབད་ད་རུང་ཏེ་འདི་ར་ཨིན་མས་ཟེར་མནོཝ་མས་ལགས། ཨ་ནི་ཅིག་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ། ད་ཅི་འདི་འཆར་གཞི་གི་རིམ་པ་ལས་འབད་རུང་འཆར་གཞི་13པའི་ནང་ལུ་དཔལ་འབྱོར་ལོག་ལྟབ་སྦེ་རྒྱ་སྐྱེད་བཏང་ནི་ཟེར། ནཱ་ལས་ཕར་ལོ་25གི་ནང་འཁོད་ནང་འདི་བཅུ་ལྟབ་སྦེ་དམིགས་ཡུལ་སྦོམ་སྦེ་བསྐྱེདཔ་ཨིན་པས་ཟེར། ཏེ་ད་ཅི་ནཱ་བར་མཚམས་ཤོང་ཕུ་གིས་གསུངས་དོ་བཟུམ་སྦེ་ཨིན་པས་ལགས། འཆར་དངུལ་འཆར་གཞི་མི་སྟོབས་གསུམ་འདི་ཏེ་བདེ་སྒྲིག་འབད་ཚུགསཔ་སྦེ་ཡོད་པ་ཅིན་རྐྱངམ་ཅིག་ཏེ་དམིགས་ཡུལ་འདི་འགྲུབ་ནི་ལུ་ལྷན་ཐབས་འབྱུང་ནི་ཨིན་པས་ཟེར། ཨིན་རུང་ད་རེས་ལྡོག་ཕྱོགས་ཀྱི་ཁ་ཐུག་ལས་གྲོས་དོན་ཚུ་མ་བཏུབ་བཏུབ་སྦེ་ཕུལ་ས་ང་བཅས་ཀྱིས་མཇལ། དེ་ལས་གསུང་གྲོས་ཀྱི་རིམ་པ་ནང་ལུ་འབད་རུང་ཞིབ་འཚོལ་མ་བཏུབ་བཏུབ་སྦེ་གནང་སྟེ་འཐུས་མི་ཡོད་ཚད་ཅིག་པ་གིས་རྩ་འགེངས་ཏེ་གིས་སྦེ་མི་སྟོབས་ལེགས་བཅོས་འབད་ནི་ནང་ལུ་གནམ་མེད་ས་མེད་བཟང་ངན་སྟོན། ཏེ་འགན་ཁུར་ཐེབས་སྦེ་ར་གནམ་ས་ཅིག་ཨིན་ཟེར། ཨིན་རུང་འོས་འབབ་ཅིག་ལས་བལྟཝ་ད་ད་ཅི་ལོ་རྒྱུས་གོང་ལས་ཐོན་དོ་བཟུམ་སྦེ་ཨིན་པས་ལགས། མི་སྟོབས་འདི་ད་ལྟོ་ཡང་རྒཔོ་ཚུདཔ་དང་མ་ཚུདཔ་གི་དོགས་པ་འདི་དེ་སྦེ་ར་སྡོདཔ་མས་ཟེར། ད་ཨ་ནི་བཟུམ་མའི་གི་ཉེན་ཁ་འདི་དེ་སྦེ་ར་ལུས། སྟབས་མ་བདེཝ་འདི་དེ་སྦེ་ར་ལུས་སོང་པ་ཅིན་དཔལ་འབྱོར་ལོག་ལྟབ་སྦེ་རྒྱ་སྐྱེད་བཏང་ནི་ནང་ལུ་འདི་ལཱ་ཁག་ཡོདཔ་འདི་ཐག་ཆོད་ར་ཨིན་པས་ཟེར། འདི་གིས་མ་ཚད་ད་རེས་དཔལ་འབྱོར་ལུ་གཙོ་བོ་ག་དེ་སྦེ་བཟུང་སྟེ་གིས་སྦེ་འབད་རུང་དཔལ་འབྱོར་གོང་འཕེལ་གྱི་དམིགས་ཡུལ་འདི་ཚུ་ལུ་དེ་ལས་བརྟེན་ཏེ་གིས་སྦེ་ཉེན་ཁ་དེ་ལས་བརྟེན་ཏེ་གིས་སྦེ་ས་ཆ་ལང་དགོཔ་ཅིག་ག་ཅི་ར་ཡོད་ག་ཟེར་མི་ཅིག། ད་ཐུགས་བདེན་ཟེར་ཞུ་ནི་ལགས། ད་ནཱ་གིས་གསུངས་དོ་བཟུམ་སྦེ་ར་ཨིན། ཏེ་ང་བཅས་ཀྱིས་འཆར་གཞི་འདི་བཟོ་བཞག། ཏེ་ལག་ལེན་འདི་འཐབ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་འཆར་གཞི་ནང་བཀོད་དེ་ཡོད་པའི་གི་དམིགས་ཡུལ་འདི་ཚུ་འགྲུབ་མི་ཚུགས་པས་ལགས། ཏེ་ད་ང་བཅས་ར་འཆར་གཞི་13པའི་གི་དམིགས་ཡུལ་བལྟཝ་འདྲཝ་ཅིག་འབད་བ་ཅིན་དཔལ་འབྱོར་འདི་སྔོན་མ་ཀོ་བིཌ་19གི་ནད་ཡམས་ལས་བརྟེན་ཏེ་གིས་སྦེ་སྟབས་མ་བདེཝ་ཐོན་ཏེ་ཡོད་མི་འདི་ཚུ་ག་ར་སེལ་ཞིནམ་ལས་དེ་ལས་ཏེ་ཡར་རྒྱས་ཏེ་ལེགས་ཤོམ་སྦེ་བཏང་ནི་གི་སྦེ་ཏེ་ང་བཅས་ར་ནང་འཁོད་ཐོན་སྐྱེད་ཀྱི་ཡོངས་བསྡོམས་ལས་བལྟ་སྟེ་འབད་རུང་འབད་ཏེ་སྔོན་མ་དང་ཕྱདཔ་ད་འདི་ཏེ་གཉིས་ལྟབ་སྦེ་ར་ཏེ་ཡར་རྒྱས་བཏང་ནི་གི་ཏེ་དམིགས་ཡུལ་འདི་ཚུ་ཚུད་དེ་ཡོད་པས་ལགས། ཏེ་ང་བཅས་ར་གི་འཆར་གཞི་ནང་བརྩམས་པ་ཏེ་ཧ་ཆེ་རྒྱུ་མེད། ཏེ་མང་ཤོས་ཅིག་གིས་སླབ་ནི་ཡོད་ལགས། ང་བཅས་འབྲུག་པའི་མི་འདི་ཚུ་འཆར་གཞི་བརྩམ་ནི་ནང་ལུ་འདི་མ་མངའ་བདག་རིན་པོ་ཆེ་གིས་དེ་སྦེ་ར་གསུངས་གསུངསམ་བཟུམ་ཅིག་གོ་ཡི་ཟེར་ཞུ་ནི། དེ་འབདཝ་ད་ལག་ལེན་འཐབ་ནི་ནང་ལུ་ཏེ་འཐུས་ཤོར་སྦེ་ཏེ་འདི་ཚུ་ཏེ་ཁྱོད་ར་གིས་གསུངས་དོ་བཟུམ་སྦེ་ར་འཆར་གཞི་བརྩམས་བཞགཔ་ཙམ་ཅིག་གིས་འདི་ཏེ་ང་བཅས་ཀྱི་ཏེ་དཔལ་འབྱོར་ལུ་ཏེ་ཕན་མི་ཐོགས་ཟེར་ཞུ་ནི། ཏེ་འཆར་གཞི་བརྩམས་པའི་གི་ཤུལ་ལས་ཏེ་ཅོག་ར་འཐདཔ་སྦེ་ཏེ་ལག་ལེན་འཐབ་ནི་ནང་ལུ་ཡང་ཏེ་གནམ་མེད་ས་མེད་བརྩོན་ཤུགས་སྦོམ་སྦེ་ར་བསྐྱེད་དགོ་ཟེར་ཞུ་ནི་ཨིན་ལགས། ད་བརྩོན་ཤུགས་སྦོམ་སྦེ་བསྐྱེད་དགོ་ཟེརཝ་ད་ལུ་ཏེ་མ་དངུལ་གྱི་དབང་དུ་བཏངམ་འདྲཝ་ཅིག་འབད་བ་ཅིན་མ་པ་སྟབས་མ་བདེཝ་སྦོམ་འདི་མིན་འདུག་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་རོགས་རྒྱ་གར་གཞུང་གི་བཀའ་དྲིན་ལས་སྦེ་ཏེ་མ་དངུལ་ཡང་ཏེ་འབོར་ཆེ་ཏོག་ཏོ་སྦེ་གནང་སྟེ་འདུག་ཟེར་ཞུ་ནི། ཏེ་ཐེར་འབུམ་100ཟེརཝ་ད་ཏེ་ཨ་ཙི་ཅིག་མེན་པས་ཟེར་ཞུ་ནི། དེ་གིས་ཕན་གནམ་མེད་ས་མེད་ཐོགས། ཏེ་འདི་ཚུ་ལེགས་ཤོམ་སྦེ་སྤྱོད་མ་ཚུགསཔ་འདྲཝ་ཅིག་འབད་བ་ཅིན་མི་རློབས་འདི་མེདཔ་འདྲཝ་ཅིག་འབད་བ་ཅིན་འཆར་གཞི་གི་ལས་སྣ་འདི་ཚུ་ཏེ་སྤྱོད་མ་ཚུགས་པར་རྒྱབ་ཁར་ལུས་སོང་པ་ཅིན་ཏེ་དེ་སྦེ་ར་ཏེ་འདི་གིས་ཐོ་སྦོམ་སྦེ་ཕོག་ཟེར་ཞུ་ནི། ཏེ་དེ་བ་ལྷགཔ་སྦེ་ཏེ་ང་བཅས་ཀྱི་སྤྱོད་མི་འདི་ཚུ་ཡང་ཏེ་ཁུངས་དང་ལྡན་ཏོག་ཏོ་སྤུས་ཚད་དང་ལྡན་ཏོག་ཏོ་སྦེ་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་དེ་གིས་ཏེ་ཧེང་སྐལ་ར་ནངས་པ་གནངས་ཚེ་ད་རུང་ཡང་དེ་གི་བཅོ་ཁ་རྐྱབ་དགོ་པའི་གི་གནས་སྟངས་འདི་ཚུ་ཐོན་སྦེ་འབདཝ་ད་ལུ་ཏེ་ང་བཅས་ར་གིས་ཏེ་ཁྱིམ་ཅིག་རྐྱབ་སྟེ་འབད་རུང་ཏེ་ཁྱིམ་གྱི་བཟོ་བཀོད་འདི་ཚུ་ལེགས་ཤོམ་སྦེ་མེད། ཏེ་དེ་གི་སྤུས་ཚད་འདི་ཚུ་ལེགས་ཤོམ་མེདཔ་འདྲཝ་ཅིག་འབད་བ་ཅིན་ད་དེ་གི་ཁྱིམ་གྱི་ཏེ་ཁོ་ར་གི་ཁྱིམ་འདི་རྐྱབ་དགོ་པའི་གི་དམིགས་ཡུལ་འདི་འགྲུབ་མི་ཚུགས་པས་ལགས། ཏེ་དེ་གིས་ཡང་ལྷགཔ་སྦེ་དེ་བ་ལྷགཔ་སྦེ་ད་ཟད་འགྲོ་ལོག་ཐེབས་བཏང་སྟེ་གིས་དེ་ལས་ཉམས་བཅོས་དང་བསྒྱུར་བཅོས་རྐྱབ་དགོ་པའི་གི་གནས་སྟངས་འདི་ཚུ་ཐོན་སྦེ་འབདཝ་ད་ལུ་ཏེ་ང་བཅས་ཀྱི་དཔལ་འབྱོར་ལུ་འདི་ཐོ་སྦོམ་སྦེ་ར་ཕོག་ཟེར་ཞུ་ནི། ལགས། ནཱ་ལུ་ར་ཞུ་དགོ་ནི་མས་ཟེར། ད་ཅི་ལྡོག་ཕྱོགས་ཀྱི་ཁ་ཐུག་ལས་འབདཝ་ད་ད་རེས་ཞལ་བཞུགས་པའི་གི་གཞུང་གི་ལྕོགས་གྲུབ་ལུ་ཡང་རག་ལས་ནི་ཨིན་པས་ཟེར། ད་ད་ཅི་ནཱ་ལས་གསུངས་དོ་བཟུམ་སྦེ་ར་ཨིན་པས་ལགས། འཆར་གཞི་ལོག་ལྟབ་སྦེ་རྐྱབ་ནི་ཟེར་བ་ཧ་ཟེར་རྒྱུ་མིན་འདུག་ཟེར། ལག་ལེན་འཐབ་མི་ལུ་རག་ལས་ནི་མས་པ། ལག་ལེན་འཐབ་མི་ལུ་རག་ལས་ཟེརཝ་ད་ལུ་གཞུང་གི་འབད་ཐངས་བྱ་ཐངས་ཉམས་མྱོང་ལྕོགས་གྲུབ་འཇོན་ཐང་ཚུ་ལུ་རག་ལས་ནི་ཨིན་པས་ཟེར། ད་རེས་གཞུང་གི་སྲིད་བྱུས་ཀྱི་ལེགས་བཅོས་འདྲ་མི་འདྲ་ལེ་ཤ་འབགཔ་ཨིན་པས། འཆར་གཞི་གི་གཙོ་རིམ་ལེ་ཤ་བཟུང་མས། ཨ་ནི་ཚུ་མཇལཝ་ད་ལུ་དམིགས་ཡུལ་ལོག་ལྟབ་སྦེ་དཔལ་འབྱོར་ལོག་ལྟབ་སྦེ་རྒྱ་སྐྱེད་བཏང་ནི་གཉིས་དང་ ཅིག་དང་དེ་ལས་སྲིད་བྱུས་ཀྱི་ལེགས་བཅོས་འབད་མི་ནི་རྟགས་མཐུན་ཏོག་ཏོ་ཅིག་འོང་དོ་བཟུམ་སྦེ་གཟིགས་ཅི་ག་ཟེར། དེ་ཚུ་ལས་བརྟེན་ཏེ་གིས་སྦེ་ལྡོག་ཕྱོགས་ལུ་བློ་གཏད་དེ་ཡིད་ཆེས་ཅིག་འབྱུང་དགོ་ནི་མས་པ་ལགས། ད་དེ་ཚུ་འཆར་གཞི་གི་རིམ་པ་དེ་ལོག་ཐབས་རྐྱབ་སྒྲུབ་ར་སྒྲུབ་ནི་ཨིན་པས་གཞུང་གི་མཛད་ཐངས་བལྟཝ་ད་ཟེར་མི་ཅིག་ཡིད་ཆེས་དང་བློ་གཏད་ཅིག་ག་དེ་སྦེ་ཡོད་ག་ཟེར། ལགས་སོ་ལགས། མ་པ་དེ་རུང་གཞུང་གི་ཧོངས་ལས་འདི་ཏེ་ང་བཅས་ར་དམིགས་ཡུལ་འདི་ལེགས་ཤོམ་ར་ཨིན། དམིགས་པ་ཡང་ལེགས་ཤོམ་ཨིན། ཏེ་ཕྱག་ལཱ་ཡང་ཏེ་ང་བཅས་ར་གིས་བལྟ་སྟེ་འབད་འབདཝ་ད་འདི་རུང་ཅི་ལྕོགས་གང་ལྕོགས་ཀྱི་ཐོག་ལས་ར་ཞུ་དོ་ཟེར་མནོཝ་མས་ཟེར་ཞུ་ནི། དེ་འབདཝ་ད་གཞུང་ཟེརཝ་ད་ལུ་ད་ཁོང་ཡང་ང་བཅས་ར་ལྷན་རྒྱས་གཞུང་ཚོགས་ནང་འབད་བ་ཅིན་ཏེ་ཁོང་མི་ངོམ་དགུ་ལས་ལྷགཔ་མེད་ཟེར་ཞུ་ནི་ཨིན་ལགས། ང་བཅས་ར་བློན་ཆེན་མ་བརྩི་བ་ཅིན། ཏེ་ཁོང་དགུ་གིས་འདི་ཏེ་དག་ས་བཀལ་མི་ཚུགས་ཟེར་ཞུ་ནི། ཏེ་རྒྱལ་ཁབ་ག་ཏེ་འབད་དེ་འབད་རུང་ཡང་ཏེ་ང་བཅས་ར་གི་འཆར་གཞི་འདི་ཚུ་ཡུན་བརྟན་སྦེ་སྒྲུབ་ཚུགས་དགོ་པ་ཅིན་གཙོ་བོ་ར་ང་བཅས་ར་གི་ཏེ་སི་ཝིལ་སར་ཝེནཊ་ཟེར་ཞི་གཡོགཔ་འདི་ཚུ་ཨིན་ཟེར་ཞུ་ནི། ཏེ་ཞི་གཡོགཔ་འདི་ཚུ་གི་ད་དཀའ་ངལ་འདི་ཏེ་ང་བཅས་ཀྱི་གཞུང་གི་ཧོངས་ལས་འབད་དེ་འབད་རུང་ཡང་སྲིད་བྱུས་དང་ལམ་སྟོན་དེ་ལས་སྟབས་མ་བདེཝ་སྦེ་ད་ལྟོ་ད་ཅི་ཞལ་འཛོམས་ནང་ཁྱོད་ར་གིས་མཁྱེན་དོ་འོང་། ང་བཅས་ར་གི་འཐུས་མི་གཅིག་གི་ཧོངས་ལས་སྟབས་མ་བདེཝ་ག་དེ་སྦེ་ཡོདཔ་ཨིན་ན། ད་ལྟོ་ཞི་གཡོགཔ་ནང་ལུ་ལཱ་གི་གནས་སྟངས་འདི་ཚུ་ག་དེ་སྦེ་ཡོདཔ་ཨིན་ན། ལཱ་འབདཝ་ད་ལུ་བྱ་སྟབས་བདེཝ་མ་བདེཝ་ག་དེ་སྦེ་ཡོདཔ་ཨིན་ན། ཁོང་ར་གི་འགོ་ཁྲིདཔ་འདི་ཚུ་དང་གཅིག་ཁར་མཐུན་འགྲིག་འདི་ཚུ་ག་དེ་སྦེ་ཡོད་ག་ན། དེ་ལས་དབྱེ་ཞིབ་འདི་ཚུ་སྦེ་པར་ཕོར་མེནསི་ཨེ་པེ་རེ་ཟཱལ་མེ་ནེཇ་མེནཊ་དབྱེ་ཞིབ་འབདཝ་ད་གི་ལམ་ལུགས་འདི་ཚུ་ག་དེ་སྦེ་དེ་གིས་ཐོ་ཕོགཔ་དང་མ་ཕོགཔ་འདི་ཚུ་ག་ར་གསལ་སྟོན་འབད་དེ་གིས་སྦེ་ཏེ་ང་བཅས་གཞུང་གི་ཧོངས་ལས་རུང་ད་ཁོང་ར་ད་དང་པ་དང་ཞག་ཚོགས་ཆུང་གི་ཧོངས་ལས་སྦེ་ཏེ་ཞིབ་འཚོལ་མ་བཏུབ་བཏུབ་སྦེ་འབད་ཞིནམ་ལས་ཏེ་སྤྱི་གཡོགཔ་འདི་ཚུ་གཅིག་ཏེ་ང་བཅས་ར་རྒྱལ་ཁབ་ནང་མ་བདེ་བར་དགོངསམ་ཞུ་སྟེ་འགྱོ་མི་འདི་ཏེ་གཅིག་འདི་ང་བཅས་ར་པར་ཕོར་མེནསི་ཨེ་པེ་རེ་ཟཱལ་ད་ལྟོ་གི་འབད་བ་ཅིན་མེག་སི་སིས་ཊེམ་འདི་ད་ནིཌ་ཨིམ་པུརུབ་མེནཊ་ནང་བཙུགས་དགོ་པའི་གི་ལམ་ལུགས་འདི་ལས་བརྟེན་ཏེ་ར་ཨིན་མས་ཟེར་མི་འདི་ཁོང་གི་ཧོངས་ལས་གསལ་སྟོན་ཐོན་ཏེ་གི་འདུག་ཟེར་ཞུ་ནི། ང་བཅས་ལྡོག་ཕྱོགས་ཚོགས་པ་གི་ཧོངས་ལས་འབད་རུང་འདི་རུ་རྒྱབ་སྐྱོར་ཕུལ་ཡི་ཟེར་ཞུ་ནི། ད་འདི་ཚུ་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་གཞུང་གི་ཧོངས་ལས་ཏེ་གསུང་གྲོས་གནང་ཞིནམ་ལས་ཏེ་ང་བཅས་ལུ་བྱ་སྟབས་མ་བདེཝ་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ར་ཁུངས་འདི་ཁོང་གི་ཧོངས་ལས་དཔྱད་དགོ་པས་པ། ཏེ་དཔྱད་ཞིནམ་ལས་སྟབས་མ་བདེཝ་ཡོད་པ་ཅིན་ཏེ་སེལ་དགོཔ་འདི་ངེས་ཏིག་ཨིན་ཟེར་ཞུ་ནི་ཨིན་ལགས། ཏེ་གཅིག་འདི་ཏེ་རུང་གཞུང་གི་ཧོངས་ལས་ཏེ 21st Century Economic Road Map ཟེར་བཏོན་གསལ་སྟོན་གནང་ཡི། ཏེ་འདི་ཚུ་འདི་མ་འོངས་པ་ལུ་ཨིན་མས་པ་ལགས། ད་མ་འོངས་པ་གི་ཐད་ཁར་ལྷོདཔ་ད་ལུ་འདི་ཏེ་རུང་བློན་ཆེན་གྱིས་དང་ཞག་ང་བཅས་ར་State of the Nation གི་རི་པོརཊ་རྒྱལ་ཁམས་ཀྱི་སྙན་ཞུ་ནང་ལུ་ཡང་ཏེ་སྟབས་མ་བདེཝ་ངོ་མ་འགྱོ་མི་ཅིག་འདི་ཏེ་ང་བཅས་ཀྱིས་དངུལ་ཕོགས་འདི་ལེགས་ཤོམ་སྦེ་སྤྲོད་མ་ཚུགས་མི་འདི་ར་ཨིན་པས་ཟེར། ཏེ་འདི་ཚུ་སྤྲོད་ནི་གི་དོན་ལས་ཐབས་ལམ་ངོ་མ་འདི་ང་བཅས་ཀྱིས་དཔལ་འབྱོར་འདི་ར་ཡར་རྒྱས་གཏང་དགོ་ཟེར། འདི་ང་བཅས་ལྡོག་ཕྱོགས་ཚོགས་པ་གི་ཧོངས་ལས་འབད་རུང་ངོས་ལེན་ཡོད་ཟེར་ཞུ་ནི། དེ་འབདཝ་ད་ལུ་ཏེ་ཐབས་ལམ་འདི་ཡུན་རིང་སུ་ཅིག་སྦེ་བཞགཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་རྒྱལ་ཁམས་ཀྱི་སྙན་ཞུ་ནང་ཕུལ་དོ་བཟུམ་སྦེ་རྒྱལ་ཁབ་སྟོངམ་ཐོན་ནི་གི་ཉེན་ཁ་འདུག་པ་ལགས། ཏེ་ཐབས་ལམ་འདི་ཚུ་ད་ལྟོ་ཡུན་ཐུང་གི་ཐབས་ལམ་ག་ཅི་ཡོདཔ་ཨིན་ན། ཡུན་བར་གྱི་ཐབས་ལམ་ག་ཅི་ཨིན་ན། ཡུན་རིང་གི་ཐབས་ལམ་ག་ཅི་ཨིན་ན། ཏེ་འདི་ཚུ་འདི་ཨིནམ་ཨིནམ་དང་མེནམ་མེནམ་ང་བཅས་ར་རྒྱལ་གཞུང་ཞི་གཡོག་ལྷན་ཚོགས་འདི་གནམ་མེད་ས་མེད་ཁག་ཆེ་ཟེར། ཁོང་དང་གཅིག་ཁར་གསུང་གྲོས་གནང་ཞིནམ་ལས་སྟབས་མ་བདེཝ་ཡོད་པ་ཅིན་ཏེ་སེལ་དགོཔ་འདི་ཏེ་གཞུང་གི་འགན་ཁུར་ཐད་རི་བ་རི་ར་ཕོག་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ང་འཕྲོ་མཐུད་དེ་གི་གོ་སྐབས་ནཱ་ལུ་མ་ཕུལ་བའི་གི་ཧེ་མ་གནམ་མེད་ས་མེད་བཅུད་ཡོདཔ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར། གཞུང་གི་འགན་ཁུར་འདི་སྲིད་བྱུས་དང་ལམ་སྟོན་ཧིང་སངས་ས་སྦེ་གནང་ནི་འདི་ཨིན་ཟེར། དེ་གྲུབ་འབྲས་སྟོན་དགོ་པ་ཅིན་ཞི་གཡོགཔ་འདི་ཁག་ཆེ། ཞི་གཡོགཔ་འདི་གིས་གྲུབ་འབྲས་སྟོན་དགོ་པ་ཅིན་ཞི་གཡོག་ནང་ཡོད་པའི་གི་སྟབས་མ་བདེཝ་ཚུ་སེལ་དགོ་པའི་གི་ཞུ་བ་མས། གནམ་མེད་ས་མེད་བཀའ་དྲིན་ཆེ་ཟེར། ནཱ་ལྷན་ཐབས་ཡོདཔ་ཨིན་ན་ལགས། ནཱ་ལས། ད་ཅི་འདི་ད་མ་པ་ནཱ་གི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས། ཨ་ནི་འདི་ད་དཔལ་འབྱོར་ལུ་ཐོ་ག་དེ་སྦེ་ཕོག་སྟེ་ཨིན་ན། ཨ་ནི་ཚུ་གསུང་གནང་འདི་གནམ་མེད་ས་མེད་ཨ་ནི་བཀའ་དྲིན་ཆེ། ད་ང་བཅས་ར་གི་ཧོངས་ལས་འབད་རུང་ད་མ་པ་ད་ཅི་ཞུ་དོ་བཟུམ་སྦེ་ཨིན། ད་རུང་འཆར་གཞི་13པ་ལུ་གསར་སྐྲུན་གྱི་མ་དངུལ་འདི་གནམ་མེད་ས་མེད་ལོག་ལྟབ་སྦེ་ལགས། ལོག་ལྟབ་སྦེ་འདི་ད་ང་བཅས་ར་ད་ཧེ་མ་ད་དངུལ་རྩིས་ནང་ཞུ་ང་ར་ཡང་འཆར་གཞི་ནང་དེ་འབདཝ་ད་ང་བཅས་ཀྱི་འཆར་གཞི་11པ་ལུ་12པ་ལུ་ཨ་ནི་སྦེ་ལག་ལེན་འཐབ་འབདཝ་ད་ང་བཅས་ར་གི་སྡོད་ཁང་འདི་ད་12པ་ནང་ལུ་འདི་གསར་སྐྲུན་གྱི་མ་དངུལ་འདི་116ར་ཨིན། 116ཡོདཔ་ད་ལུ་མི་སྟོབས་ཡང་སྒྲིང་སྒྲིང་ཨིན་ལགས། དེ་ལས་ག་ཅི་ར་འབད་རུང་སྟབས་བདེ་ཏོག་ཏོ་ཨིན་རུང་ང་བཅས་ར་གིས་གནམ་མེད་ས་མེད་ལཱ་ཁག་རྐྱབ་ཅི་ཟེར་ཞུ་ནི་ལགས། ད་ལག་ལེན་འཐབ་ད། ཏེ་ད་ལྟོ་གི་འདི་ལོག་ལྟབ་ཨིན་མས། འདི་ཐོག་ཁ་ལུ་མི་སྟོབས་སྒྲིང་སྒྲིང་མེད། དེ་ལས་ད་ལྟོ་ནཱ་མཉམ་རུབ་ཀྱིས་ཞུ་དོ་བཟུམ་སྦེ་ལམ་ལུགས་ད་ཞི་གཡོགཔ་ཚུ་གི་སེམས་ཤུགས་ཡོད་མི་ཚུ་གི་སེམས་ཤུགས་ཚུ་ཉམས་འབདཝ་ད་ད་ང་བཅས་ཀྱི་ཚ་གྱང་སྦོམ་ཤོས་ར་ད་མ་དངུལ་ཚུ་ག་དེ་སྦེ་སྤྱོད་ཚུགས་ག་ད་ཅི་ཞུ་དོ་བཟུམ་སྦེ་ར་ཨིན། ད་མ་དངུལ་ཚུ་སྤྱོད་མ་ཚུགསཔ་ད་ར་ང་བཅས་ཀྱི་ལས་སྣ་ཚུ་ལུས་མས་པ། ལས་སྣ་ཚུ་ག་ར་ལེགས་ཤོམ་བཏང་ཚར། དེ་ལས་ག་ཅི་ར་འབད་རུང་ཁག་ཆེ་ཏོག་ཏོ། ཏེ་ད་མངའ་བདག་རིན་པོ་ཆེ་གིས་ཡང་ཡང་ལས་ཡང་དུ་གསུངས་ཏེ་ཀོ་བིཌ་ལས་བརྟེན་ཏེ་ད་ང་བཅས་ར་གི་དཔལ་འབྱོར་འདི་གནམ་མེད་ས་མེད་ཆེན་པོ་འདི་ཨིན། ད་འཆར་གཞི་13པ་ལུ་འདི་ང་བཅས་ར་གི་ག་ར་གིས་མཉམ་འབྲེལ་གྱི་ཐོག་ཁ་ལས་སྦེ་ཕྱག་ལཱ་གནང་། དེ་ལས་ཀོ་བིཌ་ཀྱི་སྔོན་མ་ལས་དཔལ་འབྱོར་ག་དེ་སྦེ་ཨིན་ན་ཨ་ནི་ལས་ལྷག་སྟེ་བཟོ་དགོ་པས། ཨ་ནི་སྦེ་ཨིན་པས་ལགས། ཨ་ནི་སྦེ་འབདཝ་ད་ད་ལྟོ་ང་བཅས་ལྡོག་ཕྱོགས་ཚོགས་པའི་ཧོངས་ལས་འབད་རུང་གཞུང་གི་ཕྱག་ལཱ་ག་ཅི་གནང་རུང་ང་བཅས་ཀྱིས་སྤྱི་རུབ་སྦེ་ཞབས་སྐྱོར་ཕུལ། ཏེ་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་འདི་སྒྲུབ་ནི་གི་དོན་ལས་ར་ང་བཅས་ཀྱིས་དམིགས་པ་འདི་དེ་གུ་ར་བསྐྱེད་དོ། ད་ཨ་ནི་སྦེ་འབདཝ་ད་ད་ཅི་ཞུ་དོ་བཟུམ་སྦེ་ང་བཅས་ར་གི་སྲིད་བྱུས་ལམ་ལུགས་ཚུ་དེ་ལས་སྟབས་བདེཝ་མ་བདེཝ་ཚུ་གཞུང་གི་ཧོངས་ལས་ད་ང་བཅས་ར་གི་རྒྱལ་གཞུང་ཞི་གཡོག་ལྷན་ཚོགས་གཅིག་ཁར་མཉམ་འབྲེལ་སྦེ་ལེགས་ཤོམ་སྦེ་སེལ་མ་ཚུགས་པ་ཅིན་ཏེ་ད་ཅི་ནཱ་གིས་ཞུ་དོ་བཟུམ་སྦེ་ར་ཏེ་ད་ཨ་ནི་སྦེ་ར་ལུས་ནི་གི་ལོ་གཅིག་ཨ་ནི་སྦེ་ལོ་གཉིས་ཨ་ནི་སྦེ་ལུས་ནི་གི་གནམ་མེད་ས་མེད་ཉེན་ཁ་འདི་སྦོམ་སྦེ་ར་ང་བཅས་ཀྱིས་མཇལཝ་མས། ཨ་ནི་འབད་ནི་འདི་ང་བཅས་གཞུང་ལུ་དྲན་གསོ་འདི་ད་ཨིན་ཅི་མིན་ཅི་ང་བཅས་ར་གི་རྩ་ཁྲིམས་ཆེན་མོ་གི་གཙུག་སྡེ་ཐ་དད་ཨིན་ཟེར་མ་བཞག་པར་ང་བཅས་ར་གཞུང་གི་ད་རོགས་ཧེང་སྐལ་གཞུང་ཚུ་ཨིན་མས། ཨ་ནི་གིས་སྦེ་ད་ག་ར་གཅིག་ཁར་སྦེ་འོངམ་སྦེ་ད་ང་བཅས་རོགས་མངའ་བདག་རིན་པོ་ཆེ་གི་ཁྲི་མངའ་གསོལ་གྱི་གསུང་བཤད་ནང་ཨ་ནི་སྦེ་ར་ཡོད་ལགས། ད་ག་ཅི་ར་འབད་རུང་ང་བཅས་ར་གི་རྒྱལ་ཁབ་ཅིག་དམིགས་ཡུལ་ཅིག་སྨོ་ལགས། ཨ་ནི་སྦེ་འབདཝ་ད་གཅིག་མཐུན་དང་གཅིག་སྒྲིལ་གྱི་ཐོག་ཁ་ལས་ཕྱག་ལཱ་གནང་པ་ཅིན་ཏེ་དམིགས་ཡུལ་འདི་འགྲུབ་མ་ཚུགས་མི་གི་དཔེ་མི་སྲིད་ཟེར། ང་བཅས་ཀྱིས་མནོ་བསམ་ཨ་ནི་སྦེ་ར་བཏང་སྦེ་ད་ལྟོ་ང་བཅས་ཀྱིས་རྒྱབ་སྐྱོར་ཕུལ་མི་འདི་ཐབས་ཤེས་ག་ཅི་ར་ཕུལ་རུང་ཨ་ནི་གི་ཐོག་ཁ་ལས་ར་ཕུལ་དོ་ཟེར་ཞུ་ནི་ལགས། ལགས་སོ། འཕྲོ་མཐུད་དེ་གི་སྦེ་གནས་ཚུལ་གྱི་ཤུལ་ལས་གོ་སྐབས་ཞུ་དགོ་ནི་མས་ལགས། ད་ལྟོ་མ་བཏུབ་བཏུབ་སྦེ་གསུངས་གནང་ཡི། བཅུད་འདི་གཞུང་གི་དམིགས་ཡུལ་འདི་འགྲུབ་དགོ་པ་ཅིན་ཞི་གཡོགཔ་འདི་ག་དེ་དྲག་དྲག་བདག་འཛིན་འབད་ཞིནམ་ད་གྲོས་བསྟུན་དང་མཉམ་འབྲེལ་མ་བཏུབ་བཏུབ་སྦེ་འབད་ཞི་གཡོག་ལྷན་ཚོགས་དང་གཅིག་ཁར་ཏེ་ཐ་དད་སྦེ་བཞག་མ་ད་ཟེར། ཏེ་མཉམ་འབྲེལ་དང་གཅིག་མཐུན་གང་དྲག་མཛད་དེ་གི་སྦེ་སྟབས་མ་བདེཝ་ཚུ་འཕྲལ་མགྱོགས་ར་སེལ་བ་ཅིན་དམིགས་ཡུལ་འགྲུབ་ཚུགས་ཟེར་བཅུད་འདི་ཨ་ནི་ཨིན་པས། བཀའ་དྲིན་ཆེ་ལགས། གནས་ཚུལ་གྱི་ཤུལ་ལས་ལས་རིམ་འདི་འཕྲོ་མཐུད་དེ་ཕུལ་འོང་ལགས། འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579པ་དང་འཁྲིལ་ས་གནས་གཞུང་ནང་གཤམ་འཁོད་གོ་གནས་གསར་གཏོང་ཐོན་ཡོད་མི་ཚུ་འབྲུག་གི་བཙག་འཐུ་ལྷན་ཚོགས་ཀྱི་དུས་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དང་པ་བུམ་ཐང་རྫོང་ཁག་ཨུ་ར་རྒེད་འོག་གི་ཁབ་ཀྱི་གོ་གནས་ཀྱི་དོན་ལུ། གཉིས་པ་མགར་ས་རྫོང་ཁག་ཁ་སྨད་རྒེད་འོག་གི་དམངས་མིའི་གོ་གནས་ཀྱི་དོན་ལུ་དང་གསུམ་པ་བསམ་རྩེ་རྫོང་ཁག་བསྟན་འབྲུག་རྒེད་འོག་དགའ་ཆེན་སྐུ་ཆེན་སྤྱི་འོག་ནང་ལུ་རྒེད་འོག་ཚོགས་པ་ཚུ་གི་དོན་ལུ་དུས་མིན་བཙག་འཐུ་གི་ཚོགས་རྒྱན་གྱི་ཉིནམ་འདི་སྤྱི་ཟླ་8པའི་སྤྱི་ཚེས་11ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གོང་འཁོད་རྒེད་འོག་དང་སྤྱི་འོག་ནང་ལས་དང་འདོད་ཅན་གྱི་འདེམས་ངོ་དང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་དུས་མིན་བཙག་འཐུ་འགོ་འདྲེན་འཐབ་ནི་གི་དོན་ལུ་ངོས་ལེན་འགོ་དཔོན་སྦེ་བསྐོ་བཞག་གནང་ཡོད་མི་འབྲེལ་ཡོད་རྫོང་ཁག་བཙག་འཐུ་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་འབྲུག་པའི་ཁྲིམས་ཀྱི་འདུན་ས་ཐིམ་ཕུག་རྫོང་ཁག་ཁྲིམས་དོན་གྱི་གསལ་བསྒྲགས་འབད་མི་ནང་མི་ཁུངས་ངོ་སྤྲོད་ལག་ཁྱེར་ཨང་10807.71616 ཅན་མ་འཆང་མི་རྩོད་ཟླ་ཕ་ཇོ་དངོས་གྲུབ་དང་འབྲེལ་ཡོད་རྩོད་རྩ་དང་རྩོད་གྲོགས་པ་རྩ་ཕན་ཡོངས་ལུ་མངོན་མཐོ་ཁྲིམས་དོན་ལས་སྤྱི་ལོ་2025སྤྱི་ཟླ་5པའི་སྤྱི་ཚེས་22ལུ་བཀའ་ཞུ་གནང་མི་ལྟར་སྤྱི་ཟླ་5པའི་སྤྱི་ཚེས་21ཚུན་ངོམ་ཕ་ཇོ་དངོས་གྲུབ་དང་འབྲེལ་བ་ཡོད་པའི་རྩོད་གཞི་ཐོག་མཐའ་བར་གསུམ་གྱི་ཁྲིམས་དོན་ཁག་ལས་མཐའ་དཔྱད་ཀྱི་འཁྲུན་ཆོད་གནང་ཡོདཔ་ཨིན་རུང་བསྟར་སྤྱོད་མ་ཚུགས་པར་ལུས་ཡོད་ཚེ་སྤྱི་ཟླ་འདི་གི་སྤྱི་ཚེས་29གི་ནང་འཁོད་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་སའི་བསྟར་སྤྱོད་སྡེ་ཕྲན་ནང་ལུ་ཕྱི་ལུ་མེད་པར་བཙུགས་དགོཔ་དང་དེ་བཞིན་ཕ་ཇོ་དང་འབྲེལ་བ་ཡོད་པའི་འཁྲུན་ཆོད་བསྟར་སྤྱོད་བཙུགས་ཡོད་པའི་འབྲེལ་ཡོད་རྩ་ཕན་ག་ར་སྤྱི་ཟླ་7པའི་སྤྱི་ཚེས་30ལུ་རྒྱལ་ཡོངས་ཁྲིམས་དོན་གཙུག་སྡེའི་ཞལ་འཛོམས་ཁང་ནང་ལུ་དྲོ་པ་ཆུ་ཚོད་9:30ལུ་འཛོམས་དགོཔ་དང་ཁ་གསལ་གྱི་དོན་ལུ་ཀླད་2331154གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཝའི་ཌི་ཨེ་ཊོ་3འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱེལ་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་རི་ཡལ་ཊའིམ་ཊ་ཡར་པེ་རེ་ཤར་མོ་ནི་ཊ་རིང་སིས་ཊམ་ཚུ་ཡང་བཙུགས་ཏེ་ཡོདཔ་ཨིན། ཌི་སི་ཕཱསཊ་ཅར་ཇིང་ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཐིམ་ཕུག་ཁྲོམ་སྡེ་གིས་སྤྱི་ཟླ་7པའི་སྤྱི་ཚེས་4ལུ་གསལ་བསྒྲགས་འབད་མི་དང་བསྟུན་ཁྲོམ་སྡེ་གིས་ཟླ་མཚན་གྱི་བར་ན་བདག་མེད་སྦེ་བཞག་ཡོད་པའི་ནོར་39བཟུང་བཞག་སྟེ་ཡོད་ཟེར་ཨིནམ་ད་ཁྱབ་བསྒྲགས་ཚུ་ཡང་ལས་ཡང་དུ་འབད་རུང་ཇོ་བདག་ག་གིས་ཡང་ནོར་ལེན་པར་མ་འོང་ཟེར་མས། ཁྲོམ་སྡེ་གིས་ནོར་ཚུ་བདག་འཛིན་ལེགས་ཤོམ་སྦེ་འཐབ་སྟེ་སྒོ་ནོར་གྱི་ཐོན་སྐྱེད་ལོངས་སྤྱོད་ཐབས་ལུ་བཟུང་བཞག་མི་ནོར་སེམས་ཅན་ཚུ་དང་འདོད་ཡོད་མི་ངོ་རྐྱང་དང་མི་སྡེ་ལས་ཚོགས་ཡང་ན་གཙུག་སྡེ་ཚུ་ལུ་ལམ་ལུགས་ཐོག་ལས་ནང་འགན་བཟོ་སྟེ་རྩིས་སྤྲོད་ནི་ཟེར་ཨིན་མས། སེམས་ཅན་འདི་ཚུ་སོ་ནམ་ལཱ་གི་ལུད་དང་ཡང་ན་དེའི་ཐོན་སྐྱེད་ཀྱི་དོན་ལུ་མ་གཏོགས་ཚོང་འབྲེལ་དང་དམར་གསོད་འབད་མི་ཆོག་ཟེར་ཨིནམ་ད་ག་དེ་ཅིག་སྦེ་བྱ་ངན་འདི་འབད་ས་མཐོང་པ་ཅིན་ཁྲིམས་ལུགས་དང་འཁྲིལ་ངོས་ལེན་དམ་དམ་སྦེ་ར་འབད་འོང་ཟེར་མས། ཇོ་བདག་ཚུ་གིས་རང་གི་སྒོ་ནོར་སེམས་ཅན་ཚུ་བཟུང་སྟེ་ཡོདཔ་སྦེ་དོགས་པ་ཡོད་པ་ཅིན་གཞན་ལུ་རྩིས་མ་སྤྲོད་པའི་སྔ་གོང་ལས་ཁྲོམ་སྡེ་དང་གཅིག་ཁར་17771655གི་ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་ སྟབས་བདེ་ཏོག་ཏོ་སྦེ་ལེན་ཐབས་ལུ་དམིགས་ཏེ་ད་ལས་ཕར་5G་Fixed Wireless Access Plan ཟེར་མི་གསར་གཏོད་འབད་དེ་ཡོད་ཟེར་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་ཧེ་མ་ལས་ལྷགཔ་སྦེ་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་ཚུགས་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར། རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། ལྡོག་ཕྱོགས་ཚོགས་པ་གིས་གཞུང་གི་ཁ་ཐུག་ལས་རྒྱལ་ཁབ་ཀྱི་ཁྲིམས་བཟོ་དང་ལོ་བསྟར་གྱི་འཆར་གཞི་དེ་བཟུམ་སྦེ་གཙོ་རིམ་ལས་རིམ་འདི་ཚུ་གི་འཆར་གཞི་དང་ཐབས་ལམ་འདི་ཚུ་གསལ་ཏོག་ཏོ་མེད་མི་ལུ་ཚ་གྱང་ཡོདཔ་སྦེ་བཀོད་ནུག། རྒྱལ་ཁབ་ནང་དཔལ་འབྱོར་གོང་འཕེལ་བཏང་ནི་དང་རྒྱལ་ཡོངས་ཀྱི་དམིགས་ཡུལ་འདི་ཚུ་འགྲུབ་ནི་གི་དོན་ལས་AI་ཟེར་བཅོས་རིག་ལག་ལེན་འཐབ་ནི་གི་ལཱ་འདི་ཚུ་འབད་དོ་ཡོདཔ་ཨིན་མས། རྒྱལ་སྲུང་སྦྱོང་བརྡར་ལས་རིམ་འདི་གིས་ན་གཞོན་འདི་ཚུ་གི་རྒྱུད་ལུ་རིག་རྩལ་དང་ཤེས་ཡོན་ལེ་ཤ་ཅིག་ར་ཐོབ་དོ་ཡོདཔ་མ་ཚད་ཕམ་འདི་ཚུ་ཡང་བསམ་པ་རྫོགས་ཏེ་འབད་དོ། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། འཕྲལ་ཁམས་ཅིག་ཁར་ལུ་བློན་ཆེན་གྱི་སྤྱི་ཚོགས་ནང་གཞུང་གི་ཁྲིམས་བཟོ་དང་ལོ་བསྟར་འཆར་གཞི་དང་གཅིག་ཁར་ལུ་གཞུང་གི་གཙོ་རིམ་ལས་རིམ་འདི་ཚུ་གི་སྐོར་ལས་རྒྱལ་ཁབ་ཀྱི་གནས་སྟངས་སྙན་ཞུ་ཕུལ་མི་ལུ་ལྡོག་ཕྱོགས་ཚོགས་པ་གིས་ཚ་གྱང་ཡོད་ཟེར་ཨིན་པས། ཏེ་དེ་ད་རེས་གནས་ཚུལ་ཞལ་འཛོམས་ཅིག་ཚོགས་ས་ལུ་ལྡོག་ཕྱོགས་ཚོགས་པའི་གི་འཐུས་མི་འདི་ཚུ་གིས་སྙན་ཞུ་འདི་དབྱེ་ཞིབ་ཧིང་སངས་ས་ཅིག་འབད་འབདཝ་མིན་ནུག་ཟེར་ཨིནམ་མ་ཚད་འཆར་གཞི་འདི་ཚུ་ཡང་ལེགས་ཤོམ་སྦེ་མ་སྒྲིག་པས་ཟེར་ཨིན་པས། ལྡོག་ཕྱོགས་ཚོགས་པ་དང་འཁྲིལཝ་ད་ལོ་བསྟར་གྱི་སྙན་ཞུ་ནང་རྒྱལ་ཁབ་ཀྱི་དཔལ་འབྱོར་བཅུ་ཐམ་གྱི་ཡར་སེང་འབད་ནི་དམིགས་ཡུལ་བསྐྱེད་མི་གི་གནད་དོན་འདི་ཧིང་སངས་ས་སྦེ་བཀོད་དེ་མིན་འདུག་ཟེར་ཨིན་མས། དེ་ཡང་དམིགས་ཡུལ་འདི་སྦོམ་ཅིག་ཨིན་རུང་དེ་ནམ་འགྲུབ་ནི་ཨིན་ན་གི་ཞག་དུས་དང་མ་དངུལ་བགོ་བཀྲམ་དེ་ལས་ལྟ་རྟོག་གི་ཐབས་ལམ་ཚུ་གསལ་རི་རི་སྦེ་མིན་འདུག་ཟེར་ཨིན་མས། ཏེ་གཞུང་གིས་རྒྱལ་ཁབ་ནང་ནུས་ཤུགས་དང་སོ་ནམ་ལྟ་བཤལ་དང་འཕྲུལ་རིག་ཞབས་ཏོག་དང་བཟོ་སྐྲུན་དེ་ལས་ས་གཏེར་གྱི་ལས་སྡེ་ནང་མ་རྩ་བཙུགས་མི་ཡར་སེང་འབད་ནིའི་དོན་ལས་དཔལ་འབྱོར་མདུན་ལམ་འཆར་གཞི་འདི་ཧེ་མའི་ཟླཝ་ནང་སྒོ་འབྱེད་འབད་ནུག། ང་བཅས་ཀྱིས་ག་ཅི་ར་འབད་རུང་ད་ཨ་ནི་ཨའུཊ་མའི་གི་རེ་ཤཱན་ལོ་ཨེག་སོ་ཌས་ཀྱི་ཐད་ཁར་ཀོ་ཤཱན་འབད་རུང་ད་ཨ་ནི་10X་2050གི་10X་ཡོད་ཟེར་མས་པ། ང་བཅས་ཀྱི་ཨི་ཀོ་ནོ་མིག་རོཌ་མེཔ། དེ་འབདཝ་ད་ད་ང་བཅས་ཀྱིས་འབད་བ་ཅིན་ད་རུང་ཨི་མི་ཌི་ཡེཊ་པི་ལཱན་ཅིག་དགོ་པས་ལགས། ཨ་ནི་ཚུ་སེལ་ནི་ཤོཊ་ཊརམ་པི་ལཱན་དགོ་ལགས། མི་ཌི་ཡམ་ཊརམ་པི་ལཱན་དགོ་ལགས། ལོང་ཊརམ་དགོ་པ། ཨ་ནི་ཚུ་ག་ཅི་ཡང་གསལ་རི་རི་སྦེ་མིན་འདུག། And that too་2050འདི་ཊུ་ཕར་ལགས། ད་རུང་ལྡོག་ཕྱོགས་ཚོགས་པ་གིས་གཞུང་གིས་སྤྱི་ལོ་2029ལས་ཕྱིའི་མ་རྩ་གཞི་བཙུགས་ཏེ་དངུལ་ཀྲམ་ཐེར་འབུམ་500བཟོ་ནིའི་དམིགས་ཡུལ་སྦོམ་བསྐྱེད་དེ་ཡོད་རུང་དེ་འགྲུབ་ནིའི་དོན་ལུ་ཞིབ་འཇུག་ཡོངས་སུ་རྫོགསཔ་སྦེ་མ་འབད་བས་ཟེར་ཨིན་མས། དེ་དང་གཅིག་ཁར་དཔལ་འབྱོར་གོང་འཕེལ་ནང་སྒེར་སྡེ་གྲལ་ཚུད་འབད་ནིའི་དོན་ལས་སྒྲིག་གཞི་བསྐྱར་ཞིབ་དང་མ་དངུལ་གྲོགས་རམ་ཐོབ་ནི་དེ་ལས་ཚོང་ལཱ་ཆུང་བ་དང་བར་མ་ཚུ་ལུ་རྒྱབ་སྐྱོར་འབད་ནིའི་དོན་ལས་ཐབས་ཇུས་ཧིང་སངས་ས་ཅིག་མིན་འདུག་ཟེར་བཤད་ཅི། དེ་བཟུམ་སྦེ་གཞན་མི་ལས་འགུལ་ཚུ་གི་དོན་ལུ་ཡང་ཞིབ་འཚོལ་དང་འཆར་གཞི་ལེགས་ཤོམ་འབད་དགོཔ་འདུག་ཟེར་ཨིན་མས། འཆར་གཞི་ནང་ག་ཅི་བཙུགས་ནུག་སྨོ་ཟེར་བ་ཅིན་ཏེ་ཨ་ལུ་གསུམ་པ་སྐྱེཝ་ད་གི་མ་དངུལ་ཡང་བཙུགས་ནུག། དེ་དང་འདྲཝ་སྦེ་ཚེ་ཚད་ངན་ཚད་བཙུགས་ནུག་ལགས། དེ་ང་བཅས་ལྡོག་ཕྱོགས་ཚོགས་པའི་ཁ་ཐུག་ལས་རྒྱབ་སྐྱོར་ཕུལ་ཡི་ལགས། རྒྱབ་སྐྱོར་ཕུལ་དགོ་མི་འདི་དེ་མི་སེར་ལུ་ཕན་པས་ཟེར། དེ་འབདཝ་ད་གཞུང་གི་ཁ་ཐུག་ལས་དེ་ནང་ལུ་ཞིབ་འཚོལ་ལམ་ལུགས་སྲིད་བྱུས་ཏེ་གཏན་འཁེལ་ཅིག་རྡོག་རྡོག་རུ་ཅིག་སྟོན་ནི་ག་ནི་ཡང་མིན་འདུག་ལགས། དེ་ང་བཅས་ཚ་གྱང་ལང་ཡི་ཟེར་ཞུ་ནི་སྦེ། ཏེ་ལྡོག་ཕྱོགས་ཚོགས་པ་གིས་འབད་བ་ཅིན་གཞུང་གི་དམིགས་ཡུལ་ཚུ་འགྲུབ་ནིའི་དོན་ལས་ཞིབ་འཚོལ་ཡོངས་རྫོགས་སྦེ་འབད་ཡོད་པའི་འཆར་གཞི་དང་མ་དངུལ་བགོ་བཀྲམ་ཚུ་ཧིང་སངས་ས་སྦེ་འབད་དགོཔ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྩིས་ལོ་2024དང་25ནང་ལུ་གཞུང་གིས་གསར་སྒྲུབ་ཀྱི་མ་དངུལ་དངུལ་ཀྲམ་ཐེར་འབུམ་38ལྷགཔ་ཅིག་བགོ་བཀྲམ་འབད་ཡོདཔ་ཨིན་པས། ཨིན་རུང་ཏེ་མ་དངུལ་བརྒྱ་ཆ་40འདི་ལག་ལེན་འཐབ་མ་ཚུགས་པར་ལུས་ཡོདཔ་ཨིན་མས། ཏེ་ད་རེས་གནས་ཚུལ་ཞལ་འཛོམས་ཅིག་ཚོགས་ས་ལུ་ལྡོག་ཕྱོགས་ཚོགས་པའི་གི་འཐུས་མི་འདི་ཚུ་གིས་མ་དངུལ་ལག་ལེན་འཐབ་མ་ཚུགས་པར་ལུས་མི་འདི་མི་སྟོབས་མ་ལང་བའི་དཀའ་ངལ་དང་མ་དངུལ་བགོ་བཀྲམ་གྱི་འཆར་གཞི་ལེགས་ཤོམ་སྦེ་མ་བརྩམ་མི་ལུ་བརྟེན་ཏེ་ཨིན་པས་ཟེར་བཤད་ནུག། ང་བཅས་ཀྱིས་ཞིབ་འཚོལ་ཅིག་འབད་འབདཝ་ད་དང་པ་ར་མི་སྟོབས་འདི་ར་མཁས་མཆོག་མིན་འདུག་པ་ལགས། བཟོ་རིག་པ། ང་བཅས་མང་ཤོས་ར་བཟོ་རིག་པ་ཨིན་མས་ལགས། བཟོ་རིག་པ་ཚུ་རྫོང་ཁག་ནང་ལས་ཕར་ག་ཏེ་འགྱོ་རུང་བཟོ་རིག་པ་མིན་འདུག་ཟེར། དེ་ལས་ང་བཅས་ར་གི་པྲོ་ཕེ་ཤ་ནཱལ་ཨ་ནི་HR ཚུ་ག་ར་དགོངསམ་ཞུ་འགྱོ། ད་ལྟོ་ཨ་ནེམ་ཅིག་ལུ་གནམ་མེད་ས་མེད་གནས་སྟངས་མ་འདྲཝ་སྦེ། དེ་ལས་ཅིག་ང་བཅས་ཀྱི་ད་ཨ་ནི་ སར་ཊེན་ལི་མ་དངུལ་ནང་འབད་རུང་པི་ལེ་ནིང་དང་ཨ་ནི་ད་ང་བཅས་ཀྱི་ཌི་ཛའིན་ཚུ་ཡང་གནམ་མེད་ས་མེད་ཝིཀ་འདུག་ལགས། ཨ་ནི་འབད་ནི་དེ་གིས་དེ་ལས་ཅིག་ང་བཅས་ཀྱིས་དང་ཤོས་ཞུ་པྲོ་ཀིའུར་མེནཊ་གི་ཨ་ནི་ང་བཅས་ཀྱི་མཁོ་སྒྲུབ་ཀྱི་ཨ་ནི་ལམ་ལུགས་འདི་དང་ཊེན་ཌ་རིང་ལོ་ཨ་ནི་ཚུ་གིས་གནམ་མེད་ས་མེད་རིངམ་མས་ཟེར། རྒྱལ་ཁབ་ནང་དཔལ་འབྱོར་གོང་འཕེལ་བཏང་ནི་དང་རྒྱལ་ཡོངས་ཀྱི་དམིགས་ཡུལ་དེ་ཚུ་སྒྲུབ་ནི་གི་དོན་ལས་AI་ཟེར་བཅོས་རིག་ལག་ལེན་འཐབ་ནི་གི་ལཱ་དེ་ཚུ་འབད་དོ་ཡོདཔ་ཨིན་པས། ཏེ་བཅོས་རིག་དེ་འབྲུག་ལུ་སོ་ནམ་དང་གློག་མེ་ལས་འགུལ་དེ་ལས་བརྟག་ཞིབ་ཀྱི་ལས་སྡེ་དེ་ཚུ་ནང་ལག་ལེན་འཐབ་ནི་ནང་ལུ་གཙོ་རིམ་བཟུང་ནི་ཨིན་པས་བཀོད་ནུག། དེ་གི་དོན་ལས་གཞུང་གིས་ཡུ་ནའི་ཊེཌ་ཨ་རབ་ཨི་མི་རེཊསི་གི་ཕྱི་འབྲེལ་ལྷན་ཁག་དང་ཡུ་རེ་ཤི་ཡ་གུ་རུབ་དེ་ལས་G42་སྡེ་ཚན་དེ་ཚུ་དང་གཅིག་ཁར་མཉམ་འབྲེལ་འབད་དེ་བཅོས་རིག་གོང་འཕེལ་གྱི་གོ་བསྡུར་ཞལ་འཛོམས་ཅིག་འགོ་འདྲེན་འཐབ་དོ་ཡོདཔ་ཨིན་མས། གོ་བསྡུར་ཞལ་འཛོམས་འདི་ནང་གནད་དོན་གཙོ་བོ་ཅིག་འབྲུག་ལུ་མི་སྡེ་དཔལ་འབྱོར་གོང་འཕེལ་གྱི་ལས་འགུལ་ཚུ་ནང་བཅོས་རིག་AI་འདི་ལག་ལེན་འཐབ་ནི་གི་འོས་འབབ་ཚུ་བལྟ་ནི་ལུ་གཙོ་རིམ་བཟུང་ནི་ཨིན་མས། དེ་གི་དོན་ལུ་འབྲུག་གཞུང་འཕྲུལ་རིག་ལས་སྡེ་གིས་ཤེས་རིག་དང་གསོ་བ་དེ་ལས་རྐྱེན་ངན་འཛིན་སྐྱོང་ཚུ་བརྩིས་ཏེ་གཞན་ལས་སྡེ་ཚུ་ཡར་དྲག་བཏང་ནི་གི་དོན་ལས་བཅོས་རིག་ལག་ལེན་འཐབ་ནི་གི་རྒྱལ་ཡོངས་ཀྱི་ཐབས་ཇུས་ཅིག་བཟོ་བའི་བསྒང་ར་འདུག། The strategy is only the beginning. We now need to invest in ཐབས་ཇུས་འདི་འགོ་བཙུགསཔ་ཅིག་འབདཝ་ལས་ད་ལས་ཕར་འཕྲུལ་རིག་གི་གཞི་རྟེན་མཁོ་ཆས་དང་རིག་རྩལ་དེ་ལས་གསར་གཏོད་ཚུ་ནང་མ་རྩ་བཙུགས་དགོཔ་མ་ཚད་མཉམ་འབྲེལ་ཡང་འབད་དགོཔ་ཡོད། ད་རུང་ང་བཅས་ཀྱིས་བཅོས་རིག་འདི་གིས་དཔལ་འབྱོར་གྱི་འོས་འབབ་ལས་ལྷག་སྟེ་འདི་གིས་ཁེ་ཕན་དང་མ་རྩ་བཙུགས་མི་འོང་པའི་རེ་བ་ཡོད། Inward investments. ད་རུང་བློན་ཆེན་གྱིས་གསུངས་མི་ནང་བཅོས་རིག་ལས་བརྟེན་ལས་སྡེ་ག་ར་ལུ་ཕན་ཐོགས་འབྱུང་ཚུགས་ཟེར་ཨིན་མས། ཏེ་གློག་མེ་ལས་འགུལ་འདི་ནང་ཨིན་པ་ཅིན་བཅོས་རིག་ལག་ལེན་འཐབ་སྟེ་ཉམས་བཅོས་དང་ལྟ་རྟོག་དང་གཅིག་ཁར་སྤུས་ཚད་ཡར་དྲག་བཏང་ནི་ལུ་ཕན་ཐོགས་པས་གསུངས་ཡི། In agriculture, AI holds the potential to boost productivity. སོ་ནམ་གྱི་ལཱ་ནང་བཅོས་རིག་འདི་གིས་ཐོན་སྐྱེད་ཡར་སེང་འབད་ནི་དང་ལོ་ཐོག་གི་འཆར་གཞི་ཚུ་ཡར་དྲག་བཏང་ནི་དེ་ལས་བཟའ་འཐུང་ཉེན་སྲུང་ཡོདཔ་སྦེ་བཟོ་ནི་དེ་བཟུམ་སྦེ་སོ་ནམ་པ་ཚུ་ལུ་སོ་ནམ་དང་འབྲེལ་བའི་གནད་དོན་དང་དེ་གི་ཐབས་ལམ་ཚུ་གི་རྒྱབ་སྐྱོར་འབད་ཚུགས་ནི་ཨིན་མས། ད་རུང་བཅོས་རིག་འདི་གིས་ལྟ་བཤལ་གྱི་སྲིད་བྱུས་ཚུ་ཡང་ཡར་དྲག་བཏང་ཚུགས་ནི་མས། Public service delivery. ཞལ་འཛོམས་འདི་ནང་བཅོས་རིག་གི་ཁེ་ཕན་དང་གཅིག་ཁར་འདི་དང་འབྲེལ་བའི་ཉེན་ཁ་ཚུ་གི་སྐོར་ལས་ཡང་གྲོས་བསྟུན་འབད་ནུག། བློན་ཆེན་གྱིས་གསུངས་མི་ནང་ད་རེས་ཀྱི་གོ་བསྡུར་ཞལ་འཛོམས་ཀྱི་སྙན་ཞུ་འདི་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ནང་གསལ་ཞུ་ཕུལ་འོང་ཟེར་ཨིན་མས། ཏེ་ཞལ་འཛོམས་འདི་ནངས་པ་འཕྲོ་མཐུད་དེ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། དབང་འདུས་ཕོ་བྲང་ཤ་ལི་སྤང་ཁ་དགོན་པ་ལུ་འགྱོ་ས་གི་སྣུམ་འཁོར་ལམ་འདི་ཉམས་བཅོས་འབད་ཚར་དོ་ཡོདཔ་ལས་ས་གནས་དེ་ཁར་གྱི་མི་སེར་དེ་ཚུ་ལུ་ཕན་ཐོགས་ནི་ཨིན་མས། ཏེ་ལྷ་ཁང་འདི་ནང་ལུ་དགའ་སེ་མཚོ་གོངམ་དང་དགའ་སེ་མཚོ་འོགམ་རྒེད་འོག་གཉིས་ཀྱི་མི་སེར་དེ་ཚུ་གིས་ཆོས་ཕྱོགས་ཀྱི་ལས་རིམ་དེ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། རྒེད་འོག་ལྟེ་བའི་ལྟག་ལས་ཤ་ལི་སྤང་ཁ་དགོན་པ་ལུ་འགྱོ་སའི་ལམ་ཀི་ལོ་མི་ཊར་10ལྷགཔ་ཅིག་ཡོད་མི་འདི་སྤྱི་ལོ་2004ལུ་བསལ་ཡོདཔ་ཨིན་མས། ཏེ་དགའ་སེ་མཚོ་གོངམ་དང་དགའ་སེ་མཚོ་འོགམ་རྒེད་འོག་གཉིས་ཀྱི་མི་སེར་ཚུ་གིས་གཡུས་ཁ་ལུ་ལོ་མཆོད་ལྟ་རྟོག་ལེན་ནིའི་དོན་ལས་ཤ་ལི་སྤང་ཁ་དགོན་པ་ལུ་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་ཨིན་པས་བཤད་ཅི། དགོན་པ་འདི་དུས་རབས་19པའི་ནང་བླམ་བསོད་ནམས་རྒྱལ་མཚན་གྱིས་བཞེངས་ཡོདཔ་ད་ད་རེས་དགོན་པ་འདི་ཞིང་སྐྱོང་དབང་མོ་དང་ས་གནས་ཀྱི་གནས་བདག་བུམ་པ་རིག་པ་གིས་བཞུགས་གནས་ཨིནམ་སྦེ་ཡིད་ཆེས་བསྐྱེདཔ་ཨིན་མས། ད་ལྟོ་ཚུན་ལམ་གྱི་གནས་སྟངས་འདི་སྐྱོ་དྲགས་ཐལ་ཡོདཔ་ལས་དམིགས་བསལ་གྱིས་གནམ་བྱཱར་གྱི་སྐབས་སྣུམ་འཁོར་ཚུ་གྱེས་རྟ་རྐྱབ་སྟེ་ཐུག་རྐྱེན་འབྱུང་ནིའི་ཉེན་ཁ་ཡོདཔ་ཨིན་མས། གཡུས་ཁའི་མི་ཚུ་གིས་སླབ་མི་ནང་ལམ་འདི་ལས་སྣུམ་འཁོར་རྒྱུན་འགྲུལ་འཐབ་མི་ཡར་སེང་འགྱོ་མི་དང་ཉམས་བཅོས་ཀྱི་ལཱ་ཚུ་མ་འབད་མི་ལུ་བརྟེན་ཧ་ཀ་ཧོ་ཀ་གི་སྒང་འདི་མེདཔ་ཐལ་ཡོདཔ་སྦེ་བཤད་ཅི། ཏེ་མ་དངུལ་མ་ལང་པའི་དཀའ་ངལ་ལས་བརྟེན་དུས་ཅི་ཚུན་རྒེད་འོག་བདག་སྐྱོང་གིས་ཉམས་བཅོས་ཀྱི་ལཱ་སྦོམ་ཅིག་འབད་མ་ཚུགསཔ་ཨིན་མས། ཡར་གྱི་དཀའ་ངལ་འདི་ཏེ་ལམ་ཡང་རྫ་སུ་ཅིག་ཡོད། ཏེ་དེ་ལས་འདི་ནང་ལུ་ས་རུ་རྡོ་རུ་འདི་ཚུ་བླུག་བླུགཔ་མེད། ཏེ་ཆརཔ་དུམ་གྲ་རེ་རྐྱབ་པའི་སྐབས་སུ་རླུང་འཁོར་ཚུ་ཏེ་ཞུ་དག་རྐྱབ་ཞིནམ་ལས་མར་ལམ་འོག་ལུ་མར་འཛུལ་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ལགས། ད་ཨ་ནི་བཟུམ་མའི་གཉིས་གཉིས་བཙུགས་ཏེ་ར་འབད་ས་ཅིག་རུང་ཏེ་ང་བཅས་ར་གཡུས་ཁ་ལས་ལུ་གཉིས་གཉིས་གསུམ་པ་འགྱོ་ནི་གི་ཏེ་སྤྲོ་བ་དང་དང་འདོད་ཡོད་དེ་ར་འབད་ས་ཅིག་རུང་ཏེ་ཡར་ལུ་མི་སེར་གྱིས་ནཱ་ལས་ཡར་རྐང་སྟོང་སྦེ་འགྱོ་ནི་ལུ་ལམ་ཐག་རིང་འགྱོ་མི་ཚུགས་ལགས། ཏེ་སྣུམ་འཁོར་ནང་འགྱོཝ་ད་ལུ་གནམ་ཆར་ཆུ་ལོང་མི་ངང་ལས་ཏེ་ག་རི་ལམ་འདི་གནས་སྟངས་འདི་སྐྱོ་སི་སི་ཅིག་སྦེ་སྦེ་ཐབས་ཆག་ཏོ་སྦེ་ཡོད་ཞིནམ་ལས་སྣུམ་འཁོར་མ་ཐལ་སྦེ་སྦེ་འབདཝ་ད་ལུ། ད་རེས་སྐབས་འདི་ཏེ་ཡར་ལམ་ཕྱེད་ཁ་ལས་ག་རི་ཡར་བཞག་སྦེ་སྦེ་ཏེ་རྐང་སྟོང་སྦེ་འགྱོ་དགོཔ་ཐོན་པས་ལགས། ཏེ་རེས་སྐབས་འདི་ཡར་ལྷོད་ལྷོད་འགྱོ་སྟེ་འབད་ས་ཅིག་རུང་ཏེ་ད་ག་རི་འདི་ཚུ་ཏེ་ད་མེདཔ་བཏང་ནི་གི་ཨ་ནི་འདུག་པ་སྨོ་ཤིག་ལགས། མེདཔ་བཏང་ཡང་བཏངམ་མས་ལགས། ཏེ་ད་གནམ་དགུན་འདི་འབད་ས་ཅིག་རུང་ད་ག་ར་རྡོ་ཧ་ཀ་ཧོ་ཀོ་འབད་ནི་གི་ཡར་མི་ཐལ་ལགས། ཏེ་ག་ཐལ་ས་ས་ལྷོདཔ་ད་འགྱོ་སྦེ་སྦེ་ག་ཐལ་ས་ས་ལས་རྐང་སྟོང་སྦེ་འགྱོ་སྦེ་སྦེ་དགོ་པས་ལགས། ད་ལྟོ་ཚུན་ལམ་ཉམས་བཅོས་ཀྱི་ལཱ་བརྒྱ་ཆ་70དེ་ཅིག་འབད་ཚར་ཏེ་ཡོདཔ་ད་ལཱ་འདི་རྒྱ་འབྲུག་མཐུན་ལམ་ལས་འགུལ་གྱི་འོག་ལུ་འགོ་འདྲེན་འཐབ་ཨིན་མས། ཆརཔ་རྐྱབ་ཅིན་ཏེ་སྣུམ་འཁོར་འདི་ཚུ་ཏེ་དེ་ནང་ལུ་གྱེས་ཐག་རྐྱབ་སྟེ་གི་སྦེ་ཏེ་དེ་ནང་ལུ་མི་གི་ཚེ་སྲོག་ལུ་ཡང་ཉེན་ཁ་སྦོམ་སྦེ་ར་ཡོདཔ་མ་ཚད་མི་སེར་འདི་ཚུ་ཡར་ལུ་རྩ་ལས་ར་འགྲོ་འགྲུལ་འབད་མི་ཚུགས་ཟེར་འགྲོ་འགྲུལ་འཐབ་མི་ཚུགས་ཟེར་འགྱོ་ཡང་མི་ཚུགས་ཟེར་ཞུ་ནི་ལགས། ད་ལྟོ་གི་ཏེ་ལས་འགུལ་འདི་ལས་བརྟེན་ཏེ་གི་སྦེ་གནམ་བྱཱར་དགུན་གཉིས་ཆ་ར་ཐོགས་པ་མེད་པར་དུས་དང་དུས་སུ་ནམ་འགྱོ་དགོཔ་ཅིག་འགྱོ་ཚུགསཔ་སྦེ། མ་དངུལ་འདི་གི་ཚད་གཞི་འདི་འབད་བ་ཅིན་ཏེ་རྒྱ་གཞུང་གི་མ་དངུལ་གྲོགས་རམ་གྱི་ཐོག་ལས་སྦེ་ད་ས་ཡ་16.1ལྷགཔ་ཅིག་ཏེ་ང་བཅས་ཀྱིས་ད་ལྟོ་དེ་ནང་ལུ་བཏང་སྟེ་གི་སྦེ་ཏེ་ཡོད་ཟེར་ཞུ་ནི། ད་རུང་རྒཔོ་གིས་སླབ་མི་ནང་ལཱ་ཚུ་ག་ར་ལེགས་ཤོམ་སྦེ་འགྱོ་དོ་ཟེར་ཨིན་མས། ཏེ་ལམ་ཉམས་བཅོས་ཀྱི་ལཱ་འདི་དང་ཞག་སྤྱི་ཟླ་3པའི་ནང་ལས་འགོ་བཙུགས་ཡོདཔ་ད་སང་ཕོད་སྤྱི་ཟླ་3པ་ལས་འབད་ཚར་བའི་རྩིས་ཨིན་མས། ང་ར་ལོ་ངོ་གཉིས་དེ་ཅིག་གི་ཧེ་མ་ཨ་ནི་གི་ལམ་བདའ་སྟེ་གི་སྦེ་ཡར་མར་རྒྱུན་འགྲུལ་འཐབ་པའི་གི་གནས་སྐབས་དེ་ནང་ལུ་ལམ་གྱི་གནས་སྟངས་དེ་སྐྱོ་དྲགས་སྦེ་ཡོདཔ་ལས་བརྟེན་ཏེ་གི་སྦེ་སྣུམ་འཁོར་ཆུང་བ་ཚུ་དེ་ཕར་སྦེ་ར་བཞག། ཡུདཔ་ཅིག་ཧའི་ལེགསི་དང་བོ་ལེ་རོ་ཚུ་གིས་ཡང་ཏེ་ཡར་དང་མར་འགྱོ་ཚུགས་མ་ཚུགས་པའི་གི་གནས་སྟངས་ནང་ལུ་ལྷོད་དེ་གི་སྦེ་འདུག་ཟེར་ཞུ་ནི། ཨིན་རུང་ད་རེས་ལོག་སྟེ་གི་སྦེ་ར་ས་གནས་དེ་ནང་ལས་ཕར་ལྷོད་བལྟ་སྦེ་འབདཝ་ད་ལུ་ཏེ་ལམ་འདི་ལེགས་བཅོས་འབད་དེ་གི་སྦེ་ཡུདཔ་ཅིག་སྣུམ་འཁོར་ཆེ་ཆུང་མེདཔ་གི་ཐོགས་ཆགས་ག་ནི་ཡང་མེད་པར་ཤ་ར་ར་འགྱོ་ཚུགསཔ་སྦེ་བཟོ་སྟེ་གི་སྦེ་འདུག་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། བཀྲ་ཤིས་ཨ་ཛི་བ་ནེ་བིམ་དཀར་སྤྱི་འོག་ནང་ལུ་ཨམ་སྲུ་མང་ཤོས་ཅིག་གིས་ར་འོང་འབབ་ཀྱི་དོན་ལས་སོ་ནམ་གྱི་ལཱ་འདི་ཚུ་གི་གྲས་ལས་ཨུར་ཀ་བང་ལ་ཟེར་མི་ཨེ་མ་གི་ལཱ་འདི་འབད་ནི་ནང་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་པས། ཏེ་མི་འདི་ཚུ་གིས་ཨེ་མ་འདི་བཙོང་སྟེ་སྦེ་ལོ་རེ་ནང་ལུ་འོང་འབབ་དངུལ་ཀྲམ་འབུམ་གཅིག་ལས་གསུམ་དེ་ཅིག་གི་བར་ན་བཟོ་དོ་ཡོདཔ་ལས་མི་སྡེ་འདི་ནང་ལུ་འོང་འབབ་ཀྱི་ཐོན་སྐྱེད་གཙོ་བོ་ཅིག་འདི་ཨེ་མ་འདི་ཨིན་པས། གཡང་རྩེ་བིམ་མཁར་ལས་སྐྱེས་ལོ་31ལང་མི་བདེ་ཆེན་མཚོ་མོ་འདི་ད་རེས་ནངས་པ་ཨུར་ཀ་བང་ལ་ཟེར་མི་ཨེ་མ་བཏོག་པའི་སྒང་ར་ཡོདཔ་ད་དེ་ནང་མོ་རའི་བཟའ་ཚང་ཚུ་གིས་ཡང་ལཱ་གི་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཏེ་དྲོ་པ་རན་ཆད་ར་མོ་གིས་ཨེ་མ་རྩེཝ་གང་གང་བཏོག་སྟེ་བཀྲ་ཤིས་གཡང་རྩེ་ཁྲོམ་ཁར་ཚོང་འབྲེལ་འཐབ་ཨིན་མས། ཨམ་སྲུ་ཚུ་མངམ་ར་ཚོད་བསྲེ་གི་ལཱ་འབདཝ་ལགས། ཚོད་བསྲེ་གི་ལཱ་འབད་འབད་ཨ་ནི་ཡོང་འབབ་བཟོ་མས་ཟེར། ཏེ་ཨ་ནི་ད་ཚོད་བསྲེ་གི་ལཱ་ནང་ར་ང་བཅས་ཨེ་མ་འདི་ཨ་ནི་མངམ་སྦེ་བཙོང་ལགས་ཟེར། ཨ་ནི་ག་ཅི་སྨོ་ང་བཅས་ཀྱི་ཨ་ནི་འོང་འབབ་གཙོ་བོ་འདི་ཨེ་མ་གི་བརྟེན་དོ་ལགས། ད་ང་བཅས་ཀྱི་ཨིན་ཀམ་འདི་ད་མེན་ཨིན་ཀམ་འདི་ད་ཨ་ནི་ཨེ་མ་འདི་བཙོང་སྦེ་ཟེར་ག་ཅི་སྨོ་ང་བཅས་ཝིན་ཊར་ནང་ག་ཅི་བཙོང་མི་སྨོ་ཟེར། ཏི་རུ་ཐོབ་ས་མིན་འདུག་མེན་ན་ཟེར། ཨ་ནི་འབད་ནི་འདི་གིས་ང་བཅས་ཨ་ནི་ཝིན་ཊར་གྱི་དོན་ལས་ཨ་ནི་བསགས་ཏེ་བཞག་མས་ཟེར། ཟད་འགྲོ་བཏང་ནི་གི་དོན་ལས། ཏེ་གཅིག་འདི་ཨ་ལུ་སི་ཀུལ་བཏང་ནི་གི་ཕན་ཐོགས་པས་ཟེར། བདེ་ཆེན་བཟུམ་སྦེ་གཡུས་ཁའི་ཨམ་སྲུ་མང་ཤོས་ཅིག་ར་ཨེ་མ་བཏོག་པའི་སྒང་ར་འདུག། དེ་ལས་མི་ཚུ་སྡེ་ཚན་སྦེ་བཟོ་བའི་ཤུལ་སྣུམ་འཁོར་ཅིག་གླ་ཁར་ལེན་ཏེ་ཨེ་མ་ཚུ་བཀྲ་ཤིས་གཡང་རྩེ་ཁྲོམ་ཁར་བཙོང་པར་འབག་དོ་ཡོདཔ་ད་ཨེ་མའི་གོང་ཡང་ཉོ་མི་དང་འཁྲིལ་ཏེ་ཨེ་མ་ཀེ་ཇི་གང་ལུ་དངུལ་ཀྲམ་70ལས་200གི་བར་ན་བཙོང་དོ་ཡོདཔ་སྦེ་བཤད་ཅི། གཞན་མི་རྫོང་ཁག་གི་ད་འབདཝ་ད་ནཱ་བཀྲ་ཤིས་གཡང་རྩེ་རྫོང་ཁག་ལུ་ཨེ་མ་ཨུར་ཀ་ཨེ་མ་ཟེར་གནམ་མེད་ས་མེད་མིང་གཏམ་ཅིག་འདུག་པ་ལགས། ཨ་ནི་འབད་ནི་དེ་གིས་ང་བཅས་ཨུར་ཀ་ཨེ་མ་ལུ་གཙོ་བཏོན་སྦེ་ལཱ་འབད་མི་དེ་དེ་ཨིན་ཟེར་ཞུ་དོ་ལགས། མེདཔ་འགྱོ་བ་ཅིན་དེ་ཨ་ལམ་ཅིག་ལས་མི་ཐོབ་ལགས། མེདཔ་འགྱོ་བ་ཅིན་སྟོང་ཕྲག་60་70ཨ་ནེམ་ཅིག་དེ་ལས་མི་ཐོབ་པས་ལགས། ཏེ་མངམ་ར་ཐོབ་པ་ཅིན་འབུམ་གཉིས་གསུམ་དེ་ཅིག་ཐོབ་པས་ལགས། ཏེ་ཨེ་མའི་རྡོག་མ་ཧ་སུ་ཅིག་སྦེ་བཏགས་ནི་གི་དོན་ལུ་ལྕངམ་ཚུ་སྔོ་ཚལ་བཤས་ཁྱིམ་ནང་བཙུགས་ཏེ་ཤུལ་ལས་ལྕངམ་ཚུ་འབལ་ཏེ་ཞིང་ཁར་བཙུགས་དོ་ཡོདཔ་ཨིན་མས། ཨེ་མ་འདི་ལོ་རེ་ནང་ཚར་གསུམ་བཙུགས་དོ་ཡོདཔ་ད་ཨེ་མ་བཙོང་ནིའི་དུས་ཚོད་ངོ་མ་འདི་སྤྱི་ཟླ་7པ་ལས་10པ་ཚུན་ཚོད་ཨིན་མས། ཏེ་ན་ཧིང་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་རྒྱབ་སྐྱོར་འབད་དེ་སོ་ནམ་ཡིག་ཚང་གིས་ཡུརམ་མར་ཕབ་རྐྱབ་ནི་གི་དོན་ལུ་འགྱིབ་ཤོག་ཚུ་བྱིན་ཏེ་ཡོདཔ་ལས་དེ་གིས་ཐོན་ཤུགས་ཡར་སེང་འབད་ནི་ལུ་ཕན་ཐོགས་བྱུང་ནུག། དེ་དང་གཅིག་ཁར་ན་ཧིང་བིམ་མཁར་ལུ་ཁྱིམ་གུང་པ་40དེ་ཅིག་ཡོད་མི་ཚུ་གིས་ཨུར་ཀ་བང་ལ་ཟེར་མི་ཨེ་མ་འདི་ས་གཞི་ཨེ་ཀར་30དེ་ཅིག་ནང་ལཱ་འབད་དེ་ཨེ་མ་མེ་ཊིག་ཊོན་48དེ་ཅིག་བཏོན་ཡོདཔ་ཨིན་མས། དེ་བཟུམ་སྦེ་དུས་ཅི་ཡང་གནམ་བཟང་མི་ལུ་བརྟེན་ཐོན་ཤུགས་ལེགས་ཤོམ་སྦེ་འོང་བའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་རྒྱལ་སྲུང་དང་བདེ་སྲུང་གི་སྦྱོང་བརྡར་ལས་རིམ་འདི་ཚུ་གིས་འབྲུག་མི་འདི་ཚུ་གི་ཤེས་ཡོན་དང་རིག་རྩལ་ཡར་དྲག་གཏང་ནི་ནང་ལུ་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་པས། ཏེ་དེ་ནང་དོན་ཉིད་ལས་རྒྱལ་སྲུང་སྦྱོང་བརྡར་ལས་རིམ་ནང་གྲལ་ཁར་གཏོགས་མི་གི་ན་གཞོན་དང་ན་གཞོན་གྱི་ཕམ་འདི་ཚུ་ཡང་སྦྱོང་བརྡར་འདི་གིས་ན་གཞོན་འདི་ཚུ་གི་རྒྱུད་ལུ་རིག་རྩལ་གྱི་ཤེས་ཡོན་འདི་ཚུ་གིས་མ་དོ་བར་མི་ཚེ་ནང་ལུ་ཁག་ཆེ་བའི་གི་བྱ་བ་སྤྱོད་ལམ་འདི་ཚུ་བསྒྱུར་བཅོས་འབད་ནི་ནང་ལུ་ཁེ་ཕན་སྦོམ་སྦེ་ར་བྱུང་དོ་ཡོདཔ་ཨིན་པས། ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཡང་ན་གཞོན་གྱི་ཕམ་ཚུ་ཁོང་རའི་ཨ་ལུ་ཚུ་ཟླཝ་གསུམ་གྱི་སྦྱོང་བརྡར་མཐར་འཁྱོལ་ཏེ་ལོག་ཁྱིམ་ནང་ལྷོད་པའི་སྐབས་སེམས་ཀྱི་གཏིང་ལས་ར་ངལ་རངས་དང་ཡིད་ཆེས་དེ་ལས་དགའ་ཚོར་དང་བཅསཔ་སྦེ་བསུ་བ་འབད་ས་མཐོང་དོ་ཡོདཔ་ཨིན། དེ་བཟུམ་གྱི་མཐོང་སྣང་དར་ཁྱབ་འགྱོ་མི་ཅིག་འཕྲལ་ཁམས་ཅིག་ཁར་བསམ་གྲུབ་ལྗོངས་མཁར་པདྨ་ཐང་རྒྱལ་སྲུང་སྦྱོང་བརྡར་ལྟེ་བ་ནང་ལས་སྦྱོང་བརྡར་མཐར་འཁྱོལ་མི་སྐྱེས་ལོ་19་ལང་མི་ཀུན་དགའ་དོན་གྲུབ་འབྲུག་པ་གི་གློག་བརྙན་འདི་ཨིནམ་ད་ཁོ་གི་མཐོང་སྣང་འདི་འབྲུག་མི་ཡོངས་ཀྱི་སེམས་ཁར་བབས་ནུག། ཏེ་གློག་བརྙན་འདི་ནང་ཀུན་དགའ་ཁོ་ར་སྦྱོང་བརྡར་མཐར་འཁྱོལ་བའི་ཤུལ་ཁོ་རའི་ཕམ་གྱི་གདོང་ཁར་ལྷོདཔ་ད་ཏི་སོ་ཕུལ་ཏེ་ཕམ་སྤུན་ཆ་ག་ར་མིག་ཏོ་ནང་ལས་མིག་ཆུ་ཤོར་ཡི་ར་ཕམ་བཏབ། དེ་ལས་ཁོ་རའི་ཕམ་སྤུན་ཆ་ཚུ་ལས་གུས་ཞབས་དང་བཅསཔ་སྦེ་ཁ་བརྡ་ཞུ་མི་གི་མཐོང་སྣང་འདི་ཨིན་མས། ཨ་ནི་ཉིནམ་འདི་ངེ་གི་སེམས་ལས་རྩ་ལས་མི་བརྗེད་ལགས། ག་ཅི་སྦེ་ཟེར་བ་ཅིན་འདི་སྒང་ངེའི་ཕམ་ཡང་མིག་ལས་མིག་ཆུ་ཤོར་ལག་པ་ཁ་དར་བཤེད་ངེ་གི་དོན་ལུ་སྒུག་སྡོད་ས་མཐོངམ་ད་ངེའི་སེམས་ཁ་ལུ་ང་ར་ལུ་དྲི་བ་ལེ་ཤ་སྐྱེས་ཡི་ལགས། ང་མནོ་དགོཔ་ལེ་ཤ་བྱུང་ཡི་ལགས། ད་ང་ཁོང་གི་བུ་རྐྱངམ་ཅིག་མེན་པར་རྒྱལ་སྲུངཔ་ཅིག་སྦེ་ག་དེ་སྦེ་ཕྱག་ཞུ་དགོཔ་ཨིན་ན། ང་རའི་ཕམ་དང་ང་ར་གི་རྒྱལ་ཁབ་ག་དེ་སྦེ་ངལ་རངས་བཅུག་ནི་ཨིན་ན། ད་རུང་ཀུན་དགའ་གིས་སླབ་མིའི་ནང་སྦྱོང་བརྡར་ལས་རིམ་འདི་ནང་ལས་ཡོན་ཏན་དང་ཉམས་མྱོང་ལེ་ཤ་ཅིག་ར་ཐོབ་ཡོདཔ་སྦེ་བཤད་ཅི། ད་ལྟོ་ང་རྒྱབ་ཀྱི་རྒྱབ་ལོག་བལྟཝ་ད་ལུ་ང་གིས་ང་ལུ་དེ་བཟུམ་ཐོབ་མི་ལེགས་ཤོམ་འདི་ཚུ་ག་ར་ང་རའི་དོན་ལུ་འགྱུར་བ་ལེགས་ཤོམ་ཅིག་སྦེ་ཨིན་པས་ལགས། ག་ཅི་སྦེ་ཟེར་བ་ཅིན་ད་ང་ག་ཅི་འབད་དགོ་མནོ་མི་འབད་ཚུགས། ག་ཅི་ག་ཏེ་མནོ་ས་ལྷོད་ཚུགས། ཏེ་ངེའི་སེམས་ཀྱི་འཚེར་སྣང་ཆུང་ཀུ་ཅིག་ཡང་མེད་པར་རོགས་ལྷོད་ས་ལྷོད་ཚུགས། རོགས་འབད་ས་འབད་ཚུགསཔ་ཅིག་ལུ་འགྱུར་སོ་ཡི་ཟེར་ལགས། དེ་བཟུམ་སྦེ་ཀུན་དགའི་ཨ་པ་གིས་སླབ་མིའི་ནང་ཁོ་གི་བུ་གིས་སྦྱོང་བརྡར་མཐར་འཁྱོལ་བའི་ཉིནམ་འདི་ཁོ་གི་སེམས་ཁ་ལས་ནམ་ཡང་མི་བརྗེད་ཟེར་ཨིན་མས། ངེའི་བུ་འདི་ཕར་ལས་མིག་ཆུ་ཤོར་ཏེ་རང་གི་ཕམ་འབད་ས་ལུ་རྒྱུག་འོང་ས་མཐོངམ་ད་ལུ་ཚོར་སྣང་མ་འདྲཝ་ཅིག་བྱུང་ཡི་ཟེར་ཞུ་ནི། དེ་ཐོག་ཁ་ལུ་ཁོ་གིས་བརྩི་བཀུར་དང་བརྩི་མཐོང་བསྐྱེད་དེ་ཏེ་ཏི་སུ་གི་ཐོག་ལས་བསྐྱེད་མཐོངམ་ད་ལུ་ཏེ་ངེ་རང་གི་མིག་ཆུ་དང་དཔའ་ཉམས་ཅིག་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། རྒྱལ་སྲུང་སྦྱོང་བརྡར་གྱི་ལས་རིམ་ལས་བརྟེན་ཏེ་གིས་ཏེ་ན་གཞོན་ཚུ་ལུ་ཨ་ནེ་སྦེ་འགྱུར་བཅོས་འགྱོ་ས་མཐོངམ་ད་ལུ་ཏེ་ཕམ་ང་ར་འབད་རུང་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཕམ་སྤུན་ཆ་ཚུ་གིས་ཨ་ལུ་ཚུ་ལུ་བསུ་བ་འབད་བའི་མཐོང་སྣང་འདི་རྒྱལ་ཁབ་ནང་འཁོད་ཀྱི་ཁྲོམ་དང་གཡུས་སྒོ་ལེ་ཤ་ཅིག་ནང་ལུ་བརྩི་སྲུང་འབད་མི་ཚུ་མི་སྡེ་བརྡ་བརྒྱུད་ཚུ་ནང་དར་ཁྱབ་ཆེ་ཏོག་ཏོ་སྦེ་མཐོང་ཚུགས་དོ་ཡོདཔ་ཨིན་མས། དེ་བཟུམ་སྦེ་མི་ཚུ་གིས་ངལ་རངས་བསྐྱེད་མི་ཅིག་ཨོསི་ཊྲེ་ལི་ཡ་ལས་འབྲུག་ལུ་རྒྱལ་སྲུང་སྦྱོང་བརྡར་ལས་རིམ་ནང་གྲལ་ཁར་གཏོགས་པར་འོང་མི་ཤེས་རབ་ལྷ་འཛིན་སྒྲོལ་དཀར་འདི་ཨིན་མས། ཤེས་རབ་མོ་ར་སྤྱི་ལོ་2019་ལུ་མོ་རའི་ཕམ་དང་གཅིག་ཁར་ཕྱི་རྒྱལ་ལུ་དཔེ་ཆ་ལྟ་བར་འགྱོ་སྟེ་ཡོད་རུང་མོ་གིས་རྒྱལ་སྲུང་གི་ལས་རིམ་འདི་ཁག་ཆེཝ་ཅིག་ཨིནམ་སྦེ་བརྩིས་ཏེ་འབྲུག་ལུ་ལོག་འོང་ནུག། ཏེ་ཤེས་རབ་ཀྱིས་སླབ་མིའི་ནང་མོ་གིས་འབྲུག་ལུ་ལོག་དགོ་མི་འདི་ཡང་ན་ཧིང་རྒྱལ་ཡོངས་དུས་ཆེན་གྱི་དུས་སྟོན་བརྩི་སྲུང་གི་ཉིནམ་འདི་མོ་རའི་ཨའི་དང་གཅིག་ཁར་རྒྱང་མཐོང་ནང་ལྟ་བའི་ཤུལ་བློ་སྟོབས་དང་སེམས་ཤུགས་ཐོབ་ཅི་ཟེར་ཨིན་མས། མོ་གིས་སླབ་མིའི་ནང་སྦྱོང་བརྡར་ནང་གྲལ་ཁར་གཏོགས་མི་འདི་གིས་མོ་ར་ཕྱི་རྒྱལ་ལུ་སྡོད་མི་ཅིག་འབདཝ་ལས་འབྲུག་པའི་མཉམ་རོགས་ན་གཞོན་ཚུ་དང་མཐུན་ལམ་དང་འབྲེལ་བ་དེ་ལས་ཁ་སྐད་དང་སྦྱོང་བརྡར་ནང་དཀའཝ་སྤྱད་དགོ་པའི་གདོང་ལེན་ཚུ་བྱུང་སྟེ་འབད་རུང་མོ་རའི་མི་ཚེ་ནང་འགྱུར་བ་སྦོམ་སྦེ་སོང་ཡི་ཟེར་ཨིན་མས། ད་རུང་མོ་གིས་སྦྱོང་བརྡར་མཇུག་བསྡུ་བའི་ཤུལ་མོ་རའི་ཨ་ནེ་གི་ལག་པར་མངར་རྫས་དང་ཁ་དར་ཅིག་འབག་སྦེ་མཐོང་མི་འདི་ལུ་དགའ་ཚོར་ཚད་མེདཔ་བྱུང་ཡི་ཟེར་ཨིན་མས། ཏེ་སྐྱེས་ལོ་19་ལང་མི་རྒྱལ་སྲུངཔ་ཚེ་རིང་དཔལ་སྒྲོན་གྱིས་ཡང་རྒྱལ་སྲུང་སྦྱོང་བརྡར་ལས་རིམ་འདི་གིས་སེམས་ཁ་ལུ་དགའ་བ་བྱུང་ཡོད་པའི་ལོ་རྒྱུས་ཚུ་བཤད་ཅི། རྒྱལ་སྲུང་མ་འགྱོ་བའི་ཧེ་མ་བུམོ་ང་རའི་སེམས་ཁ་ལུ་རང་གི་རྒྱལ་ཁབ་ལུ་ག་དེ་སྦེ་ཕྱག་ཞུ་ན་རང་གི་ཕམ་སྤུན་ཆ་ལུ་ག་དེ་སྦེ་ཕྱག་ཞུ་ན་ཟེར་ཡོན་ཏན་ཆུང་ཀུ་ཅིག་དེ་ཡོད་ལགས། ཨིན་རུང་ཡང་ཟླཝ་གསུམ་གྱི་རྒྱབ་ཁ་ལས་རྒྱལ་སྲུང་གི་སྦྱོང་བརྡར་འདི་མཐར་འཁྱོལ་སྦེ་འོངམ་ད་ང་རའི་ཕམ་སྤུན་ཆ་གི་གདོང་མཐོངམ་ད་ལུ་ང་རའི་སེམས་ཁ་ལུ་ཧེང་སྐལ་ཅིག་ལགས་རྒྱལ་ཁབ་ལུ་ག་དེ་སྦེ་ཕྱག་ཞུ་ན་དེ་ལས་ཕམ་སྤུན་ཆ་ལུ་ཕྱག་ཞུ་དགོཔ་ཡོད་མས་ཟེར་འགན་ཁུར་ཐེབས་ཅིག་ཕོག་ཡི་ཟེར་མནོ་ཡི་ལགས། ཏེ་རྒྱལ་སྲུང་ལས་རིམ་འདི་སྦྱོང་བརྡར་རྐྱངམ་ཅིག་མེན་པར་ན་གཞོན་ཚུ་གི་ལྕོགས་གྲུབ་དང་མནོ་བསམ་བཏང་ཐངས་ཚུ་ཡར་དྲག་བཏང་སྟེ་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་སྒྲུབ་ནིའི་ལས་རིམ་ཁག་ཆེ་ཏོག་ཏོ་ཅིག་ཨིན་མས། ད་རེས་ན་གཞོན་སྦྱོང་བརྡར་མཇུག་བསྡུ་མི་ཚུ་གི་དོན་ལུ་ཕམ་ཚུ་གིས་བཀྲ་ཤིས་ཁ་དར་བཏགས་ཏེ་བརྩི་སྲུང་འབད་སྲོལ་ཡོད་མི་འདི་སྦྱོང་བརྡར་མཇུག་བསྡུ་བའི་དགའ་ཚོར་རྐྱངམ་ཅིག་མེན་པར་ཤུལ་ལས་རྒྱལ་ཁབ་ལུ་ཕྱག་ཕྱིད་གང་དྲག་ཞུ་ཚུགས་པའི་མི་ཁུངས་ཅིག་ལུ་འགྱུར་བའི་རྟེན་འབྲེལ་བརྩི་སྲུང་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། བང་ལ་དེཤ་ལུ་སྦེ་འགོ་འདྲེན་འཐབ་མི་གི་སྤྱི་ལོ་2025་ལོའི་སྐྱེས་ལོ་20་མན་ཆད་ཀྱི་ལྷོ་ཨེ་ཤི་ཡ་ཨམ་སྲུ་གི་རྐང་རྩེད་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་འདི་བང་ལ་དེཤ་ལས་ཕམ་སོཔ་ཨིན་པས། ཏེ་དེ་བང་ལ་དེཤ་གིས་གོལ་བཞི་བཙུགས་ཡོདཔ་ཨིན་རུང་འབྲུག་པའི་སྡེ་ཚན་གྱིས་གོལ་གཅིག་ལས་བརྒལ་བཙུགས་མ་ཚུགསཔ་ཨིན་མས། ཏེ་ད་རེས་སྐོར་ཐེངས་དང་པ་འདི་མཇུག་བསྡུ་ཡོདཔ་ད་སྐོར་ཐེངས་གཉིས་པའི་གི་འགྲན་བསྡུར་དང་པ་འདི་གནངས་ཚེ་ལོག་སྟེ་བང་ལ་དེཤ་དང་ཆ་འབད་ནི་གི་ལས་རིམ་འདུག། ཏེ་འགྲན་བསྡུར་འདི་ནང་ལུ་ལྷོ་ཨེ་ཤི་ཡ་ལུང་ཕྱོགས་ལས་འབྲུག་དང་བལ་པོ་དེ་ལས་བང་ལ་དེཤ་དང་སི་རི་ལང་ཀ་གི་གྲལ་ཁར་གཏོགས་པའི་བསྒང་ར་འདུག། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་དེ་ཚུ་ད་རེས་ཚར་གཅིག་ལོག་སྟེ་ཞུ་གེ། ལྡོག་ཕྱོགས་ཚོགས་པ་གིས་གཞུང་གི་ཁ་ཐུག་ལས་རྒྱལ་ཁབ་ཀྱི་ཁྲིམས་བཟོ་དང་ལོ་ལྟར་གྱི་འཆར་གཞི་དེ་བཟུམ་སྦེ་གཙོ་རིམ་ལས་རིམ་དེ་ཚུ་གི་འཆར་གཞི་དང་ཐབས་ལམ་དེ་ཚུ་གསལ་ཏོག་ཏོ་སྦེ་མེད་མི་ལུ་ཚ་གྱང་ཡོད་ཟེར་ཨིན་པས། རྒྱལ་ཁབ་ནང་དཔལ་འབྱོར་གོང་འཕེལ་གཏང་ནི་དང་རྒྱལ་ཡོངས་ཀྱི་དམིགས་ཡུལ་དེ་ཚུ་སྒྲུབ་ནི་གི་དོན་ལས་ཨེ་ཨའི་ཟེར་བཅོས་རིག་ལག་ལེན་འཐབ་ནི་གི་ལཱ་དེ་ཚུ་འབད་དོ་ཡོདཔ་ཨིན་པས། རྒྱལ་སྲུང་སྦྱོང་བརྡར་ལས་རིམ་དེ་གིས་ན་གཞོན་དེ་ཚུ་གི་རྒྱུད་ལུ་རིག་རྩལ་དང་ཤེས་ཡོན་ལེ་ཤ་ཅིག་ར་ཐོབ་དོ་ཡོདཔ་མ་ཚད་ཕམ་དེ་ཚུ་ཡང་བསམ་པ་རྫོགས་ཏེ་འབད་དོ། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་དང་ཡང་ན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་གནངས་ཚེ་དང་ཞུ་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་5་གི་21་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་དེ་ཚུ་ལེགས་ཤོམ་འབད་རུང་ལོ་ནག་ཨིན་པའི་གི་ཁར་ཟླ་ནག་ཡང་ཕོགཔ་ལས་སྒྲིབ་བྱེད་མཛད་གནང་དགོཔ་འདི་ཁག་ཆེ་དྲགས་ཅིག་ཨིན་པས་ཟེར་ཞུ་ནི། ཨིན་རུང་ཏེ་མགྱོནམ་སྐྱེལ་ལེན་འབད་ནི་དེ་ཚུ་མི་བཏུབ་པས། ཉིནམ་འདི་ཁ་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་5་གི་22་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་དེ་ལས་རྒྱན་ཆ་བཏགས་ནི་དེ་ཚུ་ལེགས་ཤོམ་འབད་རུང་ལོ་ནག་ཕོག་པའི་གི་ཁར་ཟླ་ནག་ཡང་ཕོགཔ་ལས་སྒྲིབ་བྱེད་མཛད་གནང་དགོཔ་འདི་ཁག་ཆེ་དྲགས་ཅིག་ཨིན་པས་ཟེར་ཞུ་ནི། དེ་བཞིན་ཚོང་ལཱ་གསརཔ་འགོ་བཙུགས་ནི་དང་ས་དང་བ་དན་ཡོདཔ་ལས་དར་འཕྱར་ནི་ཚུ་མི་བཏུབ་པས། ཉིནམ་འདི་ཁ་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ། དེ་ལས་ཕྱི་རུ་གི་ཆུ་ཚོད་4་དང་སྐར་མ་25་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་གི་བཙག་འཐུའི་བཅའ་ཁྲིམས་2008་ཅན་མའི་དོན་ཚན་577་དང་579་པ་དང་འཁྲིལ་ས་གནས་གཞུང་ནང་གཤམ་འཁོད་གོ་གནས་གསར་གཏོང་ཐོན་ཡོད་མི་ཚུ་འབྲུག་གི་བཙག་འཐུ་ལྷན་ཚོགས་ཀྱི་དུས་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དང་པ་བུམ་ཐང་རྫོང་ཁག་ཨུ་ར་རྒེད་འོག་གི་རྒཔོ་གི་གོ་གནས་ཀྱི་དོན་ལུ། གཉིས་པ་མགར་ས་རྫོང་ཁག་ཁ་སྨད་རྒེད་འོག་གི་དམངས་མིའི་གོ་གནས་ཀྱི་དོན་ལུ་དང་གསུམ་པ་བསམ་རྩེ་རྫོང་ཁག་བསྟན་འབྲུག་རྒེད་འོག་དགའ་ཆེན་སྐུ་ཆེན་སྤྱི་འོག་ནང་ལུ་རྒེད་འོག་ཚོགས་པ་ཚུ་གི་དོན་ལུ་དུས་མིན་བཙག་འཐུ་གི་ཚོགས་རྒྱན་གྱི་ཉིནམ་འདི་སྤྱི་ཟླ་8་པའི་སྤྱི་ཚེས་11་ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གོང་འཁོད་རྒེད་འོག་དང་སྤྱི་འོག་ནང་ལས་དང་འདོད་ཅན་གྱི་འདེམས་ངོ་དང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་དུས་མིན་བཙག་འཐུ་འགོ་འདྲེན་འཐབ་ནི་གི་དོན་ལུ་ངོས་ལེན་འགོ་དཔོན་སྦེ་བསྐོ་བཞག་གནང་ཡོད་མི་འབྲེལ་ཡོད་རྫོང་ཁག་བཙག་འཐུ་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་འབྲུག་པའི་ཁྲིམས་ཀྱི་འདུན་ས་ཐིམ་ཕུག་རྫོང་ཁག་ཁྲིམས་དོན་གྱི་གསལ་བསྒྲགས་འབད་མི་ནང་མི་ཁུངས་ངོ་སྤྲོད་ལག་ཁྱེར་ཨང་ 1-800-721-10 ཅན་མ་འཆང་མི་རྩོད་ཟླ་ཕ་ཇོ་དངོས་གྲུབ་དང་འབྲེལ་ཡོད་རྩོད་རྩ་དང་རྩོད་གྲོགས་པ་རྩ་ཕན་ཡོངས་ལུ་མངོན་མཐོ་ཁྲིམས་དོན་ལས་སྤྱི་ལོ་2025སྤྱི་ཟླ་ལྔ་པའི་སྤྱི་ཚེས་22ལུ་བཀའ་ཤོག་གནང་མི་ལྟར་སྤྱི་ཟླ་ལྔ་པའི་སྤྱི་ཚེས་21ཚུན་ངོམ་ཕ་ཇོ་དངོས་གྲུབ་དང་འབྲེལ་བ་ཡོད་པའི་རྩོད་གཞི་ཐོག་མཐའ་བར་གསུམ་གྱི་ཁྲིམས་དོན་ཁག་ལས་མཐའ་དཔྱད་ཀྱི་འཁྲུན་ཆོད་གནང་ཡོདཔ་ཨིན་རུང་བསྟར་སྤྱོད་མ་ཚུགས་པར་ལུས་ཡོད་ཚེ་སྤྱི་ཟླ་འདི་གི་སྤྱི་ཚེས་29གི་ནང་འཁོད་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་སའི་བསྟར་སྤྱོད་སྡེ་ཕྲན་ནང་ལུ་ཆད་ལུས་མེད་པར་བཙུགས་དགོཔ་དང་དེ་བཞིན་ཕ་ཇོ་དང་འབྲེལ་བ་ཡོད་པའི་འཁྲུན་ཆོད་བསྟར་སྤྱོད་བཙུགས་ཡོད་པའི་འབྲེལ་ཡོད་རྩ་ཕན་ག་ར་སྤྱི་ཟླ་བདུན་པའི་སྤྱི་ཚེས་30ལུ་རྒྱལ་ཡོངས་ཁྲིམས་དོན་གཙུག་སྡེའི་ཞལ་འཛོམས་ཁང་ནང་ལུ་དྲོ་པ་ཆུ་ཚོད་9:30ལུ་འཛོམས་དགོཔ་དང་ཁ་གསལ་གྱི་དོན་ལུ་ཀླད་ཀོར་2331154གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཝའི་ཌི་ཨེ་ཊོ་3འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་རི་ཡལ་ཊའིམ་ཊ་ཡར་པེ་རེ་ཤར་མོ་ནི་ཊ་རིང་སིས་ཊམ་ཚུ་ཡང་བཙུགས་ཏེ་ཡོདཔ་ཨིན། ཌི་སི་ཕཱསཊ་ཅར་ཇིང་ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་མཇལ་གནང་། ཐིམ་ཕུག་ཁྲོམ་སྡེ་གིས་སྤྱི་ཟླ་བདུན་པའི་སྤྱི་ཚེས་4ལུ་གསལ་བསྒྲགས་འབད་མི་དང་བསྟུན་ཁྲོམ་སྡེ་གིས་ཟླ་ཚན་གྱི་བར་ན་བདག་མེད་སྦེ་བཞག་ཡོད་པའི་ནོར་39བཟུང་བཞག་སྟེ་ཡོད་ཟེར་ཨིནམ་ད་ཁྱབ་བསྒྲགས་ཚུ་ཡང་ལས་ཡང་དུ་འབད་རུང་ཇོ་བདག་ག་གིས་ཡང་ནོར་ལེན་པར་མ་འོང་ཟེར་མས། ཁྲོམ་སྡེ་གིས་ནོར་ཚུ་བདག་འཛིན་ལེགས་ཤོམ་སྦེ་འཐབ་སྟེ་སྒོ་ནོར་གྱི་ཐོན་སྐྱེད་ལོངས་སྤྱོད་ཐབས་ལུ་བཟུང་བཞག་མི་ནོར་སེམས་ཅན་ཚུ་དང་འདོད་ཡོད་མི་སྔོ་ལྗང་དང་མི་སྡེ་ལས་ཚོགས་ཡང་ན་གཙུག་སྡེ་ཚུ་ལུ་ལམ་ལུགས་ཐོག་ལས་ནང་འགན་བཟོ་སྟེ་རྩིས་སྤྲོད་ནི་ཟེར་ཨིན་མས། སེམས་ཅན་འདི་ཚུ་སོ་ནམ་ལཱ་གི་ལུད་དང་ཡང་ན་དེའི་ཐོན་སྐྱེད་ཀྱི་དོན་ལུ་མ་གཏོགས་ཚོང་འབྲེལ་དང་དམར་གསོད་འབད་མི་ཆོག་ཟེར་ཨིནམ་ད་ག་དེ་ཅིག་སྦེ་བྱ་ངན་འདི་འབད་ས་མཐོང་པ་ཅིན་ཁྲིམས་ལུགས་དང་འཁྲིལ་ངོས་ལེན་དམ་དམ་སྦེ་ར་འབད་འོང་ཟེར་མས། ཇོ་བདག་ཚུ་གིས་རང་གི་སྒོ་ནོར་སེམས་ཅན་ཚུ་བཟུང་སྟེ་ཡོདཔ་སྦེ་དོགས་པ་ཡོད་པ་ཅིན་གཞན་ལུ་རྩིས་མ་སྤྲོད་པའི་སྔ་གོང་ལས་ཁྲོམ་སྡེ་དང་གཅིག་ཁར་17771655གི་ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་སྟབས་བདེ་ཏོག་ཏོ་སྦེ་ལེན་ཐབས་ལུ་དམིགས་ཏེ་ད་ལས་ཕར་5G Fixed Wireless Access Plan ཟེར་མི་གསར་གཏོད་འབད་དེ་ཡོད་ཟེར་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་ཧེ་མ་ལས་ལྷགཔ་སྦེ་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་ཚུགས་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་22དྲོ་པ་ཆུ་ཚོད་10:30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱེད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ལས་གྲུབ་པའི་ཆ་འདུག་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ ཨིན་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་ཨིན་པས་ཟེར། ཏེ་ཆོས་ཟབ་ས་དུས་ཟབ་ས་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་ལས་ཉེན་ཁ་ཚུ་ཐོན་ཡོད་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ཅི་ནི་མ་ལྡོག་ཕྱོགས་ཚོགས་པའི་གི་ཁ་ཐུག་ལས་གནས་ཚུལ་གཞན་བཟུམ་ཅིག་འགོ་འདྲེན་འཐབ་སྟེ་གོ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་རིམ་པ་ཅིག་ཕུལ་བའི་སྒང་ར་ཡོད་ཟེར། དེ་གི་དོན་ལུ་ནཱ་ལྡོག་ཕྱོགས་ཚོགས་པའི་གི་འཐུས་མི་ངོ་ཚབ་གཉིས་ཀྱིས་འཕྲོ་མཐུད་དེ་ཞུ་གནང་མི་ལུ་བཀའ་དྲིན་ཆེ་ལགས། ད་ཅི་ད་རིས་ཀྱི་ཚོགས་བཞུགས་ནང་ལུ་ཏེ་ད་ཅི་ནི་མ་མ་པ་ང་བཅས་གནས་ཚུལ་གཞན་བཟུམ་ནང་ཡང་གསུང་གྲོས་བྱུང་ཡི་ལགས། ཁྲལ་གྱི་དཔྱད་ཡིག་གསུམ་ཏེ་བཅའ་ཁྲིམས་སྦེ་ཆ་འཇོག་གྲུབ་འབད་མི་འདི་ཁྲལ་གྱི་ལེགས་བཅོས་སྦོམ་ཤོས་ཅིག་ཨིན་ཟེར་གཞུང་གི་ཁ་ཐུག་ལས་ཨ་ནི་སྦེ་གསུངམ་ཨིན་པས་ཟེར། དེ་ལུ་ཡིད་ཆེས་ངོས་ལེན་ཅིག་ལྡོག་ཕྱོགས་ཚོགས་པའི་ཁ་ཐུག་ལས་ག་དེ་སྦེ་འདྲོངས་ཅི་ག་ཟེར་མི་ཅིག། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ལྡོག་ཕྱོགས་ཚོགས་པ་གི་ཧོངས་ཏོ་ལས་འབད་དེ་འབད་རུང་ཡང་ཏེ་ད་རེས་ང་བཅས་ཀྱི་ད་རེས་ཀྱི་སྤྱི་ཚོགས་ནང་ལུ་ཏེ་གསུང་གྲོས་གནང་སྟེ་གི་སྦེ་ཆ་འཇོག་འབད་མི་གི་ཁྲལ་གྱི་བཅའ་ཡིག་གསུམ་ཏེ་ཆ་འཇོག་གྲུབ་གསུང་གྲོས་གནང་མི་འདི་ཏེ་ང་བཅས་ར་གི་ཧོངས་ཏོ་ལས་འབད་དེ་འབད་རུང་ཡང་ཏེ་རྒྱལ་རབས་ནང་ཚུད་པའི་གི་ཏེ་གཞི་འགྱུར་གྱི་ཏེ་ལས་རིམ་ཅིག་སྦེ་ར་ཆ་བཞག་དོ་ཟེར་ཞུ་ནི། རྒྱུ་མཚན་དེ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་ལྡོག་ཕྱོགས་ཚོགས་པ་གི་ཧོངས་ཏོ་ལས་འབད་དེ་འབད་རུང་ཡང་ཅི་ལྕོགས་གང་ལྕོགས་ཤེསཔ་རང་ལས་བརྟེན་མ་ཤེསཔ་རོགས་ལུ་དྲིས་ཏེ་གི་སྦེ་ཏེ་ང་བཅས་ར་རྒྱལ་ཁབ་དང་མ་འོངས་པའི་གི་བུ་བརྒྱུད་ཏེ་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་སྒྲུབ་ནི་ལུ་ཏེ་དེ་གིས་གནམ་མེད་ས་མེད་ཕན་སྦོམ་སྦེ་ཐོགས་ཟེར་མནོ་སྟེ་གི་སྦེ་ཏེ་འདི་ནང་ལུ་འདི་བཟོད་ཐབས་མ་པ་ལས་ར་མེད་ཟེར་མནོ་སྟེ་གི་སྦེ་ཏེ་ང་བཅས་ཧོངས་ཏོ་ལས་འབད་དེ་འབད་རུང་ཡང་ཏེ་ཅི་ལྕོགས་གང་ལྕོགས་ཀྱི་ཐོག་ལས་ར་ཕྱག་ཞུ་སྟེ་གི་སྦེ་ཏེ་རྒྱབ་སྐྱོར་ཕུལ་ཟེར་ཞུ་ནི། ཏེ་གཞུང་གི་ཧོངས་ཏོ་ལས་ཏེ་འདི་ནང་ལུ་ཨ་ཙི་རེ་མ་བཏུབ་མ་ཆོག་ཡོད་མི་འདི་ཡང་ཏེ་ང་བཅས་ཆ་ཁྱབ་ཀྱིས་ལེགས་བཅོས་འབད་དེ་གི་སྦེ་ཏེ་ད་རུང་ཚོགས་ཆུང་གི་ནང་ལུ་ཡང་ཏེ་མ་བཏུབ་བཏུབ་སྦེ་ཞིབ་འཚོལ་དང་གསུང་གྲོས་འདི་ཚུ་གནང་། ཏེ་ང་བཅས་ལྡོག་ཕྱོགས་ཚོགས་པ་གི་ཧོངས་ཏོ་ལས་འབད་དེ་འབད་རུང་ཡང་ཏེ་འདི་ལུ་ཏེ་དགོད་བྲ་བཅུག་ས་མེད་ཟེར་ཏེ་ང་བཅས་ར་གི་ཏེ་རང་མོས་དང་རྣམ་དག་གི་ཐོག་ལས་ར་ཏེ་དེ་སྦེ་ར་ཏེ་ཕྱག་ཞུ་ཡི་ཟེར་ཞུ་ནི། ལགས། ལྡོག་ཕྱོགས་ཀྱི་མཐའ་དོན་བ་འདི་ཏེ་རྒྱལ་ཡོངས་ཀྱི་མཐའ་དོན་འདི་གཙོ་བོ་བཏོན་ཏེ་གི་སྦེ་ཕྱག་ཞུ་ཡི་ཟེར་མི་ལུ་ང་བཅས་བརྡ་བརྒྱུད་ཀྱི་ཁ་ཐུག་ལས་འབད་རུང་ལྡོག་ཕྱོགས་དང་གཞུང་གཉིས་གཅིག་མཐུན་གྱི་སྒོ་ལས་རྒྱལ་ཡོངས་ཀྱི་མཐའ་དོན་ལུ་གཙོ་བོ་བཟུང་མས་ཟེར་གྱི་དཔེ་སྟོན་ལེགས་ཤོམ་ཅིག་སྦེ་མཇལ་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར། ད་ཅི་འདི་གུ་ར་རིགས་བསྒྲེས་ཏེ་གི་སྦེ་ཞུ་དགོ་པས་ལགས། ད་ཁྲལ་གྱི་དཔྱད་ཡིག་ཟེར་བའི་སྒང་ལས་ཏི་རུ་གི་དཔྱད་ཡིག་ཨིན་པས། ཏེ་ཡིད་ཆེས་ངོས་ལེན་དེ་སྦེ་བསྐྱེདཔ་ཨིན་པས་ཟེར། ཨིན་བཞིན་དུ་ཏེ་མི་དམངས་དངུལ་རྩིས་ཀྱི་བཅའ་ཁྲིམས་དང་འཁྲིལ་འབདཝ་ད་ལུ་བསྟར་སྤྱོད་འདི་ཆ་འཇོག་གྲུབ་པའི་གི་ཉིནམ་ལས་འབད་དགོ་ཟེར། ཨིནམ་ད་ལུ་ཏེ་བསྟར་སྤྱོད་འདི་དེ་སྦེ་འབད་མ་ཚུགས་ཟེར་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་གནམ་མེད་ས་མེད་བརྗེད་བསྐྱེད་ཤོར། གནམ་མེད་ས་མེད་ཏེ་ཐུགས་ཀྱི་ཚ་གྱང་བཞེས་ཅི་ཟེར། དེ་གི་ཐད་ཁར་ལྷོདཔ་ད་ལྡོག་ཕྱོགས་ནཱ་ལུ་ར་འཕྲོ་མཐུད་དེ་ཞུ་དགོ་ནི་མས་ཟེར། དེ་གི་ཐད་ཁར་ལྷོདཔ་ད་ལྡོག་ཕྱོགས་ཀྱི་ཚ་གྱང་ཅིག་ག་དེ་སྦེ་སྡོད་ཅི་ག་ཟེར། ཨིན་རུང་གི་རྒྱབ་སྐྱོར་འདི་ཕུལ་དགོ་པའི་དམིགས་ཡུལ་བཟང་འདི་གིས་རྒྱལ་ཡོངས་ཀྱི་དམིགས་ཡུལ་མེན་རྒྱལ་ཁབ་ཀྱི་དོན་ལུ་ཕན་ནི་ཨིན་པས་ཟེར། ཨིནམ་ད་ལུ་དེ་དང་བསྟུནམ་ད་ལུ་དེ་རྒྱབ་སྐྱོར་དེ་སྦེ་ཕུལ་ཏེ་གི་འབད་རུང་ཁྲིམས་དང་འཁྲིལ་མི་འཁྲིལ་གཟིགས་ནི་ཅིག་ཡང་ཏེ་ལྡོག་ཕྱོགས་ཀྱི་འགན་ཁུར་ཨིན་པས་ཟེར། དེ་ཅིག་རྒྱལ་ཡོངས་ཚོགས་སྡེ་གིས་ཞུ་མི་གུ་ཡང་ཐུགས་བཞེད་ཅིག་ག་དེ་སྦེ་གནང་ཡི་ག་ཟེར། ལགས་སོ། ཐུགས་བདེན་ལགས། ལས་ཕུན་ཚོགས་རྒྱལ་ཡོངས་ཚོགས་སྡེ་གི་ཧོངས་ཏོ་ལས་རོགས་ང་བཅས་ལུ་གྲོས་འབུལ་ཕུལ་མི་འདི་ཡང་ཏེ་འདི་ཁྲིམས་མཐུན་ར་ཨིན་ཟེར་ཞུ་ནི་ལགས། ང་བཅས་ར་གི་ད་ལྟོ་གི་ཏེ་ལཱ་འབད་བའི་གི་ག་ཅི་ལོ་བྱ་བའི་གནད་སྤྱོད་དང་འཁྲིལ་ཏེ་གི་ར་ཨིན་ཟེར་ཞུ་ནི། ཏེ་ཁྱོད་ར་གིས་ག་དེམ་ཅིག་མཁྱེན། ང་ར་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ནི་ཕྱི་ལོ་19དེ་ཅིག་འདི་ཏེ་མ་ནི་བིལ་ཟེར་ཏི་རུ་དང་འབྲེལ་བའི་གི་བཅའ་ཡིག་ཡར་ཕུལ་ཏེ་གི་སྦེ་ར་ཏེ་ཕྱག་ཞུ་ཡི་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབད་ནི་འདི་གིས་ང་བཅས་ར་མི་དམངས་དངུལ་རྩིས་བཅའ་ཁྲིམས་ནང་ཡོད་པའི་གི་དོན་ཚན་འདི་ཚུ་འདི་ཏེ་ང་བཅས་ཀྱིས་ལེགས་ཤོམ་སྦེ་ར་ཧ་གོ་ཟེར་ཞུ་ནི་ལགས། ཏེ་འདི་ལུ་སྟབས་མ་བདེཝ་ཡོད་ག་མེད་ག། དེ་ལས་བརྟེན་ཏེ་གི་སྦེ་སྟབས་མ་བདེཝ་མི་ཐོན་ནི་གི་དོན་ལས་ཏེ་ང་བཅས་ཀྱིས་ལོ་རྒྱུས་འདི་ཚུ་ཏེ་དངུལ་རྩིས་ལྷན་ཁག་དང་གཞུང་དང་གཅིག་ཁར་ཡང་ཏེ་འབྲེལ་བ་ལེགས་ཤོམ་སྦེ་འཐབ་ཅི་ཟེར་ཞུ་ནི། ད་དངུལ་རྩིས་བཅའ་ཁྲིམས་ཀྱི་མི་དམངས་དངུལ་རྩིས་བཅའ་ཁྲིམས་ཀྱི་དགོངས་དོན་ཏེ་46པ་ཁ་པ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་གིས་ང་བཅས་ར་གི་ཏི་རུ་གི་བཅའ་ཡིག་འདི་ཚུ་ཨིན་པ་ཅིན་འདི་གི་བསྟར་སྤྱོད་འདི་ཏེ་ང་བཅས་ར་ཚོགས་ཁང་ནང་བཙུགས་པའི་གི་ཉིནམ་ལས་ཏེ་དངུལ་རྩིས་བློན་པོ་གིས་ཚོགས་ཁང་ནང་བཙུགས་པའི་གི་ཉིནམ་ལས་བསྟར་སྤྱོད་འབད་དགོ་ཟེར་ཡོད་ཟེར་ཞུ་ནི་ཨིན་ལགས། ཏེ་དེ་སྦེ་ཡོད་དགོ་པའི་གི་ཁུངས་དང་དགོས་པ་ཡང་སྦོམ་སྦེ་ཡོད་ཟེར་ཞུ་ནི། ཏེ་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཏེ་ཁྲལ་གྱི་བཅའ་ཁྲིམས་འདི་ཏེ་སྔོན་མ་ཆ་འཇོག་འབད་བཞག། བསྟར་སྤྱོད་འདི་ཤུལ་ལས་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་སྟབས་མ་བདེཝ་ཐོན་ནི་གི་ཉེན་ཁ་གནམ་མེད་ས་མེད་ཡོད་ཟེར་ཞུ་ནི། ཨིན་དེ་ར་འབད་རུང་ཏེ་ང་བཅས་ཀྱི་དངུལ་རྩིས་ལྷན་ཁག་དང་གཅིག་ཁར་གཞུང་དང་གཅིག་ཁར་འབྲེལ་བ་འཐབ་སྦེ་བལྟཝ་ད་ལུ་ཏེ་GST་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་མས་ལགས། འདི་ཁྲལ་གྱི་འགྱུར་བ་ཆུང་ཀུ་མེན་པས་ཟེར་ཞུ་ནི། ཏེ་འདི་ཁྲལ་གྱི་འགྱུར་བ་སྦོམ་ཨིན་མས་ལགས། ཏེ་འདི་ནང་ལུ་ཏེ་ང་བཅས་ར་མི་སེར་འདི་ཚུ་ཡང་འདི་ལུ་གོ་བ་བརྡ་སྤྲོད་འབད་དགོཔ་གི་གནས་སྟངས་གནམ་མེད་ས་མེད་འདུག་ཟེར་ཞུ་ནི། ཏེ་འདི་དང་ཅོག་ར་འཐདཔ་སྦེ་ང་བཅས་ར་གི་སིསི་ཊམ་ཟེར་ཏེ་རིམ་ལུགས་ཡང་ ཏེ་འདི་དང་ཅོག་ར་འཐདཔ་སྦེ་ར་གྲ་སྒྲིག་འབད་ཞིནམ་ལས་ཏེ་རིམ་ལུགས་དང་འཁྲིལ་ཏེ་གིས་སྦེ་ཏེ་མི་སེར་འདི་ཚུ་ཏེ་ཕྱི་ཁར་བསུ་འདྲེན་བཏང་སྟེ་འདི་ཚུ་ཁོང་ལུ་གོ་བ་གི་བརྡ་སྤྲོད་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཡང་འཐབ་ཞིནམ་ལས་སྦེ་མ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཁྲལ་བསྡུ་ལེན་ནང་ལུ་ཏེ་འཐུས་ཤོར་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། ཏེ་རྒྱུ་མཚན་དེ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ཧོངས་ཏོ་ལས་འབད་རུང་ཡང་ད་GST་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ག་ཅི་ལོ་བཅའ་ཡིག་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་མ་བཏུབ་མིན་འདུག། ཏེ་འདི་ནང་ལུ་ཁུངས་དང་དགོས་པ་ག་སྦོམ་འདུག། ཏེ་འདི་ནང་ལུ་ཁྲལ་འདི་ཡང་ཏེ་གཞུང་གི་ཧོངས་ཏོ་ལས་འདི་མ་པ་བརྒྱ་ཆ་7་སྦེ་བཙུགས་ཏེ་གི་ཡོད་ཟེར་ཞུ་ནི། ཏེ་ང་བཅས་ར་རོགས་ཚོགས་ཆུང་གི་ཧོངས་ཏོ་ལས་ཏེ་བརྒྱ་ཆ་5་9་ཕབ། ཏེ་ཨ་ནི་སྦེ་འབདཝ་ད་ལུ་སྤྱིར་བཏང་གི་ཁྲལ་འདི་མར་ཕབ་སྦེ་འགྱོ་སྟེ་གི་ཡོད་ཟེར་ཞུ་ནི། ཨ་ནི་ལས་བརྟེན་ཏེ་གིས་སྦེ་ང་བཅས་ར་ནག་ཚོང་དང་ཏེ་འདི་དང་བསྟུན་ཏེ་སྦེ་གི་ཏེ་ཧོར་ཌིང་ཟེར་སླབ་མི་གནམ་མེད་ས་མེད་ཏེ་ཅ་ལ་འདི་ཚུ་ནང་འདྲེན་འབད་བཞག་ནི་གི་ཏེ་གནས་སྟངས་འདི་ཚུ་ཡང་ག་ཅི་ལོ་ཉེན་ཁ་འདི་ཚུ་ཡང་སྦོམ་ཅིག་ག་ནི་ཡང་མ་མཇལ་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་གི་ཏེ་ཁྲིམས་ཀྱི་ལམ་ལུགས་དང་འཁྲིལ་ཏེ་འབད་རུང་ཡང་ཏེ་མི་དམངས་དངུལ་རྩིས་བཅའ་ཁྲིམས་ནང་ཡོད་མི་འདི་ཏེ་འདི་ཇེ་ནེ་རལ་ལོ་ཟེར་ཏེ་འདི་སྤྱིར་བཏང་གི་ཁྲིམས་ཨིན་མས་པ་ལགས། དེ་འབདཝ་ད་ལུ་ད་ང་བཅས་ར་གི་GST་གི་ལོ་འདི་ཡང་དེ་ཡང་ཁྲིམས་ར་ཨིན་པ་ལགས། ཏེ་ཨ་ནི་ཁྲིམས་འདི་ཡང་ཏེ་ང་བཅས་ར་གིས་གསརཔ་སྦེ་བརྩམས་སྦེ་འབདཝ་ད་ལུ་ཏེ་GST་འདི་སི་པེ་སི་ཕིག་ལོ་ཟེར་ཏེ་དམིགས་བསལ་གྱི་ཁྲིམས་འབད་ནི་དེ་གིས་ཏེ་འདི་ནང་ལུ་ཏེ་བསྟར་སྤྱོད་ཚད་གྲངས་བསྟར་སྤྱོད་ཀྱི་ཚད་གྲངས་བཙུགས་ནི་གི་ལམ་ལུགས་དང་ཨ་ནི་ཚུ་འདི་ཏེ་འདུག་ཟེར་ཞུ་ནི། ད་ཅོག་ར་འཐདཔ་སྦེ་ང་བཅས་ར་ཨིན་ཀམ་ཏེ་འོང་འབབ་ཀྱི་ཁྲལ་འདི་མས་ལགས། འོང་འབབ་ཀྱི་ཁྲལ་འདི་འབད་བ་ཅིན་ཏེ་ད་ད་རེས་ལས་བསྟར་སྤྱོད་འབད་དགོ་ཟེར་བ་ཅིན་སྟབས་མི་བདེ་བས་ལགས། འོང་འབབ་ཀྱི་ཁྲལ་གྱི་ཐད་ཁར་འབད་དེ་འབད་རུང་ཡང་ཁྲལ་འདི་མར་ག་ར་མར་ཕབ་སྟེ་གི་ཡོད་ཟེར་ཞུ་ནི་ཨིན་ལགས། ཁྲལ་འདི་མར་ཕབ་སྟེ་གི་ཡོད་པ་ལས་བརྟེན་ཏེ་གི་སྦེ་ཏེ་ནག་ཚོང་འབད་ནི་གི་ཉེན་ཁ་དང་ཨ་ནི་འདི་ཚུ་ཏེ་ང་བཅས་ཀྱི་ཧོངས་ཏོ་ལས་གནམ་མེད་ས་མེད་ཅིག་མ་མཐོང་ཟེར་ཞུ་ནི། ཏེ་འོང་འབབ་ཀྱི་ཁྲལ་འདི་ནམ་བཀལཝ་སྨོ་ཟེར་བ་ཅིན་ལོ་གཅིག་གི་རྒྱབ་ཁ་ལས་ཏེ་end of the fiscal year ཟེར་ཕའི་ནན་ཤཱལ་ཡར་ནང་ལུ་ཏེ་འདི་ནང་ལུ་ཁེབ་ས་ག་དེམ་ཅིག་འདུག་ག། ད་ཁེབ་ས་ལུ་བརྟེན་ཏེ་གི་སྦེ་ཏེ་ཁྲལ་བཀལ་འོང་། ཏེ་ང་བཅས་ཀྱིས་ལོ་ཕྱེད་ལས་ཏེ་འདི་གུ་ཏེ་ཁྲལ་བཀལ་དགོ་ཟེར་སླབ་ད་ལུ་འདི་ནང་ལུ་ཡང་སྟབས་མ་བདེཝ་སྦོམ་ཐོན་ནི་གི་ཉེན་ཁ་འདུག། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་བསྟར་སྤྱོད་འདི་ཏེ་སྔོན་མ་ག་ཨིནམ་སྦེ་འབད་རུང་བཏུབ་པས་ཟེར། དེ་འབདཝ་ད་ནང་ཁྲལ་འདི་ཨེག་སའིཛ་བིལ་གྱི་ཐད་ཁར་ལྷོདཔ་ད་ལུ་འབདན་ཏེ་ང་བཅས་ཀྱིས་ཁུངས་དང་དགོས་པ་སྦོམ་ཅིག་མ་མཐོང་། ད་ཨེག་སའིཛ་ཕོག་མི་གི་ཅ་ནམ་གྱི་རིགས་ཨིནམ་འདྲཝ་ཅིག་འབད་བ་ཅིན་ཏེ་ཅ་ནམ་ཁག་ལྔ་དེ་ཅིག་ལྷགཔ་མེད་ཟེར་ཞུ་ནི་ཨིན་ལགས། ཨེག་ཛེམ་ཤཱན་ཨ་ནི་ག་ཅི་ལོ་ལགས། ད་ང་བཅས་ཡང་ཆ་མེན་པར་ལུ་ཨེག་སའིཛ་ཟེར་ད་ཁྲལ་ཐེབས་སྦེ་ཕོག་མི་འདི། ལགས། ད་ཏམ་ཁུ་གི་རིགས་ཆང་གི་རིགས་པཱན་མ་ས་ལ་གི་རིགས་ཨིན་པ་ཅིན་ཏེ་ཁྲལ་འདི་ཨ་ཙི་ཅིག་ཡར་སེང་འགྱོ་ཡི་ལགས། དེ་འབདཝ་ད་ལུ་ཏེ་ང་བཅས་ར་སྣུམ་འཁོར་གྱི་ཨིནམ་འདྲཝ་ཅིག་འབད་བ་ཅིན་འདི་མར་བབ་སྦེ་འགྱོ་ཡི། ཏེ་སྣུམ་འཁོར་ལུ་ཡང་ཏེ་སྟབས་མ་བདེཝ་སྦོམ་ཅིག་འདི་མི་ཐོན་ནི་མས་ཟེར། ཏེ་འདི་ནང་ལུ་ཁྲལ་འདི་ཨེག་སའིཛ་འདི་ང་བཅས་ར་གི་བསྟར་སྤྱོད་འདི་ཏེ་རུང་ཏེ་འདི་ཚེ་ཏེ་ང་བཅས་ར་དངུལ་རྩིས་བློན་པོ་གི་ཧོངས་ཏོ་ལས་ཏེ་ང་བཅས་ར་ཚོགས་ཁང་ནང་བཙུགས་པའི་གི་ཉིནམ་ལས་ཡང་ཅིན་མངའ་བདག་རིན་པོ་ཆེ་གིས་ཕྱག་རྟགས་གནང་མི་གི་ཉིནམ་ལས་བསྟར་སྤྱོད་འབད་དོ་རུང་སྟབས་མ་བདེཝ་མིན་ནུག། ཏེ་རུང་མར་རྒྱལ་ཡོངས་ཚོགས་སྡེ་གིས་ཏེ་གྲོས་འབུལ་ཕུལ་དོ་བཟུམ་སྦེ་ར་དེ་སྦེ་ར་བསྟར་སྤྱོད་འབད་གེ་ཟེར། ཏེ་ང་བཅས་ཀྱི་དངུལ་རྩིས་ལྷན་ཁག་དང་གཅིག་ཁར་ཁ་སླབ་སྟེ་འབད་རུང་ཡང་ཏེ་ཨ་ནེམ་ཅིག་འདི་ཁོང་སིསི་ཊེམ་ནང་མེད་དེ་འབད་རུང་ཡང་ཏེ་ཅ་ནམ་གྱི་རིགས་ལས་བལྟ་སྟེ་འབད་རུང་ཡང་ཏེ་ཧམ་པ་ལྔ་དང་གཅིག་ལྷགཔ་མིན་འདུག། ཏེ་འདི་ཚུ་ཏེ་ཁོང་གིས་ཡང་འབད་ཚུགསཔ་ཟེར་ར་ཏེ་ཁག་མཛད་ཟེར་ཞུ་ནི། ཨིན་དེ་ར་འབད་རུང་ཏེ་ནཱ་གིས་ག་དེམ་ཅིག་མཁྱེན། ཏེ་ང་བཅས་ར་སྤྱི་ཚོགས་ནང་ལུ་ཚོགས་ཁང་ནང་ལུ་ཏེ་ཕྱག་ཞུ་ག་ཅི་ར་འབད་དེ་འབད་རུང་དམངས་མི་གི་ཐོག་ལས་སྦེ་ཕྱག་ཞུ་སྒྲུབ་དགོ་ཟེར། ཏེ་ཨ་ནི་སྦེ་འབད་ནི་འདི་གིས་ཏེ་དམངས་མི་གི་ཐོག་ལས་སྦེ་ཏེ་བསྟར་སྤྱོད་ཀྱི་ཐད་ཁར་ལྷོདཔ་ད་ལུ་ཏེ་ཨེག་སའིཛ་གི་བཅའ་ཁྲིམས་འདི་ཡང་ཏེ་ནངས་པ་གནངས་ཚེ་2026་ལས་འགོ་བཙུགས་ནི་སྦེ་ཏེ་ཐག་བཅད་ཅི་ཟེར་ཞུ་ནི། ཨིནམ་ད་ལུ་གཞུང་གི་ཧོངས་ཏོ་ལས་ཁས་བླངས་ང་བཅས་ར་གི་ཧོངས་ཏོ་ལས་ད་ཨ་ནི་བཟུམ་སྟབས་མ་བདེཝ་མ་ཐོན་ནི་གི་དཔེ་ཨིན་པ་ཅིན་ད་ལྟོ་ག་རི་བཙོང་མི་འདི་ཚུ་ཏེ་ག་རི་མང་ཧེང་སུབ་ཅིག་ཏེ་མཁོ་མངགས་འབད་དེ་གི་འདུག་པ་ལགས། ད་ག་རི་གི་ཁྲལ་འདི་ནངས་པ་གནངས་ཚེ་མར་བབ་འགྱོ་ནི་ཨིན་པ་ལས་བརྟེན་ཏེ་གི་སྦེ་ཏེ་ད་ལྟོ་ཉོ་མི་མིན་འདུག་པ་ལགས། ཏེ་ཉོ་མི་མེདཔ་ད་ར་ང་བཅས་ར་ག་རི་གི་ཚོང་འཐབ་མི་འདི་ཚུ་ལུ་ཁེ་གོ་མ་བཏུབ་སྦེ་ཡོད་པས་ལགས། འདི་ག་ཅི་སྦེ་ཟེར་བ་ཅིན་ཁོང་ར་གིས་ཏི་རུ་ཡོད་དེ་གི་སྦེ་བཏང་ད་པ་ཅིན་ཀེ་པི་ཊལ་བོ་ལོ་ཀེཇ་ཟེར་མ་དངུལ་འདི་དེ་སྦེ་ར་བསྡམས་སྦེ་ལུས་ནི་མས་པ། ཏེ་གལ་སྲིད་ག་དེམ་ཅིག་སྦེ་སྐྱིན་འགྲུལ་ཞུ་སྟེ་བཏང་བཏངམ་ཨིནམ་འདྲཝ་ཅིག་འབད་བ་ཅིན་ཨོ་ཌི་འདི་ཚུ་ལེན་ཏེ་གི་སྦེ་བཏང་བཏངམ་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་གི་སྐྱེད་འདི་ཚུ་སྦེ་ག་རི་འདི་ནངས་པ་གནངས་ཚེ་ཏེ་ཁྲལ་འདི་ག་ཅི་ལོ་2026་ལས་ཏེ་ག་རི་གི་གོང་ཚད་མར་བབ་འགྱོ་ནི་མས་ཟེར་ཏེ་ད་ལྟོ་ཨོར་ཌར་འབད་མི་འདི་ཚུ་ཡང་ག་ར་ཏེ་འདི་ཆ་མེད་བཏང་སྦེ་འབདཝ་ད་ལུ་ཁོང་ལུ་ཁེ་གོ་མ་བཏུབ་འདུག། འདི་ཚུ་ཡང་རོགས་གཞུང་གི་ཧོངས་ཏོ་ལས་ཐབས་ལམ་བཏོན་ནི་སྦེ་ཁག་མཛད་ཟེར་ཞུ་ནི། ཅོག་ར་འཐདཔ་སྦེ་ང་བཅས་ར་ཏམ་ཁུ་གི་རིགས་ཨིནམ་འདྲཝ་ཅིག་འབད་བ་ཅིན་ཏེ་གོང་ཚད་ཡར་འཛེགས་འགྱོ་ཡི་ལགས་ནངས་པ་གནངས་ཚེ། ཏེ་ཨ་ནི་འཛེགས་འགྱོཝ་ད་ད་ལྟོ་ཏེ་ཨ་ཙི་ཅིག་མར་ཉུང་སུ་སྦེ་ཡོདཔ་ད་ལུ་ནང་འདྲེན་ལེ་ཤ་སྦེ་འབད་བཞག་ནི་གི་ཉེན་ཁ་འདུག་པ་ལགས། ཏེ་ཨ་ནི་གི་དེ་ལས་བརྟེན་ཏེ་གི་སྦེ་ཏེ་ང་བཅས་རྒྱལ་ཁབ་ནང་ལུ་སྟབས་མ་བདེཝ་ཐོན་ནི་གི་ཉེན་ཁ་ཡོད། དེ་འབདཝ་ད་འདི་ཚུ་ཡང་གཞུང་གི་ཧོངས་ཏོ་ལས་ཏེ་དམ་འཛིན་དང་བཀག་འཛིན་འདི་ཚུ་གི་ཐབས་ལམ་འདི་ཚུ་བཏོན་ནི་སྦེ་ཏེ་ཞལ་གྱིས་བཞེས་ཏེ་ཡོད་ཟེར་ཞུ་ནི། གནམ་མེད་ས་མེད་བཀའ་དྲིན་ཆེ་ལགས། གོ་སྐབས་རྒྱས་ཤིང་རྒྱས་པ་སྦེ་ཕུལ་དགོ་མི་འདི་ཨ་ནི་ཚུ་ཧ་གོ་དགོཔ་གནམ་མེད་ས་མེད་ཁག་ཆེ་ཟེར། མི་མང་ལུ་ཡང་འདི་ཚུ་དོགས་པ་སེལ་དགོ་པའི་གི་གཞི་ཅིག་སྦེ་ར་ཡོད། མ་བཏུབ་བཏུབ་སྦེ་སེལ་གནང་ཡི། བཀའ་དྲིན་ཆེ་ལགས། ད་ཐབས་ཤེས་ངོ་མ་འདི་གཞུང་གིས་བཏོན་དང་མི་བཏོན་ལུ་རག་ལས་ནི་ཨིན་པས་ཟེར། ད་འཐུས་མི་གིས་འབད་བ་ཅིན་གཞུང་གིས་བཏོན་ནི་སྦེ་ཞལ་གྱིས་བཞེས་ཏེ་ཡོདཔ་སྦེ་གསུངས་གནང་དེས་ཟེར། ད་ཁྲལ་གྱི་ཐད་ཁར་ལྷོདཔ་ད་ལུ་ཡོངས་སུ་རྫོགས་སྦེ་ང་ནཱ་ལུ་གོ་སྐབས་ཕུལ་བཞག་ཡི་ལགས། ཏེ་ད་ཅི་ནི་མ་གནས་ཚུལ་གཞན་བཟུམ་ནང་ལུ་ལྡོག་ཕྱོགས་ཀྱི་ཐུགས་ཀྱི་ས་ཆ་ཅིག་ག་ཅི་བཤད་ཅི་ཟེར་བ་ཅིན་གཞུང་གི་ཁ་ཐུག་ལས་ཁས་བླངས་ཨ་ལུ་གསུམ་པ་སྐྱེ་མི་ལུ་མཐུ་གནང་ནི་དེ་དང་གྲོང་གསེབ་ཚེ་སྲོག་ཉེན་བཅོལ་གྱི་ཐད་ཁར་ཡོདཔ་ད་ང་བར་མཚམས་ཤོང་ཕུ་ལུ་ཞུ་དགོ་ནི་མས་ཟེར། ད་སྲིད་བྱུས་ཀྱི་གྲ་སྒྲིག་མེདཔ་ལས་བརྟེན་ཏེ་གིས་སྦེ་ང་བཅས་ལྡོག་ཕྱོགས་ལུ་ཏེ་ཚ་གྱང་ཡོད་ཟེར། ཏེ་ཕི་ནང་ལུ་དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་ང་བཅས་ཚ་གྱང་ག་ཅི་བཟུམ་ཅིག་ཨིན་ན་རྒྱས་ཤིང་རྒྱསཔ་སྦེ་གསུང་གྲོས་གནང་ནི་གི་གོ་སྐབས་ཡང་མ་ཐོབ་ལགས། ཨ་ནི་འབདཝ་ད་ལྡོག་ཕྱོགས་ཀྱི་སྲིད་བྱུས་ཀྱི་གྲ་སྒྲིག་མེདཔ་ལས་བརྟེན་ཏེ་གིས་སྦེ་ལག་ལེན་ནང་ལུ་ཉེན་ཁ་དང་གྲ་སྒྲིག་མེད་པའི་གི་སྟབས་མ་བདེཝ་ཅིག་ལོག་ཤུལ་ལས་ག་ཅི་ཐོན་ནི་བཟུམ་སྦེ་གཟིགས་ཅི་ག་ཟེར་མི་ཅིག། ལགས། ད་མ་པ་ང་བཅས་ར་གི་ད་གཞུང་གི་ཧོངས་ལས་ཁས་བླངས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། ཨ་ནི་གཉིས་ཆ་ར་ད་ང་བཅས་ར་གི་མི་སེར་ད་མི་མང་ལུ་གནམ་མེད་ས་མེད་ཕན་ཐོགས་ནི་གི་ཁས་བླངས་ཨིན་མས་ལགས། ད་གཙོ་བོ་ར་ང་བཅས་ར་གི་ལྡོག་ཕྱོགས་ཀྱི་ཧོངས་ལས་ད་སྤྱི་ཚོགས་ཀྱི་ཚོགས་ཐེངས་དང་པ་ལས་ར་དྲི་བ་བཀོད་བཀོད་ས་ར་ཨིན། ཨ་ནི་གི་གཉིས་འདི་ད་གཙོ་བོ་ར་དྲི་བ་བཀོད་དགོ་མི་འདི་ཡང་ད་ལག་ལེན་འདི་འགྱོ་བར་འཐབ་དགོ་པས། མི་སེར་ལུ་ཁེ་ཕན་ཅིག་འབྱུང་ནི་མས་ཟེར་ཨ་ནི་གི་གཞི་འདི་ཨ་ནི་ཐོག་ཁར་བཞག་སྦེ་དྲི་བ་བཀོད། དེ་ལས་ན་ཧིང་འབད་བ་ཅིན་ད་ཚོགས་ཐེངས་དང་པ་ལུ་འབད་བ་ཅིན་ད་ཁོང་ར་གི་མ་དངུལ་གྱི་གྲ་སྒྲིག་ཡང་མིན་འདུག། ཏེ་ད་ཁོང་ར་གི་ད་ཁས་བླངས་འདི་ད་ཨ་ཙི་ཅིག་ཕར་ཕུད་སྦེ་ཨ་ནི་སྦེ་ལུས་སོ་ཡི་ལགས། ཏེ་དུས་ཅི་གི་རྩིས་ལོ་2025དང་26གི་ནང་ལུ་འདི་ད་རུང་ཁོང་ར་གི་ཧོངས་ལས་འབད་རུང་ཏེ་ད་འཆར་དངུལ་ནང་ལུ་འདི་བཙུགས་ནུག་ལགས། འཆར་དངུལ་ནང་བཙུགསཔ་ད་ལུ་ད་ང་བཅས་ར་གི་ད་འཆར་དངུལ་གྱི་བཙུགསཔ་ད་ལུ་ར་འཆར་དངུལ་གྱི་བཙུགས་ཐངས་ཀྱི་ལམ་ལུགས་བ་ཇེ་ཊ་རི་ནོརམསི་ཏེ་ར་པོརོ་སེསི་ཨ་ནི་ཚུ་དང་གཅིག་ཁར་སྦེ་ཏེ་བཙུགས་དགོཔ་ཨིན། དེ་འབད་རུང་ད་ལྟོ་ང་བཅས་ཀྱིས་ལེགས་ཤོམ་སྦེ་བསྐྱར་ཞིབ་འབད་བལྟཝ་ད་ད་ཁོང་ར་གི་ཨ་ནི་རི་ཛརབ་ཕཱནཌ་ཟེར་གསོག་འཇོག་གི་ནང་ལུ་ར་བཙུགས་བཞག། དེ་ལས་འདི་ནང་ལུ་ཡང་ད་ཁྱབ་ཁོངས་སྲིད་བྱུས་དེ་ལས་ད་ང་བཅས་ར་གི་ཐབས་ཇུས་དེ་ལས་ང་བཅས་ར་གི་ད་མ་དངུལ་ཚུ་ག་དེ་སྦེ་བཏང་ནི་ཨིན་ན་ཨ་ནི་ཚུ་གི་སྐོར་ལས་ག་ཅི་ཡང་མ་བཙུགས་པར་ཏེ་ཁོང་ར་གི་ད་མ་དངུལ་འབད་བ་ཅིན་263འདི་ད་གྲོང་གསེབ་ཀྱི་ད་ཁོང་ར་གི་ཚེ་སྲོག་ཉེན་བཅོལ་གྱི་དོན་ལས་བཞག་ནུག། དེ་ལས་ས་ཡ་ལགས། དེ་ལས་ས་ཡ་31འདི་ད་ཨ་ནི་ཨ་ལུ་གསུམ་པ་གི་དོན་ལས་ཨ་ནི་སྦེ་བཞག་འབདཝ་ད་ད་ང་བཅས་ཀྱི་ཧོངས་ད་ཚོགས་ཁང་ནང་ལུ་རྩོད་བསྡུར་འདི་ག་དེ་སྦེ་བྱུང་ཡི་ཟེར་བ་ཅིན་མང་ཤོས་ཀྱིས་ར་ད་ང་བཅས་ར་གི་ད་ཨ་ནི་ཁྱབ་ཁོངས་དང་སྲིད་བྱུས་ལམ་ལུགས་དེ་ལས་ཐབས་ཇུས་ད་ང་བཅས་ར་གི་ཨ་ནི་མོ་ཌ་ལི་ཊི་ཟེར་ད་ཨ་ནི་བཏང་ཐངས་ཚུ་ག་དེ་སྦེ་ཨིན་ན་འདི་གསལ་རི་རི་སྦེ་ག་ཅི་ཡང་མེདཔ་ལས་བརྟེན་ཏེ་ད་ང་བཅས་ཚོགས་ཆུང་གི་ཧོངས་ལས་འབད་རུང་ལྡོག་ཕྱོགས་ཧོངས་ལས་འབད་རུང་ཕར་ང་བཅས་ཀྱིས་གྲོས་འདེབས་ཨ་ནི་སྦེ་ཕུལ་འབདཝ་ད་ད་ང་བཅས་ཚོགས་ཁང་འདི་དབུ་འཕང་མཐོ་བའི་གི་ཚོགས་ཁང་ཅིག་མས་ལགས། ད་ཨ་ནི་ནང་ལུ་ང་བཅས་ར་གིས་ག་ཅི་ར་འབད་རུང་ད་ཨ་ཙི་ཅིག་ཆ་བཞག་ཚུགསཔ་སྦེ་ ལགས། ད་མི་མང་གིས་འབད་རུང་ག་ཅི་ར་འབད་རུང་ད་གྲོས་ཆོད་འདི་ལེགས་ཤོམ་སྦེ་བཏོན་དགོ་པས་ལགས། ཏེ་གྲོས་ཆོད་བཏོན་ཞིནམ་ལས་ཏེ་ལག་ལེན་འཐབ་ཚུགསཔ་སྦེ་ཨ་ནི་ཚུ་གི་དོན་ལས་ད་ང་བཅས་ཀྱི་ཡིག་ཆ་ཚུ་ག་ཅི་ཡང་མེད། ཏེ་ད་ནཱ་མ་དངུལ་གྱི་ཨ་ནི་བགོ་བཀྲམ་རྐྱངམ་ཅིག་ད་ཨ་ནི་ཕི་གར་རྐྱངམ་ཅིག་བཙུགས་འབདཝ་ད་ང་བཅས་ཨ་ཙི་ཅིག་བསམ་པ་མ་རྫོགས། ཏེ་བསམ་པ་མ་རྫོགསཔ་ལས་བརྟེན་ཏེ་ཏེ་ང་བཅས་ཀྱི་ཆ་འཇོག་འདི་གྲུབ་མ་ཚུགས་ལགས། གྲུབ་མ་ཚུགས་མི་འདི་གཙོ་བོ་ར་ད་ཨ་ནི་ཡིག་ཆ་ཚུ་མེད་ནི་འདི་གིས་ད་ཅི་ཞུ་དོ་བཟུམ་སྦེ་དེ་འབདཝ་ད་ད་རུང་ང་བཅས་ར་གིས་ཕར་རྩོད་བསྡུར་དང་གྲོས་བསྡུར་བྱུང་འབདཝ་ད་ད་འདི་གནམ་མེད་ས་མེད་ཁག་ཆེ། ད་རུང་ཚོགས་དཔོན་གྱི་ཧོངས་ལས་འབད་རུང་ང་བཅས་ར་གི་མི་མང་གི་ད་མང་མོས་ཀྱི་ཐོག་ལས་འབད་ད་གནམ་དགུན་གྱི་སྒང་ལུ་ད་ཨ་ནི་གི་ད་སྲིད་བྱུས་འབད་རུང་ད་ཐབས་ཇུས་འབད་རུང་དེ་ལས་ཨ་ནི་ད་བགོ་བཀྲམ་ག་དེ་སྦེ་འབད་ནི་ཨིན་ན་ག་ར་ཆ་ཚང་སྦེ་ཚོགས་ཁང་ནང་བཙུགས་དགོ་པས་ཨིན་པས་ལགས། ཨ་ནི་བཙུགས་ཞིནམ་ལས་རྐྱངམ་ཅིག་ང་བཅས་ཀྱིས་ཐག་བཅད་འབད་ནི་མས་ལགས། ད་ཨ་ནི་འབད་དགོ་མི་འདི་ཡང་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་ར་གི་ད་ཚོགས་ཆུང་གི་ཧོངས་ལས་འབད་རུང་འདྲ་ཏེ་ལྡོག་ཕྱོགས་ཧོངས་ལས་འབད་རུང་འདྲ་ཏེ་མར་ང་བཅས་ར་གི་ད་སྤྱི་ཚོགས་ཀྱི་འཐུས་མི་ཚུ་གི་ཧོངས་ལས་འབད་རུང་ཨ་ཙི་ཅིག་ད་ག་ཅི་ར་འབད་རུང་ཨ་ནི་ཞིབ་ཏོག་ཏོ་ཅིག་ད་ཚད་དང་ལྡནམ་ཅིག་མེདཔ་ལས་བརྟེན་ལགས། དང་པ་འདི། གཉིས་པ་ཟེརཝ་ད་གསོག་འཇོག་གི་ནང་ལུ་མ་དངུལ་འདི་ཨ་ནི་སྦེ་ད་ཨ་ནི་གཉིས་ཆ་ར་ལས་སྣ་སྦེ་བཙུགས་འབདཝ་ད་ད་གསོག་འཇོག་གི་ནང་ལུ་ང་བཅས་ར་གི་ལམ་སྟོན་དང་ཨ་ནི་ཚུ་ལེ་ཤ་འདུག། སྔོན་མ་ལས་ར་ད་ཨ་ནི་ཚབས་ཆེན་གྱི་རྒྱལ་ཁབ་ནང་ལུ་ཚབས་ཆེན་ད་ཨ་ནི་ཚུ་ཐོན་སྟབས་མ་བདེཝ་གློ་བུར་གྱི་རྐྱེན་རེ་ཐོན་འབདཝ་ད་འདི་རི་ཛརབ་ནང་ལས་བཏང་དགོ་པས་མེན་པ། ད་ཨ་ནི་ཚུ་ཡང་ང་བཅས་ར་གི་གྲོས་བསྡུར་ཚུ་བྱུང་འབདཝ་ད་ད་གནམ་དགུན་ལུ་འདི་ཨིན་ཅི་མིན་ཅི་ཡིག་ཆ་ཚུ་ག་ར་ཚངམ་སྦེ་འོང་པ་ཅིན་ཏེ་ང་བཅས་ཀྱིས་ད་རུང་གྲོས་བསྡུར་ཅིག་ཕར་ཚོགས་ཁང་ནང་བཙུགས་དེ་ལས་ཆ་འཇོག་མཛད་གནང་ནི་མས་ལགས། ཏེ་ད་ཡིག་ཆ་ཚུ་ཨ་ནི་ཚུ་ཚད་དང་ལྡནམ་མས། དེ་ལས་ང་བཅས་ར་གི་སྤུས་ཚད་དང་ལྡནམ་མས། ཏེ་བགོ་བཀྲམ་འབད་ནི་སྲིད་བྱུས་ལམ་ལུགས་ཚུ་མེད་པ་ཅིན་ཏེ་འདི་ལུ་ཡང་ང་བཅས་ར་གིས་ད་རུང་ལོག་སྟེ་ར་ཨ་ནི་ད་བསྐྱར་ཞིབ་འབད་དགོ་འོང་ཟེར་མནོཝ་མས་ལགས། ལགས་བཀའ་དྲིན་ཆེ། ནཱ་ལུ་ར་ཞུ་དགོ་ནི་མས་ཟེར། ད་ ད་གྲོང་གསེབ་ཚེ་སྲོག་ཉེན་བཅོལ་དང་ཨ་ལུ་གསུམ་པ་གི་འཐུས་འདི་དང་པ་ཅིག་ཁས་བླངས་ཅིག་ཨིན་པའི་གི་ཁར་ལུ་མི་སེར་ལུ་ཡང་གནམ་མེད་ས་མེད་ཕན་ཐོགས་པའི་གི་ལས་རིམ་ཅིག་འབདཝ་ད་ག་ར་གིས་མགྱོགས་པ་ཐོབ་ནི་གི་རེ་བ་རེ་ཆེ་ར་བསྐྱེདཔ་ཨིན་པས། ཨིན་རུང་ཡང་ད་རེས་ཀྱི་ཐད་ཁར་ལྷོདཔ་ད་ལུ་སྲིད་བྱུས་དང་ལམ་ལུགས་ཚུ་ཧིང་སངས་ས་སྦེ་བཙུགས་དགོ་པའི་གི་གྲོས་ཆོད་འདི་གནམ་དགུན་གྱི་ཚོགས་བཞུགས་ནང་སྦེ་བཙུགས་དགོ་པའི་གི་བཀའ་རྒྱ་ཚོགས་ཁང་གིས་དེ་སྦེ་གནང་སྟེ་གི་སྦེ་འདུག་ཟེར། ཨ་ནི་འབདཝ་ད་ལུ་ཟུར་གསོག་ཟུར་བཞག་ནང་ལུ་བཞག་སྟེ་གི་སྦེ་འདུག་པ་ལགས། ས་ཡ་ལས་བཅད་དེ་གི་སྦེ་ལས་རིམ་ཁག་གཉིས་ཀྱི་དོན་ལུ། ད་རྩིས་ལོ་2025དང་26གི་འཆར་དངུལ་འདི་ཆ་འཇོག་གྲུབ་ཅི་ལགས། ཨ་ནི་འབདཝ་ད་ལུ་གནམ་དགུན་གྱི་ཚོགས་བཞུགས་ནང་བཙུགས་ཏེ་གི་སྦེ་ད་རེས་ཀྱི་རྩིས་ལོ་ནང་ར་སང་ཕོད་དུས་ཚོད་ཨ་ནེམ་ཅིག་ཁར་ལག་ལེན་འཐབ་ཅི་ཟེར་གྱི་གྲུབ་འབྲས་ཅིག་བྱུང་ཚུགས་ནི་བཟུམ་སྦེ་གཟིགསཔ་མས་ག་ཟེར། མ་པ་ད་ལྟོ་ང་བཅས་ར་གི་གཅིག་བསྡོམས་ད་ཡོངས་བསྡོམས་ཀྱི་མ་དངུལ་ནང་ལུ་འདི་ང་བཅས་ཀྱི་ཚུད་དེ་ར་ཡོད་ལགས། ཨ་ནི་མ་དངུལ་འདི་ཏེ་ད་གཙོ་བོ་ར་ད་ཁོང་ར་གི་ཡིག་ཆ་དང་ཨ་ནི་ཚུ་ཚང་། དེ་ལས་ད་ཚེ་སྲོག་ཉེན་བཅོལ་འདི་ད་ལག་ལེན་འདི་རོགས་གསོ་བ་ལས་གསོ་བ་ལྷན་ཁག་གིས་སྦེ་ཨ་ནི་སྦེ་འཐབ་ནི་མས་ལགས། དེ་ལས་ད་ད་རུང་ཅིག་ང་བཅས་ར་གི་ཨ་ལུ་གསུམ་པ་འདི་གསོ་བ་ལྷན་ཁག་གིས་སྦེ་འཐབ་ནི་མས། ལྷན་ཁག་གིས་སྦེ། དེ་ལས་ཚེ་སྲོག་ཉེན་བཅོལ་འདི་ང་བཅས་ར་གི་ནང་སྲིད། ད་ང་བཅས་ར་གི་མ་དངུལ་བཞག་ཐངས་ར་འབད་རུང་རོགས་ཨ་ནི་ཡིག་ཆ་དང་ཨ་ནི་ཚུ་ཚང་པ་ཅིན་འདི་ཟུར་བཞག་ནང་ལས་བཏོན་སྦེ་རང་རང་སོ་གི་ལྷན་ཁག་ནང་བཙུགས་ནི་གི་ད་ང་བཅས་ཀྱིས་ཨ་ནི་གྲོས་འདེབས་ཚུ་ཨ་ནི་སྦེ་ཕུལ་ཏེ་ཡོད། ད་མ་དངུལ་འདི་ད་གཏན་འཁེལ་སྦེ་འགྱོ་ཡིག་ཆ་ཚུ་ཚང་འབད་བ་ཅིན་ད་ཁོང་ར་གིས་མ་པ་འདི་ད་ལོ་ལྔ་གི་ནང་ལུ་ཏེ་ད་ཨ་ནི་ལག་ལེན་བསྟར་སྤྱོད་འབད་དགོཔ་ཨིན་མས། ཏེ་འདི་ད་ང་བཅས་ཀྱིས་བསྟར་སྤྱོད་འབད་ཚུགས་དང་མ་ཚུགས་ཀྱི་འདི་གནམ་མེད་ས་མེད་མིན་འདུག། གཙོ་བོ་ར་ང་བཅས་ར་གི་ད་སྲིད་བྱུས་ལམ་ལུགས་དེ་ལས་ཐབས་བྱུས་ཚུ་མེ་ཀ་ནི་ཛམ་ད་བཏང་ཐངས་ཚུ་ག་དེ་སྦེ་ཨིན་ན། ཏེ་ད་གཅིག་ལས་འབད་བ་ཅིན་ད་ང་བཅས་ར་གི་ཚེ་སྲོག་ཉེན་བཅོལ་གྱི་འདི་སྔོན་མ་ལས་བཏང་ཐངས་འདི་འདུག་པ་ལགས། ད་མ་དངུལ་ས་ཡ་70་70འདི་རོགས་ལོ་ལྟར་གྱི་བཞིན་དུ་ཨ་ནི་བཞག་སྟེ་ར་འདུག། ཨིན་རུང་ད་ལྟོ་ཁོང་རང་གིས་ད་གྲོང་གསེབ་ནང་ལུ་བཏང་ནི་ཨིན་ན་ཡང་ཅིན་ང་བཅས་ར་གི་མི་མང་ལུ་ར་ག་ར་ཁྱབ་སྦེ་ཨིན་ན་འདི་གཏན་འཁེལ་ཅིག་གནམ་མེད་ས་མེད་ཅིག་ལམ་ལུགས་ཅིག་སྒྲིང་སྒྲིང་སྦེ་མིན་འདུག། དེ་ཡང་ཁོང་ར་གིས་ད་ཡིག་ཆ་དང་ཨ་ནི་ཚུ་ཏེ་ཕུལཝ་ད་ད་དང་ལས་སྙན་ཞུ་གི་ནང་ལུ་ཨ་ནི་ཚུ་ག་ར་ལེགས་ཤོམ་སྦེ་ཕུལ་དགོ་པས་པའི་བཀའ་འདི། ད་ཨ་ནི་སྦེ་འབདཝ་ད་བསྟར་སྤྱོད་ཀྱི་འདི་ང་གིས་ད་དོགས་པ་གནམ་མེད་ས་མེད་མེད་ཟེར་ཞུ་ནི་ལགས། ད་འདི་འབད་ཚུགས། གཙོ་བོ་ར་ང་བཅས་ར་གི་ད་སྲིད་བྱུས་དང་ལམ་ལུགས་འདི་ར་ཁག་ཆེ་ཟེར་ཞུ་ནི། ཟུར་བཞག་ནང་བཞག་སྟེ་གི་སྦེ་འབད་རུང་མི་སེར་གྱི་རེ་བ་འདི་ག་ཅི་འདུག་ཟེར་བ་ཅིན་ད་རེས་ཀྱི་རྩིས་ལོ་མཇུག་མ་བསྡུ་ཅིག་ལས་ར་ང་བཅས་ཀྱི་ལག་པར་ཐོབ་ཐབས་ཡོད་པ་ཅིན་ཟེར་རེ་བ་རེ་ཅིག་བསྐྱེད་མི་ལེ་ཤ་འདུག་ལགས། ཨ་ནི་འབདཝ་ད་ནཱ་ལྡོག་ཕྱོགས་ཀྱི་ཁ་ཐུག་ལས་འབད་རུང་རྒྱབ་སྐྱོར་ཁ་པར་ཧྲིལ་བུ་གནངམ་ཨིན་པས། གཞུང་གི་ཁ་ཐུག་ལས་ཞལ་གྱིས་བཞེསཔ་ཨིན་པས། ང་བཅས་མི་སེར་ལུ་གོ་སྐབས་སྦོམ་སྦེ་བྱུང་ཚུགས་པའི་གི་རེ་བ་ཡོད་ཟེར། ད་ཅི་ད་ཅི་ནི་མ་གསུང་གྲོས་གནང་འབདཝ་ད་ལུ་ཅིག་ཤེས་རིག་གུ་གནམ་མེད་ས་མེད་ཚ་གྱང་ཡོད་པས། ཤེས་རིག་འདི་ནི་སྲིད་དོན་པ་ཚུ་གིས་ཁས་བླངས་ཀྱི་ལག་ཆ་ཅིག་སྦེ་ར་ལག་ལེན་འཐབ། སྲིད་བྱུས་བརྟན་ཏོག་ཏོ་མིན་འདུག་ཟེར་མི་གུ་གྲོས་བསྡུར་རེ་ཚ་ཏོག་ཏོ་སྦེ་ར་བྱུང་ཡི་ཟེར། ཏེ་འདི་གི་བཅུད་འདི་བཅའ་ཁྲིམས་ཅིག་ཡོད་པ་ཅིན་ཟེར་མི་གུ་ཨ་ནི་སྦེ་ལུས་སོ་པ་ལགས། ཏེ་ད་ཤེས་རིག་གི་སྲིད་བྱུས་བརྟན་ཏོག་ཏོ་མིན་འདུག་ཟེརཝ་ད་གཞུང་ཅིག་འོངམ་ད་གསརཔ་ཅིག་བཙུགས། གཞུང་ཅིག་འོངམ་ད་བཏོག་བཀོ་འབད་མི་འདི་གུ་སྦེ་བྱུང་ཡི་ལགས། ད་རེས་བཟུམ་ཅིག་འབད་བ་ཅིན་སློབ་རིམ་10པའི་གི་སྐུ་གི་ཚད་གཞི་འདི་སྤྱི་ཚོགས་གསུམ་པའི་གཞུང་གིས་བཏོག་བཀོ་ད་རེས་བཞི་པའི་གི་ལོག་བཙུགས་ནི་ཟེརཝ་ད་ལུ་ཏེ་ལྡོག་ཕྱོགས་ཀྱི་ཁ་ཐུག་ལས་གནམ་མེད་ས་མེད་བློ་མི་བདེ་ཟེར། ད་ཆ་ཚོགས་ཁང་ནང་ལུ་ཏེ་ཚོགས་ཆུང་ཅིག་གི་ཁ་ཐུག་ལས་གྲོས་དོན་ཕུལ་འབདཝ་ད་ཏེ་སྤྱི་ཚོགས་ཀྱི་འཐུས་མི་གཞུང་གི་འཐུས་མི་ཟེར་འབད་ནི་མིན་འདུག། ལྡོག་ཕྱོགས་ཀྱི་འཐུས་མི་ཟེར་ཚ་གྱང་ཚུ་ཅོག་ར་འཐདཔ་སྦེ་བཤད་ས་ཅིག་ཨིན་ལགས། ཨ་ནི་འབདཝ་ད་ད་ཚ་གྱང་ཟེརཝ་ད་ལུ་ལྡོག་ཕྱོགས་ཀྱི་ཚ་གྱང་འདི་གཞན་དང་མ་འདྲཝ་ཅིག་ག་ཅི་ཡོད་ག་ཟེར་མི་འདི་མི་གིས་མཁྱེན་དགོ་ནི་མས་པ་ལགས། སུ་ཕར་ཚོགས་ཁང་ནང་ལུ་ཐེམ་ཐེ་ཁ་ལས་ཕར་ཚ་གྱང་ཚུ་བཤད་མི་ཐོན་འབདཝ་ད་ལྡོག་ཕྱོགས་ཀྱི་ཁ་ཐུག་ལས་ཚ་གྱང་རྡོག་རྡོག་རིལ་རིལ་ཅིག་ཨ་ནི་ཨིན་ཟེར་མི་ཅིག་ག་ཅི་བཤད་ནི་ཡོད་ག་ཟེར་མི་མང་ལུ། ལགས་བཀའ་དྲིན་ཆེ་ལགས། འདི་གནད་དོན་ཁག་ཆེ་ཏོག་ཏོ་ཅིག་ར་ཨིན་ཟེར་ཞུ་ནི། ད་ང་བཅས་ར་གཞུང་གི་ཧོངས་ལས་ཀཊ་ཨོཕ་པོའིནཊ་ཟེར་ཏེ་ལོག་སྟེ་ར་སྐུ་གི་ཚད་གཞི་འདི་ཏེ་སྔོན་མ་མེདཔ་སྦེ་ཡོད་མི་འདི་ད་རུང་ལོག་སྟེ་ར་གཞི་བཙུགས་འབད་ནི་ཨིན་ཟེརཝ་ད་འདི་ཏེ་ཨ་ཙི་ཙི་རྣམ་རྟོག་ལང་ཡི་ཟེར་ཞུ་ནི། ཏེ་ང་བཅས་ར་གི་ཧོངས་ལས་འབད་རུང་ཡང་ཏེ་གཞུང་གི་ཧོངས་ལས་ཁུངས་དང་དགོས་པ་སྔོན་མ་སྔོན་མ་འབད་བ་ཅིན་ང་བཅས་ཀྱི་ཀཊ་ཨོཕ་པོའིནཊ་འདི་ཡོད་པ་ལགས། ཏེ་རུང་གཞུང་གསུམ་པ་གི་ཧོངས་ལས་སྦེ་མེདཔ་བཟོ་བཟོཝ་ཨིན། ཏེ་ད་ལོག་སྟེ་ར་བཙུགས་ནི་ཟེརཝ་ད་ལུ་ད་སྔོན་མ་གི་གྲོས་ཆོད་ད་མཐའ་ཏོག་ཏོ་ཡོད་མི་འདི་གུ་ད་ལོག་སྟེ་བཙུགས་དགོ་པའི་གི་གནད་དོན་སྦོམ་ཅིག་ག་ཅི་ཡོད་ག་ཟེར་ང་བཅས་ར་གི་ཧོངས་ལས་ཤེས་རིག་ལྷན་ཁག་དང་གཅིག་ཁར་ཡང་འབྲེལ་བ་འཐབ་ཅི་ཟེར་ཞུ་ནི། ཏེ་ང་བཅས་ར་གི་ཧོངས་ལས་ཏེ་རྒྱལ་སྤྱི་གི་གནས་སྟངས་འདི་ཚུ་ཡང་ཏེ་ལེགས་ཤོམ་སྦེ་ཞིབ་འཚོལ་འདི་ཚུ་འབད་ཡི་ཟེར་ཞུ་ནི། ཏེ་ཨ་ནི་ཏེ་ང་བཅས་ར་གི་ཧོངས་ལས་ཞིབ་འཚོལ་ཚུ་འབད་འབདཝ་ད་ཤེས་རྟོགས་ཅིག་ག་ཅི་བྱུང་ཡི་ཟེར་བ་ཅིན་ད་ཨ་ནི་ཀཊ་ཨོཕ་པོའིནཊ་འདི་ལོག་སྟེ་ར་གཞི་བཙུགས་འབད་ནི་ཨིན་ཟེར་མི་འདི་ཏེ་ང་བཅས་ར་གི་གོམ་པ་མདུན་དུ་སྤོཝ་མེན་པར་ཏེ་རྒྱབ་བཤུད་རྐྱབ་སྦེ་འགྱོ་དོ་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ཨིན་ལགས། ཏེ་འདི་ཡང་ག་ཅི་སྦེ་ཟེར་བ་ཅིན་རྒྱལ་ཁབ་གཞན་ཁ་ལས་ཕར་ཨིནམ་འདྲཝ་ཅིག་འབད་བ་ཅིན་ད་ཀཊ་ཨོཕ་རི་ཊེན་ཤཱན་པོ་ལི་སི་ཟེར་སླབ་མས་པ་ལགས། ཏེ་ང་བཅས་ར་ཨ་ལུ་ཚ་ཁ་མ་ཚུད་མི་ཆ་ཁྱབ་ཏེ་མར་ཏེ་ད་ རྒྱ་ཚ་ནང་ལས་བཙག་དོ་བཟུམ་སྦེ་བཙག་ནི་གི་ལོ་རྒྱུས་མས་པ་ལགས། ཏེ་ང་བཅས་ར་གི་རྒྱལ་ཁབ་ནང་ལུ་རི་ཊེན་ཤཱན་པོ་ལི་སི་ཅིག་མ་པ་ལས་ར་ཡོད་ཟེར་ཞུ་ནི། ད་ཨ་ལུ་ཅིག་ཀི་ལཱསི་10ནང་ལས་པཱསི་ཐོན་དགོ་པ་ཅིན་ཁོ་གི་ཚད་གཞི་སྤྱིར་སྙོམས་ལུ་བརྒྱ་ཆ་40ཐོབ་དགོ། ད་གཅིག་ཁར་ལུ་ད་རུང་ཡང་ཏེ་ཆོས་ཚན་ཨ་ནི་ཨ་ནི་ཨ་ནི་ནང་ལས་ཏེ་པཱསི་ཐོན་དགོ་ཟེར་ཏེ་འདི་མ་པ་ལས་རང་འཇགས་སྦེ་ར་ཡོད་པ་ལགས། ཧེ་མ་ག་ཨིནམ་སྦེ་ར་ཡོད། དེའི་ཐོག་ཁར་ལུ་པཱསི་ཐོན་ཏེ་ར་འབད་རུང་ཡང་ཟླ་11འགྱོ་ནི་གི་དོན་ལས་ཡང་ཅིན་ད་ཨར་བི་ཊ་རི་ཟེར་སླབ་སྦེ་ང་བཅས་ར་ཕོ་ཚོད་གུ་བཀལ་སྦེ་ད་བརྒྱ་ཆ་65འགོ་ལོ་ཡང་ཅིན་55འགོ་ཟེར་སླབ་ད་རུང་ཅིག་ཐེབས་བཙུགས་ནི་མས་པ་ལགས། ད་རུང་རྒྱལ་སྤྱི་ནང་ལུ་རྒྱལ་ཁབ་མང་ཤོས་ཅིག་ནང་གཅིག་ཡང་མིན་འདུག་ལགས། ཏེ་ང་བཅས་རྒྱལ་ཁབ་ནང་འདི་ཏེ་ད་གཅིག་གཉིས་ཡོད་མི་འདི་ད་གཅིག་གུ་བཟོ་ཡི་ས་ད་རུང་ཡང་ལོག་སྟེ་ར་གཉིས་བཙུགས་ནི་འདི་ཨ་ཙི་ཅིག་ཏེ་སྟབས་མ་བདེ་ཁག་ཁ་སྦེ་མཇལ་ཡི་ཟེར་ཞུ་ནི། ད་གཞུང་གི་ཧོངས་ལས་འབད་བ་ཅིན་འདི་ད་རྒྱལ་ཁབ་ཀྱི་ཤེས་རིག་གི་སྤུས་ཚད་འདི་ཡར་རྒྱས་གཏང་ནི་ཨིན་ཟེར་མས་པ། ཏེ་ང་བཅས་ཀྱིས་ཞིབ་འཚོལ་བལྟ་སྦེ་འབདཝ་ད་ལུ་ཨ་ནི་བཟུམ་རི་ཊེན་ཤཱན་པོ་ལི་སི་ལག་ལེན་འཐབ་སྟེ་གིས་སྦེ་སྤུས་ཚད་ཡར་རྒྱས་འགྱོ་འགྱོཝ་གི་དཔེ་ག་ཏེ་མིན་འདུག་ཟེར་ཞུ་ནི། དེ་ལས་གཅིག་ཏེ་ང་བཅས་ར་གི་ཧོངས་ལས་སྔོན་མ་ཡོད་མི་འདི་ཏེ་རུང་ང་བཅས་ར་གི་རྒྱལ་ཁབ་ནང་ལུ་ཏེ་མཐོ་རིམ་སློབ་གྲྭ་ར་ག་མེད་པ་ལགས། ཨ་ནི་འབད་འབད་ནི་ནང་ལུ་ཨ་ལུ་མ་ཤོང་པའི་གི་དཀའ་ངལ་ཡོད་ལགས། མ་ཤོང་པའི་དཀའ་ངལ་ཡོད་ནི་དེ་གིས་སྦེ་ཏེ་ལ་ལུ་ཅིག་འདི་བཙག་སྟེ་གིས་སྦེ་གཞན་ཁར་བཏང་དགོ་པའི་གནས་སྟངས་གནད་དོན་ཐོན་ཏེ་གིས་ཡོད་ཟེར། ཏེ་ད་རེས་ཨ་ནི་ཨིནམ་འདྲས་ཟེར་མནོ་སྟེ་གིས་སྦེ་ད་རུང་ང་བཅས་ཀྱིས་ཞིབ་འཚོལ་འབད་བལྟཝ་ད་དེ་སྦེ་མེན་པས་ཟེར་ཞུ་ནི། ཏེ་སློབ་གྲྭ་བདུན་དེ་ཅིག་ནང་ལུ་འདི་སློབ་གྲྭ་ཆེ་རིམ་སློབ་གྲྭ་བདུན་དེ་ཅིག་ནང་ལུ་འདི་ཏེ་ཨ་ལུ་མེད་པའི་གི་དཀའ་ངལ་ལས་བརྟེན་ཏེ་གིས་སྦེ་ཏེ་ཀི་ལཱསི་11དང་12མ་པ་ལས་ར་མིན་འདུག་ཟེར་ཞུ་ནི། ཏེ་ཨ་ནི་སྦེ་འབད་ཏེ་འདི་ནང་ཏེ་ངེ་ལས་ང་བཅས་ར་གི་ད་སློབ་གྲྭ་གི་མཐུན་རྐྱེན་འདི་ཚུ་ད་ང་བཅས་ར་ད་མཐའ་ཟུར་གྱི་རྫོང་ཁག་འདི་ཚུ་གི་མཐུན་རྐྱེན་དང་སློབ་དཔོན་འདི་ཚུ་གི་དཀའ་ངལ་དང་ང་བཅས་ར་ནཱ་ཁྲོམ་ཁ་གི་མཐུན་རྐྱེན་དང་དཀའ་ངལ་བལྟ་སྦེ་འབདཝ་ད་ལུ་ད་རི་ཊེན་ཤཱན་པོ་ལི་སི་ད་ཀཊ་ཨོཕ་པོའིནཊ་འདི་ལག་ལེན་འཐབ་ད་པ་ཅིན་ང་བཅས་མཐའ་ཟུར་གྱི་ཨ་ལུ་ཕམ་ཉམ་ཆུང་གི་ཨ་ལུ་འདི་ཚུ་དང་ཕམ་འདི་ཚུ་ལུ་འདི་ཐོ་སྦོམ་སྦེ་ར་ཕོག་ནི་བཟུམ་སྦེ་མཐོང་ཅི་ཟེར་ཞུ་ནི། ཏེ་རྒྱུ་མཚན་འདི་ལས་བརྟེན་ཏེ་གིས་སྦེ་ང་བཅས་ཀྱི་གཞུང་ལུ་ཏེ་ལྡོག་ཕྱོགས་ཚོགས་པ་གི་ཧོངས་ལས་ཏེ་མི་རྗེ་བློན་ཆེན་ཁོ་ར་ལུ་ར་ཏེ་ང་བཅས་ཀྱིས་ཡི་གུ་ར་ཕུལ་ཡི་ཟེར་ཞུ་ནི། ད་ཨ་ནི་འདི་ཏེ་ལེགས་ཤོམ་ཅིག་སྦེ་ལོག་སྟེ་ར་ཐུགས་བཞེད་གནང་གནང་ཟེར། ཏེ་ང་བཅས་ཀྱིས་བལྟ་བ་ཅིན་ཏེ་གཡས་དང་གཡོན་ག་ཏེ་ལས་ གསུང་ལན་ཅིག་ཐོབ་ཅི། ད་ཨ་ནི་གསུང་ལན་ཅིག་ག་ནི་ཡང་མ་ཐོབ་ཟེར་ཞུ་ནི་ལགས། ཏེ་ང་བཅས་ར་གི་ཧོངས་ལས་ཏེ་གསུང་ལན་ཅིག་ག་ནི་ཡང་མ་ཐོབ། ཨ་ནི་སྦེ་འབད་ནི་འདི་གིས་ཏེ་ད་རུང་རུང་ཏེ་ཚོགས་ཆུང་གི་ཧོངས་ལས་ཏེ་གསུང་གྲོས་ཅིག་གནང་གནངམ་འོང་ནི་མས། ཚོགས་ཆུང་མི་སྡེ་དང་ལམ་སྲོལ་གྱི་ཨིན་མས་ལགས། མི་སྡེ་དང་ལམ་སྲོལ་ཚོགས་ཆུང་ནང་ལུ་གསུང་གྲོས་ཅིག་གནང་སྦེ་ཏེ་འདི་གིས་འདི་ཐད་རི་བ་རི་ཨིན་པས་ཟེར་སླབ་སྦེ་ཚོགས་ཆུང་ནང་ལུ་འདི་རུང་ང་བཅས་ར་གཞུང་སྐྱོང་དང་ཏེ་ལྡོག་ཕྱོགས་ཀྱི་འཐུས་མི་ག་ར་ཡོད། ཏེ་ཁོང་གི་ཧོངས་ལས་ཏེ་ཞིབ་འཚོལ་ནང་ལས་ལེགས་ཤོམ་སྦེ་ར་ཐོན་ཏེ་གིས་སྦེ་འདི་འདི་མི་བཏུབ་པས་ཟེར་ཏེ་ལོག་སྟེ་ར་ད་རུང་གྲོས་དོན་ཕུལ། ཏེ་རུང་གྲོས་དོན་འདི་ང་བཅས་ཏེ་ལྡོག་ཕྱོགས་ཚོགས་པ་གི་ཧོངས་ལས་ཏེ་རྒྱབ་སྐྱོར་ཧྲིལ་བུམ་སྦེ་ཕུལ་ཡི་ཟེར་ཞུ་ནི། ཏེ་ད་རེས་གྲོས་ཆོད་ཀྱི་ཐད་ཁར་ཡོདཔ་ད་ལུ་སྐབས་ཅིག་གཞུང་གིས་མཚམས་འཇོག་འབད་དེ་གིས་སྦེ་ལོག་སྟེ་ར་ཞིབ་འཚོལ་འབད་ནི་གི་ཞིབ་འཚོལ་འབད་དེ་གིས་སྦེ་ཏེ་གནམ་དགུན་གྱི་ཚོགས་ཐེངས་ནང་བཙུགས་ནི་སྦེ་ཏེ་གྲོས་ཐག་ཆོད་དེ་གིས་ཞུ། ལགས། བར་མཚམས་གཞུང་ཕུད་ཀྱི་ལྷན་ཐབས་ཡོད་པ་ཅིན་བཅུད་བསྡུ་སུ་ཅིག་སྦེ་དྲི་བ་སོ་སོ་ཅིག་ཞུ་ནི་ཡོད་པས། ལགས། མ་པ་ད་ལྟོ་ཁག་ཆེ་བའི་གི་གནད་དོན་ཅིག་མས་ལགས། ཨ་ནི་ཤེས་རིག་འདི་ད་ང་བཅས་ར་གི་སོ་ཤལ་ཨི་ཀུ་ལའི་ཛར་ཟེར་སྨོ་ལགས། ང་བཅས་ར་གི་ག་ཅི་ར་འབད་རུང་ཤེས་རིག་ཡོན་ཏན་འདི་ད་སྒྲོན་མེ་བཟུམ་ཅིག་མས་སྨོ། མུན་པ་ནང་ལུ་ཨ་ནི་འདྲ་མཉམ་གྱི་དོན་ལས་གཞི་རྩ་ཅིག། ཨ་ནི་སྦེ་འབདཝ་ད་ད་ལྟོ་ང་ར་གིས་མཉམ་རུབ་ཞུ་དོ་བཟུམ་སྦེ་ད་ཤེས་རིག་གི་འདི་ང་བཅས་ར་གི་སྲིད་དོན་ཚོགས་པ་ཚུ་གི་ལག་ཆ་བཟུམ་སྦེ་ཨ་ནི་སྦེ་འབད་ནི་གི་ཉེན་ཁ་སྦོམ་ཡོདཔ་ལས་བརྟེན་ཏེ་ད་རུང་ད་སློབ་གྲྭ་ལྟེ་བ་ལུ་ད་སྲིད་བྱུས་སོ་སོ་སོ་ཡོད་མི་འདི་ཡང་རུང་གཞུང་གསུམ་པ་གིས་ད་མེདཔ་བཟོ་མི་འདི་ཡང་རུང་གནམ་མེད་ས་མེད་བདེན་ད་ཁུངས་ལེ་ཤ་འདུག་ལགས། ད་ང་བཅས་ར་གི་སེན་ཊར་སི་ཀུལ་63། དེ་ལས་སེན་ཊར་སི་ཀུལ་སློབ་གྲྭ་ལྟེ་བ་མེན་མི་འདི་477འདུག་པ་ལགས། ཨ་ནི་ནང་ལུ་ཡང་ང་བཅས་ར་གི་ཆགས་སྡང་ཕྱོགས་རིས་གནམ་མེད་ས་མེད་སྦོམ་སྦེ་ར་ད་མ་དངུལ་གྱི་ཐོག་ལས་འབད་རུང་སློབ་དཔོན་གྱི་སྤུས་ཚད་འབད་རུང་ཨ་ནི་སྦེ་འབད་ད་ང་བཅས་ཀྱི་ཀཊ་ཨོཕ་འདི་བཙུགས་བཏང་པ་ཅིན་ད་ཨ་ནི་འདི་གཞི་བཙུགས་ལོག་གཞི་བཙུགས་འབད་བ་ཅིན་ང་བཅས་ར་གི་ཉམ་ཆུང་མཐའ་ཟུར་གྱི་སློབ་གྲྭ་ཚུ་ལུ་འདི་གནམ་མེད་ས་མེད་ཨ་ནི་གྱོང་གུད་སྦོམ་སྦེ་ར་ཕོག་ནི་གི་ཉེན་ཁ་འདུག། ད་ཨ་ནི་སྦེ་ད་གཞི་རྟེན་གྱི་མཁོ་ཆས་འབད་རུང་མཐུན་རྐྱེན་འབད་རུང་དྲན་དྲན་སྦེ་བྱིན་ཚུགས་པ་ཅིན་དེ་ལུ་ཀཊ་ཨོཕ་གིས་འབད་རུང་ད་གནམ་མེད་ས་མེད་ཁྱད་པར་ཅིག་མི་འོང་ནི་མས་པ་ལགས། ད་ཨ་ནི་སྦེ་འབདཝ་ད་ང་བཅས་ར་གི་ཕམ་ཉམ་ཆུང་གི་ཨ་ལུ་ཚུ་འདི་ད་ག་ཅི་ར་འབད་རུང་རུང་ཀི་ལཱསི་10ད་སློབ་གྲྭ་10ལས་མཐར་འཁྱོལ་མ་ཚུགས་པ་ཅིན་ཏེ་ཟེ་རོ་བཏང་མ་ཚུགས། ཏེ་འདི་གཡུས་ཁ་ལས་ལུ་ཏེ་ང་བཅས་ར་གི་ན་གཞོན་ལཱ་མེད་པའི་གི་དཀའ་ངལ་ག་དེམ་ཅིག་འདུག་ལགས། ཨ་ནི་འདི་གནམ་མེད་ས་མེད་ཡར་སེང་འགྱོ། ལགས། འབདཝ་ད་ཨ་ནི་གིས་ད་ང་བཅས་ར་གི་མི་སྡེ་ནང་ལུ་གནམ་མེད་ས་མེད་དཀའ་ངལ་སྦོམ་སྦེ་ར་འདི་གིས་སྦེ་ཐོནམ་མས་པ་ལགས། ཨ་ནི་འབད་ནི་འདི་ང་བཅས་ཀྱིས་འབད་བ་ཅིན་ད་ལྟོ་ཨ་ཙི་ཅིག་ཟེར་ཨ་ནི་མཚམས་འཇོག་ཅིག་འབད་དེ་ལས་ཨ་ཙི་ཞིབ་འཚོལ་ལེགས་ཤོམ་ཅིག་འབད་འབད་ཨ་ནི་འབད་བ་ཅིན་མི་དྲག་ག་ཟེར་ཨ་ནི་ཅིག་བཀོད་བཀོདཔ་ཨིན་ཟེར་ཞུ་ནི། ཨིན་རུང་རོགས་ཚོགས་ཆུང་གི་ཧོངས་ལས་ད་ཞིབ་འཚོལ་ལེགས་ཤོམ་སྦེ་འབད་གྲོས་དོན་ར་ཕུལ་འབདཝ་ད་ད་ལྟོ་མཚམས་འཇོག་སྦེ་བཞག་མི་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་སོ། ད་ཤེས་རིག་གི་འཕྲོ་ནེམ་འདི་གིས་སྦེ་དྲི་བ་དག་པ་ཅིག་ཞུ་གེ་ཟེར་དུས་ཚོད་ཨེམ་ཅིག་སྦེ་ཚངམ་ཨིན་པས་ཟེར་ང་ལོག་ཤུལ་ལས་གོ་སྐབས་ སོ་སོ་སྦེ་བཞུགས་སྦེ་འཕྲོ་མཐུད་དེ་གི་སྦེ་གོ་སྐབས་ཞུ་འོང་ལགས། ད་རེས་ལས་རིམ་གཟིགས་གནང་མི་ལུ་བཅུད་ག་ཅི་ཧ་གོ་དགོཔ་འདུག་ཟེར་བ་ཅིན་ད་ད་ཅི་ནི་མ་གསུང་གྲོས་ཀྱི་རིམ་པ་ནང་འབད་རུང་ཤེས་རིག་འདི་སྲིད་དོན་པ་ཚུ་གིས་ཏེ་ཁས་བླངས་ཀྱི་ལག་ཆ་ཅིག་སྦེ་ལག་ལེན་འཐབ་སྦེ་ཤེས་རིག་གི་སྲིད་བྱུས་འདི་བརྟན་ཏོག་ཏོ་སྦེ་མི་བཞག་པས་ཟེརཝ་ད་བཅའ་ཁྲིམས་ཅིག་དགོ་པའི་གི་ལོ་རྒྱུས་བྱུང་ཡི་ཟེར། བཅའ་ཁྲིམས་ཀྱི་རིམ་པ་ནང་འབད་རུང་ལྡོག་ཕྱོགས་ཀྱི་ཁ་ཐུག་ལས་འགན་ཁུར་འབག་སྟེ་གི་སྦེ་ཕྱག་ཞུ་འོང་ཟེར་ང་བཅས་ལུ་ཁས་བླངས་དེ་སྦེ་གནང་ཡི་ཟེར། དེ་དང་འཁྲིལ་ཏེ་གི་སྦེ་ར་མཛད་གནང་འོང་མནོ་བའི་གི་རེ་བ་དང་གཅིག་ཁར་ད་རེས་ནཱ་ལུ་བྱོན་ཏེ་གི་སྦེ་མ་བཏུབ་བཏུབ་སྦེ་གསུང་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ལགས། ལོག་ཤུལ་ལས་འབད་རུང་གོ་སྐབས་དེ་སྦེ་ར་ཞུ་དགོ་ཟེར། ད་རེས་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། ད་རེས་ཀྱི་བཅུད་དོན་ངོ་མ་འདི་ར་ལྡོག་ཕྱོགས་ཀྱི་གནས་ཚུལ་ཞལ་འཛོམས་ཅིག་ད་ཅི་ནི་མ་གནང་། དེ་གུ་འཕྲོ་ནེམ་སྟེ་གི་སྦེ་མི་སྡེ་ལུ་ཡང་ལྡོག་ཕྱོགས་ཀྱི་ཁ་ཐུག་ལས་འགན་ཁུར་ག་དེ་སྦེ་བསྣམས་ཏེ་ག་ཐུགས་ཀྱི་ས་ཆ་ག་དེ་སྦེ་བཞེས་ཏེ་ག་གཞུང་དང་གཅིག་ཁར་མཉམ་འབྲེལ་སྦེ་རྒྱབ་སྐྱོར་ཕུལ་དགོ་ས་ལུ་རྒྱབ་སྐྱོར་བཀག་རྐྱབ་དགོ་ས་ལུ་ག་དེ་སྦེ་རྐྱབ་སྟེ་ག་མི་མང་གིས་མཁྱེན་དགོཔ་འདུག་མནོ་སྟེ་གི་སྦེ་ལས་རིམ་འགོ་འདྲེན་འཐབ་ཕུལཝ་ཨིན་ལགས། ད་རེས་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། བི་ཝའི་ཌི་ཨེ་ཊོ་ཐི་རི་འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་རི་ཡལ་ཊའིམ་ཊ་ཡར་པེ་རེ་ཤར་མོ་ནི་ཊ་རིང་སིས་ཊམ་ཚུ་ཡང་བཙུགས་ཏེ་ཡོདཔ་ཨིན། ཌི་སི་ཕཱསཊ་ཅར་ཇིང་ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཐིམ་ཕུག་ཁྲོམ་སྡེ་གིས་སྤྱི་ཟླ་7པའི་སྤྱི་ཚེས་4ལུ་གསལ་བསྒྲགས་འབད་མི་དང་བསྟུན་ཁྲོམ་སྡེ་གིས་ཟླ་མཚན་གྱི་བར་ན་བདག་མེད་སྦེ་བཞག་ཡོད་པའི་ནོར་39བཟུང་བཞག་སྟེ་ཡོད་ཟེར་ཨིནམ་ད་ཁྱབ་བསྒྲགས་ཚུ་ཡང་ལས་ཡང་དུ་འབད་རུང་ཇོ་བདག་ག་གིས་ཡང་ནོར་ལེན་པར་མ་འོང་ཟེར་མས། ཁྲོམ་སྡེ་གིས་ནོར་ཚུ་བདག་འཛིན་ལེགས་ཤོམ་སྦེ་འཐབ་སྟེ་སྒོ་ནོར་གྱི་ཐོན་སྐྱེད་ལོངས་སྤྱོད་ཐབས་ལུ་བཟུང་བཞག་མི་ནོར་སེམས་ཅན་ཚུ་དང་འདོད་ཡོད་མི་སྔོ་ལྗང་དང་མི་སྡེ་ལས་ཚོགས་ཡང་ན་གཙུག་སྡེ་ཚུ་ལུ་ལམ་ལུགས་ཐོག་ལས་ནང་འགན་བཟོ་སྟེ་རྩིས་སྤྲོད་ནི་ཟེར་ཨིན་མས། སེམས་ཅན་འདི་ཚུ་སོ་ནམ་ལཱ་གི་ལུད་དང་ཡང་ན་དེའི་ཐོན་སྐྱེད་ཀྱི་དོན་ལུ་མ་གཏོགས་ཚོང་འབྲེལ་དང་དམར་གསོད་འབད་མི་ཆོག་ཟེར་ཨིནམ་ད་ག་དེ་ཅིག་སྦེ་བྱ་ངན་འདི་འབད་ས་མཐོང་པ་ཅིན་ཁྲིམས་ལུགས་དང་འཁྲིལ་ངོས་ལེན་དམ་དམ་སྦེ་ར་འབད་འོང་ཟེར་མས། ཇོ་བདག་ཚུ་གིས་རང་གི་སྒོ་ནོར་སེམས་ཅན་ཚུ་བཟུང་སྟེ་ཡོདཔ་སྦེ་དོགས་པ་ཡོད་པ་ཅིན་གཞན་ལུ་རྩིས་མ་སྤྲོད་པའི་སྔ་གོང་ལས་ཁྲོམ་སྡེ་དང་གཅིག་ཁར་17771655གི་ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་སྟབས་བདེ་ཏོག་ཏོ་སྦེ་ལེན་ཐབས་ལུ་དམིགས་ཏེ་ད་ལས་ཕར་5G Fixed Wireless Access Plan ཟེར་མི་གསར་གཏོད་འབད་དེ་ཡོད་ཟེར་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་ཧེ་མ་ལས་ལྷགཔ་སྦེ་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་ཚུགས་ཟེར་མས། འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579པ་དང་འཁྲིལ་ས་གནས་གཞུང་ནང་གཤམ་འཁོད་གོ་གནས་གསར་བསྡུ་ཐོན་ཡོད་མི་ཚུ་འབྲུག་གི་བཙག་འཐུ་ལྷན་ཚོགས་ཀྱི་དུས་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དང་པ་བུམ་ཐང་རྫོང་ཁག་ཨུ་ར་རྒེད་འོག་གི་རྒཔོ་གི་གོ་གནས་ཀྱི་དོན་ལུ། གཉིས་པ་མགར་ས་རྫོང་ཁག་ཁ་སྨད་རྒེད་འོག་གི་དམངས་མིའི་གོ་གནས་ཀྱི་དོན་ལུ་དང་གསུམ་པ་བསམ་རྩེ་རྫོང་ཁག་བསྟན་འབྲུག་རྒེད་འོག་དགའ་ཆེན་སྐུ་ཆེན་སྤྱི་འོག་ནང་ལུ་རྒེད་འོག་ཚོགས་པ་ཚུ་གི་དོན་ལུ་དུས་མིན་བཙག་འཐུ་གི་ཚོགས་རྒྱན་གྱི་ཉིནམ་འདི་སྤྱི་ཟླ་8པའི་སྤྱི་ཚེས་11ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གོང་འཁོད་རྒེད་འོག་དང་སྤྱི་འོག་ནང་ལས་དང་འདོད་ཅན་གྱི་འདེམས་ངོ་དང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་དུས་མིན་བཙག་འཐུ་འགོ་འདྲེན་འཐབ་ནི་གི་དོན་ལུ་ངོས་ལེན་འགོ་དཔོན་སྦེ་བསྐོ་བཞག་གནང་ཡོད་མི་འབྲེལ་ཡོད་རྫོང་ཁག་བཙག་འཐུ་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་འབྲུག་པའི་ཁྲིམས་ཀྱི་འདུན་ས་ཐིམ་ཕུག་རྫོང་ཁག་ཁྲིམས་དོན་གྱིས་གསལ་བསྒྲགས་འབད་མི་ནང་མི་ཁུངས་ངོ་སྤྲོད་ལག་ཁྱེར་ཨང་1087070016ཅན་མ་ཆང་མི་རྩོད་ཟླ་ཕ་ཇོ་དངོས་གྲུབ་དང་འབྲེལ་ཡོད་རྩོད་རྩ་དང་རྩོད་གྲོགས་པ་རྩ་ཕན་ཡོངས་ལུ་མངོན་མཐོ་ཁྲིམས་དོན་ལས་སྤྱི་ལོ་2025སྤྱི་ཟླ་5པའི་སྤྱི་ཚེས་22ལུ་བཀའ་ཞུ་གནང་མི་ལྟར་སྤྱི་ཟླ་5པའི་སྤྱི་ཚེས་21ཚུན་ངོམ་ཕ་ཇོ་དངོས་གྲུབ་དང་འབྲེལ་བ་ཡོད་པའི་རྩོད་གཞི་ཐོག་མཐའ་བར་གསུམ་གྱི་ཁྲིམས་དོན་ཁག་ལས་མཐའ་གཅིག་གི་འཁྲུན་ཆོད་གནང་ཡོདཔ་ཨིན་རུང་བསྟར་སྤྱོད་མ་ཚུགས་པར་ལུས་ཡོད་ཚེ་སྤྱི་ཟླ་འདི་གི་སྤྱི་ཚེས་29གི་ནང་འཁོད་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་སའི་བསྟར་སྤྱོད་སྡེ་ཕྲན་ནང་ལུ་ཆད་ལུས་མེད་པར་བཙུགས་དགོཔ་དང་དེ་བཞིན་ཕ་ཇོ་དང་འབྲེལ་བ་ཡོད་པའི་འཁྲུན་ཆོད་བསྟར་སྤྱོད་བཙུགས་ཡོད་པའི་འབྲེལ་ཡོད་རྩ་ཕན་ག་ར་སྤྱི་ཟླ་7པའི་སྤྱི་ཚེས་30ལུ་རྒྱལ་ཡོངས་ཁྲིམས་དོན་གཙུག་སྡེའི་ཞལ་འཛོམས་ཁང་ནང་ལུ་དྲོ་པ་ཆུ་ཚོད་9:30ལུ་འཛོམས་དགོཔ་དང་ཁ་གསལ་གྱི་དོན་ལུ་ཀླད་ཀོར་2331154གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་22དྲོ་པ་ཆུ་ཚོད་10:30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། Kuzuzangpo and a warm welcome. You're watching BBS News. I'm Samten Dolkar and these are the headlines. Opposition says the government's State of the Nation report lacks clear plans and policies. Government partners with UAE, G42 and Eurasia Group for AI for Development workshop to transform key sectors. And thousands of Gyaltsub's viral reunions reflect discipline, unity and youth transformation. The opposition party calls for clarity on the government's plans and policies presented in the State of the Nation report. During a press conference this morning, the party said the report, which the Prime Minister presented during the recent National Assembly session, lacks clear analysis, proper plans and realistic outcomes. One issue the opposition party picked on was the 10X National Economic Vision, which the party says lacks details on timelines, budget allocations and monitoring mechanisms, despite being rich in vision. The government launched the economic roadmap in June to accelerate investment in energy, agriculture, tourism, digital economy, services, manufacturing and mining sectors. ང་བཅས་ཀྱིས་ག་ཅི་ར་འབད་རུང་ད་ཨ་ནི་ཨའུཊ་མའི་གི་རེ་ཤཱན་ལུ། Whenever we question about out-migration and exodus, the government refers to the 10X vision as the solution. However, there are no concrete plans. We need immediate, short-term, medium-term and long-term strategies. The 2050 roadmap is too futuristic. And that 2050 is too far ལགས། While describing the government's target to attract 500 billion ngultrum in foreign direct investment by 2029 as ambitious, the party criticized the lack of proper feasibility studies to realize this goal. The opposition further questioned the absence of a clear strategy for private sector involvement in economic development, citing the lack of regulatory reforms, access to finance, or support for small and medium enterprises. Likewise, the party pointed out the need for proper research and planning for other projects as well. འཆར་གཞི་ནང་ག་ཅི་བཙུགས་ནུག་སྨོ་ཟེར་བ་ཅིན་ཏེ་ ཨ་ལུ་གསུམ་པ། We supported the third child policy and the rural life insurance scheme as they are going to benefit the citizens. However, the government has not conducted proper research and there is no clear implementation plans and policies for these initiatives. The opposition party emphasized the need for the government to back its ambitious visions and targets with concrete, well-researched plans and clear budget allocations. With additional information from Sangay Damma, Deki Lhazom for BBS News. In the financial year 2024 to 2025, the government allocated some 38 billion ngultrum as capital budget. However, 40% of the budget remained underutilized. This concern was raised during the press conference of the opposition party, where they cited lack of human resources and weak budget planning as the reasons for the underutilization. ང་བཅས་ཀྱིས་ཞིབ་འཚོལ་ཅིག་འབད་འབདཝ་ད་དང་པ་ར་མི་སྟོབས་འདི་ར་མཁས་མཆོག་མིན་འདུག་པ་ལགས། བཟོ་རིག་པ། ང་བཅས་མང་ཤོས་ར་བཟོ་རིག་པ་ཨིན་མས་ལགས། བཟོ་རིག་པ་ཚུ་རྫོང་ཁག་ནང་ལས་ We conducted a research where we found that the budget remains underutilized due to lack of human resource and experts, especially engineers and HROs. Many districts still do not have engineers and professional HROs have resigned. Moreover, the capital budget planning and design is weak. Also, the procurement system such as tendering is lengthy. པྲོ་ཀིའུར་མེནཊ་གི་ཨ་ནི་ང་བཅས་ཀྱི་མཁོ་སྒྲུབ་ཀྱི་ཨ་ནི་ལམ་ལུགས་འདི་དང་ཊེན་ཌ་རིང་ལུ་ཨ་ནི་ཚུ་གི་གནམ་མེད་ས་མེད་རིངམ་མས་ཟེར། Bhutan is taking proactive steps to use artificial intelligence, or AI, to boost economic growth and support its national development goals. A key focus will be on using AI to support sectors such as agriculture, hydropower, and tourism. As part of this effort, the government, in collaboration with the Ministry of Foreign Affairs of the United Arab Emirates, the Eurasia Group, and G42, kicked off the AI for Development workshop. The two-day event aims to develop strategies for the effective utilization of AI in the country's development. One of the key focuses is to explore how AI can help accelerate Bhutan's socio-economic transformation. To support this, the GovTech agency is drafting the Bhutan National AI Strategy to use AI in improving sectors such as education, healthcare, and disaster management, among others. The strategy is only the beginning. We now need to invest in digital infrastructure, skills, and innovation. And we need partnerships because no country can do this alone. We are hopeful to reap the rewards of AI's economic potential and attract inward investments. The Prime Minister added that AI will have a transformative impact across all sectors. In the hydropower sector, the Prime Minister stressed the importance of building national expertise and using AI to enhance efficiency, improve maintenance, and strengthen monitoring. In agriculture, AI holds the potential to boost productivity, improve crop planning, and enhance food security, supporting farmers with data-driven insights and smart solutions. AI can also drive growth in tourism by elevating visitor experiences and reinforcing a high-value, low-impact tourism model. Beyond these sectors, AI-powered systems, especially through machine learning, can revolutionize public service delivery. Alongside the opportunities, the panel also discussed the risks of AI, including potential dangers of unregulated systems. The Prime Minister said the workshop's outcome will be presented at the upcoming UN General Assembly. I am also happy to note that the outputs of this workshop shall be presented in the upcoming UN General Assembly. This shows how important this event is. Our digital transformation journey is guided by the belief that technology should uplift the well-being of our people and drive sustainable development for future generations. The workshop is one of the outcomes of the Prime Minister's visit to Dubai in February. Tomorrow's sessions will discuss Bhutan's development goals, with experts showcasing transformative potential of AI in addressing the country's practical needs. This is Devika Pradhan for BBS News. Residents of Gase Tsokom and Gase Tsoom Gewogs in Wangdue Phodrang will soon enjoy comfortable rides to Shalipangkha Goemba. Shalipangkha Goemba is one of the most visited and significant religious sites for the local community, hosting important and mandatory religious activities. Until now, the poor condition of the road posed multiple challenges for travelers. However, this issue is expected to be resolved soon as road development and surfacing works are now nearing completion. Over 10 kilometer long farm road from Tinga above the Gewog Center to Shalipangkha Goemba was constructed in 2004. Residents of Gase Tsokom and Gase Tsoom travel to Shalipangkha Goemba to conduct religious rituals for timely rainfall and a good yield of their agricultural produce. The monastery, founded by Lam Sonam Gyaltsen in the 19th century, is believed to be the seat of Zhingchong Wangmo and local deity Bumpa Rigpa. The road, which passes through thick forest and slippery slopes, poses risk of accidents, especially during the monsoon. Locals say that due to increasing traffic and a lack of maintenance, the road condition has deteriorated, developing numerous potholes. The Gewog administration could not carry out major renovation until this year due to budget constraints. The road passes through slopy areas. Vehicles skid even when there's a slight rainfall. There's a high chance of vehicles toppling below the road. Even if our people wish to go to the monastery, they cannot due to the poor road condition. It becomes even worse during the monsoon. ག་རི་ལམ་འདི་གནས་སྟངས་འདི་ཅོག་སི་སི་ཅིག་སྦེ་སྦེ་ཐབས་ཆག་ཏ་སྦེ་ཡོད་ཞིནམ་ལས་སྣུམ་འཁོར་མ་ཐལ་སྦེ་སྦེ་འབདཝ་ད་ལུ། ད་རེས་སྐབས་འདི་འདི་ཡར་ལམ་ཕྱེད་ཁ་ལས། Sometimes we even resort to walking, leaving our vehicles on the road. There is a high risk of damage to our vehicle if we drive forcefully till the monastery. It's difficult to travel in winter due to potholes, so we have to drive our vehicle up to wherever we can and walk. Around 70% of the road improvement work has been completed so far. It is being carried out under the India-Bhutan Cooperation Project. ཆརཔ་རྐྱབ་ཅིན་ཏེ་སྣུམ་འཁོར་འདི་ཚུ་ཏེ་དེ་ནང་ལུ་གྱེས་ཐག་རྐྱབ་སྟེ་གི་སྦེ་ཏེ་དེ་ནང་ལུ་མི་གི་ཚེ་སྲོག་ལུ་ཡང་ There's a high risk to people's safety as the road becomes slippery after rain. People cannot travel to the monastery when it is raining. However, once this project is complete, they will be able to use this road throughout the year without any problem. Regarding the funding, over 16.1 million ngultrum is being spent with support from the Government of India. ལྷགཔ་ཅིག་ཏེ་ང་བཅས་ཀྱིས་ད་ལྟོ་དེ་ནང་ལུ་བཏང་སྟེ་གི་སྦེ་ཏེ་ཡོད་ཟེར་ཞུ་ནི། The year-long project began in March this year. The GUB says with the work progressing well so far, it is expected to be complete by March next year, ensuring safer commute for travelers. For Changa Dorji in Wangdue Phodrang, this is Kinley Bita for BBS News. Financial independence allows women to better support their families with education, healthcare, and overall well-being. In Bane Bhimkar Chiwog in Trashiyangtse, while most men are engaged in other work, women stay back and focus on growing vegetables, especially Urkha Bangla chilies. This unique species of chili has become the main source of income for the women in the community. Each year, they earn between 100,000 to 300,000 ngultrum annually from selling the spice. 31-year-old Dechen Tshomo from Bhimkar in Yangtse Gewog is busy harvesting Urkha Bangla chili. Her family helps her with the work, especially during harvest time. Every morning, she picks about a basketful of chilies and prepares them for the market in Yangtse town. ཨམ་སྲུ་ཚུ་མངམ་ར་ཚལ་སེལ་གྱི་ལཱ་འབདཝ་ལགས། ཚལ་སེལ་གྱི་ལཱ་འབད་འབད་ཨ་ནི་ཡོང་འབབ་བཟུམ་མས་ཟེར། ཏེ་ཨ་ནི་ད་ཚལ་སེལ་གྱི་ལཱ་ནང་ར་ང་བཅས་ Most of the women here grow vegetables, but we mainly focus on Urkha Bangla chili because it is our main source of income. In winter, we don't have much to sell, so we save our earnings for winter expenses and to support our children. ཨ་ནི་འབད་ནི་དེ་གིས་ང་བཅས་ཨ་ནི་ཝིན་ཊར་གྱི་དོན་ལས་ཨ་ནི་བསགས་ཏེ་བཞགཔ་མས་ཟེར། ཟད་འགྲོ་བཏང་ནི་གི་དོན་ལས། ཏེ་གཅིག་ཏེ་ཨ་ལུ་སི་ཀུལ་བཏང་ནི་གི་ཕན་ཐོགས་པས་ཟེར། Like Dechen, Most women in the village are engaged in chili cultivation. They have formed a group and hired a vehicle to transport their fresh chili harvests to the vegetable market in Yangtse town. Depending on market demand, they earn between 70 to 200 ngultrum per kilogram. Compared to other districts, Trashiyangtse is known for Urka Bangla chili. That is why we focus on growing it. When the harvest is poor, we earn around 60,000 to 70,000 ngultrum. But when the harvest is good, we can make up to 200,000 or even 300,000 ngultrum. ཏེ་མངམ་ར་ཐོབ་པ་ཅིན་འབུམ་གཉིས་གསུམ་དེ་ཅིག་ཐོབ་པས་ལགས། For early production, farmers raise chili seedlings in greenhouses and later transplant the saplings to open fields. They grow the spice three times a year, with the main Urka Bangla chili season running from July to October. Last year, the Agriculture Office, with support from the Commercial Agriculture and Resilient Livelihood Enhancement Program, provided mulching plastic to help reduce weed growth and improve growing conditions. This support has helped boost the production. In Bhimkar Cho, around 40 households cultivated Urka Bangla chili on 30 acres of land last year, producing 48 metric tons. Farmers are expecting a good yield this year as both the chili plants and weather conditions have been favorable. For Sonam Dargay in Trashiyangtse, Tashi Dekar, BBS News. In a wave of emotion sweeping across Bhutan, thousands of families are experiencing a homecoming unlike any other. Their sons and daughters, proudly clad in the signature green Gyalsuk uniform, return from 3 months of transformative national service training. But these moments aren't just personal reunions. They have become national symbols of pride, discipline, and identity, reaching the hearts of viewers across the country and beyond through the growing tide of viral videos shared on social media. 3 months into the training, and when they return home, they are welcomed with a heroic gesture. One such video that has touched the hearts of many features 19-year-old Kinga Dendup Dukpa, who recently completed his Gyalsung training at the Pemathang Academy in Samdrup Jongkhar. In the now viral clip, Kinga is seen running towards his parents, all of their eyes filled with tears, arms outstretched, and white scarves fluttering in the wind. As he approaches, Kinga pauses to salute. Despite his visible emotion, he bows with dignity to receive the scarf of welcome from his parents. Seeing my parents' tears of joy, white scarf waving at me, it hit me how far I would come. My parents' sacrifices and prayer have pushed me through. And I kneel down not only as their son, but as a Gyalsuk who is going to make my parents and my nation proud. He went on to reflecting his journey that groomed him. The toughest part of my training was the physical and mental discipline. Early in the morning, strict routines, pushing beyond my limits. But then this hardship taught me resilience, self-discipline, and the value of perseverance. And now, before that, I was a hesitant boy, and now I'm a proud Gyalsuk, ready to serve with pride. His father said that it was a moment that will stay with him for the rest of his life. When I saw my son running towards me with tears in his eyes, I could not be prouder than that. I saw my whole dream coming towards me. The event left an indescribable remark in my life. His dedication, discipline, and humanity were evident in his salute. Such scenes are being replicated in towns and villages across Bhutan, but they are also resonating far beyond our borders. One of the many inspiring participants of the program is Sherab Lhazin Dolkar, a young woman who traveled all the way from Australia. She had moved there with her family in 2019 and had been pursuing university studies in Perth when she made the bold decision to take a gap and return home. Sherab said her turning point came after watching the National Day celebrations with her mother last year. Something ignited within us at that time when we saw Gyaltsab's march through Changlimithang Stadium. So my mom was really excited, and then she really wanted me to attend Gyalsung, and she was emphasizing, she kept telling me how important it was for me to stay deeply connected to my roots. So I took a gap year from uni and I came here to attend Gyalsung for this reason. She said that her training changed everything, from overcoming a language barrier and physical challenges to forging deep bonds with Bhutanese youth. To her, seeing her aunt wait for her with a white scarf and a cake felt like she was being hugged by thousands of people. She said she felt like she truly belonged. 19-year-old Gyaltsup Tshering Pelden also shares another such story. Before I left home, I had little knowledge about my responsibility to serve the country and my parents. But after Gyalsung, when I returned and saw the faces of my family, something shifted in me. I understood what service really means. Since the first batch of Gyaltsups, these moments have come to represent more than personal transformation. They have stirred national pride, unity, and a shared purpose. In villages, homes, and hearts, Gyalsung is not just a training, it is a revival of values, a movement of youth, and a reflection of His Majesty's deep vision for the future of Bhutan. As the white scarves are draped gently around the necks of returning Gyaltsups and cakes are cut in their honor, Bhutanese families are celebrating not only homecomings but new beginnings. For these young men and women, the journey has only just begun. But already they are stepping into the world not only as citizens, but as guardians of a future they now proudly claim as their own. Namgay Dem, BBS News. Now, Bhutan endured their second defeat in the SAFF Under-20 Women's Championship 2025, falling 4-1 to hosts Bangladesh this evening. Bangladesh opened the scoring in the 28th minute and maintained their advantage going into halftime. The second half was played in a new venue after heavy rain delayed the match. Bhutan's forward Sangay Wangmo leveled the score in the 52nd minute, but Bangladesh quickly regained control, netting three more goals. Bhutan will face Bangladesh again on Thursday, followed by matches against Nepal and Sri Lanka. A reminder of the headlines. Opposition says the government's State of the Nation report lacks clear plans and policies. Government partners with UAE, G42 and Eurasia Group for AI development workshop to transform key sectors. And thousands of Gyaltsups' viral reunions reflect discipline, unity and youth transformation. And now in the weather, mostly cloudy to cloudy weather condition with light to moderate rain is expected over the country tomorrow. And on Thursday and Friday, mostly cloudy to cloudy weather condition with light rain is likely over the country during this period. Thunderstorms with mild gusty wind are also likely over a few places in the country during this same period. And that's all we have for today. Thanks for watching. Do not forget to follow us on our social media. Goodbye and stay safe. In pursuance of Section 577 and 579 of the Election Act of the Kingdom of Bhutan 2008, the Election Commission of Bhutan hereby calls by-elections to fill up the following vacant seats in the local government. One, for the post of Gup, Ura Gewog, Bumthang. Two, for the post of Mami, Khame Gewog, Gasa. And three, for the post of Gewog Tshogde Tshogpa of Kachen Kuchen Chiwog under Tendruk Gewog, Samtse. The poll day for these by-elections is scheduled on 11th August 2025. For further details, the interested candidates and eligible voters of the above Gewog and Chiwog are advised to contact respective Dzongkhag electoral officers who are being appointed as the returning officer to facilitate conducting the by-elections. The Bhutan Broadcasting Service is pleased to announce an open auction of two electric vehicles on 22nd of July 2025 at 10:30 a.m. Interested bidders are requested to deposit an earnest amount of Ngultrum 10,000, along with a registration fee of Ngultrum 300 on or before 10 a.m. on the same day of the auction. For inspection and further details, please call 322600 during office hours. In continuation to the public notification issued on 4th July 2025 through Thimphu Thromde's official Facebook page, Thimphu Thromde informs the general public that 39 stray cattle have been impounded and held in custody for the past 10 days. Despite repeated announcements, no owners have come forward to claim them during this period. As part of Thimphu Thromde's ongoing efforts to manage stray cattle within city limits and to ensure their proper care and use, these animals will now be rehomed to interested individuals, civil society organizations or institutions, strictly for agricultural and domestic purposes. Interested parties must meet the eligibility criteria and will be required to sign a memorandum of understanding with Thimphu Thromde prior to the transfer of any cattle. The cattle are to be used exclusively for non-commercial, non-slaughter purposes such as plowing, dairy farming, or other permissible agricultural uses. Under no circumstances shall the cattle be sold, transferred, or sent to slaughterhouses. Any such act will be considered a violation and shall be dealt with in accordance with existing laws and regulations. Owners who believe their cattle may be among the impounded animals are requested to contact Thimphu Thromde at 17771655 within 3 days prior to the commencement of the handover process. This initiative is aimed at promoting responsible ownership and ensuring the welfare of stray animals through sustainable and lawful means. The TashiCell is pleased to announce the launch of its new and improved 5G fixed wireless access plans, now with increased high-speed data cap and enhanced performance. Now with increased high-speed data cap and speed post cap, you can experience fast and uninterrupted internet without the hassle of cables. With the onset of the monsoon season, water inflow into the Punatsangchhu River is expected to increase rapidly. To maintain the required reservoir level, the radial gates of the PHEP 2 dam will be operated as necessary. In this regard, the general public is hereby advised to refrain from going near or along the river banks downstream of the PHEP 2 dam, as the operation of the radial gates may result in sudden releases of water, leading to increased flow and potential hazards. PHPA 2 shall not be held responsible for any incidents arising from non-compliance with this advisory. Here are some great new programs coming up in July. Join us as Odd Compass explores the remarkable legacy of Krishna Devaraya and the Vijayanagara Empire. Discover how Krishna Devaraya rose to become one of India's greatest kings, undefeated on the battlefield and the visionary behind the empire's golden age of power and prosperity. Airing on 11th July at 7 p.m. We are excited to present The Art of Problem series, the origin story of modern ideas. Each episode explores an ancient problem and traces its journey from prehistoric times to the modern era. Airing from 15th July every Tuesday at 6 p.m. Get ready for an inspiring journey with In Search of Happiness, Hiking Bhutan's Snowman Trek by Kendra Slater. Shot entirely on location in Bhutan, this documentary is a raw, cinematic, and soul-stirring journey and an exploration not just of geography, but of what it truly means to live well. On air 18th July at 7:30 p.m. In the third episode of our Friends of Bhutan series, we feature Dr. Arianna Maki, an art historian and Fulbright scholar, as she shares her deep admiration for Bhutan's Buddhist art and architecture, and her personal journey into the world of sacred Himalayan imagery. Airing on 25th July at 7:30 p.m. Finally, in a brand new episode of our popular children's program, Kuzu Kids, join us as we explore the effects of screen time on young minds. Children will learn how too much screen time can affect their health, learning, and social life. Discover helpful tips to build healthier digital habits. Airing on 29th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. Good evening and welcome to the program. Today we are tackling a topic that's increasingly impacting young people and families worldwide, cyberbullying. With the rise of social media, online harassment has become common, making it more important than ever to understand the risks and solutions. To shed light on this issue, we have social media influencer Namgay Zam and Sonam Tshering, Associate Professor from the Jigme Singye Wangchuck School of Law. Thank you so much for joining us. To begin with, Namgay Zam, you have been cyberbullied. Can you share us the story? Yes, I think everywhere in the world, actually, there's also research that shows that when you are a woman and you have a large following on social media, you tend to get more harassed online than men. And I've had How many followers you have? Now it's about 97,000 on Facebook, and I have about 50-something on Instagram. And I don't get so much of that on Instagram because there was more degree of control. Like, I could make sure, you know, I could put off comments way before Facebook started it. So then on Facebook, I think for me, it was really at the time of my defamation suit. Anytime I would take a controversial stance. Which platform were you cyberbullied on? Facebook. Facebook, a lot. Right. So even now, to this day, my Facebook, you can't message me on my page because that's a protective mechanism that I have for myself in place. Because I would get, now if you would ask me, the kind of messages that would come through really were sexual assault threats, also a threat to my life. Like, people would just send me very graphic details of how they would want to stab me with a knife if they met me on the streets, what they would want to do to me physically. So in very graphic detail. So that is the extent, I mean, I would never wish this on anybody, but that is the kind of harassment that I faced online. What impact do you think it had on you? There's definitely, no matter, everybody tells you grow a thick skin, you know, like as if it's so easy. Like once you have thick skin, it's like your heart dies or something, and then you don't feel any pain, you don't feel any fear. But really, there's a bit of trauma. Like even to this day, I get, like, you know, if I'm walking outside, I always take this extra precaution. I have something in my hand. Everybody's watching you, huh? I know, yeah. It's like, then I check if my doors are locked when I'm inside the car, or I'm just very hyper vigilant. And apparently this is a result of having undergone certain situations. And hypervigilance is also a sign of mental, I don't want to say illness, but it's really an impact of that. Like, I'm very hypervigilant as a result of these things. Did you seek medical help? Not really, because I'm aware of this, that I'm acting in a manner that may not be considered normal for most people. But it didn't get out of hand. Or any legal help? Not so much. No, I didn't really have to. I think there was this one point, it wasn't online harassment, but it happened when I was at BBS. Like, there was a caller who, it was a call of sexual nature when I was doing a live program. That was the only time I think I sought help from the police, and they were very helpful at that point because I was obviously mentally distressed by that issue. But I think this happens when you're on a public platform. And like I said, women tend to get more of this than men, and it's backed by research. Why do you think so? Women are more harassed. It's always a power dynamic, right? Like, women are seen as easy prey. Like, a man won't go after a man. Like, even if this panel goes really badly, they'll probably attack me. Like, it's my fault and not, like, the fault of you two, because y'all are privileged men, you see? Like, it's patriarchal, it's power dynamics, it's that mostly. Did it inspire you to speak out about cyberbullying? Of course, I think I've always been very outspoken about it, and even to this day, I feel very strongly about it because of my own experience and what it could result in. Like I said, for me, it's hypervigilance, but really it puts you through mental anguish. You get afraid, right? You worry for your loved ones, not only about yourself. So it really does put you in that position. So I can really empathize, and I would really advocate for this. How did your friends, family members help you? Did they help you in any way? No, I mean, my closest friends would always be like, "Would you need a friend to go with you anywhere? Is there any way that we can help?" And it's also because I reached out to certain friends, and certain friends were very intuitive and very empathetic, and I'm so grateful for their friendship, because even without me asking, they knew that I may need something, you know, from them, some kind of help. And would you want us to come and stay with you? Are you feeling unsafe? So there were friends who reached out and would say these things. So I'm very grateful for that kind of friendship in my life, yes. How do you stay so motivated still after being, you know, cyberbullied and all those negative comments? I think it's because I'm so empathetic by nature that I don't want somebody else to experience this. I think that is my biggest motivation. If there is any way that I can prevent this from happening to somebody or educate somebody to protect themselves better online, I would do it, because I wouldn't want them to experience what I experienced. Sonam, can you give us a brief overview of the cyberbullying landscape in the country? I think I have not done studies to actually see the Just your personal extent, yeah, opinion. Extent of cyberbullying, but I think definitely I would say that it could be increasing. I just looked at number of mobile users in the country. And If I give you a number, from 2021 till 2024 October, police recorded 28 cases. I don't know if that is high or low. So if you look at the number of mobile users in the country, the vulnerability would be very high. One, because I think after the COVID, in the name of COVID, we went on technology as a means to educate, or, you know, just now with artificial intelligence, law has come into effect, and that is a way we really need to look at, because today, watching YouTube at home, homeworks on mobile phone and say that, "Okay, watch this on YouTube, do this one online." And they think, first educate them on the risk factors, vulnerabilities of being online all the time. So you are saying that's not happening? That's not happening. Definitely, I think very, very rarely. You also wrote in one of your opinions saying that the Information, Communications and Media Act does not fully protect our youth from cyberbullying. What gaps do you see in our legislation? We have one law that is dedicated on computer-related things. That is Information and Communications Act, you know, 2018, and that is mostly geared towards looking at platforms such as like Bhutan Telecom, but it really doesn't. We cannot handle things on the Facebook, social media, where a lot of bullies can take place, where we don't have control over those things. And so that is why I would say Facebook. Big countries can control these corporate giants, but small country like us, the only way is either we completely close these apps in the country, close these apps in the country, or we allow these apps. And the best alternate, educate, you know, and then put, that must be a priority first before they are taught how to use the, I think, devices. So the risk has to be, you know, first advocated to people. If you go and ask children today, so do you know what are the risks? Children should not be It's a complex issue because, one, there are a lot of parents who are not educated. Ourselves, if you look at the literacy among media use, you can look at on Facebook, you know, people are trying. And there were some people who were like, no, but I was like, how people should be wary about how they conduct the people that you work for, the institution that you work for. So there's an institution of the fact that your rights are limited, right? So I think we need to work on that. And I think that's what Sonam meant when he said, I mean, we've nurtured an environment where everybody is encouraged to speak under a cloak of anonymity. Namgay, how would Where everybody is encouraged to speak under a cloak of anonymity. Namgay, how do I know? Because just, I read somewhere that just one comment doesn't, is not considered, just one comment doesn't, is not considered cyberbullying. Yes. Maybe not just one comment, that might be unkind or it might be hate speech, but then it takes on a certain pattern. Now, speaking from my own experience, I'm no expert on cyberbullying, but I'm just speaking about it from experience. It's this non-stop, relentless assaults on you, your character, your family, and it's just basically negative from the starting to the person who is sending you these comments. It's anonymous, right? Yeah, and anonymous. Many of them. Oh, now there are some young people who do it, but they don't realize that this is online bullying. I think there's a little harsh, unkind words and unkind exchange, or sometimes they just call you out. Like, they might say certain words that I can't say on BBS right now. They just call you out. Like, they might say certain words that I can't say on BBS right now. And then you know the engage, it's not positive engagement at all. So then it's just really relentless and it just keeps coming at you. How do you handle this? But then, you know, by law, in the penal code, it's anything that causes you mental distress and anguish. Am I correct or not? You know that you've been bullied or harassed online. How do you handle that? I think I know myself very well, but I wouldn't say that for a lot of young people online, because now I'm almost this when I say my age, but I'm very comfortable saying it. But for the younger population, I think you really need a support group when you're putting yourself on a public platform, and what is going to come back can't be controlled. But of course, now social media has regulatory mechanisms, like where you can turn off comments. So I have all my comments turned off on TikTok. So I think every It's very helpful. Like, I have my mental health intact because nobody can message me on Facebook. They can put comments, but if I feel like it's getting out of hand, I turn off the comments, and only people I follow can comment on certain posts. So you can really just, you shouldn't worry about protecting yourself. You can create content and put it out there, but as soon as somebody is unkind to you, create content and put it out there, but as soon as somebody is unkind to you or rude to you, like I say, my rude to you, like I say, my house, my rules. What you can do, you can block the person. You block them. Yeah, I love blocking. My house, my rules. What you can do, you can block the person. You block them. Yeah, I love blocking people, and I encourage young people to do this. It's the best for your mental health. Yes. So then, what law? Coming up with innovative ideas. We cannot rule out and say that, "Oh, we are the best." We will never be the best. They are the futures. Of the following vacant seats in the voters of the above Gewog and Chiwog are advised to contact respective Dzongkhag electoral officers who are being appointed as the returning officer to facilitate conducting the by-elections. The Bhutan Broadcast on the same day of the auction. For inspection and further details, please call 322600 during office hours. In continuation to the public notification issued on 4th official Facebook page, Thimphu Thromde past 10 days. Despite repeated announcements, no owners have come forward to claim them during this period. In efforts to manage stray cattle within city limits and to ensure their proper care and use, these animals will now be rehomed to interested individuals, civil society organizations or institutions, strictly for agricultural and domestic purposes. Interested parties must meet the eligibility criteria and will be required to sign a memorandum of understanding with Thimphu Thromde prior to the transfer of any cattle. The cattle are to be used exclusively for non-commercial, non-slaughter purposes such as plowing, dairy farming, or other permissible agricultural uses. Under no circumstances shall the cattle be sold, transferred, or sent to slaughterhouses. Any such act will be considered a violation and shall be dealt with in accordance with existing laws and regulations. Owners who believe their cattle may be among the impounded animals are requested to contact Thimphu Thromde at 17771655 within 3 days prior to the commencement of the handover process. This initiative is aimed at promoting responsible ownership and ensuring the welfare of stray animals through sustainable and lawful means. The TashiCell is pleased to announce the launch of its new and improved 5G fixed wireless access plans, now with increased high-speed data cap and enhanced performance. Now with increased high-speed data cap and speed post cap, you can experience fast and uninterrupted internet without the hassle of cables. With the onset of the monsoon season, water inflow into the Punatsangchhu River is expected to increase rapidly. To maintain the required reservoir level, the radial gates of the PHEP 2 dam will be operated as necessary. In this regard, the general public is hereby advised to refrain from going near or along the river banks downstream of the PHEP 2 dam, as the operation of the radial gates may result in sudden releases of water, leading to increased flow and potential hazards. PHPA 2 shall not be held responsible for any incidents arising from non-compliance with this advisory. Here are some great new programs coming up in July. Join us as Odd Compass explores the remarkable legacy of Krishna Devaraya and the Vijayanagara Empire. Discover how Krishna Devaraya rose to become one of India's greatest kings, undefeated on the battlefield and the visionary behind the empire's golden age of power and prosperity. Airing on 11th July at 7 p.m. We are excited to present The Art of Problem series, the origin story of modern ideas, Each episode explores an ancient problem and traces its journey from prehistoric times to the modern era. Airing from 15th July every Tuesday at 6 p.m. Get ready for an inspiring journey with In Search of Happiness, Hiking Bhutan's Snowman Trek. Shot entirely on and soul-stirring journey. Kuzuzangpo, and I'm Samten Dolkar, and these are the headlines. One issue the opposition party picked on was the 10X party says lacks details on timelines, budget allocations and monitoring mechanisms, despite map in June to accelerate investment in energy, agriculture, planning for other projects. Map in June to accelerate investment in energy, agriculture. The third child policy and the rural life insurance scheme, as they are going to benefit the citizens. However, the government has not conducted proper research and there is no clear implementation plans and policies for these initiatives. Opposition party emphasized the need for the government to back its ambitious visions and targets with concrete, well-researched plans and clear budget allocations. With additional information from Singye Dema, Deki Lhazom for BBS News. In the financial year, Ministry of Arab Emirates, the Eurasia Group and G42 kicked off the AI for Development workshop. The two-day event aimed effective utilization of AI in the country's development. This shows how digital transformations. The road passes through slopy areas. Vehicles skid even when there's a slight rainfall. There's a high chance of light rainfall. There's a high chance of vehicles toppling below the road. Sometimes we even resort to walking, the risk of damage to a vehicle. Depending on market demand, they earn between 70 to Of welcome from his parents. Seeing my parents' tears of joy, red scarf waving at me, it hit me how far I would come. Journey that groomed him. The toughest part of my training was the physical and mental discipline. Early in the morning, strict routines, pushing beyond my limits. But then this hardship taught me resilience. Not only as citizens, but as guardians of a future they now. Now, would unions reflect discipline union with light to moderate, and on Thursday and Friday, mostly cloudy to cloudy weather condition with light rain is likely over the country during this period. And that's all we have for today. Thanks for our social media. Goodbye and stay safe. Interested individuals, civil society organizations or institutions, and domestic purposes. Interested parties. Sudden releases of water leading to increased flow. Thank you so much for joining us. To begin with, Namgay. When you are a woman and you have a large following, harassed online than men. Now it's about 97. I don't get so much of that on Instagram because there was more degree of control. Like I could make sure, you know, I could put off comments way before Facebook started it. At the time of my defamation suit, anytime I would take a controversial stand. Which platform were you? So even now, to this day, my Facebook, you can't message me on my page because that's a protective mechanism that I have for myself in place. Because I would get, now if you would ask me, the kind of messages that would come through really were stab me with a knife if they met me on the streets, what they would want to do to me physically. So in very graphic detail. So detail. So that is the extent. I don't wish this on anybody, but that is the kind. It's still and all those negative. By nature, that I don't want somebody else to experience this. I think that is my biggest motivation. If there is any way that I can prevent this, somebody to protect themselves better online, I would do it because I wouldn't want them to experience what I experienced. Sonam, can you give us a brief overview of the cyberbullying landscape in the country? Studies to actually, but I think definitely be increasing. I just looked at, and, If I give you a number, from 2021 till 2024 October, police recorded 28 cases. Low. So if you look at the number of mobile users in the country, the vulnerability would be very high. One, because I think after the COVID, in the name of COVID, we went on technology as a means to educate. A lot of us have unintended to learn about risks, because learning how to operate computers and all of those. So basically, they are taught to learn about risks, because learning how to operate computers and all of those. So basically, they are learning how to operate computers and like us, the only way is either we completely close these apps in the country or we allow these apps. And the best alternate option is to vigorously educate, you know, and then put a requirement in the education system that that must be Be allowed to use the apps. Yes. So I would say that it's a complex issue because one, there are a lot of parents who are not on Facebook. You know, people are trying to fight, which can be a criminal offense. You could be prosecuted. You could be, you know, charged for defamation. You could be, you know, prosecuted in different other laws, which people don't realize. And there are also the other, I think, major problem with us is the anonymity. Our country has never handled, and it's unfortunate because our system is not receptive to open. What do you mean not handled properly? What do you mean? So, I think the one of the reasons why anonymity is increasing is our system is not, you know, accepting and, you know, welcoming non-anonymous people. So let's say I write pieces, opinion pieces. There are instances that people have come after me, and that forces people to go behind anonymous. Once you are anonymous, you think that you are now behind, nobody would see you, and then you, I think, then tend to show, you know, vengeance against people, try to traumatize other people deliberately, knowing that, "Oh, nothing will happen to me." Unfortunately, just let the public know that it is not the case. Digital footprints, it never dies, which means if we require, we can track down any anonymous person, irrespective of where they are. I think people should be aware of that, because some people think that person, irrespective of where they are. I think people should be aware of that, because some people think that once you are anonymous, nothing will happen to you, which is, I think, but Sonam, you write interesting pieces in Kuensel and other newspapers. Do you get cyberbullied? Cyberbullied? I have not been, you know, fortunately, I think, as Namgay said, maybe I am to think that I am, Challenge you. Controversial stuff that maybe he doesn't get it. So I think inherently, I think is a women, you know, women population in the country is a very high. Also, they, I think people tend to know that if you, they are much more easy to break down, are much more, you know, we call it, women has a wisdom, so they tend to analyze and overthink, you know, think much more better than men. And that, I think, impacts them and deeply, compared to men. Namgay, what did you write actually, that you were cyber? From experience, it's this non-stop family do it, but they don't realize that this is online bullying. I think it also comes from a place of ignorance. So really, there's this very harsh, unkind words and unkind exchange, or sometimes they just call you out. Like, they might say certain words I can't say on BBS right now, and you know that this is not meant. Suicide, or, you know, getting into depression, or affected of his normal duties, not able to eat, for example, or affected of his normal duties, not able to eat, for example, because he want to get isolated out of those, because there were comments that could, so basically that definition, our current laws are, you know, designed, you know, 20 years ago to meet that requirement. Do you think we need to talk to you? 20 years ago to meet that requirement. Do you think we need to talk to youth in shaping policies? Youth in shaping policies? Is that happening right now? So the system, I think, not just us, I think globally, you know, it is their job to do, and also in our Bhutanese context, you know, it is their job to do, and also in our Bhutanese context, if you look at ours, we never used to be in front of, you know, more older people. We think that, okay, we need, oh, these young people go out and play around. We think that, okay, we need, oh, these young people go out and play around. You don't, you know, come, we are talking something that, you know, still here. And I think our politicians that, you know, still here. And I think our politicians, so politicians reach out to me, for example, "Oh, what do you want to talk, what do you want to tell about bullying, cyber bullying?" They might come to me because they know I am a lawyer, right? Bullying, cyber bullying. They might come to me because they know I am a lawyer, right? But not necessarily, they might come to me because they know I am a lawyer, right? But not necessarily I may have experienced any kind of bullying. What would you tell? Would you mind trying to find people who got bullied at a younger age and see what kind of problems they have, and then ask them what could be, you know, done? They may come up with a better idea, because today's young people have energies, and they sometimes are much better than us in terms of creativity, coming up with innovative ideas. We are the best. We will never be the best. They are the best. They are the futures. They may be much ahead of us in terms of this technology. Futures. They may be much ahead of us in terms of these technologies. You know, take the cognizance that 226 office hours. Facebook page, Thimphu Thromde Info at 1 days prior to the is aimed at promoting responsible stray animals through sustainable and The TashiCell is pleased to announce the launch of its new and improved 5G fixed, increased high-speed data cap and cables. Water inflow into the Punatsa rapidly to maintain the required gates of the PHEP 2 dam will be operated as necessary. In this regard, the general public is hereby advised to refrain from going near may result in sudden releases of water, may result in sudden releases of water, leading to increased flow and potential hazards. PHPA 2 shall not, leading to increased flow and potential hazards. PHPA 2 shall not be in incidents arising from non གི་ཐོབ་དབང་ཡོད་པའི་ཁར་ཁྲིམས་ཀྱི་རིམ་གྱིས་པ་དང་འཁྲིལ་ཏེ་མ་གཏོགས་ཐོབ་དབང་དེ་ཚུ་ལས་འབྲལ་ཐབས་འགྲིག་ནི་མེད། གཉིས་པ། འབྲུག་པའི་མི་སེར་སྤྱི་ལུ་ཁ་སླབ་དང་བསམ་འཆར། གསུམ་པ། འབྲུག་པའི་མི་སེར་སྤྱི་ལུ་གནས་ཚུལ་གྱི་ཐོབ་དབང་ཡོད། བཞི་པ། འབྲུག་པའི་མི་སེར་སྤྱི་ལུ་མནོ་བསམ་དང་བསམ་སྤྱོད་ཆོས་ལུགས་ཀྱི་དད་དབང་ལུ་ཐོབ་དབང་ཡོད། མི་ངོ་ག་ལུ་ཨིན་རུང་བཙན་སྐུལ་དང་ཡང་ན་བརྒྱུད་སྐུལ་གྱི་ཐོག་ལས་ཆོས་ལུགས་གཞན་ལུ་འགྱུར་དགོ་པའི་ནན་སྐུལ་འབད་ནི་མེད། ལྔ་པ། གསར་ཤོག་དང་རྒྱང་བསྒྲགས་རྒྱང་མཐོང་འཕྲུལ་རིག་བརྩིས་པའི་གནས་ཚུལ་གཞན་ཁྱབ་སྤེལ་འབད་ནིའི་ཐོབ་དབང་ཡོད། དྲུག་པ། འབྲུག་པའི་མི་སེར་སྤྱི་ལུ་ཚོགས་རྒྱན་བཙུགས་ནིའི་ཐོབ་དབང་ཡོད། བདུན་པ། འབྲུག་པའི་མི་སེར་སྤྱི་ལུ་འབྲུག་རྒྱལ་ཁབ་ནང་འཁོད་འགྲོ་འགྲུལ་དང་སྡོད་གནས་ཀྱི་དད་དབང་ལུ་ཐོབ་དབང་ཡོད། བརྒྱད་པ། འབྲུག་པའི་མི་སེར་སྤྱི་ལུ་སྤྱི་གཡོག་གྲལ་ཁར་གཏོགས་ནི་ལུ་འཛུལ་ཞུགས་དང་གོ་སྐབས་འདྲ་མཉམ་གྱི་ཐོབ་དབང་ཡོད། དགུ་པ། འབྲུག་པའི་མི་སེར་སྤྱི་ལུ་རྒྱུ་དངོས་བདག་བཟུང་གི་ཐོབ་དབང་ཡོདཔ་ཨིན་རུང་སྤྱི་ཚོགས་ཀྱིས་བརྩམས་པའི་ཁྲིམས་དང་འཁྲིལ་ཏེ་མ་གཏོགས་འབྲུག་པའི་མི་སེར་མ་ཡིན་མི་ཅིག་ལུ་ས་ཆའམ་རྒྱུས་མེད་ཀྱི་རྒྱུ་དངོས་གང་རུང་ཅིག་བཙོང་ནི་ཡང་ན་མིང་ཐོ་སྤོ་ནིའི་ཐོབ་དབང་མེད། 10 པ། འབྲུག་པའི་མི་སེར་སྤྱི་ལུ་ཁྲིམས་མཐུན་གྱི་འཚོ་གཡོག་ཡང་ན་ཁེ་གཡོག་ལག་རྩལ་ག་ཅི་ནང་ཨིན་རུང་ལག་ལེན་འཐབ་ནིའི་ཐོབ་དབང་ཡོད། འབྲུག་པའི་མི་སེར་སྤྱི་ལུ་ལཱ་གི་ཁྱད་ཆོས་འདྲ་མཉམ་དང་བསྟུན་པའི་གླ་ཕོགས་འདྲ་མཉམ་གྱི་ཐོབ་དབང་ཡོད། 12 པ། རྒྱལ་ཁབ་ཀྱི་ཞི་བདེ་དང་གཅིག་མཐུན་ལུ་གནོད་པའི་མཐུན་ཚོགས་ཀྱི་འཐུས་མི་མ་ཡིན་པའི་འབྲུག་པའི་མི་སེར་སྤྱི་ལུ་ཞི་བདེ་འཛོམས་འདུའི་དད་དབང་དང་མཐུན་ཚོགས་དད་དབང་གི་ཐོབ་དབང་ཡོད་པའི་ཁར་ནན་སྐུལ་ཐོག་ལས་མཐུན་ཚོགས་གང་རུང་ཅིག་གི་ཁོངས་སུ་ཐབས་མེད་གཏོགས་བཅུག་ནི་མེད་པའི་ཐོབ་དབང་ཡོད། 13 པ། འབྲུག་ནང་འཁོད་ཀྱི་མི་ངོ་ག་ར་ལུ་རྩོམ་པ་པོ་ཡང་ན་གསར་གཏོད་འབད་མི་ཕོ་མོ་རང་ཉིད་ཨིན་པའི་ཚན་རིག་དང་རྩོམ་རིག་སྒྱུ་རྩལ་གང་རུང་ལས་བྱུང་བའི་བཟོ་ཉོ་གི་ཁེ་ཕན་ལུ་ཐོབ་དབང་ཡོད། 14 པ། མི་སྤྱི་ལས་མི་མང་གི་དགོས་འདུན་དང་ཁྲིམས་ཀྱི་དགོངས་དོན་དང་འཁྲིལ་བའི་དྲང་འོས་ཀྱི་རྒུད་འཐུས་སྤྲོད་དེ་མ་གཏོགས་བསྡུ་ལེན་ཡང་ན་དགོས་མཁོ་བཀོད་དེ་རྒྱུ་དངོས་ལས་འབྲལ་ཐབས་འགྲིག་ནི་མེད། 15 པ། ཁྲིམས་ཀྱི་འོག་ལུ་མི་ག་ར་འདྲ་མཉམ་ཨིནམ་ད་དེ་ཚུ་ལུ་གནད་དོན་མེན་པའི་ཁྲིམས་ཀྱི་ཉེན་སྐྱོབ་དང་འདྲ་མཉམ་གྱི་ཐོབ་རིམ་ཡོདཔ་ལས་རིགས་རུས་ཡང་ན་ཕོ་མོ་སྐད་ཡིག་ཆོས་ལུགས་སྲིད་དོན་ཡང་ན་གནས་བབ་གཞན་ལུ་བརྟེན་ཕྱོགས་རིས་ཕྱེ་ནི་མེད། 16 པ། ཉེས་འགེལ་དང་བསྟུན་པའི་ཉེས་འཛུགས་བཀོད་མི་ཅིག་ལུ་ཁྲིམས་དང་འཁྲིལ་ཏེ་ཉེས་སྐྱོན་ཨིནམ་མ་གྲུབ་ཚུན་ཉེས་མེད་སྦེ་བརྩི་ནིའི་ཐོབ་དབང་ཡོད། 17 པ། མི་སྤྱི་ལུ་མནར་གཅོད་ཡང་ན་གདུག་རྩུབ་ མི་སྤྱོད་ལས་འགལ་བ་དམའ་འབེབས་ཀྱི་ཉེས་སྤྱོད་ཡང་ན་ཉེས་ཁྲིམས་ཀྱི་དབང་ལུ་བསྡུ་ནི་མེད། 18པ། མི་གཅིག་ལུ་སྲོག་ཐོག་ཉེས་ཁྲིམས་ཀྱི་དབང་ལུ་བསྡུ་ནི་མེད། 19པ། མི་གཅིག་གིས་རང་བཟང་ཡང་ན་བཟའ་ཚང་སྡོད་གནས་འཕྲིན་འབྲེལ་བཅས་ལུ་བཙན་དབང་ཡང་ན་ཁྲིམས་འགལ་གྱི་ཐེ་གཏོགས་དང་ཁོའམ་མོའི་ཆེ་བསྟོད་དང་སྙན་གྲགས་ལུ་ཁྲིམས་འགལ་གྱི་གནོད་སྐྱེལ་གྱི་དབང་ལུ་བསྡུ་ནི་མེད། 20པ། མི་གཅིག་བཙན་དབང་གིས་འཛིན་བཟུང་ཡང་ན་དོ་དམ་གྱི་དབང་ལུ་བསྡུ་ནི་མེད། 21པ། མི་གཅིག་ལུ་ཁོའམ་མོ་རའི་གདམ་ཁ་ཅན་གྱིས་གྲུབ་པའི་རྒྱབ་མི་གཅིག་ལུ་འགྲིག་མཐུན་འབད་ནི་དང་ངོ་ཚབ་སྦེ་བཙུགས་ནིའི་ཐོབ་དབང་ཡོད། 22པ། རྩ་ཁྲིམས་ཆེན་མོ་འདི་དང་བསྟུན་པའི་ཐོབ་དབང་ལུ་མ་ལྟོས་པར་རྩ་ཚན་འདི་ནང་བཀོད་མི་གང་རུང་གིས་རྒྱལ་ཁམས་ཀྱི་ཁྲིམས་ཐོག་རྒྱུ་མཚན་ལྡན་པའི་བཀག་དམ་གྱི་དབང་ལུ་བསྡུ་ནི་ལས་སྔོན་འགོག་འབད་ནི་མེད་པའི་འབྲེལ་གནས་དེ་ཡང་། ཀ་པ། འབྲུག་གི་རང་བཙན་དང་བདེ་སྲུང་གཅིག་མཐུན་གཅིག་སྒྲིལ་གྱི་མཐའ་དོན་སྐོར་ཡང་ན་ཁ་པ། རྒྱལ་ཁབ་ཀྱི་ཞི་བདེ་དང་བརྟན་གཞི་བདེ་སྐྱིད་ཀྱི་མཐའ་དོན་སྐོར། ག་པ། ཕྱིའི་རྒྱལ་ཁམས་ཚུ་དང་གཅིག་ཁར་མཛའ་བཤེས་མཐུན་འབྲེལ་གྱི་མཐའ་དོན་སྐོར། ང་པ། རིགས་རུས་ཡང་ན་ཕོ་མོ་སྐད་ཡིག་ཆོས་ལུགས་ལུང་ཕྱོགས་བཅས་ཀྱི་གཞི་གནས་ཐོག་གནོད་སྐྱེལ་ཅིག་ནང་ངན་སྐུལ་སྐོར། ཅ་པ། རྒྱལ་ཁམས་ཀྱི་འབྲེལ་དོན་སྐོར་ཡང་ན་གཞུང་འབྲེལ་འགན་ཁུར་འཐབ་པའི་སྐབས་ལུ་འབྱོར་བའི་གནས་ཚུལ་གསང་སྒྲོག་སྐོར། ཆ་པ། གཞན་གྱི་ཐོབ་དབང་དང་བདེ་དབང་སྐོར། 23པ། འབྲུག་ནང་འཁོད་ཀྱི་མི་ངོ་ཆ་མཉམ་ལུ་རྩ་ཚན་འདིའི་དོན་ཚན་22པ་དང་ཁྲིམས་ཐོག་ཆེད་དུ་བཀོད་པའི་བྱ་བའི་གནད་སྤྱོད་ལས་མ་འགལ་བར་རྩ་ཚན་འདི་དང་བསྟུན་པའི་ཐོབ་དབང་ཚུ་གི་ཁྱབ་ཁོངས་སྤྱོད་ནིའི་དོན་ལུ་མངོན་མཐོ་ཡང་ན་ཆེ་མཐོའི་ཁྲིམས་དོན་ལུ་འོས་འཚམ་ལྡན་པའི་རྩོད་གཞིར་བཙུགས་ནིའི་ཐོབ་དབང་ཡོད། རྩ་ཚན་བརྒྱད་པ། གཞི་རྟེན་འགན་ཁུར། དང་པ་འབྲུག་པའི་མི་སེར་གཅིག་གིས་འབྲུག་གི་རང་བཙན་དང་ས་ཁྱོན་གཅིག་སྒྲིལ་བདེ་སྲུང་དང་ཉེན་སྐྱོབ་སྲུང་སྐྱོབ་བཅོས་སྲོག་གཅོད་ཡང་ན་དྲག་ཐོག་དབང་བཙོང་ཨམ་སྲུའམ་ཨ་ལུ་མི་ངོ་གཞན་ག་ལུ་ཨིན་རུང་ལོག་སྤྱོད་སྒྲིབ་པའི་བྱ་བ་ཚུ་ལུ་འཛོལ་སེམས་བསྐྱེད་ནི་མེད་པ་ཡང་ན་གཏོགས་ནི་མེད་པའི་ཁར་དེ་ལུགས་ཀྱི་བྱ་བ་ཚུ་སྔོན་འགོག་ལུ་མཁོ་བའི་ཐབས་ཤེས་སྒྲིག་དགོ། དྲུག་པ། མི་ངོ་གཅིག་ལུ་བར་རྐྱེན་གྱི་ཉམས་རྒུདཔ་ཚུ་ལུ་དང་འབྱུང་ཁམས་ཀྱི་རྐྱེན་ངན་བྱུང་མི་སྐབས་སྤྱི་ཕན་གྱི་གྲོགས་རམ་གང་དྲག་འབད་དགོ་པའི་ཁག་འགན་ཡོད། བདུན་པ། མི་ངོ་གཅིག་ལུ་སྤྱི་དངུལ་ཉེན་སྲུང་འཐབ་དགོ་པའི་ཁག་འགན་ཡོད། བརྒྱད་པ། མི་ངོ་གཅིག་ལུ་ཁྲིམས་དང་འཁྲིལ་བའི་ཁྲལ་འབབ་ཚུ་ཕུལ་དགོ་པའི་ཁག་འགན་ཡོད། དགུ་པ། མི་ག་ར་གིས་དྲང་ཁྲིམས་གོང་ལུ་བཀོ་ནི་དང་ངན་ལྷད་ཀྱི་བཟློག་ཐབས་སྒྲིག་དགོ་པའི་འགན་ཁུར་ཡོད། 10པ། མི་ག་ར་གིས་ཁྲིམས་ལུགས་དཔུང་གྲོགས་ཀྱི་དང་ལེན་འབད་དགོ་པའི་འགན་ཁུར་ཡོད། 11པ། མི་ག་ར་གིས་རྩ་ཁྲིམས་ཆེན་མོ་འདིའི་དགོངས་དོན་ཚུ་ལུ་བརྩི་བཀུར་ཞུ་ནི་དང་གནས་དགོ་པའི་འགན་ཁུར་དང་ཁག་འགན་ཡོད། རྩ་ཚན་དགུ་པ། རྒྱལ་ཁམས་ཀྱི་སྲིད་བྱུས་གཞི་རྩ། དང་པ། རྒྱལ་ཁམས་ཀྱིས་འཛམ་གླིང་འདི་ནང་ཞི་བདེ་དང་མཐུན་ལམ་ལུ་བརྩོན་པའི་ཡར་འཕེལ་ཅན་དང་ཕུན་སུམ་ཚོགས་པའི་གི་རྒྱལ་ཁབ་ནང་འབྲུག་པའི་མི་སེར་ཚུ་གི་དོན་ལུ་སྤུས་ཚད་ལེགས་ལྡན་གྱི་མི་ཚེ་ངེས་བརྟན་འབྱུང་ཐབས་ལུ་རྩ་ཚན་འདི་ནང་འཁོད་དེ་ཡོད་པའི་རྒྱལ་ཁམས་ཀྱི་སྲིད་བྱུས་གཞི་རྩ་ཚུ་སྦྱོར་འཇུག་འབད་ནི་ལུ་བརྩོན་ཤུགས་བསྐྱེད་དགོ། གཉིས་པ། རྒྱལ་ཁམས་ཀྱི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྗེས་སུ་འཇུག་ཚུགས་པའི་ཆ་རྐྱེན་ཚུ་ཡར་དྲག་གཏང་ནི་ལུ་དོན་གཉེར་བསྐྱེད་དགོ། གསུམ་པ། རྒྱལ་ཁམས་ཀྱི་ཁྲིམས་ཀྱི་རིང་ལུགས་ལུ་གཞི་བཞག་པའི་འགྲོ་བ་མིའི་ཐོབ་དབང་དང་ཆེ་མཐོང་གི་ཉེན་སྐྱོབ་གཉའ་གནོན་དང་ཕྱོགས་རིས་འཚེ་བ་ལས་གྲོལ་བའི་མི་སྡེ་ཅིག་བཟོ་ནི་དང་མི་སེར་གྱི་གཞི་རྟེན་ཐོབ་དབང་དང་བདེ་ལོངས་ཚུ་ངེས་བརྟན་ཡོདཔ་བཟོ་ནི་ལུ་བརྩོན་ཤུགས་བསྐྱེད་དགོ། བཞི་པ། རྒྱལ་ཁམས་ཀྱིས་འབྲུག་ནང་འཁོད་མི་ངོམ་ཆ་མཉམ་གྱི་བརྒྱུད་འཕྲིན་ཡང་ན་འཕྲུལ་རིག་འགྲེམས་འགྲུལ་བརྒྱུད་འབྲེལ་གྱི་བརྒྱུད་ལམ་གཞན་ཚུ་ཁྲིམས་འགལ་གྱི་འཇབ་ཟན་ཡང་ན་བག་གྲོ་ཚུ་ལས་ཉེན་སྐྱོབ་འབད་ནི་ལུ་བརྩོན་ཤུགས་བསྐྱེད་དགོ། ལྔ་པ། རྒྱལ་ཁམས་ཀྱིས་དྲང་སྙོམས་དང་དྭངས་གསལ་འགྱོ་རིམ་གྱི་སྒོ་ལས་དྲང་ཁྲིམས་མི་ནི་ལུ་བརྩོན་ཤུགས་བསྐྱེད་དགོ། དྲུག་པ། རྒྱལ་ཁམས་ཀྱི་དཔལ་འབྱོར་ཡང་ན་ལྕོགས་གྲུབ་མེད་པའི་རྒྱུ་མཚན་གཞན་ལུ་བརྟེན་མི་ངོ་ག་ལུ་ཨིན་རུང་དྲང་ཁྲིམས་བཀའ་བསྒོ་མི་འབད་ནི་གི་དོན་ལུ་ཁྲིམས་ཀྱི་གཏད་སོ་གནང་ནི་ལུ་བརྩོན་ཤུགས་བསྐྱེད་དགོ། བདུན་པ། རྒྱལ་ཁམས་ཀྱི་དོ་དམ་མི་ཉམས་པའི་འོང་འབབ་དང་རྒྱུ་ནོར་སྤྱི་དབང་གང་ཉུང་བཟོ་ནི་གི་སྲིད་བྱུས་ཚུ་ཡར་རྒྱས་བཏང་སྟེ་བསྟར་སྤྱོད་འབད་ནི་དང་སྔོ་ལྗང་ཚུ་དང་རྒྱལ་ཁབ་ཀྱི་ས་གནས་སོ་སོ་སྡོད་མི་ཚུ་གི་བར་ན་དམག་གི་མཐུན་རྐྱེན་ཚུ་སྤྱི་སྙོམས་ཀྱིས་བཀྲམ་སྤེལ་འབད་ནི་ལུ་བརྩོན་ཤུགས་བསྐྱེད་དགོ། བརྒྱད་པ། རྒྱལ་ཁམས་ཀྱི་རྒྱལ་ཡོངས་ཀྱི་ཐོན་ཁུངས་བགོ་སྐལ་ཐོག་ལས་དོ་དང་མཉམ་པའི་མི་སྡེ་དཔལ་འབྱོར་གོང་འཕེལ་འབྱུང་ཐབས་ལུ་དགོས་མཁོ་སོ་སོ་གཞི་བཞག་སྟེ་རྫོང་ཁག་ཆ་མཉམ་ལུ་སྤྱི་སྙོམས་ཀྱི་སྐྱོང་རྒྱ་ངེས་པར་འཐབ་ནི་ལུ་བརྩོན་ཤུགས་བསྐྱེད་དགོ། དགུ་པ། རྒྱལ་ཁམས་ཀྱི་གུ་ཡངས་དང་ཡར་འཕེལ་ཅན་གྱི་དཔལ་འབྱོར་ཡར་དྲག་དང་རང་མགོ་རང་འདྲོངས་ཀྱི་དཔལ་འབྱོར་སྒྲུབ་ནི་ལུ་བརྩོན་ཤུགས་བསྐྱེད་དགོ། 10པ། རྒྱལ་ཁམས་ཀྱི་ཚོང་ལམ་འགྲན་བསྡུར་འདྲ་སྙོམས་ཀྱི་སྒོ་ལས་སྒེར་སྡེ་གོང་འཕེལ་བཏང་ནི་ལུ་བློ་སྐུལ་འབད་དེ་ཚོང་འབྲེལ་གྱི་རྐྱང་འཛིན་སྔོན་འགོག་འབད་དགོ། 11པ། རྒྱལ་ཁམས་ཀྱི་མི་སེར་ལུ་འདང་ངེས་ཀྱི་འཚོ་རྟེན་ཐོབ་ཚུགས་པའི་སྐབས་དོན་ཚུ་ཡར་དྲག་བཏང་ནི་ལུ་བརྩོན་ཤུགས་བསྐྱེད་དགོ། 12པ། རྒྱལ་ཁམས་ཀྱི་ལཱ་འབད་ནི་དང་ལག་རྩལ་ལམ་སྟོན་སྦྱོང་བརྡར་དྲང་བདེན་དང་བྱ་ཐབས་བདེ་བའི་ལཱ་གི་ཆ་རྐྱེན་ཚུ་གི་ཐོབ་དབང་ངེས་བརྟན་བཟོ་ནི་ལུ་བརྩོན་ཤུགས་བསྐྱེད་དགོ། 13པ། རྒྱལ་ཁམས་ཀྱི་རྒྱུ་མཚན་ལྡན་པའི་ལཱ་གི་ཆུ་ཚད་ཚད་འཛིན་དང་དངོས་ཕོགས་ཡོད་པའི་དུས་མཚམས་ངལ་གསོ་བརྩིས་ཏེ་ངལ་གསོ་དང་དལ་ཁོམ་གྱི་ཐོབ་དབང་ཡོདཔ་ངེས་བརྟན་བཟོ་ནི་ལུ་བརྩོན་ཤུགས་བསྐྱེད་དགོ། 14པ། རྒྱལ་ཁམས་ཀྱི་རང་གི་ལཱ་དང་བསྟུན་ཏེ་འདྲ་སྙོམས་དང་རྒྱུ་མཚན་ལྡན་པའི་གླ་ཡོན་གྱི་ཐོབ་དབང་ཡོདཔ་ངེས་བརྟན་བཟོ་ནི་ལུ་བརྩོན་ཤུགས་བསྐྱེད་དགོ། 15པ། རྒྱལ་ཁམས་ཀྱི་ཤེས་ཡོན་ལུ་བརྟེན་ཏེ་མིའི་ཤེས་སྤྱོད་ཧྲིལ་བུ་གོང་འཕེལ་བཏང་ནི་ལུ་དམིགས་ཏེ་མི་སེར་ཆ་མཉམ་གྱི་ཤེས་བྱ་དང་ཁྱད་ཆོས་རིག་རྩལ་གྱི་ལེགས་བཅོས་དང་འཕེལ་རྒྱས་བཏང་ནིའི་དོན་ལས་ཤེས་ཡོན་བྱིན་ནི་ལུ་བརྩོན་ཤུགས་བསྐྱེད་དགོ། 16པ། རྒྱལ་ཁམས་ཀྱི་སློབ་གྲྭ་འཛུལ་རན་པའི་ལོ་ཚད་ལང་མི་ཨ་ལུ་ཆ་མཉམ་ལུ་སློབ་རིམ་10པ་ཚུན་ཤེས་ཡོན་སྟོང་པ་བྱིན་ནི་དང་བཟོ་རིག་དང་མཁས་རིག་གི་ཤེས་ཡོན་དེ་སྤྱིར་བཏང་གི་ཡོདཔ་ངེས་བརྟན་བཟོ་ནི་དང་མཐོ་རིམ་ཤེས་ཡོན་དེ་གཟེངས་ཐོན་ལུ་གཞི་བཞག་སྟེ་ཆ་མཉམ་ལུ་འདྲ་མཉམ་ཐོབ་ཚུགསཔ་བཟོ་དགོ། 17པ། རྒྱལ་ཁམས་ཀྱི་ཨམ་སྲུ་ནང་སོ་དང་སྨན་སོ་དམག་སྒར་གྱི་ས་གོ་གཉིས་ཆ་རའི་ནང་ལཱ་གསར་ལོ་བཅོས་དང་འཚེ་བ་སྲུང་ཚེར་འཇིགས་སྐུལ་རྩིས་པའི་ཕྱོགས་རིས་དང་སྐུལ་ཉེན་གྱི་རྣམ་པ་མ་འདྲཝ་ཚུ་རྩ་མེད་བཟོ་ནི་ལུ་འོས་འཚམ་ལྡན་པའི་ཐབས་ལམ་སྒྲིག་ནི་ལུ་བརྩོན་ཤུགས་བསྐྱེད་དགོ། 18པ། རྒྱལ་ཁམས་ཀྱི་ཨ་ལུ་ནང་སོ་དང་སྨན་སོ་ལོ་བཅོས་འཚེ་བ་དམའ་འབེབས་ཀྱི་སྐུལ་སྤྱོད་དང་དཔལ་འབྱོར་གྱི་སྐུལ་ཉེན་རྩིས་པའི་གི་ཕྱོགས་རིས་དང་སྐུལ་ཉེན་གྱི་རྣམ་པ་མ་འདྲཝ་ཚུ་ལས་ཉེན་སྐྱོབ་ངེས་བརྟན་བཟོ་ནིའི་དོན་ལུ་འོས་འཚམ་ལྡན་པའི་ཐབས་ལམ་སྒྲིག་ནི་ལུ་བརྩོན་ཤུགས་བསྐྱེད་དགོ། 19པ། རྒྱལ་ཁམས་ཀྱི་མི་སྡེ་འཚོ་བའི་མཉམ་འབྲེལ་དང་ཉེས་ཚབས་ཆེ་བའི་ཆ་རྐྱེན་ཚུ་ཡར་དྲག་བཏང་ནི་ལུ་བརྩོན་ཤུགས་བསྐྱེད་དགོ། 20པ། རྒྱལ་ཁམས་ཀྱི་འགྲོ་བ་ཀུན་ཁྱབ་ཀྱི་ཁྱད་ཆོས་དང་སངས་རྒྱས་པའི་གྲུབ་མཐར་རྩ་བ་འཛིན་པའི་ལེགས་ལྡན་དང་བྱམས་སྙིང་ལྡན་པའི་མི་སྡེ་ཅིག་ཡུན་བརྟན་གོང་འཕེལ་དངོས་སུ་བྱུང་ཚུགས་པའི་གནས་སྟངས་བཟོ་ནི་ལུ་དོན་གཉེར་བསྐྱེད་དགོ། 21པ། རྒྱལ་ཁམས་ཀྱི་དེང་རབས་དང་སྔར་སྲོལ་གསོ་བཅོས་ཀྱི་ཐོག་ལས་མི་མང་གསོ་བའི་ཁམས་ཀྱི་རྒྱལ་ ལགས་སོ་ལགས། ད་ལྟོ་གི་སྙན་ཞུ་འདི་དང་གཅིག་ཁར་ལུ་ས་གནས་ཁག་ལས་ཕར་ལས་རིམ་སྙན་གསན་མི་ཚུ་ལུ་ད་ལྟོ་བཟུམ་ཅིག་འབད་བ་ཅིན་ཏེ་ཆུ་ཚོད་2ལས་ད་མ་ཕྱི་རུ་ཆུ་ཚོད་6ཚུན་ཚོད་ཀྱི་ནང་ལུ་ལས་རིམ་འདི་ཚུ་ཆུ་ཚོད་2ལས་ད་མ་ཕྱི་རུ་ཆུ་ཚོད་6ཚུན་ཚོད་ཀྱི་ནང་ལུ་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཐུགས་ལ་འཁྲུལ་བ་མེད་པར་ག་ར་དགའ་སྐྱིད་དང་ཞི་བདེ་གི་ངང་ལུ་བཞུགས་བཞུགསཔ་འོང་ཟེར་མནོ་བའི་རེ་བ་ཡོད་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ཆུ་ཚོད་2དང་སྐར་མ་30ལུ་བཟུམ་ཅིག་འབད་བ་ཅིན་ཏེ་ཞབས་ཁྲ་འཐེན་ནི་གི་ལས་རིམ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་ནང་ལུ་ཉིན་མ་གི་ཆུ་ཚོད་2དང་སྐར་མ་20ཀྲིག་ཀྲི་བརྡུང་སྟེ་འདུག་ཟེར་ཞུ་ནི་ལགས། ད་ད་རིས་ཀྱི་ཞབས་ཁྲ་འཐེན་ནི་གི་ལས་རིམ་ནང་ལས་བཟུམ་ཅིག་འབད་བ་ཅིན་ཏེ་ནཱ་བུ་གིས་ད་བོད་སྒྲ་དགའ་རུང་གཞུང་སྒྲ་དགའ་རུང་རིག་གསར་དགའ་རུང་ག་ཅི་གི་གླུ་གཞས་འཐེན་དགོ་མནོ་རུང་ད་འདི་འཐེན་ནི་གི་ཏེ་ད་གོ་སྐབས་ཅིག་ཨིན་ཟེར་ཞུ་ནི། ཨ་ནི་འབད་ནི་དེ་གིས་ད་གླུ་གཞས་འཐེན་ནི་གི་ཏེ་ལས་རིམ་འདི་སྙན་གསན་རན་པ་ལུ་དུས་ཡུན་སྐར་མ་10་དེ་ཅིག་འདུག། སྙན་གསན་མི་འདི་ཚུ་ཐུགས་སྤྲོ་བཅུག་ནི་གི་དོན་ལུ་ད་ཅི་གླུ་གཞས་གདམ་ཁ་གི་ལས་རིམ་ནང་ལུ་གདམ་འཐུ་འབད་ཡོད་པའི་གི་གླུ་གཞས་ཨིན་པས་ཟེར་ཞུ་ནི་ལགས། གསང་བའི་ན་ཟུག་ཟེར་མི་ཅིག་གསན་གནང་ཟེར་ཞུ་ནི།